500་ལྷགཔ་ཅིག་འཛོམས་ཡོདཔ་ཨིན་མས། ཏེ་ཧཱ་ལུ་འགོ་འདྲེན་འཐབ་མི་ལས་རིམ་འདི་ད་རིས་མཇུག་བསྡུ་ཡོདཔ་ཨིན་མས། ལྟ་བཤལ་གྱི་ལས་རིམ་དེའི་ནང་འབྲུག་མི་400་དེ་ཅིག་དང་རྒྱལ་སྤྱིའི་ལྟ་བཤལཔ་40་དེ་ཅིག་གིས་གྲལ་ཁར་གཏོགས་ཏེ་ཡོདཔ་ད་དེའི་སྒང་ཁོང་ཆ་ཁྱབ་ཀྱིས་རང་ལུགས་ཀྱི་ལམ་སྲོལ་དང་ད་རེས་ནངས་པ་ཞི་བདེ་སྒོམ་ཐངས་མ་འདྲཝ་ཚུ་འབད་ཡོདཔ་ཨིན་མས། དེ་ཡང་ནགས་ཚལ་དང་ཆུ་ནང་དེ་ལས་ལམ་སྟོན་གྱི་ཐོག་ལས་སྒོམ་རྐྱབ་མི་དེ་གིས་སེམས་ཁ་ལུ་ཞི་བདེ་དང་དགའ་བ་འབྱུང་དོ་ཡོདཔ་སྦེ་བཤད་ཅི། I try the spring water therapy. ང་གིས་ཆུ་ནང་ཞི་བདེ་སྒོམ་ནི་འདི་བལྟ་ཡི། དེ་སྒང་ཧེ་མ་ཚར་གཅིག་སྦྱང་རུང་ཡུདཔ་ཅིག་ལས་སེམས་ཁ་ལུ་ཞི་བདེ་བྱུང་ཡི། འདི་ང་ལུ་ཉམས་མྱོང་སྦོམ་ཅིག་སྦེ་ཚོར་ཡི། Like kind, I feel the like kind of earth. ཏེ་འདི་ཨ་རྟག་ར་ང་བཅས་ཨོ་ཕིསི་གི་རི་ཊི་རིཊ་སྦེ་འབད་འགྱོ་ནི། དེ་འབདཝ་ད་དུས་ཅི་འདི་ནཱ་འོངམ་ད་ལུ་Bhutan for Wellbeing ཟེར་ཁོང་གིས་ཨ་ནི་Department of Tourism གི་ནང་ཐེ་ར་པིའུ་ཊིག་གི་ཨེཀ་ཊི་བི་ཊིསི་ལེ་ཤ་ཅིག་ར་བརྩམས་བཞག་ནུག་པ་ལགས། ཏེ་ཨ་ནི་ནང་བཅའ་མར་གཏོགས་སྦེ་གནམ་མེད་ས་མེད་སེམས་དགའ་ཡི་ལགས། ད་རིས་ཉིནམ་གཅིག་ར་ནཱ་ལུས་ཅི་ལགས། ང་ར་ནཱ་སོ་ཤལ་མི་ཌི་ཡ་ཨིན་ཕུ་ལུ་ཨེན་སར་ཅིག་འབད་སྦེ་ང་རའི་གི་ཨོ་ཌི་ཡེནསི་ལུ་ཝེལ་བིང་འདི་ག་དེམ་ཅིག་ཁག་ཆེ་ག་གི་སྐོར་ལས་གོ་བ་སྤྲོད་ནི་གི་གོ་སྐབས་ལེགས་ཤོམ་ཅིག་མས་ཟེར་མནོ་སྦེ་ནཱ་འོང་ཡི་ཟེར་ཞུ་ནི་ལགས། ལས་རིམ་ཚུ་ཡང་རྒྱལ་ཁབ་ནང་འཁོད་དང་ཕྱི་རྒྱལ་ལས་ཞི་བདེ་གི་སྒོམ་ཉམས་ལེན་འབད་མི་ཚུ་གིས་འགོ་ཁྲིད་འབད་དེ་འགོ་འདྲེན་འཐབ་ནུག། We live in the mindfulness country. ང་བཅས་ཞི་བདེ་གི་རྒྱལ་ཁབ་ནང་ལུ་སྡོད་མི་ཅིག་ཨིན། དེ་ཡང་སྒོམ་ཉམས་ལེན་པ་སོ་སོ་ཚུ་གིས་མི་ཚུ་ལུ་ཞི་བདེ་སྒོམ་ཐངས་ཀྱི་ཐབས་ལམ་མ་འདྲཝ་ཚུ་གི་ངོ་སྤྲོད་འབད་ནི་གི་ལས་རིམ་ཅིག་ཨིན་མས། Modalities primarily. ཏེ་རང་བཞིན་གནས་སྟངས་ལོ་དེ་བཟུམ་སྦེ་ནེ་ཅར་ལོ་ཟེར་གནམ་མེད་ས་མེད་ཏེ་གཙོ་བོ་བཏོན་ཏེ་ཡོད་དེ་འབད་ཞུ་རུང་ལགས། ཏེ་ང་བཅས་ཀྱིས་ངོ་མ་ངོ་མ་ཏེ་ཕྱི་ལུ་མགྱོནམ་ཚུ་འབད་བ་ཅིན་རྫོང་གཞིས་ལྷ་ཁང་དང་ཕུ་གི་ལུགས་སྲོལ་རྐྱངམ་ཅིག་ལྷགཔ་མ་གཏོགས་དེ་བཟུམ་སྦེ་ང་བཅས་ར་གཟུགས་ཁམས་འཕྲོད་བསྟེན་དང་ཏེ་ད་ཞི་བདེ་ཐོབ་ནི་གི་དོན་ལས་གནམ་མེད་ས་མེད་ཏེ་ལཱ་འདི་ཚུ་མ་འབད་ཟེར་དེ་སྦེ་གོཝ་མས་ལགས། ད་ཨ་ནི་འབདཝ་ལས་བརྟེན་ཏེ་ནཱ་ལས་ཕར་ང་བཅས་རའི་རྒྱལ་ཁབ་འདི་ཏེ་འཛམ་གླིང་ནང་ར་ཏེ་གནམ་མེད་ས་མེད་ཞི་བདེ་ཐོབ་སའི་གི་ས་གོ་ཅིག་སྦེ་བཟོ་ནི་གི་དོན་ལས་ཏེ་དམིགས་ཏེ་གིས་སྦེ་ཏེ་དུས་ཅི་དེ་སྦེ་ལས་རིམ་འདི་ཚུ་འགོ་འདྲེན་འཐབ་ཨིན་པས་ཟེར་ཞུ་ནི་ཨིན་ལགས། ལྟ་བཤལ་གྱི་རྐྱངམ་ཅིག་མེན་པར་ང་བཅས་ནང་འཁོད་ནང་གི་འབྲུག་པའི་མི་འདི་ཚུ་ལས་ག་དེམ་ཅིག་ག་བཟུམ་ཅིག་ང་གིས་འབག་ཚུགས་ག་ཟེར་མནོ་སྦེ་བལྟཝ་ད་ལུ་ཨ་ནི་སི་པིརིང་ཝ་ཊར་ཐེ་ར་པི་སླབ་མི་འདི་ཨ་ནི་རི་སརཆ་འབད་སྦེ་ཨ་ནི་བལྟཝ་ད་གནམ་མེད་ས་མེད་ལེགས་ཤོམ་འདུག་ལགས། ང་བཅས་ཀྱི་ཨ་ནི་རྨ་དང་ཨ་ནི་རྐྱངམ་ཅིག་གིས་མེན་པར་ང་བཅས་གཟུགས་ཁམས་དང་སེམས་ཁམས་ལུས་ཁམས་ཀྱི་དོན་ལས་ག་ར་ལེགས་ཤོམ་འདུག་ཟེར་ཞུ་ནི་སྦེ་ཨིན་ལགས། ཏེ་ག་ཅི་སྦེ་སླབ་པ་ཅིན་ང་བཅས་ད་རྐངམ་འདི་ཆུ་ནང་བཙུགས་ཅིག་ང་བཅས་ཀྱིས་སྒོམ་རྐྱབ་དོ་བཟུམ་མས་པ་ལགས། རྐངམ་ནང་ཆུ་ནང་བཙུགས་ཅིག་ཁྱད་སི་སི་སྦེ་ཨ་ནི་ང་བཅས་ཁྱད་སི་སི་འདུག་མས་ཟེར་ང་བཅས་སེམས་དང་མནོ་བསམ་འདི་ནཱ་ང་བཅས་དང་གཅིག་ཁར་བཞག་ཚུགས་པས་པ་ལགས། ཏེ་ཁོང་ཆ་ཁྱབ་ཀྱིས་སླབ་མིའི་ནང་མི་ཚེ་གནས་སྟངས་ནང་ཞི་བདེ་ཐོབ་དགོཔ་འདི་ཁག་ཆེ་ཟེར་ཨིན་མས། ཏེ་འཕྲལ་ཁམས་ཅིག་ཁར་BBC Travel གིས་སྤྱི་ལོ་2025ལུ་ལྟ་བཤལཔ་ཚུ་གི་དོན་ལས་ས་གོ་དྲག་ཤོས་25བཏོན་མི་གི་གྲལ་ཁར་ཧཱ་ཡང་ཚུད་དེ་ཡོདཔ་ལས་ལྟ་བཤལ་ལས་ཁུངས་ཀྱིས་ལས་རིམ་འདི་ཧཱ་ལུ་འགོ་འབྱེད་འབད་ནུག། ང་བཅས་འབྲུག་རྒྱལ་ཁབ་འདི་མིང་གཏམ་འདི་ག་ཅི་ནང་འདུག་ཟེར་བ་ཅིན་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་མིང་གཏམ། དེ་ལས་ད་དགེ་ལེགས་ཕུག་དྲན་ཤེས་ཁྲོམ་གྱི་མིང་གཏམ། དེ་ལས་ང་བཅས་ར་ད་འདི་ནང་ལུ་ཧེ་པི་ནེསི་ཟེར་དགའ་སྐྱིད་ཀྱི་མིང་གཏམ་ཐོན་ཏེ་ཡོད་ནི་འདི་གིས་ཏེ་འདི་ཏེ་ང་བཅས་ར་འབྲུག་རྒྱལ་ཁབ་འདི་ད་ཞི་བདེ་གི་འདི་ནང་ལུ་ཉམས་མྱོང་ལེན་ལྟ་བཤལ་གྱི་ལེན་ནི་གི་ཉམས་མྱོང་ལེན་ནི་གི་གཙོ་ཅན་ཅིག་སྦེ་ཡོངས་གྲགས་བཟོ་ནི་གི་དོན་ལས་ཨིན་ཟེར་ཞུ་ནི་ཨིན། ལས་རིམ་འདི་ལུ་རྒྱབ་སྐྱོར་འབད་ནི་གི་དོན་ལས་གཞུང་གིས་དཔལ་འབྱོར་ལྷན་ཐབས་ལས་རིམ་བརྒྱུད་དེ་མ་དངུལ་ས་ཡ་3ཡང་བགོ་བཀྲམ་འབད་ཡོདཔ་ཨིན་མས། ལས་རིམ་འདི་ལོ་ལྟར་བཞིན་དུ་ར་སྤྱི་ཟླ་དྲུག་པའི་ནང་འགོ་འདྲེན་འཐབ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཧཱ་ལས་ཀརྨ་བསམ་གཏན་དབང་གྲགས་ཀྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། རྒྱལ་ཁབ་ཀྱི་ས་གནས་ཁག་ལས་ཕར་མི་ཚུ་གིས་རྒྱུ་ལམ་གྱི་དཀའ་ངལ་ཡོད་པའི་ཉོགས་བཤད་བཀོད་མི་ལེ་ཤ་ཅིག་ར་ཐོན་དོ་ཡོདཔ་ཨིན་མས། ཨིན་རུང་ཞབས་ཏོག་བྱིན་མི་འབྲུག་བརྒྱུད་འཕྲིན་དང་བཀྲ་ཤིས་བརྒྱུད་འཕྲིན་གྱིས་འབད་བ་ཅིན་ཁོང་གི་ཁ་ཐུག་ལས་རྒྱུ་ལམ་གྱི་ཞབས་ཏོག་ལེགས་ཤོམ་སྦེ་ར་ཡོད་ཟེར་ཨིན་མས། སྤྱོད་འཐུས་ལག་ལེན་འཐབ་སྟེ་འབྲེལ་ཕྲིན་ནང་སྦེ་ཁ་སླབ་ནི་ཚུ་དཀའ་ངལ་ཐོན་དོ་ཡོད་མི་དང་གློག་བརྙན་ཚུ་གི་སྤུས་ཚད་མར་ཕབ་འགྱོ་ནི་དེ་བཟུམ་སྦེ་འབྲེལ་ཕྲིན་ལག་ལེན་འཐབ་སྟེ་ཏི་རུ་སྤྲོད་ནི་ཚུ་བརྩིས་ཏེ་གཞན་མི་རྒྱུན་ལམ་གྱི་ཞབས་ཏོག་ཚུ་ལག་ལེན་འཐབ་ནི་ནང་ལཱ་ཁག་བཏང་དོ་ཡོདཔ་སྦེ་བཤད་མི་ལེ་ཤ་ར་ཐོན་དོ་ཡོདཔ་ཨིན་མས། མི་ཚུ་གིས་སླབ་མིའི་ནང་རྒྱུན་ལམ་གྱི་ཞབས་ཏོག་ཚུ་ཁྲོམ་དང་གྲོང་གསེབ་ཀྱི་ས་གོ་གཉིས་ཆ་ར་ནང་ལེགས་ཤོམ་སྦེ་མ་བཏུབ་པའི་དཀའ་ངལ་ཐོནམ་མས་ཟེར་ཨིན་མས། ད་ནངས་པ་ཨིན་ཊར་ནེཊ་གི་པོརོབ་ལེམ་འདི་ཐོན་ཐོན་སར་སྡོད་མི་ལགས་མི་རམ། ག་ཅི་སྦེ་ཟེར་བ་ཅིན་ཏེ་ནཱ་ཚོང་ཁང་ནང་ཀསི་ཊ་མར་འོང་རུང་ནེཊ་མ་བཏུབ་པའི་སྒང་ལས་ལོག་ཡར་ནི་མས་སྨོ་ཤིག། ཏེ་ཡར་ཀོལ་རྐྱབ་མར་ཀོལ་རྐྱབ་ནི་འབད་རུང་ཁོང་གིས་ཡར་ལས་ལན་ཟེར་ཅིན་མགྱོགས་པ་མགྱོགས་པ་བྱིན་དོ་ཡོད་ལགས། ང་ར་ཊེགསི་བཏང་མི་ཅིག་འབད་ནི་འདི་གིས་ལགས། ཏེ་ཊེགསི་གི་འགྲུལ་པ་འདི་ཚུ་ག་ར་ལགས། ཏི་རུ་ལགཔ་ཁར་མེད་ནི་འདི་གིས་ལགས་ག་ར་ཨེམ་བོབ་ཀྱི་ཐོག་ལས་སྦེ་ལག་ལེན་འཐབ་ནི་འདི་གིས་ལགས། ཏི་རུ་འདི་ཡང་ཁོང་གིས་སླབ་པ་ལུས་མས་ཟེར་ཞུ་ནི་སྦེ་ལགས། ཨིན་ཊར་ནེཊ་མེད་ནི་འདི་གིས་ལགས། དེ་ལས་ཨིན་ཊར་ནེཊ་ཀྱི་དཀའ་ངལ་འདི་ལགས། བདུན་ཕྲག་རེ་ནང་ལུ་ཚར་གསུམ་གསུམ་གྱི་དཀའ་ངལ་འདི་མ་པ་ལས་ར་ཐོནམ་མས་ཟེར་ཞུ་ནི་སྦེ་ལགས། ག་ཅི་ར་འབད་རུང་ཏེ་ནེཊ་ཀྱི་ཐོག་ཁར་སྦེ་ལཱ་འབད་དགོཔ་སྦེ་ཐོནམ་འབདཝ་ད་ལུ་ཏེ་ནེཊ་འདི་མ་བཏུབ་སྦེ་ཌེ་ཊ་བཙུགས་ཏེ་འབད་རུང་ཏེ་ཌེ་ཊ་འདི་ནང་ལུ་ལཱ་འབད་མ་བཏུབ། ཏེ་ང་བཅས་ཀྱིས་དུས་ཚོད་ཁར་ལུ་རྒྱུག་རྒྱུག་མ་ཚུགས། ཏེ་མོ་བཱའིལ་ནང་ལུ་འབདཝ་ད་ལུ་ཁོང་གིས་འདི་ཚང་མའི་སྒང་ལས་འདི་ ཏེ་ལྟོཝ་ཕོག་མས་ཟེར་ཞུ་ནི་ལགས། ནེཊ་ཝརཀ་འདི་མ་པ་ར་ད་མ་བྱིན་མ་གནམ་མེད་ས་མེད་དཀའ་ངལ་ཐོན་དོ་ལགས། ཨ་ནཱ་ཀ་སི་ཊ་མར་འདི་ཚུ་འདི་ཨེམ་བབ་རྐྱབ་པའི་སྒང་ལས་འདི་ཏེ་མ་པ་ལས་ནེཊ་ཀྱི་ད་མ་བྱིན་མ་ཨེམ་བབ་རྐྱབ་མ་ཚུགས་པར་གནམ་མེད་ས་མེད་དཀའ་ངལ་ཐོན་དོ་ཟེར་ཞུ་ནི། ཚོང་ཉོ་མི་ལེ་ཤ་ཅིག་གིས་ར་ཏི་རུ་འདི་བརྒྱུད་འཕྲིན་ལག་ལེན་འཐབ་སྟེ་སྤྲོདཔ་ཨིན་རུང་ངེ་གི་རྩིས་ཁྲ་ནང་མི་ལྷོད་པས། ཏེ་དཀའ་ངལ་འདི་བརྒྱུད་ལམ་གྱི་ཨིན་ན་དང་དངུལ་ཁང་གི་ཨིན་ན་མི་ཤེས་པས། ནེཊ་ཝརཀ་ཚུ་གནམ་མེད་ས་མེད་ ཁག་ཆེ་བའི་དུས་ཚོད་ཁར་ར་བརྒྱུད་ལམ་གྱི་དཀའ་ངལ་ཐོནམ་མས། མི་ཅིག་ན་སྟེ་འབད་རུང་ག་དང་གཅིག་ཁར་ཡང་འབྲེལ་བ་འཐབ་མ་ཚུགས་པར་ལུསཔ་མས། ངས་ད་ད་ཕི་ལི་ག་མ་ལ། ད་ང་བཅས་སློབ་ཕྲུག་ཅིག་ཨིན་པའི་ཆ་ལས་ཁྲིད་ཁྲིད་དེ་དང་ལས་འགུལ་རེ་ཆུ་ཚོད་17་ཆུ་ཚོད་12་ཀྱི་ནང་འཁོད་ནང་ལུ་ད་སྤྲོད་དགོཔ་འབདཝ་ད་ལུ་ད་བརྒྱུད་ལམ་གྱིས་མ་པ་ལས་ཁྲིད་ཁྲིད་དེ་དང་བཞེས་དོ་འབདཝ་ད་འབད་མ་བཏུབ་འབདཝ་ད་ལུ་དེ་ད་ང་བཅས་ཕར་ལེག་ཅར་ལས་ཞུ་གནང་བ་རེ་ཞུ་ལོག་སྟེ་ནངས་པ་དྲོ་པ་འབད་དགོཔ་ཡང་ཐོནམ་མས་ཟེར་ཞུ་ནི་ལགས། མི་སྡེ་བརྡ་བརྒྱུད་ཚུ་ནང་ཡང་མི་ཚུ་གིས་བྱིན་ལམ་གྱི་དཀའ་ངལ་གྱི་སྐོར་ལས་ཉོགས་བཤད་བཀོད་དེ་ཞབས་ཏོག་བྱིན་མི་འབྲུག་བརྒྱུད་འཕྲིན་དང་བཀྲ་ཤིས་བརྒྱུད་འཕྲིན་ལུ་ཞབས་ཏོག་འདི་ཡར་དྲག་གཏང་དགོ་པའི་སླབ་དོ་ཡོདཔ་ཨིན་མས། ཨིན་རུང་འབྲུག་བརྒྱུད་འཕྲིན་དང་བཀྲ་ཤིས་བརྒྱུད་འཕྲིན་གྱིས་འབད་བ་ཅིན་བྱིན་ལམ་གྱི་ཞབས་ཏོག་ལུ་གནོད་པའི་ལཱ་ག་ནི་ཡང་མ་འབད་ཟེར་ཨིནམ་ད་ཞབས་ཏོག་ཚུ་ཧེ་མ་ག་ཨིནམ་བཟུམ་སྦེ་ར་བྱིན་དོ་ཟེར་བཤད་ཅི། ད་རེས་འབྲུག་བརྒྱུད་འཕྲིན་དང་བཀྲ་ཤིས་བརྒྱུད་འཕྲིན་གྱི་ཞབས་ཏོག་སྤྱོད་མི་འབུམ་བརྒྱད་ལྷགཔ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། དབང་འདུས་ཕོ་བྲང་བ་འཇོ་ཁྲོམ་དང་དེ་གི་ཉེ་འདབས་ཀྱི་ས་གནས་ཁག་ཚུ་ནང་ལུ་ཆུ་གཙང་ཏོག་ཏོ་སྦེ་ཐོབ་མ་ཚུགས་པའི་དཀའ་ངལ་འདི་ཧེ་མ་ལས་ར་ཡོདཔ་ཨིན་མས། ཏེ་མི་ཚུ་གིས་འཐུང་ཆུ་ལངམ་སྦེ་དགོ་པའི་སྐོར་ལས་ཞུ་བ་ལོག་ཅི་ར་འབད་དེ་ཡོད་རུང་མ་དངུལ་གྱི་དཀའ་ངལ་ལུ་བརྟེན་ཏེ་སྦེ་ཆུའི་ལས་འགུལ་འདི་འབད་མ་ཚུགས་པར་ལུས་སོཔ་ཨིན་མས། ཨིན་རུང་ད་རེས་རྫོང་ཁག་བདག་སྐྱོང་གིས་ལས་འགུལ་འདི་གི་དོན་ལུ་མ་དངུལ་ཚད་ཅིག་ལས་བརྒལ་མེད་རུང་ལཱ་ཚུ་འགོ་བཙུགས་ཏེ་ཡོདཔ་ལས་མི་སེར་ཚུ་འཐུང་ཆུ་བརྟན་ཏོག་ཏོ་སྦེ་ཐོབ་ཚུགས་པའི་རེ་བ་བསྐྱེད་དོ་ཡོདཔ་སྦེ་བཤད་ཅི། ད་རེས་ཀྱི་འཐུང་ཆུ་འདི་སྦས་ཆུ་ལས་བཏོན་ཡོདཔ་ཨིན་མས། དེ་བཟུམ་སྦེ་བ་འཇོ་ཁྲོམ་དང་བསྟན་སྲུང་དམག་སྦྱོང་ལྟེ་བ་དེ་ལས་རབ་སྡེ་ཚུ་བརྩིས་ཏེ་ས་གནས་དེ་ཚུ་ནང་སྡོད་མི་མི་སྟོང་ཕྲག་14་དེ་ཅིག་ཡང་འཐུང་ཆུའི་དཀའ་སྡུག་ལུ་བརྟེན་ལོ་ངོ་10་ལྷགཔ་ཅིག་སོང་ནུག། ཨིན་རུང་ད་རེས་ནངས་པ་མི་མང་ཤོས་ཅིག་གིས་ར་ཆུ་འདི་གཙང་སྦྲ་དང་ལྡན་པའི་མེད་པའི་ཁར་ཉེན་སྲུང་ཡང་མིན་འདུག་ཟེར་ཨིན་མས། དེ་ཡང་ཆུའི་དཀའ་སྡུག་གི་ཉེ་འདབས་ལུ་ཉི་ཤོག་དང་ཀ་བཞི་རྒེད་འོག་ནང་མི་རློབས་ཀྱི་གྱངས་ཁ་དང་གཞིས་ཆགས་སྡོད་མི་གི་གྱངས་ཁ་ཡར་སེང་འགྱོ་མི་ལུ་བརྟེན་ཆུའི་དཀའ་སྡུག་ནང་བཙོག་པ་ཞུགསཔ་མས་ཟེར་བཤད་ཅི། མི་ཚུ་གིས་སླབ་དོ་བཟུམ་འབད་བ་ཅིན་ཨ་ནི་སྦས་ཆུ་འདི་ནང་ལུ་སྦས་ལང་གྲང་ལས་མར་འོང་མི་བཙོག་ཆུ་ཚུ་ག་ར་འདི་ནང་ལུ་འཛུལཝ་མ་ཚད་ཉི་ཤོག་རྒེད་འོག་དང་ཀ་བཞི་རྒེད་འོག་གཉིས་ཀྱི་ནང་ལས་མར་འོང་མི་གི་བཙོག་ཆུ་འདི་ཚུ་ཡང་ཏེ་ཨ་ནི་སྦས་ཆུ་འདི་ནང་ལུ་འཛུལ་དོ་ཡོདཔ་ལས་བརྟེན་ཏེ་གིས་སྦེ་ཏེ་མི་ཚུ་གིས་འཐུང་ནི་དང་ཏེ་ལོངས་སྤྱོད་ནི་གི་དོན་དག་ལུ་གཙང་སྦྲ་ལྡན་ཏོག་ཏོ་ཅིག་རྩ་དང་སྤུ་ལས་ར་མེད་ཟེར་བཤདཔ་ཨིན་པས། ད་ལྟོ་གི་ཡོད་པའི་གི་འཐུང་ཆུ་ནང་ལུ་ཡར་ལུ་ད་ལུ་ང་བཅས་ཀྱི་རོགས་ཌེན་སི་ལི་པོ་པུ་ལེ་ཊེཌ་ཡོད་ནི་འདི་གིས་རོགས་སེམས་ཅན་གྱི་རོ་ཤི་ཤིཝ་ཡོད་རུང་འདྲ། དེ་ལས་གཞན་མི་གི་ལྕང་ལཱ་རྐྱབ་པའི་གི་དུས་ནམ་འདི་ནང་ལུ་ལྕང་ལཱ་གི་ཆུ་འདི་ཚུ་ག་ར་ང་བཅས་ཀྱི་ད་ལྟོ་ཡོད་པའི་གི་ཐོག་ཁ་ལུ་སྦེ་འགྱོ་འབདཝ་ལས་བརྟེན་ཏེ་འདི་གནམ་མེད་ས་མེད་ང་བཅས་འཐུང་མ་བཏུབ་པའི་ཁམས་ལོག་སི་སི་ང་བཅས་ཀྱི་སྔོན་མ་གི་གྲུབ་འབྲས་ད་རུང་ཨ་ནི་ཞིབ་འཚོལ་ཅིག་འབད་བལྟཝ་ད་དེ་སྦེ་ཐོན་ནུག་ཟེར་ཞུ་ནི་ལགས། ཏེ་ཆུའི་དཀའ་སྡུག་ཁ་ལས་གཟུགས་ཁམས་འཕྲོད་བསྟེན་ལུ་ཉེན་ཁ་ཡོད་མི་ལུ་བརྟེན་རྫོང་ཁག་བདག་སྐྱོང་གིས་དུས་ཅི་སྤྱི་ཟླ་4པའི་ནང་འཐུང་ཆུའི་ལས་འགུལ་གསརཔ་ཅིག་འགོ་བཙུགས་ནུག། དེ་ཡང་ཆུའི་དཀའ་སྡུག་བ་འཇོ་ལས་ཀི་ལོ་མི་ཊར་25་ལྷགཔ་ཅིག་གི་ས་ཁར་རྗེ་ན་རྒེད་འོག་གི་ཝ་ཁ་གཤོང་རོང་ཆུ་ནང་ལས་ཆུ་བཏོན་ནི་འགོ་བཙུགས་ཡོདཔ་ཨིན་མས། ཏེ་འགོ་དཔོན་ཚུ་གིས་སླབ་མི་ནང་ཝ་ཁ་གཤོང་ལས་བཏོན་མི་འཐུང་ཆུ་འདི་གཙང་ཏོག་ཏོ་ཡོདཔ་མ་ཚད་ཉེན་སྲུང་དང་ལྡན་སྦེ་ཡོད་ཟེར་བཤད་ཅི། ལས་འགུལ་འདི་ཡང་ལོ་ལྔའི་འཆར་གཞི་12པའི་ཆ་ཤས་ལས་རིམ་ཅིག་ཨིནམ་ད་ལས་འགུལ་འདི་མཇུག་བསྡུ་ནིའི་དོན་ལུ་མ་དངུལ་ཡོངས་བསྡོམས་ས་ཡ་158་དེ་ཅིག་དགོཔ་ཡོདཔ་ཨིན་མས། ཨིན་རུང་ད་རེས་རྫོང་ཁག་བདག་སྐྱོང་གིས་མ་དངུལ་ས་ཡ་10་འགྲོ་སོང་བཏང་སྟེ་ཆུ་མཛོད་ཁང་ཅིག་རྐྱབ་ནི་འགོ་བཙུགས་ཡོདཔ་མ་ཚད་ཆུའི་རྐ་ཁ་ལས་ཆུ་དུང་མི་ཊར་800་དེ་ཅིག་སའི་འོག་ལུ་བཙུགས་དོ་ཡོདཔ་ཨིན་མས། དེ་གིས་སྦེ་ད་རེས་འབད་མི་ལཱ་ཚུ་དུས་ཅི་སྤྱི་ཟླ་10པའི་ནང་མཇུག་བསྡུ་ཚུགས་པའི་རེ་བ་འདུག། དེ་དང་གཅིག་ཁར་རྫོང་ཁག་བདག་སྐྱོང་གིས་འཆར་དངུལ་ལྷག་ལུས་ཚུ་ཤུལ་མའི་རྩིས་ལོ་ནང་ཆ་འཇོག་གྲུབ་པའི་རེ་བ་ཡོད་ཟེར་ཨིན་མས། ལགས། ཏེ་ང་བཅས་སི་པིལ་ཨོ་ཝར་སྦེ་ད་སང་ཕོད་ཀྱི་འཆར་ལོ་ནང་ལས་ཕར་འགྱོ་འབདཝ་ད་ལུ་ཏེ་ང་བཅས་ཀྱིས་ད་ལྟོ་ལས་ར་ད་འབྲེལ་བ་ཡོད་པའི་གི་ལྷན་ཁག་དང་དེ་ལས་ལས་ཁུངས་ཚུ་ནང་ལས་ཕར་ཞུ་སྟེ་ཡོད་ཟེར་ཞུ་ནི། ད་ཁོང་གིས་འབད་རུང་ང་བཅས་དབང་འདུས་ཀྱི་ད་རྫོང་ཁག་གི་འཐུང་ཆུ་གི་དོན་ལུ་ང་བཅས་ཀྱིས་རུང་ཁོང་གིས་ར་འབད་རུང་ར་གཙོ་རིམ་དང་པ་སྦེ་བསྒྲིགས་ཏེ་གིས་སྦེ་ཏེ་མ་དངུལ་འདི་ཚུ་ཕར་ལས་གྲོགས་རམ་འདི་ཚུ་འཚོལ་སྦེ་ཡོད་ཟེར་ང་བཅས་ཀྱིས་གནས་ཚུལ་ཅིག་གོ་ཡི་ཟེར་ཞུ་ནི། ད་ཨ་ནི་འབདཝ་ད་ང་བཅས་ཀྱི་སང་ཕོད་ཀྱི་ནང་ལུ་ད་ང་བཅས་རྫོང་ཁག་གི་ནང་ལས་དུམ་གྲ་ཅིག་བཞག་འོང་། ད་གཞན་མི་གི་ལྷག་ལུས་འདི་ཚུ་ག་ར་ལྷན་ཁག་དང་གནང་ནི་གི་རེ་བ་ཅིག་བསྐྱེད་དོ་ཟེར་ཞུ་ནི། ད་རུང་ཁོ་གིས་སླབ་མི་ནང་ལཱ་ཚུ་འཆར་གཞི་དང་འཁྲིལ་ཏེ་འགྱོ་བཏུབ་པ་ཅིན་མི་ཚུ་གིས་སང་ཕོད་ལོ་མཇུག་བསྡུ་ཁམས་ཅིག་ལས་འཐུང་ཆུ་གཙང་ཏོག་ཏོ་སྦེ་ཐོབ་ཚུགས་ཟེར་ཨིན་མས། ཏེ་འཐུང་ཆུའི་ལས་འགུལ་གསརཔ་འདི་གིས་ཤུལ་མའི་ལོ་10་དེ་ཅིག་གི་རིང་མི་སྟོང་ཕྲག་30་དེ་ཅིག་ལུ་འཐུང་ཆུ་མ་ལང་ལངམ་སྦེ་བཀྲམ་ཚུགས་པའི་རེ་བ་བསྐྱེད་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དབང་འདུས་ཕོ་བྲང་ལས་སྤྱན་སྔ་རྡོ་རྗེ་གི་སྙན་ཞུ་འདི་ཕུརཔ་རྡོ་རྗེ་གིས་བསྡུ་ལེན་འབདཝ་ཨིན། གནས་ཚུལ་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་དང་ཡང་ཅིན་རན་ཏོག་ཏོ་ཅིག་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་རྒྱལ་ཁབ་ཀྱི་ས་གནས་ཁག་ལས་ཕར་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་ནངས་པ་དང་གནངས་ཚེ་གི་གཟའ་སྐར་ཚུ་ཞུ་གེ། ནངས་པ་རང་ཟླ་4པའི་ཚེས་20གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་དང་ཀླུ་ཐེབས་ཕུལ་ནི་འདི་གིས་ཀླུ་མཆོད་ནི་རྐྱངམ་ཅིག་མ་གཏོགས་གཞན་ལྷ་གསོལ་གསོལ་ནི་དང་ཕྱྭ་འགུགས་རྐྱབ་ནི་དེ་ལས་རིག་གནས་ཡིག་རྩིས་ལྷབ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་གོ་གནས་གསརཔ་བསྐོ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ས་ཐག་རིང་ས་ལུ་ལམ་འགྲུལ་འབད་ནི་དང་འཛོམས་འདུ་རྐྱབ་ནི་ཚུ་མི་བཏུབ་པས། ཏེ་ནངས་པ་གཟའ་མིག་དམར་གྱི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ལུ་དང་དེ་ལས་ཉིནམ་ཆུ་ཚོད་12དང་སྐར་མ་1ལས་འབད་བ་ཅིན་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་4པའི་21གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ཚུ་དྲོ་པ་ཆུ་ཚོད་10དང་སྐར་མ་49ཚུན་ཚོད་བཟངམ་ལས་རིག་གནས་ཡིག་རྩིས་ལྷབ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་གོ་གནས་གསརཔ་བསྐོ་ནི་དང་དགའ་སྟོན་རྟེན་འབྲེལ་བརྩི་ནི་ཁྱིམ་གསརཔ་འཛུལ་ནི་དང་ཁྱིམ་ཐོག་བཀབ་ནི་ཚུ་ལེགས་ཤོམ་ཡོད་རུང་ལོ་ན་ཕོག་ནི་འདི་གིས་དེ་གི་གྲིབ་ཆ་འཛུལ་ནི་འདི་ཐུགས་ལས་མ་གཡེལ་ཟེར་ཞུ་ནི། ཏེ་གནངས་ཚེ་གི་ཉིནམ་འདི་ཁར་འབད་མ་བཏུབ་འདི་འབད་བ་ཅིན་མགྱོནམ་སྲུང་ལེན་འབད་ནི་འདི་ཨིན་པས། མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་དང་དྲོ་པ་ཆུ་ཚོད་10དང་སྐར་མ་49ལས་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་ཉིནམ་གསུམ་གྱི་གནམ་བཟང་ངན་དེ་ལས་ནངས་པ་དང་གནངས་ཚེ་གི་གཟའ་སྐར་ཚུ་དེམ་ཅིག་སྦེ་ཞུ་ཚར་ཡི། དུས་ཡུན་དུམ་གྲ་ཅིག་ལས་ཁྱབ་བསྒྲགས་དང་ལས་རིམ་ཚུ་གོ་རིམ་སྦེ་ཞུ་འོང་། བཀའ་དྲིན་ཆེ། གཅིག་སྒྲིལ་ཚོང་འབྲེལ་ཆོག་ཐམ་ཨའི། རྒྱལ་སྤྱིའི་གནས་ཚད་ལུ་ཨའི་ཨེསི་ཨོ་ངོ་སྦྱོར་གྲུབ་པའི་མ་ཚད་འབྲུག་ས་དཔྱད་དང་སྨན་རིགས་དབང་འཛིན་གྱིས་ངོས་ལེན་འབད་ཡོད་པའི་འབྲུག་མི་སེར་རྒྱུ་ནོར་གཞི་བཟུང་གི་འོག་ལུ་ཀོ་ཕུ་ཀུ་རྒྱལ་སྤྱིའི་ཚད་འཛིན་ལྟེ་བ་དེ་བཀྲ་ཤིས་སྒང་ཁྲོམ་དང་ལྕགས་ཟམ་གྱི་བར་ན་ས་གནས་ཕྱི་ནང་རི་ལུ་སྦེ་གཞི་བཙུགས་འབད་དེ་ཡོདཔ་ཨིན་མས། ལས་འཛིན་གྱིས་བཀྲ་ཤིས་སྒང་དང་བཀྲ་ཤིས་གཡང་རྩེ་མོང་སྒར་དེ་ལས་བསམ་གྲུབ་ལྗོངས་མཁར་བརྩིས་ཏེ་ཤར་ཕྱོགས་རྫོང་ཁག་བཞི་གི་མི་སེར་སོ་ནམ་པ་ཚུ་ཨོམ་བཙོང་ནི་ལུ་དཀའ་ངལ་ག་ནི་ཡང་མེད་པར་ཨོམ་ཚུ་བསྡུ་ལེན་དང་སྐྱེལ་འདྲེན་འབད་དེ་བཟོ་གྲྭ་ཁང་ནང་ལུ་གཙང་སྦྲ་དང་གཟུགས་ཁམས་འཕྲོད་བསྟེན་ལུ་ཕན་པའི་ཅིག་ཅན་གའུ་ཌ་ཅིས་ལས་བཟོ་ཡོད་པའི་འབྲུག་ཛམ་བྷ་ལ་དང་རྩིས་བཟོ་མི་འདི་ཚོང་སྒྱུར་འཐབ་དོ་ཡོདཔ་ལས་མཁོ་འདོད་དང་ཚོང་འབྲེལ་གྱི་དོན་ལུ་ས་གནས་ཕྱི་ནང་རིགས་ལུ་ཀོ་ཕུ་ཀུ་རྒྱལ་སྤྱིའི་ཚད་འཛིན་ཡིག་ཚང་དང་གཅིག་ཁར་འབྲེལ་བ་མཛད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཚོང་འབྲེལ་འཛིན་སྐྱོང་པ་དང་གཅིག་ཁར་171736 དང་178364714 ནང་ལུ་འབྲེལ་བ་མཛད་གནང་ཟེར་ཨིན་མས། རང་ཟླ་4 པའི་27 ལས་གནམ་གང་སྤྱི་ཟླ་6 པའི་སྤྱི་ཚེས་22 ལས་25 ཚུན་མོང་སྒར་རྫོང་ཁག་འབྲས་སྤུངས་རྒེད་འོག་འོབ་སྒྲོལ་མ་ལྷ་ཁང་ནང་ལོགས་སྦེ་རྒྱལ་པོ་ཤིང་དགེ་འདུན་སློབ་གྲྭ་ལྟེ་བའི་དབུ་འཛིན་དང་ཀུ་རིས་སམ་སྔགས་གྲྭ་རྡོ་རྗེ་ཆོས་སྒར་གྱི་རྡོ་རྗེ་སློབ་དཔོན་དབུ་བཞུགས་ཀྱི་ཐོག་དགེ་སློང་ཞལ་གྲངས་80 ལྷག་ཙམ་གྱིས་སྤྱིར་འཛམ་གླིང་ནང་བདེ་སྐྱིད་འབྱུང་ཐབས་དང་ལྷག་པར་དུ་མི་དབང་མངའ་བདག་རིན་པོ་ཆེ་དང་སྐྱབས་རྗེ་རིན་པོ་ཆེ་རྣམ་གཉིས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་སྒྲོལ་མ་འབུམ་ཚོགས་བསགས་གནང་ནི་ཨིནམ་ལས་དད་ལྡན་ཕོ་མོ་རྣམས་ཐུགས་སྨོན་གནང་བར་བྱོན་གནང་ཟེར་ཞུ་ནི་དང་དེ་ཁར་གསོལ་ཇ་དང་གསོལ་ཚོགས་དྲང་ནི་གི་ཐུགས་འདོད་ཡོད་པ་ཅིན་བླམ་བཀྲ་ཤིས་དང་གཅིག་ཁར་17652286 དང་ཡང་ཅིན་སྒྲོལ་མ་འབུམ་ཚོགས་པ་དང་གཅིག་ཁར་17645244 གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧེ་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་ཟ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དྲནམ་བསྟེན་གནང་ཟེར་ཨིནམ་ད་ག་དེ་ཅིག་སྦེ་ཤ་མུ་ཟ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་བྱོན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་པར་འཕྲིན་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི་ཨིན། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་6 པའི་སྤྱི་ཚེས་1 དྲོ་པ་ཆུ་ཚོད་10 དང་སྐར་མ་30 གི་ནང་འཁོད་ཐིམ་ཕུག་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བའི་མཁོ་སྒྲུབ་སྡེ་ཚན་ནང་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11 ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་20232600 ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་ས་རིག་དང་ས་གཏེར་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་བསམ་གྲུབ་ལྗོངས་མཁར་རྫོང་ཁག་ལའུ་རི་རྒེད་འོག་མ་ཇ་ཝུང་གི་ཀོར་ཛའིཊ་མའིན་གྱི་ལཱ་འབད་ནི་གི་དབང་ཆ་དེ་རིན་བསྡུར་ཚོང་སྒྱུར་གྱི་ཐོག་ལས་སྤྲོད་ནི་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་དང་ཚོང་ལས་ཚུ་གིས་རིན་བསྡུར་ཡིག་ཆ་ཚུ་སྤྱི་ཟླ་6 པའི་སྤྱི་ཚེས་27 གྱི་དྲོ་པ་ཆུ་ཚོད་9 ལས་ཉིན་མ་ཆུ་ཚོད་1 ཚུན་གྱི་ནང་འཁོད་ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་ས་རིག་དང་ས་གཏེར་ལས་ཁུངས་ཀྱི་བཟོ་རིག་འགོ་དཔོན་གཙོ་འཛིན་ཡིག་ཚང་ནང་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིན་མ་ཆུ་ཚོད་2 དང་སྐར་མ་30 ལུ་ཁ་ཕྱེ་ནི་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.moenr.gov.bt དང་www.dgm.gov.bt ནང་ལས་ཕབ་ལེན་འབད་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17773980 དང་17773986 ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཊི་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བགོ་བཤའ་འཆང་མི་ཚུ་གིས་རའིཊསི་ཨོ་ཕར་སབ་སི་ཀིརིཔ་ཤཱན་གྱི་དོན་ལུ་སྤྱི་ཟླ་6 པའི་སྤྱི་ཚེས་28 ཀྱི་ནང་འཁོད་ཞུ་ཡིག་ཚུ་བཙུགས་གནང་ཟེར་ཨིན་མས། ཐོབ་དབང་གི་གནད་དོན་ཡིག་ཆ་དང་ཞུ་ཡིག་འབྲི་ཤོག་ཚུ་www.rsebl.org.bt དང་www.tbank.bt དེ་ལས་ཊི་དངུལ་ཁང་གི་ཡན་ལག་ཡིག་ཚང་དང་འབྲུག་རྒྱལ་ཡོངས་དངུལ་ཁང་གི་ཡིག་ཚང་ཚུ་ནང་ལས་ཐོབ་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་17434138 ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཧེ་ལོ། ཧེ་ལོ་ཅིག་འོང་། ནངས་པ་ང་ལུ་རྫོང་ཁ་གི་ཆོས་རྒྱུགས་ཡོད་ས། དཔེ་ཆ་སྟོན་པར་མི་འོང་ག། ཡ་ཡ་འོང་དོ་འོང་དོ། ཝའེ་མི་ཚོ་ཤའུ་འདྲེ་མེན་ན། Silly question, man. མི་དེ་ཤའུ་ང་མེན་པར་ཁྱོད་འདྲེ་མེན་ན། གནམ་ཉིནམ་མི་དེ་མི་འདུག་མེན་པོ། ཁྱོད་ཀྱིས་འདི་ག་དེ་སྦེ་སྨོ། ཏེ་ཨ་ཙི་དྲག་དྲག་དྲག་པས་པ་ཡ། ཝ་ལོ། ངེའི་ཕོ་རྒནམ་བཟོ་མེད་མི་གཉིས་ཀོ་གཅིག་ཁར་འཛོམས་ཞིནམ་ལས་ཏེ་ད་རུང་། ང་ནངས་ནངས་པ་ཨ་ལུ་གི་རྫོང་ཁ་གི་ཆོས་རྒྱུགས་ཀྱི་དོན་ལས་ཁྱིམ་ནང་ཨ་ལུ་ལུ་དཔེ་ཆ་སྟོན་མ་ཤོག་ཟེར་ཨམ་སྲུ་ལས་བཀའ་ལྷོད་དེ་ཐབ་ཚང་རི་རི་སྦེ་འགྱོ་ཡི་ག་ར། ཨ་ནཱ་མི་ཁམས་ལོང་སི་སི་ཅིག་འོང་སྟེ་འགྲོ་སར་འོངམ་བཟུམ་སྦེ་ངེའི་གྱང་ཁར་བརྡུང་ཚར་ཡི་ཟེར། ཝའེ། བརྡུང་མི་དེ་ང་མེན་པར་ཁྱོད་ཨིན་ཟེར། ཏེ་ནུ་གཅུང་ག་དེ་སྦེ་སྨོ་ཏེ་ཁོ་རེ། ནངས་པ་ཨ་ལུ་གི་ཆོས་རྒྱུགས་མེདཔ་བཟུམ་སྦེ་ཨའིསི་ཀ꯭ރིམ་ཅིག་ཟ་སྦེ་སྡོད་མི་སྨོ། ཏེ་ཨ་ལོ། རྫོང་ཁ་གི་ཆོས་རྒྱུགས་ནང་ཕེལ་ཐོན་འོང་མས་ཁྱོད་ར། མི་ཐོན་ཨང་ཀལ། ཕེལ་འདི་ག་དེ་སྦེ་ཨིན་རུང་ན་ཧིང་རྫོང་ཁ་གི་ཆོས་རྒྱུགས་ནང་འདི་ཨེ་ཌུ་ཀེར་སི་ཀིལ་གྱི་ཨེཔ་གི་བཀའ་དྲིན་ལས་རྫོང་ཁ་ནང་བརྒྱ་ཆ་ལས་90 བཏང་ནུག། བརྒྱ་ཆ་ལས་100 བཀལ་ད་པ་ཅིན་ཁརམ་ཕོག་འོང་ཟེར་སྨོ། ཝའི་ནུ་གཅུང་ཨེ་ཌུ་ཀེར་སི་ཀིལ་ཨེཔ་ཟེར་མི་འདི་དོན་དག་ཅིག་ཁར་ཟེར་ནི་ཅིག་ཨིན་ན། ཨེ་ཌུ་ཀེར་སི་ཀིལ་ཟེར་མི་འདི་རྫོང་ཁའི་ཤེས་ཡོན་ལྷབ་སྦྱང་འབད་སའི་ཡོངས་འབྲེལ་རིམ་ལུགས་ཅིག་ཨིན། རིམ་ལུགས་འདི་ཡང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་རིན་མེད་སྟོང་པ་སྦེ་ཕུལཝ་ཨིན། ནང་དོན་ཚུ་ཡང་ཆོས་རྒྱུགས་དང་འབྲེལ་བའི་ནང་དོན་ཚུ་ཡོདཔ་ཨིན། ཝའི་ཨམ་ཁོ་རེ་ཨ་ལུ་ལུ་རྫོང་ཁ་གི་དཔེ་ཆ་སྟོན་ནི་འདི་ཨེ་ཌུ་ཀེར་སི་ཀིལ་ཨེཔ་འདི་ཨིན་མས། ཏེ་ད་ལྟོ་ར་ཧིང་ཆུང་ནང་ལས་ཕོན་འདི་བཏོན་སྦེ་ཌའུན་ལོཌ་འབད་ཞིནམ་ད་ཏེ་དུས་ཅི་འབདན་ང་བཅས་གཉིས་ཀྱི་ཨ་ལུ་འདི་གིས་རྫོང་ཁ་ནང་ལས་བརྒྱ་ཆ་ལས་90་བཞག་བཞག་པའི་རྡོ་དང་བཙུགས་བཙུགས་པའི་ཤིང་སྲིད་པ་ནང་གི་མང་ར་ཨིན་མས། འཛམ་གླིང་རྒྱལ་ཁབ་ནང་གློག་འདོན་སྣུམ་འཁོར་བཟོ་སྐྲུན་ལས་སྡེ་དྲག་ཤོས་ཅིག་གིས་བཟོ་སྐྲུན་འབད་ཡོད་པའི་བི་ཝའི་ཌི་ཌོལ་ཕིན་འདི་འབྲུག་རྒྱལ་ཁབ་ནང་ལུ་ལྷོད་དེ་ཡོདཔ་ཨིན། གློག་འདོན་སྣུམ་འཁོར་བི་ཝའི་ཌི་ཌོལ་ཕིན་གྱི་གློག་རྫས་འཕྲུལ་ཆས་འདི་ཡང་ཉེན་སྲུང་ཅན་དང་འཛམ་གླིང་ནང་ལུ་བློ་གཏད་ཚུགས་པའི་བླེཌ་བེ་ཊ་རི་ལག་ལེན་འཐབ་དོ་ཡོདཔ་ཨིན། དེ་མ་ཚད་གློ་བུར་ཉེན་སྲུང་གི་དོན་ལུ་ཨོ་ཊོ་མེ་ཊིཀ་ཨི་མར་ཇེན་སི་བྲེཀ་སིས་ཊེམ་གསར་བཙུགས་འབད་ཡོདཔ་མ་ཚད་ལམ་བདའ་སྟེ་ཉེན་སྲུང་གི་དོན་ལུ་བི་ལའིནཌ་སི་པོཊ་ཌི་ཊེཀ་ཤཱན་ཟེར་བའི་མཐུན་རྐྱེན་ཚུ་ཡང་བཙུགས་ཏེ་ཡོདཔ་ཨིན། ཀི་ལོ་མི་ཊར་40ཚུན་གློག་ཤུགས་མ་ལངམ་པའི་ཚ་གྱང་མེད་པར་དུས་ཡུན་རིངམོ་སྦེ་འགྲོ་འགྲུལ་འབད་ཚུགས་པའི་སྣུམ་འཁོར་ཌོལ་ཕིན་འདི་བཞེས་ཏེ་ཡོད་པ་ཅིན་ཐིམ་ཕུག་བ་སྦིས་ས་ལུ་ཡོད་པའི་ཨ་སང་ག་མོ་བི་ལི་ཊི་ནང་ལུ་བྱོན་གནང་། འབྲུག་བརྒྱུད་འཕྲིན་རྩལ་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཨར་སི་པི་ལས་འགུལ་ཞབས་ཏོག་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་6པའི་སྤྱི་ཚེས་30ཕྱི་རུ་ཆུ་ཚོད་5གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་སྤྱི་ཟླ་7པའི་སྤྱི་ཚེས་1ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་གློག་འཕྲིན་ཁ་བྱང་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱལ་ཡོངས་དངུལ་ཁང་གིས་སྤྱི་ལོ་2025སྤྱི་ཟླ་6པའི་སྤྱི་ཚེས་20དྲོ་པ་ཆུ་ཚོད་10དང་སྐར་མ་30ལུ་འགུལ་ཅན་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་ཞེ་འདོད་ཅན་གྱི་མི་ངོམ་ཚུ་རྒྱུ་དངོས་ཚུ་ཞིབ་དཔྱད་འབད་དེ་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་འདི་ཡང་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་4པའི་སྤྱི་དོན་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཨིནམ་ལས་སྤྱི་ཟླ་6པའི་སྤྱི་ཚེས་20དྲོ་པ་ཆུ་ཚོད་9ལས་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་མས། རིན་བསྡུར་སྐབས་རྒྱུ་དངོས་ཀྱི་ཇོ་བདག་ཚུ་ཡང་ཆད་ལུས་མེད་པར་བྱོན་གནང་ཟེར་བའི་ཁྱབ་བསྒྲགས་དང་འབྲེལ་རྒྱུ་དངོས་ཀྱི་ཁ་གསལ་ཚུ་ཡང་སྤྱི་ཟླ་6པའི་སྤྱི་ཚེས་5གི་ཀུན་གསལ་གསར་ཤོག་ནང་གཟིགས་ཚུགསཔ་མ་ཚད་འབྲུག་རྒྱལ་ཡོངས་དངུལ་ཁང་གི་ཡོངས་འབྲེལ་འཆར་སྒོ་www.bnb.bt ནང་ལུ་ཡང་གཟིགས་ཚུགས་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཁྲིམས་ལས་སྡེ་ཚན་དང་མཉམ་17961514གི་ཐོག་ལས་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་ཁང་གི་དོན་ལུ་དེབ་ཐེར་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི་ཨིན། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་6པའི་སྤྱི་ཚེས་20དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ཐིམ་ཕུག་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བའི་མཁོ་སྒྲུབ་སྡེ་ཚན་ནང་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་2023226000ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། བདུན་ཕྲག་གནས་ཚུལ་བསྐྱར་ཞུའི་ལས་རིམ་ཕུལ་ནི་འགོ་བཙུགས་དང་གཅིག་ཁར་ལས་རིམ་གཟིགས་མི་ག་ར་ལུ་བདེ་སྐྱིད་ལྷ་འཛོམས་ང་དང་སྤ་རོ་དབང་གསལ་སྤེལ་ཁང་ནང་ལས་ཐོར་ཁ་བྱུང་མི་ལས་བྱེད་བསོད་ནམས་ཆོས་སྒྲོན་གྱིས་སྐུ་གཟུགས་བཟང་པོ་ཟེར་ཞུ་གེ། བདུན་ཕྲག་གི་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་གིས་སུའི་ཌེན་གྱི་མི་དབང་རྒྱལཔོ་ཀརལ་སིགསི་ཊིན་གུས་ཊབ་མཆོག་དང་གཅིག་ཁར་མཇལ་འཕྲད་མཛད་གནང་ནུག། རྒྱལ་སྲུང་ཡིག་ཚང་ལྟེ་བ་གིས་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་དང་མཉམ་འབྲེལ་འབད་དེ་རྒྱལ་སྲུང་རིག་རྩལ་ལས་རིམ་དེ་གཞུང་འབྲེལ་དུ་སྒོ་འབྱེད་འབད། རྒྱལ་གཞུང་དངུལ་ལས་དབང་འཛིན་གྱིས་སྐྱིན་འགྲུལ་ཕར་འཕུལ་རྐྱབ་མི་ཚུ་ལུ་སྐྱིན་འགྲུལ་བཏབ་ནི་ལུ་རྒྱབ་སྐྱོར་འབད་ནི་གི་དོན་ལས་དངུལ་འབྲེལ་གྱི་ཐབས་ལམ་བདུན་ལག་ལེན་འཐབ་ནི་ཨིན། མི་དབང་མངའ་བདག་རིན་པོ་ཆེ་གིས་སྤྱི་ཟླ་འདི་གི་སྤྱི་ཚེས་5གི་ཚེ་སུའི་ཌེན་གྱི་སི་ཊོག་ཧོམ་ལུ་ཡོད་པའི་རྒྱལ་པོའི་ཕོ་བྲང་ནང་སྦེ་སུའི་ཌེན་གྱི་མི་དབང་རྒྱལཔོ་ཀརལ་སིགསི་ཊིན་གུས་ཊབ་མཆོག་དང་གཅིག་ཁར་མཇལ་འཕྲད་མཛད་གནང་ནུག། ཏེ་མི་དབང་མཆོག་ལོ་ལྟར་བཞིན་དུ་སི་ཊོག་ཧོམ་ལུ་འཛམ་གླིང་འགྱུར་བ་འགྱོ་བའི་སྒང་ཡོད་མི་ཐབས་ཤེས་ཚུ་གི་སྐོར་ལས་རིག་རྩལ་ཅན་གྱི་མི་ཚུ་འཛོམས་སར་དམིགས་བསལ་གྱི་སྐུ་མགྲོན་སྦེ་བྱོན་ཡོདཔ་ཨིན་མས། སྐྱབས་རྗེ་རིན་པོ་ཆེ་གིས་སྤྱི་ཚེས་11གི་ཚེ་དུས་ཆེན་ལྔ་འཛོམས་ཀྱི་དུས་ཟིན་ཁྱད་པར་ཅན་དང་འབྲེལ་ཐིམ་ཕུག་ཀུན་གསལ་ཕོ་བྲང་ལུ་གུ་རུ་ཐོད་ཕྲེང་རིགས་ལྔ་དང་གུ་རུ་མཚན་བརྒྱད་ཀྱི་བཀའ་དབང་གནང་ཡི། ཏེ་བཀའ་དབང་ཞུ་བར་བླ་སློབ་དང་དགེ་སློང་ཚུ་བརྩིས་ཏེ་དད་ཅན་གྱི་མི་སེར་སྟོང་ཕྲག་ལས་བཅད་དེ་འཛོམས་ཡོདཔ་ཨིན་མས། དེ་བཟུམ་སྦེ་སྐྱབས་རྗེ་རིན་པོ་ཆེ་གིས་དེ་ཚེ་བཀྲ་ཤིས་ཆོས་རྫོང་ནང་རྣམ་རྒྱལ་སྟོང་མཆོད་ཀྱི་གསུང་ཆོག་དེ་ཡང་དབུ་བཞུགས་མཛད་གནང་ནུག། དེ་བཟུམ་སྦེ་འཕགས་པའི་གནས་བརྟན་16གི་མཐོང་གྲོལ་ཆེན་མོ་དང་བྱིན་ཅན་གྱི་ནང་རྟེན་ཚུ་ཡང་མི་མང་ལུ་མཇལ་ཁ་གནང་ཡོདཔ་ད་དེ་སྒང་དད་ཅན་གྱི་མི་སེར་སྟོང་ཕྲག་ལས་བཅད་དེ་འཛོམས་ཡོདཔ་ཨིན་མས། སྤྱི་ཚེས་10གི་ཚེ་རྒྱལ་ཁབ་ནང་མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་མཆོག་དགུང་ལོ་74པའི་འཁྲུངས་སྐར་དུས་སྟོན་བརྩི་སྲུང་ཞུ་ཡོདཔ་ཨིན། མི་དབང་རྒྱལ་ཡུམ་མཆོག་གིས་ཏཱ་ར་ཡ་ན་གཞི་ཚོགས་དེ་གཞི་བཙུགས་འབད་དེ་རྒྱལ་ཁབ་དང་མི་སེར་ལུ་ཕན་པའི་ཕྱག་ལཱ་ལེ་ཤ་མཛད་ཡོདཔ་ཨིན། ཏེ་འཁྲུངས་སྐར་དུས་སྟོན་བརྩི་སྲུང་ཞུཝ་དང་འབྲེལ་མི་དབང་རྒྱལ་ཡུམ་མཆོག་གིས་དབང་འདུས་ཕོ་བྲང་རུ་ཁ་ལུ་ཡོད་པའི་བྱང་ཆུབ་སེམས་ཀྱི་གླིང་གའི་ཨང་གནས་ཅན་གྱི་ས་ཁྲ་དེ་ཡང་སྒོ་འབྱེད་གནང་ནུག། མི་དབང་འབྲུག་རྒྱལ་བཞི་པ་མཆོག་དང་སྐྱབས་རྗེ་རིན་པོ་ཆེ་དེ་ལས་མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་མཆོག་དགུང་ལོ་74པའི་འཁྲུངས་སྐར་དུས་སྟོན་ལུ་ཀིརྟི་ཞུ་ནིའི་དོན་ལུ་བེ་རོ་ཙ་ན་རིན་པོ་ཆེ་གིས་དབང་འདུས་ཕོ་བྲང་རུ་ཁ་ལུ་ཡོད་པའི་སྐལ་ལྡན་གླིང་ག་དེ་གི་མིང་ཡང་བྱང་ཆུབ་སེམས་ཀྱི་གླིང་ག་ཟེར་བཏགས་གནང་ནུག། མ་གཞི་གླིང་ག་དགོ་པའི་ཞུ་བ་དེ་རུ་ཁ་གི་མི་སེར་ཚུ་གིས་འབད་ཡོད་རུང་ཏཱ་ར་ཡ་ན་གཞི་ཚོགས་ཀྱིས་འཕྲུལ་རིག་གི་ལཱ་དང་མ་དངུལ་བསྡུ་ནི་ནང་རྒྱབ་སྐྱོར་འབད་ཡོདཔ་ཨིན་མས། ཏེ་རབས་ཆད་ནིའི་ཉེན་ཁ་ཡོད་མི་ཨོ་ལ་ཚལ་གྱི་རིགས་ས་གནས་དེ་ཁར་འབྲུག་པའི་མེ་ཏོག་ཟེར་སླབ་དོ་ཡོད་མི་དེ་གླིང་ག་དེ་ནང་ཉམས་སྲུང་འབད་ནི་ཨིན་མས། ཧེ་མའི་ལོ་ཁལ་ལྷགཔ་ཅིག་གི་རིང་མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་མཆོག་གིས་དབུ་ཁྲིད་མཛད་དེ་ཏཱ་ར་ཡ་ན་གཞི་ཚོགས་ཀྱིས་རྒྱལ་ཁབ་ནང་གྲོང་གསེབ་ཀྱི་མི་སེར་འབུམ་གསུམ་ལྷགཔ་ཅིག་ལུ་འཚོ་བའི་གནས་ཚད་ཡར་དྲག་གཏང་ནི་ལུ་ཆ་རོགས་འབད་ནུག། ཏེ་ད་རིས་མི་དབང་རྒྱལ་ཡུམ་མཆོག་གི་འཁྲུངས་སྐར་དུས་སྟོན་དང་འབྲེལ་རྒྱལ་ཁབ་ཀྱི་ས་གནས་ཐེམ་ཐེ་ཁ་ལས་མི་སེར་ཚུ་གིས་མི་དབང་རྒྱལ་ཡུམ་མཆོག་ལུ་བཀའ་དྲིན་དགའ་ཚོར་ཚུ་ཕུལ་ཡོདཔ་ཨིན། My gratitude and the greatest gratitude is to His Majesty, His Majesty Jigme Singye Wangchuck. He is certainly like no other leader on this planet. He has always done what is right, what is good for Bhutan. Tarayana School Clubs, I have a message to share with you today. ད་རུང་བེ་རོ་ཙ་ན་རིན་པོ་ཆེ་གིས་ཏཱ་ར་ཡ་ན་གི་ཚོགས་ཐེངས་ཚུ་ལུ་མི་དབང་རྒྱལ་ཡུམ་མཆོག་གིས་མཛད་བྱ་བཟངམ་ཚུ་གི་སྐོར་ལས་གསུངས་ཡོད་མི་བརྙན་ཐུང་དེ་ཡང་སྒོ་འབྱེད་གནང་ནུག། དེ་བཟུམ་སྦེ་མི་དབང་རྒྱལ་ཡུམ་མཆོག་གིས་སྤྱི་ལོ་1995ལས་2008ཚུན་རང་བཞིན་སླར་འབྱུང་ཐོན་སྐྱེད་ལས་སྡེ་གི་སྐྱབས་འཛིན་སྦེ་བཞུགས་གནང་ཡོད་མི་ལུ་སོ་ནམ་དང་སྒོ་ནོར་ལྷན་ཁག་གིས་སྐུ་གསུང་ཐུགས་ཀྱི་མཎྜལ་ཕུལ་ཡོདཔ་ཨིན། ད་རུང་Seat of Hope, A Tribute to Her Majesty རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག The Royal Patron of the R and R Sector ཟེར་མི་མངོན་གསལ་གློག་བརྙན་ཅིག་ཡང་ད་རིས་འཁྲུངས་སྐར་དུས་སྟོན་དང་འབྲེལ་གཞུང་འབྲེལ་དུ་སྒོ་འབྱེད་གནང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་འཕེལ་གྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། མི་མང་ཞབས་ཏོག་ཡར་དྲག་གཏང་ཐབས་ལུ་བློན་ཆེན་ཡིག་ཚང་གིས་སྤྱི་ཚེས་10གི་ཚེ་གཅིག་བསྡོམས་ཞབས་ཏོག་ལྟེ་བ་དང་མི་མང་ཞབས་ཏོག་འབྲེལ་གཏོགས་ལྟེ་བ་ཚུ་སྒོ་འབྱེད་འབད་ཡོདཔ་ཨིན། ཏེ་ལྟེ་བ་དེ་ཚུ་ཡང་མི་མང་ལུ་ཞབས་ཏོག་ཚུ་ས་གོ་གཅིག་ནང་ལས་མི་སེར་ལུ་གཙོ་རིམ་བཟུང་སྟེ་ངོས་ལེན་དང་བྱིན་བཏབ་ཡོདཔ་དེ་ལས་མགྱོགས་དྲགས་སྦེ་བྱིན་ཚུགསཔ་བཟོ་ནིའི་དོན་ལུ་ཨིན་མས། ཞབས་ཏོག་ཆ་མཉམ་ས་གོ་གཅིག་ནང་ལས་ཐོབ་ཚུགས་པའི་ལྟེ་བ་འདི་ཚུ་ཡང་མི་མང་གི་ཞབས་ཏོག་རྣམ་པ་སྣ་ཚོགས་སྦེ་ཡོད་མི་ཚུ་སྟབས་བདེ་ཏོག་ཏོ་བཟོ་སྟེ་དུས་ཚོད་གང་མ་འགོར་བར་བྱིན་ཚུགས་པའི་ཐབས་སྦེ་བཟོ་བཀོད་འབད་ནུག། མི་སེར་འདི་ཚུ་ལུ་ད་གཞུང་གི་ཞབས་ཏོག་ག་ཅི་གི་ཐད་ལས་འབད་རུང་ཏེ་ད་ཡིག་ཚང་ཕར་གཅིག་འགྱོ་ལམ་ཐག་དེ་ལས་གཉིས་ནང་འགྱོ་གསུམ་ནང་འགྱོ་ཏེ་ཡིག་ཚང་ཁག་འདྲཝ་མ་འདྲཝ་ལེ་ཤ་ནང་འགྱོ་དགོ་པས་ལགས། ད་ཨ་ནི་འབདཝ་ད་ལུ་ང་བཅས་ཀྱི་མི་སེར་ལུ་གནམ་མེད་ས་མེད་དཀའ་ངལ་འདུག་པ་ལགས། ང་བཅས་ཀྱིས་སོ་སོ་ཐབས་ལམ་སྒྲིག་སྟེ་གིས་སྦེ་གལ་སྲིད་ག་དེམ་ཅིག་སྦེ་མི་སེར་ནཱ་བྱོན་པ་ཅིན་ཏེ་ང་བཅས་ཁ་ཐུག་ལས་ཞབས་ཏོག་འདི་ཚུ་ཏེ་ང་བཅས་ཀྱིས་ཏེ་གྲོགས་རམ་འབད་དེ་གིས་ཕུལ་ནི། གཅིག་བསྡོམས་ཞབས་ཏོག་ལྟེ་བ་འདི་གིས་མི་ཚུ་ཡིག་ཚང་ཁག་ལེ་ཤ་ནང་འགྱོ་མ་དགོ་པར་ཡིག་ཚང་ཁག་གི་ཞབས་ཏོག་ཚུ་ག་ར་ལྟེ་བ་འདི་ནང་ལས་བྱིན་ནི་ཨིན་མས། དེ་བཟུམ་སྦེ་མི་མང་ཞབས་ཏོག་འབྲེལ་གཏོགས་ལྟེ་བ་འདི་གིས་རིན་མ་ཕོག་པའི་བརྒྱུད་འཕྲིན་ཨང་1199ལག་ལེན་འཐབ་སྟེ་རྒྱལ་ཁབ་མཐའ་དབུས་མེད་པར་མི་མང་ཞབས་ཏོག་གི་ཕན་ལམ་དང་བརྡ་དོན་ལྟེ་བ་སྦེ་ལཱ་འབད་ནི་ཨིན་མས། ད་རེས་ཞབས་ཏོག་འགོ་བཙུགསཔ་དང་བསྟུན་སྤྱིར་བཏང་ལུ་དགོས་མཁོ་མང་སུ་ཡོད་མི་ཞབས་ཏོག་ཚུ་ལུ་གཙོ་བོ་བཏོན་ནི་ཨིན་མས། ཏེ་ད་རེས་ལས་སྡེ་49ལས་ཞབས་ཏོག་56ཐོབ་ཚུགས་ནི་ཨིནམ་ད་དེ་ཚུ་ཡང་ཞི་བའི་མི་རྩིས་ཐོ་བཀོད་དང་ཚོང་འབྲེལ་དང་སྐྱེལ་འདྲེན་གྱི་ཆོག་ཐམ་དེ་བཟུམ་སྦེ་ནགས་ཚལ་དང་འབྲེལ་བའི་ཞབས་ཏོག་ཚུ་ཨིན་མས། ལྟེ་བ་འདི་ནང་ཡོད་མི་ཞབས་ཏོག་ཚུ་རྒྱ་སྐྱེད་བཏང་ཞིནམ་ལས་རྫོང་ཁག་དང་རྒེད་འོག་དེ་ལས་མི་སྡེའི་བརྡ་དོན་ལྟེ་བ་ཆ་མཉམ་ནང་བྱིན་ནིའི་འཆར་གཞི་འདུག། G2C ཟེར་སླབ་རུང་ད་ལྟོ་ཨོན་ལའིན་ང་བཅས་1199གི་ཀོན་ཊེཀཊ་སེན་ཊར་གྱི་ལག་ལེན་འཐབ་མི་འདི་ར་འབད་དོ་བ་ལགས། ཏེ་ད་ཨིན་ཊི་གྲེ་ཊེཌ་སར་བིས་སེན་ཊར་ཟེར་མི་འདི་it is another platform ཨིན་ལགས། ཨལ་ཊར་ནེཊ་པི་ལེཊ་ཕོམ་ཅིག་ཨ་ནི་འབད་དོ་བ་ལགས། ད་ཨ་ནི་འབདཝ་ད་ལུ་ང་བཅས་ཨིན་ཊི་གྲེ་ཊེཌ་སར་བིས་སེན་ཊར་ནང་ལུ་འདི་ད་མི་ཝོཀ་ཨིན་གེསཊ་འདི་ཚུ་ལུ་ང་བཅས་ཀྱིས་ཞབས་ཏོག་ཕུལ་ནི་གི་གསལ་བསྒྲགས་འདི་ཡོད་ཟེར་ཞུ་ནི་ལགས། ལས་རིམ་འདི་ལོ་ལྔའི་འཆར་གཞི་13པའི་ནང་མི་མང་ཞབས་ཏོག་ཡར་དྲག་ལུ་གཙོ་རིམ་བཟུང་མི་གི་ཆ་ཤས་ཅིག་ཨིན་མས། ཏེ་ལས་འགུལ་འདི་ལུ་མ་དངུལ་རྒྱབ་སྐྱོར་འདི་རྒྱ་གར་གཞུང་གིས་འབད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སངས་རྒྱས་ཆོས་འཛོམས་ཀྱི་སྙན་ཞུ་འདི་ཕུརབ་རྡོ་རྗེ་གིས་ཕུལཝ་ཨིན། རྒྱལ་གཞུང་ཡིག་ཚང་ལྟེ་བ་གིས་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་དང་མཉམ་འབྲེལ་འབད་དེ་གསར་སྤང་འཇིགས་མེད་དབང་ཕྱུག་གློག་མེ་སྦྱོང་བརྡར་སྤེལ་ཁང་ནང་སྦེ་རྒྱལ་གཞུང་རིག་རྩལ་ལས་རིམ་འདི་གཞུང་འབྲེལ་དུ་སྤྱི་ཚེས་10གི་ཚེ་སྒོ་འབྱེད་འབད་ནུག། ཏེ་ལས་རིམ་འདི་མི་དབང་མངའ་བདག་རིན་པོ་ཆེ་གིས་འབྲུག་པའི་ན་གཞོན་ཚུ་གི་ཆེད་ལུ་རིག་རྩལ་གོང་འཕེལ་གཏང་ནིའི་ཐུགས་ཀྱི་དགོངས་བཞེད་འདི་སྒྲུབ་ནིའི་དོན་ལུ་ཁག་ཆེ་བའི་ལས་རིམ་ཅིག་ཨིན་མས། ད་རེས་རྒྱལ་སྲུང་རིག་རྩལ་ལས་རིམ་སྒོ་འབྱེད་དང་འབྲེལ་སྤྱི་ལོ་2024གི་ཤོ་ཐེངས་ནང་ལས་རྒྱལ་སྲུང་ཕོ་རྒྱས་313དང་ཨམ་སྲུ་175སྦེ་བསྡོམས་ཀྱིས་རྒྱལ་སྲུང་488ཀྱི་གྲལ་ཁར་གཏོགས་མི་སྦེ་ཐོ་བཀོད་འབད་ནུག། ཏེ་འཇིགས་མེད་དབང་ཕྱུག་གློག་མེ་སྦྱོང་བརྡར་སྤེལ་ཁང་གིས་རིག་རྩལ་ཁག་མ་འདྲཝ་གློག་མེ་དང་ཆུ་དུང་གི་ལཱ་ཤིང་བཟོ་དང་ལྕགས་འཐུ་ནི་ཉིན་དྲོད་ཀྱི་འཕྲུལ་རིག་དང་རོ་བོ་ཊིཀསི་འཕྲུལ་རིག་གི་པར་སྐྲུན་དང་རྡོ་བཟོ་དེ་ལས་རང་ལུགས་ཀྱི་སྒྱུ་རྩལ་ཚུ་བརྩིས་ཏེ་བསྡོམས་ཀྱིས་རིག་རྩལ་ཁག་15གི་སྦྱོང་བརྡར་ཚུ་བྱིན་ནི་ཨིན་མས། ད་སི་ཀི་ལིང་འབད་བ་ཅིན་འདི་ད་ང་བཅས་ཇི་ཨེམ་སི་གི་དེ་ནང་ཨོ་པོར་ཅུ་ནི་ཊི་ལེགས་ཤོམ་མེད་ཟེར་སླབ་ཅི་པ། ཏེ་ཨ་པ་ནང་སི་ཀི་ལིང་འབད་བ་ཅིན་འདི་ཏེ་ཨ་ཙི་ང་བཅས་སི་ཀིལ་ཐོབ་པས། ཏེ་ང་བཅས་ནིར་ཕིའུ་ཅར་ནང་ང་བཅས་ལཱ་འབད་དགོ་འབད་དགོ་པས། ང་བཅས་ཕིའུ་ཅར་གྱི་སྐོར་ལས་མནོ་བསམ་བཏང་སྦེ་སི་ཀིལ་འབད་དགོ་པས་མེན་ན། ང་བཅས་ཨ་ནི་བཟུམ་འདི་ཊེ་ནིང་ཨ་ནི་བཟུམ་ག་བཟུམ་ཐོན་རུང་ལགས་ང་བཅས་ཨ་ནི་འབད་དགོ་མནོ་མི་ལགས། གནམ་མེད་ས་མེད་ནང་འདི་ནང་ན་ལས་སང་ལངས་ཏེ་འོང་པས་ལགས། ཨ་ནི་བཟུམ་འདི་ཊེ་ནིང་འབདཝ་ད་ལུ་ཏེ་ག་བཟུམ་ཐོན་རུང་ར་ང་བཅས་རྒྱབ་ཤུམ་རྐྱབ་ཟེར་ཨིན་མས་ལགས། ཨི་ལེག་ཊིག་ནང་འབད་ནི་ཟེར་ཐག་བཅད་འབདཝ་ཨིན་ལགས། ཕར་ལས་གཡུས་ཁ་ལས་ཏེ་གཡུས་ཁར་ཡང་ཨ་ནི་བཟུམ་འབད་ནི་གི་ལཱ་ལེ་ཤ་འདུག་ལགས། ཏེ་ང་ཡང་ཨ་ནི་བཟུམ་འབད་ནི་ཟེར་སླབ་སྦེ་ཐག་བཅད་སྦེ་ང་ར་ནཱ་འོང་ཡི་ལགས། འབྲུག་ཤེས་ཚད་དང་མཁས་རིག་ངོ་སྦྱོར་དབང་འཛིན་གྱིས་རིག་རྩལ་སྦྱོང་བརྡར་འབད་མི་ཚུ་གི་གྲུབ་འབྲས་དབྱེ་ཞིབ་འབད་དེ་ངོ་སྦྱོར་གནང་ནི་ཨིན་མས། ཏེ་ལས་རིམ་ལས་མཐར་འཁྱོལ་མི་ཚུ་ལུ་NC2ཟེར་མི་རྒྱལ་ཡོངས་ཀྱི་ལག་ཁྱེར་འདི་ཐོབ་ནི་ཨིན་མས། ད་རུང་རྒྱལ་སྲུངཔ་ཚུ་གི་དང་འདོད་དང་ལྕོགས་གྲུབ་དང་བསྟུན་སྤེལ་ཁང་འདི་ནང་ར་གཙུག་ལག་འོག་མའི་ཤེས་ཚད་ཀྱི་སྦྱོང་བརྡར་ཡང་འབད་ཚུགས་ཟེར་བཤད་ཅི། དེ་དང་གཅིག་ཁར་རྒྱལ་སྲུངཔ་ཚུ་ལུ་སྦྱོང་བརྡར་གྱི་གོ་སྐབས་མང་སུ་བྱིན་ནིའི་དོན་ལུ་རྒྱལ་སྲུང་ཡིག་ཚང་ལྟེ་བ་གིས་བདེ་སྲུང་རིག་རྩལ་ལས་རིམ་དང་གཅིག་ཁར་ཡང་མཉམ་འབྲེལ་འབད་དོ་ཡོདཔ་ཨིན་མས། ཏེ་ལས་རིམ་འདི་ལས་བརྟེན་རྒྱལ་སྲུངཔ་ཚུ་རྒྱལ་ཁབ་ལུ་ཕྱག་ཞུ་ནིའི་དོན་ལུ་ལྕོགས་གྲུབ་ཡོདཔ་སྦེ་བཟོ་བ་གིས་མ་ཚད་དགེ་ལེགས་ཕུག་དྲན་ཤེས་ཁྲོམ་དང་གཞན་མི་དཔལ་འབྱོར་གྱི་ལས་རིམ་ཚུ་ནང་གོ་སྐབས་ཐོབ་སྦེ་བཟོ་ནི་ལུ་ཕན་ཐོགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་པ་སངས་རྡོ་རྗེ་གི་སྙན་ཞུ་འདི་ཕུརབ་རྡོ་རྗེ་གིས་བསྡུ་ལེན་འབདཝ་ཨིན། རྒྱལ་ཡོངས་ཚོགས་སྡེ་མི་སྡེ་དང་ལམ་སེལ་ཚོགས་ཆུང་གིས་ཆང་དང་འབྲེལ་བའི་གནོད་པ་དང་དཀའ་ངལ་ཚུ་སེལ་ནི་གི་དོན་ལས་ཆང་དམ་འཛིན་གྱི་བཅའ་ཁྲིམས་ཅིག་སོ་སོ་སྦེ་ར་དགོ་པའི་གྲོས་འདེབས་ཕུལ་ཡོདཔ་ཨིན། ཏེ་ཚོགས་ཆུང་དང་འཁྲིལཝ་ད་བཅའ་ཁྲིམས་འདི་གིས་ཆང་གི་ཐོན་སྐྱེད་དང་བཀྲམ་སྤེལ་དེ་ལས་བཙོང་ནི་དང་ཆོག་ཐམ་དེ་བཟུམ་སྦེ་ཆང་འཐུང་ནི་གི་གནད་དོན་ཚུ་བྱིན་སྐྱེད་དང་ལྟ་རྟོག་འབད་ཚུགས་ཟེར་ཨིན་མས། དེ་མ་ཚད་ཆང་ལུ་ཤུགས་ཐེབས་མི་ཚུ་ལུ་ཡང་སྨན་བཅོས་དང་སྐྱིན་ཆད་བསྐྱར་གསོ་གི་གོ་སྐབས་ཚུ་བྱིན་ཚུགས་ཟེར་ཨིན་མས། ད་རེས་རྒྱལ་ཁབ་ནང་ཆང་འཐུང་མི་འདི་གིས་མཆིནམ་དང་འབྲེལ་བའི་ནད་གཞི་ཚུ་ཐོབ་མི་ལུ་བརྟེན་ཤི་རྐྱེན་འབྱུང་མི་གི་གནད་དོན་འདི་མཐོ་ཤོས་ཅིག་སྦེ་ར་ཡོདཔ་ཨིན་མས། འཐུས་མི་ལ་ལུ་ཅིག་གིས་ཞུ་མི་ནང་བཅའ་ཁྲིམས་གསརཔ་བཞེངས་ནི་མེན་པར་ད་རེས་ཡོད་པའི་ཆང་གི་སྲིད་བྱུས་ཚུ་སྒྲིང་སྒྲིང་བཟོ་དགོཔ་འདུག་ཟེར་ཨིན་མས། ད་ལྟོ་ཡོད་མི་སྒྲིག་གཞི་འདི་ར་ལེགས་ཤོམ་ཡོད་མི་འདི་གུ་ད་རུང་ཧེང་སྐལ་ཨ་ཙི་ཅིག་ཏེ་བསྐྱར་ཞིབ་ཅིག་འབད་འདི་སྒྲིང་སྒྲིང་ཅིག་བཟོ་ད་འགྱོ་བ་ཅིན་ཏེ་མ་འཐུསཔ་ཅིག་མི་འོང་ནི་མས་ཟེར་ཞུ་ནི། ཁྲལ་ག་དེ་སྦེ་བཀལ་རུང་བཀལ། བཅའ་ཁྲིམས་ག་དེ་སྦེ་བཟོ་རུང་བཟོ། འཐུང་མི་གིས་འདི་འཐུང་ར་འཐུང་ལགས། ཏེ་ད་རེས་འབདཝ་ད་ལུ་དེ་བ་འདི་ང་བཅས་ཀྱི་ཨིམ་པོརཊ་ཟེར་ང་བཅས་ནོར་ཨིམ་པོརཊ་དང་པྲོ་ཌག་ཤཱན་ནང་ལུ་ཀོན་ཊོལ་འབད་བ་ཅིན་ཨ་ནི་འབད་ནི་འདི་དྲག་ནི་བཟུམ་ཅིག་མཐོང་ཡི་ཟེར་ཞུ་ནི་ལགས། དེ་ལུ་ཚོགས་ཆུང་གིས་ཞུ་མི་ནང་ད་རེས་ཡོད་པའི་སྒྲིག་གཞི་ཚུ་ཧིང་སངས་ས་ཅིག་མིན་འདུག་ཟེར་ཨིན་མས། དེ་མ་ཚད་ལོ་ལྟར་གྱི་དཔལ་འབྱོར་ལུ་གྱོང་གུད་སྦོམ་སྦེ་ཕོག་དོ་ཡོདཔ་མ་ཚད་གསོ་བའི་ལམ་ལུགས་ལུ་བྱོནམ་ད་ཆང་ལས་བརྟེན་པའི་ཤི་རྐྱེན་དེ་ལས་ཆང་གི་བཟོ་གྲྭ་འཕྲུལ་ཁང་ཚུ་ཡང་ཡར་སེང་འགྱོཝ་མས་ཟེར་ཨིན་མས། ང་བཅས་ག་ཏེ་ད་རུང་ཡུལ་ག་ཏེ་ད་རུང་འདི་ཆང་འཐུང་མི་ལས་བརྟེན་མི་ན་སྟེ་འདུག་པ་ལགས། དེ་འབདཝ་ད་ཁོང་སྨན་བཅོས་ཀྱི་དོན་ལུ་འགྱོ་གེ་ཟེར་སླབ་ད་ཏེ་སྨན་བཅོས་ཀྱི་འདི་ཕར་ད་ལྟོ་སྨན་ཁང་ནང་རྐྱངམ་ཅིག་འགྱོ་མ་གཏོགས་ཉིནམ་10གྱི་ཊིཊ་མེནཊ་ཅིག་ཌི་ཊོགསི་ཅིག་འབད་འབད་རྐྱངམ་ཅིག་ཨིན་མས་པ་ལགས། ཏེ་རི་ཧེབ་འགྱོ་གེ་ཟེར་སླབ་ད་འདི་རི་ཧེབ་ད་ལྟོ་འདི་ཁོང་ར་གི་ཁ་ཐུག་ལས་འབད་བ་ཅིན་འདི་ཏི་རུ་སྤྲོད་དགོཔ་སྦེ་ཨིན་པས་པ་ལགས། དེ་སྦེ་ང་བཅས་ཀྱི་ཆང་གི་བཀག་དམ་གྱི་བཅའ་ཁྲིམས་ཅིག་ཡོད་པ་ཅིན་ཏེ་ང་བཅས་ཀྱི་ད་སྨྱོ་རྫས་ད་བཅའ་ཁྲིམས་བཟུམ་སྦེ་ར་ཏེ་ཁོང་འདི་ཚུ་གིས་ཁོང་ར་གི་སྨན་བཅོས་འབད་ནི་གི་ཏེ་གོ་སྐབས་ཅིག་ཐོབ་ནི་མས་པ་ལགས། ཏེ་ཚོགས་ཁང་གི་ཚོགས་ཆུང་ལུ་གྲོས་འདེབས་འདི་ལོག་བསྐྱར་ཞིབ་གནང་དགོ་པའི་བཀོད་རྒྱ་གནང་ཡི། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། ཐིམ་ཕུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ནདཔ་འོང་མི་གི་གྱངས་ཁ་མར་ཕབ་འབད་དེ་སྨན་བཅོས་ཀྱི་ཞབས་ཏོག་ཚུ་མགྱོགས་སུ་སྦེ་ཐོབ་ཚུགས་ནིའི་དོན་ལས་ད་རུང་ར་ཁྲོམ་སྡེ་གསོ་བའི་ལྟེ་བ་ཐེབས་གཉིས་བཙུགས་ནི་ཨིན་མས། ད་རེས་ཐིམ་ཕུག་ལུ་གསོ་བའི་ལྟེ་བ་བཞི་ཡོདཔ་ཨིན། དེ་ཡང་སྤྱི་ཚེས་10གྱི་ཚེ་རྒྱལ་ཡོངས་ཚོགས་འདུ་གི་སྒྲིག་བཀོད་ལས་རིམ་གྱི་སྐབས་གསོ་བའི་བློན་པོ་གིས་ཞུ་ཡོདཔ་ཨིན། ད་རུང་བློན་པོ་གིས་ཞུ་མི་ནང་ལྷན་ཁག་གིས་ཐིམ་ཕུག་ཁྲོམ་ཁར་ཡོད་པའི་སྒེར་གྱི་ཁྱིམ་ཚུ་གསོ་བའི་ལྟེ་བ་སྦེ་ལག་ལེན་འཐབ་ནིའི་དོན་ལས་ལ་ཁ་ལེན་འོང་ཟེར་ཨིན་མས། ཁྲོམ་སྡེ་ཡན་ལག་སྨན་ཁང་བཞི་ཡོད་པས་ལགས། ཏེ་ཨ་ནི་གི་འདི་ད་ལྟོ་འབད་བ་ཅིན་ཏེ་ཁོང་གི་ལཱ་འགན་ངོ་མ་འདི་ནད་གཞི་བཀག་ནི་གུ་ཨིན། ད་ཨ་ནི་སྨན་ཁང་སྦེ་ཕིལ་ཊར་ཀི་ལི་ནིཀ་སྦེ་བཟོ་ནི་སྦེ་ཐག་བཅད་ཅི་ཟེར་ཞུ་ནི་ལགས། ད་ཨ་ནི་ཁྲོམ་སྡེ་གི་ཕིལ་ཊར་ཀི་ལི་ནིཀ་བཞི་འདི་གུ་ལུ་གཉིས་ཐེབས་ནོར་འཛིན་ལམ་ལུགས་སྦེ་ཏེ་སྒེར་གྱི་ཁྱིམ་ཐོན་ཞིནམ་ལས་བཙུགས་ཏེ་སྦེ་ཏེ་ཨ་ནི་དྲུག་དེ་ཅིག་བཙུགས་ཞིནམ་ལས་ནདཔ་འདི་ཚུ་ཏེ་ད་རུང་རེ་ཕར་ཨལ་སྦེ་བཏང་མ་ཤེས། དེ་མེན་པ་ཅིན་ཐིམ་ཕུག་གི་ནདཔ་འདི་ཚུ་འཇིགས་མེད་རྡོ་རྗེ་དབང་ཕྱུག་ནང་འོང་མི་དགོཔ་སྦེ་ད་ཨ་ནི་གི་ལམ་ལུགས་ཅིག་འགོ་བཙུགས་དོ་ཟེར་ཞུ་ནི། འབབ་ཁུངས་ཁྲལ་གྱི་ཆིངས་ཡིག་2025ཅན་མའི་ནང་གྲོས་འདེབས་བཀོད་མི་དང་འཁྲིལཝ་ད་གཏན་འཇགས་གསོག་འཇོག་གུ་ལས་སྐྱེད་ཐོབ་མི་དེ་གུ་ཡང་ཁྲལ་བརྒྱ་ཆ་10ཕོག་ནི་བཟུམ་ཅིག་ཡོདཔ་ཨིན་མས། དེ་ཡང་གཞུང་གིས་འབད་བ་ཅིན་དྲང་བདེན་ཡོདཔ་སྦེ་བཟོ་ནི་དང་ཁྲལ་གྱི་ལམ་ལུགས་ཚུ་འཇམ་ཏོང་ཏོ་བཟོ་ནིའི་དོན་ལུ་ཨིན་ཟེར་བཤད་ཅི། ཏེ་དཔྱད་ཡིག་འདི་ནང་སྐྱེད་ཀྱི་འོང་འབབ་དེ་གུ་ཕོག་མི་ཁྲལ་འདི་བཀལ་ཏེ་མ་རྩ་བཙུགས་མི་གི་རྩིས་ཁྲ་ནང་མ་བཙུགས་པའི་ཧེ་མ་ལས་དངུལ་ཁང་ཚུ་གིས་བཏོན་བཞག་དགོཔ་སྦེ་ཨིན་མས། དེ་འབདཝ་ལས་ཁྲལ་བཏབ་མི་ཚུ་གི་འོང་འབབ་དེ་གུ་ལུ་ཁྲལ་ཐེབས་བཏབ་མི་དགོ་ནི་ཨིན་མས། ད་གནས་ཚུལ་གཟིགས་མི་ཚུ་གིས་ཧ་གོ་ཚུགས་ནིའི་དོན་ལུ་དཔེ་སྦེ་ཞུ་བ་ཅིན་ཁྱོད་ཀྱིས་དངུལ་ཀྲམ་འབུམ་གཅིག་འབྲུག་གི་དངུལ་ཁང་ནང་ལོ་གསུམ་གྱི་དོན་ལུ་བཙུགས་པ་ཅིན་ད་དེ་ལུ་ལོ་ལྟར་བཞིན་དུ་སྐྱེད་བརྒྱ་ཆ་7་7ཐོབ་པས། དེ་འབདཝ་ལས་ད་ཁྱོད་ལུ་ལོ་རེ་ནང་སྐྱེད་དངུལ་ཀྲམ་སྟོང་ཕྲག་7་7ཐོབ་ནི་ཨིན་མས། ད་གྲོས་འདེབས་བཀོད་དེ་ཡོད་མི་ཁྲལ་གྱི་ལམ་ལུགས་འདི་ནང་དངུལ་ཁང་གི་སྐྱེད་འདི་གུ་ལུ་བརྒྱ་ཆ་10འབྱུང་རྩ་གཏོགས་པའི་ཁྲལ་སྦེ་གཏོགས་ནི་ཨིནམ་ལས་དངུལ་ཁང་གིས་དངུལ་ཀྲམ་700ཁྲལ་སྦེ་བཞག་ནི་ཨིན་མས། དེ་གི་ཤུལ་ལས་དངུལ་བཙུགས་མི་ཁྱོད་ར་ལུ་ལོ་གཅིག་ནང་སྐྱེད་དངུལ་ཀྲམ་6300ཐོབ་ནི་ཨིན་མས། ཏེ་ཁྲལ་གྱི་ཚད་གཞི་འདི་གཅིག་ར་ཨིན་རུང་ཏི་རུ་གི་མང་ཉུང་འདི་ཁྱོད་རའི་མ་རྩ་བཙུགས་མི་ལུ་ར་རག་ལས་ནི་ཨིན་མས། དེ་ཡང་མ་རྩ་མང་སུ་ཡོད་པ་ཅིན་ཁྲལ་ཡང་མང་སུ་སྦེ་གཏོགས་ནི་ཨིན་མས། གཞུང་གི་མགྲིན་ཚབ་བློན་པོ་རྣམ་རྒྱལ་རྡོ་རྗེ་གིས་གཏན་འཇགས་ཀྱི་གསོག་འཇོག་གུ་ལས་སྐྱེད་ཐོབ་མི་མང་ཤོས་ཅིག་ར་དངུལ་འབྲེལ་གྱི་ཐབས་ཇུས་ལག་ལེན་འཐབ་ཤེས་མི་ཚུ་ཨིན་ཟེར་གསུངས་ཡི། ཏེ་སྐྱེད་འདི་གུ་ཁྲལ་བཀལ་ཞིནམ་ལས་གཞུང་གིས་མི་ཕྱུགཔོ་དང་ཉམ་ཆུང་གི་བར་ན་ཁྱད་པར་ཉུང་སུ་བཟོ་ཚུགས་པའི་རྩིས་ཨིནམ་མ་ཚད་མི་ཚུ་ལུ་ཁོང་རའི་ཏི་རུ་ཚུ་དངུལ་ཁང་ནང་མ་བཞག་པར་ཚོང་ལཱ་དང་གཞན་མི་དཔལ་འབྱོར་གྱི་ལས་རིམ་ཚུ་ནང་མ་རྩ་བཙུགས་བཅུག་ནིའི་དོན་ལུ་ཨིན་མས། མཐའ་དཔྱད་ཀྱི་ཏེ་ད་ཡར་ལས་གྲོས་ཆོད་འདི་ག་དེ་སྦེ་ཐོན་འོང་ག་ཟེར་བ་ཅིན་ཏེ་ཨ་ནི་ག་ར་ཨ་ནི་བཟུམ་མའི་གི་གྲོས་བསྡུར་ཚུ་གུ་ཏེ་རག་ལས་ནི་མས་ཟེར་ཞུ་ནི། གཞུང་གི་ཁ་ཐུག་ལས་འདི་ད་ལྟོ་ཡང་གྲོས་འབུལ་སྦེ་ that's what we have proposed ལགས། ཐབས་ལམ་གསརཔ་འདི་ཡང་ཁྲལ་བསྐྱར་ཞིབ་འབད་ནི་གི་གྲངས་སུ་ཨིནམ་ད་དེ་ནང་ལུ་དངུལ་ཕོགས་ཐོབ་མི་ཚུ་ལུ་ཁྲལ་བརྒྱ་ཆ་5མར་ཕབ་དང་ཚོང་འབྲེལ་གྱི་འོང་འབབ་ཁྲལ་འདི་རང་སོའི་འབབ་ཁུངས་ཁྲལ་གྱི་འོག་ལུ་བརྡབ་ནི་གི་གྲོས་འདེབས་བཀོད་དེ་ཡོདཔ་ཨིན་མས། དཔྱད་ཡིག་འདི་སྤྱི་ཚོགས་ནང་ངོ་སྤྲོད་ཕུལ་ཚར་ཏེ་ཡོདཔ་ལས་དེ་གུ་གསུང་གྲོས་ཚུ་མགྱོགས་པ་ར་གནང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། རྒྱལ་གཞུང་དངུལ་ལས་དབང་འཛིན་གྱིས་སྐྱིན་འགྲུལ་ཕར་འཕུལ་རྐྱབ་མི་ཚུ་ལུ་སྐྱིན་འགྲུལ་བཏབ་ནི་ལུ་རྒྱབ་སྐྱོར་འབད་ནི་གི་དོན་ལས་དངུལ་འབྲེལ་གྱི་ཐབས་ལམ་བདུན་ལག་ལེན་འཐབ་ནི་ཨིན་མས། ཐབས་ལམ་ཚུ་ཡང་དུས་ཅི་སྤྱི་ཟླ་དྲུག་པའི་ཤུལ་ལས་ལག་ལེན་འཐབ་འོང་ཟེར་ཨིན་མས། ཏེ་སྤྱི་ཚེས་6གི་ཚེ་དབང་འཛིན་གྱིས་གནས་ཚུལ་ཞལ་འཛོམས་ཅིག་ཚོགས་པའི་སྐབས་ལུ་ད་ལས་ཕར་སྐྱིན་འགྲུལ་ཕར་འཕུལ་རྐྱབ་ནི་འདི་ཨ་རྟག་བཟུམ་སྦེ་སྐྱིན་འགྲུལ་མ་པ་ལས་བཏབ་མ་དགོཔ་སྦེ་མེན་པར་སྐྱིན་འགྲུལ་ལེན་ནི་མི་ངོམ་ཚུ་དང་སྐྱིན་འགྲུལ་ལོག་བཏབ་མ་ཚུགས་མི་མར་ཕབ་འབད་ནི་ལུ་གཙོ་རིམ་བཟུང་འོང་ཟེར་བཤད་ཅི། དེ་དང་གཅིག་ཁར་དངུལ་འབྲེལ་ཚོགས་སྡེ་ལུ་ཡང་ཐབས་ལམ་འདི་ལག་ལེན་མ་འཐབ་པའི་ཧེ་མ་སྤྱི་ཟླ་བདུན་པ་ལས་ཟླ་ངོ་གསུམ་གྱི་དུས་ཚོད་བྱིན་ནི་ཨིན་མས། ནད་ཡམས་ཀྱི་དུས་ཚོད་ཁར་སྐྱིན་འགྲུལ་བཏབ་ནི་འདི་གནས་སྐབས་ཅིག་གི་དོན་ལས་ཕར་འཕུལ་རྐྱབ་སྟེ་ཡོད་རུང་ད་ལས་ཕར་དེ་སྦེ་སྐྱིན་འགྲུལ་བཏབ་ནི་ཕར་འཕུལ་རྐྱབ་ནི་འདི་ཡུན་བརྟན་གྱི་ཐབས་ལམ་ཅིག་མེནམ་ལས་ཕར་འཕུལ་མི་རྐྱབ་ཟེར་ཨིན་མས། ཏེ་སྐྱིན་འགྲུལ་བཏབ་ནི་འདི་སྤྱི་ལོ་2021སྤྱི་ཟླ་བཞི་པ་ལས་སྤྱི་ལོ་2024སྤྱི་ཟླ་དྲུག་པ་ཚུན་ནད་ཡམས་ལུ་བརྟེན་ཕར་འཕུལ་རྐྱབ་ནུག། དེ་སྒང་སྐྱིན་འགྲུལ་ལེན་མི་ཚུ་གིས་དངུལ་འབྲེལ་གྱི་གནས་སྟངས་ལུ་མ་བལྟ་བར་མི་ག་ར་ལུ་སྐྱིན་འགྲུལ་བཏབ་མ་དགོ་པའི་ཐབས་ལམ་བཏོན་ཡོདཔ་ཨིན་མས། ཏེ་ད་རེས་གནས་ཚུལ་ཞལ་འཛོམས་ཚོགས་པའི་སྐབས་རྒྱལ་གཞུང་དངུལ་ལས་དབང་འཛིན་གྱིས་དེ་སྦེ་བརྗེཝ་བརྗེ་ས་ལོ་ལྔ་སྐྱིན་འགྲུལ་བཏབ་མ་དགོ་མི་འདི་འབྲུག་ལུ་རྐྱངམ་ཅིག་ཨིན་ཟེར་བཤད་ཅི། ཨིན་རུང་སྐྱིན་འགྲུལ་བཏབ་ནི་ཕར་འཕུལ་རྐྱབ་མི་དེ་གིས་བུ་ལོན་ཡར་སེང་འགྱོ་སྟེ་ཡོདཔ་སྦེ་བཤད་ཅི། དེ་དང་གཅིག་ཁར་དུས་ཚོད་འདི་ནང་སྐྱིན་འགྲུལ་གྱི་སྐྱེད་འདི་འཕྲོ་མཐུད་དེ་ར་ཡར་འཛེགས་ཡོདཔ་ཨིནམ་ད་དེ་ཡང་ན་ཧིང་སྤྱི་ཟླ་4པའི་ནང་སྐྱིན་འགྲུལ་ཕར་འཕུལ་རྐྱབ་མི་གུ་སྐྱེད་དངུལ་ཀྲམ་ཐེར་འབུམ་5་མ་ལངམ་ཅིག་ལྷོད་དེ་ཡོདཔ་ཨིན་མས། དེ་བཟུམ་སྦེ་དུས་ཅི་སྤྱི་ཟླ་3པ་ཚུན་རྒྱལ་ཁབ་ཀྱི་དངུལ་འབྲེལ་གཙུག་སྡེ་བརྒྱད་ནང་སྐྱིན་འགྲུལ་ཕར་འཕུལ་རྐྱབ་རྐྱབ་དངུལ་ཀྲམ་ཐེར་འབུམ་29་ལྷགཔ་ཅིག་ཡོདཔ་ཨིན་མས། དེ་གིས་སྦེ་དངུལ་ཁང་ཚུ་ལུ་ཐོ་ཕོག་སྟེ་ཡོདཔ་མ་ཚད་དངུལ་འབྲེལ་གཙུག་སྡེ་ཚུ་གིས་སྐྱིན་འགྲུལ་བཏབ་ཚུགས་མི་དང་བཏབ་མ་ཚུགས་མི་གི་བར་ན་དབྱེ་བ་ཕྱེ་ནི་ལུ་ལཱ་ཁག་བཏང་དོ་ཡོདཔ་སྦེ་བཀོད་ནུག། ད་རུང་དབང་འཛིན་གྱིས་སླབ་མི་ནང་དེ་སྦེ་སྐྱིན་འགྲུལ་ཡུན་རིངམོ་སྦེ་ཕར་འཕུལ་རྐྱབ་མི་དེ་གིས་དངུལ་འབྲེལ་གཙུག་སྡེ་ཚུ་ལུ་མ་དངུལ་གྱི་དཀའ་ངལ་འབྱུང་ནི་ཨིནམ་ལས་ཤུལ་ལས་སྐྱིན་འགྲུལ་ཐོབ་ནི་ལུ་ཐོ་ཕོག་ནི་གི་ཉེན་ཁ་ཡོད་ཟེར་བཤད་ཅི། དེ་གིས་སྦེ་དབང་འཛིན་གྱིས་སྐྱིན་འགྲུལ་ལོག་བཏབ་མི་ཚུ་གི་དོན་ལས་ཐབས་ལམ་ཚུ་ལག་ལེན་འཐབ་ནི་ཟེར་ཨིན་མས། ཏེ་སྐྱིན་འགྲུལ་གཞི་བསྒྱུར་གྱི་བཅའ་ཡིག་དང་སྒྲིག་གཞི་2022་དང་འཁྲིལཝ་ད་སྐྱིན་འགྲུལ་བཏབ་ནི་གི་ཐབས་ལམ་བདུན་ཡོདཔ་ད་དེ་ཡང་སྐྱིན་འགྲུལ་ལོག་བཏབ་ཚུགས་པའི་འོས་འབབ་ཡོད་མི་ཚུ་ལུ་རྐྱངམ་ཅིག་སྐྱིན་འགྲུལ་བྱིན་ནི་ཨིན་མས། ལོ་2་ཀྱི་རིང་ཁར་ལུ་ང་བཅས་ཀྱིས་ཏེ་སྐྱིན་འགྲུལ་ལེན་མི་ཆ་ཁྱབ་ལུ་ཏེ་སྐྱེད་རྐྱངམ་ཅིག་ཏེ་བཏབ་ཆོག་པའི་གི་ཏེ་ཐབས་ལམ་ཨིན་ཟེར་ཞུ་ནི་སྦེ། ད་ཐབས་ལམ་གཉིས་པ་ལྷོདཔ་ད་ལུ་ཏེ་ང་བཅས་ཀྱིས་པེ་མེནཊ་མོ་རི་ཊོ་རི་ཡམ་སླབ་སྦེ་ལོ་ངོ་འབད་བ་ཅིན་ལོ་ངོ་གཉིས་དེ་ཅིག་ཕར་འཕུལ་རྐྱབ་སྦེ་ཏེ་ཕུལ་བའི་གི་ཐབས་ལམ་གཉིས་པ་འདི་འདི་ཨིན། ཏེ་ད་ལྟོ་ཚུན་ཚོད་ང་བཅས་ར་མི་ཆ་ཁྱབ་ཀྱིས་སྐྱིན་འགྲུལ་བཏབ་མ་ཚུགས་མི་ཆ་ཁྱབ་ཀྱིས་ཨ་ནི་སྐྱེད་འདི་ངོ་རྒོལ་བརྡབ་ཞིནམ་ལས་དེ་གི་ལོན་ཞུ་མི་ཆ་ཁྱབ་ཀྱི་དོན་ལུ་ཐབས་ལམ་ཅིག་སྟོན་ཏེ་བཞག་སྟེ་ཡོད་ཟེར་ཞུ་ནི་སྦེ། ང་བཅས་ཀྱི་ལོན་གྱི་ཊརམ་ཚུ་ཡང་ང་བཅས་ཀྱིས་ག་དེ་དྲག་དྲག་ཨེགསི་ཊེནཌ་འབད་ནི་གི་ཁོང་ར་ཆ་ཁྱབ་ཀྱི་ཁ་ཐུག་ལས་བལྟ་ཞིནམ་ལས་ཨེགསི་ཊེནཌ་འབད་ཆོག་པའི་གི་གནང་བ་ཅིག། ཏེ་ཐབས་ལམ་ལྔ་པ་འདི་དངུལ་འབྲེལ་གཙུག་སྡེ་ཚུ་གིས་སྐྱིན་འགྲུལ་ལེན་མི་ཚུ་ལུ་གཏམ་བཙུགས་ཏེ་སྐྱིན་འགྲུལ་ཁ་སྐོང་ཐོབ་ཚུགས་པའི་གདམ་ཁ་བྱིནམ་ཨིན་མས། ལོན་སི་པི་ལི་ཊིང་སླབ་སྦེ་ང་བཅས་ཀྱིས་དངུལ་ལོན་ཕུད་རྡོག་གཅིག་ཡོད་མི་འདི་ཏེ་གཉིས་གསུམ་དེ་ཅིག་ཁར་བཟོ་སྦེ་དེ་ལས་ང་བཅས་ར་དངུལ་ལེན་མི་ཆ་ཁྱབ་ཀྱི་ཁ་ཐུག་ལས་ལྕོགས་གྲུབ་དང་བསྟུན་ཏེ་གིས་སྦེ་གཅིག་བཏབ་ན་གཉིས་བཏབ་ན་ཏེ་སོ་སོ་འདི་ང་བཅས་ཀྱིས་ད་རུང་མོ་རི་ཊོ་རི་ཡམ་ནང་བཞག་སྦེ་འབད་ནི་གི་ཐབས་ལམ་ཅིག་ཡང་ཡོད་ཟེར་ཞུ་ནི་སྦེ། ད་མཇུག་ར་ང་བཅས་ཀྱིས་ཏེ་ཝར་ཀིང་ཀེ་པི་ཊལ་དང་ཨོ་ཝར་ཌྲཕཊ་གི་ལོན་ཚུ་ང་བཅས་ཀྱིས་ཊརམ་ལོན་ནང་ཏེ་བསྒྱུར་བཅོས་འབད་ནི་གི་ཐབས་ལམ་ཅིག་ཡང་ཕུལ་ཏེ་ཡོད་ཟེར་ཞུ་ནི་སྦེ། ད་རུང་དངུལ་འབྲེལ་གཙུག་སྡེ་ཚུ་གིས་ཁོང་རའི་སྐྱེད་ཚོགས་ཀྱི་འཐུས་མི་ཚུ་གིས་ཆ་འཇོག་འབད་མི་སྐྱིན་འགྲུལ་བསྐྱར་བཟོའི་མཐུན་རྐྱེན་གྱི་ཆ་ཤས་ཅིག་སྦེ་ཐབས་ལམ་གཞན་ག་ཅི་བཏོན་རུང་བཏོན་ཆོག་ནི་ཨིན་མས། ཏེ་གནད་དོན་འདི་གུ་བློན་ཆེན་ཡིག་ཚང་དང་དངུལ་རྩིས་ལྷན་ཁག་དེ་ལས་དངུལ་འབྲེལ་གཙུག་སྡེ་ཚུ་གི་བར་ན་གྲོས་བསྟུན་འབད་དེ་གྲོས་ཐག་བཅད་ནུག། དེ་དང་གཅིག་ཁར་དངུལ་འབྲེལ་གཙུག་སྡེ་ཚུ་གི་དོན་ལུ་ཟླཝ་གསུམ་གྱི་དུས་ཚོད་བྱིན་མི་དེ་སྐྱིན་འགྲུལ་ལེན་མི་ཚུ་དང་གྲོས་བསྟུན་འབད་ནི་དང་སྐྱིན་འགྲུལ་གྱི་འོས་འབབ་ཚུ་དབྱེ་ཞིབ་འབད་ནིའི་དོན་ལུ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། རྒྱལ་གཞུང་དངུལ་ལས་དབང་འཛིན་གྱིས་སྐྱིན་འགྲུལ་ཕར་འཕུལ་རྐྱབ་སྟེ་ཡོད་མི་ཚུ་ལོག་སྟེ་བཏབ་ནིའི་དོན་ལུ་རྒྱབ་སྐྱོར་གྱི་ཐབས་ལམ་གསརཔ་ཚུ་སྒྲིག་སྟེ་ཡོད་མི་ལུ་འབྲུག་ཚོང་དང་བཟོ་གྲྭ་ཚོགས་སྡེ་ཧོངས་ལས་དགའ་ཚོར་བསྐྱེད་དོ་ཡོདཔ་ཨིན། ཏེ་ཚོང་ལཱ་གི་ཇོ་བདག་ལེ་ཤ་ཅིག་གིས་སླབ་མིའི་ནང་སྐྱིན་འགྲུལ་ཕར་འཕུལ་འབད་མིའི་ཐབས་ལམ་གསརཔ་འདི་ཚུ་དྲག་པས་ཟེར་བཤད་ཅི། རྒྱལ་གཞུང་དངུལ་ལས་དབང་འཛིན་གྱིས་སྐྱིན་འགྲུལ་ཕར་འཕུལ་རྐྱབ་སྟེ་ཡོད་མི་ཚུ་ལོག་བཏབ་ནིའི་དོན་ལུ་ཐབས་ལམ་བདུན་གསལ་བསྒྲགས་འབད་བའི་ཤུལ་འབྲུག་ཚོང་དང་བཟོ་གྲྭ་ཚོགས་སྡེ་གིས་ཐབས་ལམ་གསརཔ་ཚུ་གི་སྐོར་ལས་གོ་བ་བཤད་དེ་བྱིན་ཐབས་ལུ་ཚོང་པའི་ངོ་ཚབ་ཚུ་དང་གཅིག་ཁར་ཞལ་འཛོམས་ཅིག་ཚོགས་ཡོདཔ་ཨིན། འབྲུག་ཚོང་དང་བཟོ་གྲྭ་ཚོགས་སྡེའི་འཐུས་མི་ཚུ་གིས་སླབ་མིའི་ནང་ཐབས་ལམ་འདི་ཚུ་དུས་ཚོད་ཁར་ཨིནམ་མ་ཚད་དེ་གིས་སྐྱིན་འགྲུལ་ལོག་བཏབ་ནི་འདི་ཡངས་སུ་སོང་ཟེར་ཨིན་མས། ད་ནི་ཐབས་ལམ་གནས་སྐབས་བདུན་འདི་གནམ་མེད་ས་མེད་ལེགས་ཤོམ་འདུག་ཟེར་ཏེ་ང་བཅས་ར་གིས་ནང་ན་འཛུལ་ཏེ་སྦེ་བལྟ་ཡི་ལགས། ད་ནི་འབདཝ་ད་ད་རིས་ཀྱི་ང་བཅས་ར་མི་དང་ཚོང་པ་འབད་བ་ཅིན་ཚོང་པ་ཏེ་རིམས་ནད་ཨ་ནི་སྦེ་མགུ་ཏོ་ན་ཡི་ལོ་ཕོཝ་ན་ཡི་ལོ་ཟེར་སྡོད་མི་འདི་ཚུ་ཏེ་ད་སྨན་ངེས་ཏིག་སྦེ་ཕོཝ་ན་ཡི་ཕོཝ་གི་སྨན་མགུ་ཏོ་ན་ཡི་མགུ་ཏོ་གི་སྨན་འདི་ཏེ་རོགས་བེངཀ་འདི་ཚུ་གིས་བྱིན་འོང་ཟེར། ཐབས་ལམ་ཏེ་རྣམ་པ་བདུན་བཏོན་ཏེ་གིས་སྦེ་ཏེ་སྒེར་སྡེ་ལུ་ཏེ་དངུལ་གྱི་བུ་ལོན་འདི་ཕར་འགྱངས་འབད་ནི་གི་ཐབས་ལམ་བཏོན་མི་འདི་ལུ་ཏེ་ང་བཅས་སྒེར་སྡེ་དང་ཏེ་མི་སེར་ག་ར་ལུ་ཕན་ཐོགས་ནི་ཨིན་པས་ཟེར། འདི་གིས་མ་དོ་བར་ཏེ་ང་བཅས་དཔལ་འབྱོར་ལུ་ཏེ་ད་ལྟོ་དཔལ་འབྱོར་ལྷན་ཐབས་ལུ་སྦེ་གནམ་མེད་ས་མེད་ཞབས་ཏོག་སྦོམ་འོང་ནི་མས་ཟེར། ད་ལྟོ་གི་ཐབས་ལམ་བདུན་འདི་གིས་འདི་ཏེ་ད་ང་བཅས་མི་སེར་དམངས་ལུ་ཕན་ཐོགས་ནི་གི་ཚོང་པ་དམངས་དང་ཏེ་ང་བཅས་ག་ར་འབད་རུང་ཚོང་རྐྱབ་མི་འབད་རུང་དེ་ལས་ཏེ་ཧོ་ཊེལ་འབད་རུང་དེ་ལས་ཏེ་ད་བསྟུན་བསྟུན་མི་གི་ཚོང་ལམ་ཚོང་ལཱ་འཐབ་མི་ག་ར་ལུ་ཕན་སྦོམ་སྦེ་ར་ཐོགས་ནི་མས་ཟེར་ཞུ་ནི་ལགས། སྐྱིན་འགྲུལ་ཕར་འཕུལ་གྱི་ཞག་དུས་འདི་ད་རེས་ཀྱི་ཟླཝ་ལས་མཚམས་ཨིན་མས། ཏེ་ཚོང་ལཱ་གི་ཇོ་བདག་དང་སྒེར་སྡེ་ཚུ་གིས་དངུལ་ཁང་ཚུ་ནང་འབྲེལ་བ་འཐབ་སྟེ་ཐབས་ལམ་ག་དེ་དྲག་ག་བལྟ་ནི་གི་དུས་ཚོད་འདི་སྤྱི་ཟླ་7པ་ལས་9པ་ཚུན་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། བཀྲ་ཤིས་གཡང་རྩེ་ལུ་གློག་ཤུགས་མེ་ག་ཝཊ་600་འབད་མི་འཁོར་ལོ་ཆུ་གློག་མེ་ལས་འགུལ་རྐྱབ་ནི་གི་ལཱ་ཚུ་ན་ཧིང་ལོ་མཇུག་བསྡུ་ཁམས་ཅིག་ཁ་ལས་ལོག་འགོ་བཙུགས་མི་དང་བསྟུན་ད་རེས་ཤུགས་ལང་པའི་བསྒང་ར་འདུག། དེ་ཡང་ཇའི་པྲ་ཀཱཤ་ལས་སྡེ་དང་བཟོ་སྐྲུན་གོང་འཕེལ་ལས་འཛིན་དེ་ལས་འཁོར་ལོ་ཆུ་གློག་མེ་ལས་འགུལ་ནང་ལས་ལས་མི་སྟོང་ཕྲག་ལྷགཔ་ཅིག་གིས་ཆུའི་ཀ་ར་དང་ས་འོག་གི་ལམ་དེ་ལས་གློག་མེ་འཕྲུལ་ཁང་རྐྱབ་ནི་ཚུ་བརྩིས་ཏེ་ལས་འགུལ་དང་འབྲེལ་བའི་ལཱ་ཚུ་འབད་བའི་བསྒང་ར་ཡོདཔ་ཨིན་མས། གློག་ཤུགས་མེ་ག་ཝཊ་600་འབད་མི་འཁོར་ལོ་ཆུ་གློག་མེ་ལས་འགུལ་འདི་ན་ཧིང་ལོ་མཇུག་བསྡུ་ཁམས་ཅིག་ཁ་ལུ་ལོག་སྟེ་ར་འགོ་བཙུགས་ཏེ་ཡོདཔ་ཨིན་ཟེར་ཞུ་ནི་ལགས། ད་ད་རེས་ལས་འགུལ་འདི་འགོ་བཙུགས་ཏེ་གིས་ཟླ་ངོ་བཞི་དེ་ཅིག་འགྱོ་སྟེ་ཡོདཔ་ལས་ད་ལྟོ་ཚུན་ཚོད་ཀྱི་ནང་འཁོད་ནང་ལུ་ལཱ་གི་གྲུབ་འབྲས་བརྒྱ་ཆ་ལས་བཅད་པ་ཅིན་བརྒྱ་ཆ་3་དེ་ཅིག་གྲུབ་ཚར་ཏེ་འདུག་ཟེར་ཞུ་ནི་ལགས། བཟོ་སྐྲུན་གོང་འཕེལ་ལས་འཛིན་གྱིས་ཆར་ཆུ་དཀོན་པའི་དུས་ཚོད་ཁར་འཁོར་ལོ་ཆུ་གི་ཚད་གཞི་འདི་ཡར་སེང་འབད་ནི་གི་དོན་ལས་རྐྱབ་གླང་ཆུ་རོང་ཆུ་འདི་ཁ་བསྒྱུར་བཏང་པའི་བསྒང་ར་འདུག། དེ་ཧེ་མ་གློག་མེ་ལས་འགུལ་རྐྱབ་ནི་གི་ལཱ་ཚུ་མཉམ་འབྲེལ་གྱི་ལས་འགུལ་ཅིག་སྦེ་འགོ་འདྲེན་འཐབ་པའི་སྐབས་ལཱ་གི་གྲུབ་འབྲས་ཚུ་ལེགས་ཤོམ་སྦེ་སྟོན་མ་ཚུགས་པའི་ཤུལ་མ་སྤྱི་ལོ་2022སྤྱི་ཟླ་7པའི་ནང་མཚམས་འཇོག་འབད་ནུག། འཁོར་ལོ་ཆུ་གློག་མེ་ལས་འགུལ་གྱི་ལཱ་འདི་ཁག་འབག་གི་ཡིག་ཆ་དང་འཁྲིལ་བ་ཅིན་ཟླ་ངོ་56དང་59གི་བར་ན་མཇུག་བསྡུ་དགོཔ་སྦེ་དེ་སྦེ་བཀོད་དེ་འདུག་ལགས། ཨིན་རུང་ལས་འགུལ་ཡིག་ཚང་གི་ཁ་ཐུག་ལས་ཁག་འབག་ཚུ་དང་གཅིག་ཁར་བསྟུན་གྲོས་འབད་དེ་གིས་ལས་འགུལ་གྱི་ལཱ་འདི་ཟླ་ངོ་48དང་54གི་ནང་འཁོད་ནང་ལུ་གྲུབ་ནི་ལུ་དམིགས་གཏད་བསྐྱེད་དེ་ལཱ་ཡང་དེ་སྦེ་ར་འབད་དེ་འདུག་ཟེར་ཞུ་ནི་ལགས། ད་རེས་ཁག་འབག་ཚུ་གིས་ལས་འགུལ་འདི་ནང་ས་གནས་ཀྱི་སྣུམ་འཁོར་དང་འཕྲུལ་ཆས་དེ་ལས་ལཱ་འབད་མི་ཚུ་བཙུགས་ཏེ་ཡོདཔ་ལས་ལཱ་ཁག་སྦེ་སྡོད་ཁྱིམ་ཐེབས་རྐྱབ་མ་དགོ་པའི་ཁེ་ཕན་བྱུང་སྟེ་འདུག། ཏེ་དངུལ་ཀྲམ་ཐེར་འབུམ་69གནས་པའི་ལས་འགུལ་འདི་སྤྱི་ལོ་2029ལུ་མཇུག་བསྡུ་སྟེ་གློག་ཤུགས་བཏོན་ཚུགས་པའི་རེ་བ་བསྐྱེདཔ་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་གཡང་རྩེ་ལས་བསོད་ནམས་དར་རྒྱས་ཀྱི་གནས་ཚུལ་འདི་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། བདུན་ཕྲག་གནས་ཚུལ་བསྐྱར་ཞུའི་ལས་རིམ་ཕུལ་ཚརཝ་དང་གཅིག་ཁར་ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ། ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་ས་རིག་དང་ས་གཏེར་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་བསམ་གྲུབ་ལྗོངས་མཁར་རྫོང་ཁག་ལའུ་རི་རྒེད་འོག་མ་ཇ་ཝུང་གི་ཀོར་ཛའིཊ་མའིན་གྱི་ལཱ་འབད་ནི་གི་དབང་ཆ་དེ་རིན་བསྡུར་ཚོང་སྒྱུར་གྱི་ཐོག་ལས་སྤྲོད་ནི་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་དང་ཚོང་ལས་ཚུ་གིས་རིན་བསྡུར་ཡིག་ཆ་ཚུ་སྤྱི་ཟླ་6པའི་སྤྱི་ཚེས་27གྱི་དྲོ་པ་ཆུ་ཚོད་9ལས་ཉིནམ་ཆུ་ཚོད་1ཚུན་གྱི་ནང་འཁོད་ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་ས་རིག་དང་ས་གཏེར་ལས་ཁུངས་ཀྱི་བཟོ་རིག་འགོ་དཔོན་གཙོ་འཛིན་ཡིག་ཚང་ནང་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.moenr.gov.bt དང་www.dgm.gov.bt ནང་ལས་ཕབ་ལེན་འབད་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17773980དང་17773986ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཊི་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བགོ་བཤའ་འཆང་མི་ཚུ་གིས་རའིཊསི་ཨོ་ཕར་སབ་སི་ཀིརིབ་ཤཱན་གྱི་དོན་ལུ་སྤྱི་ཟླ་6པའི་སྤྱི་ཚེས་28ཀྱི་ནང་འཁོད་ཞུ་ཡིག་ཚུ་བཙུགས་གནང་ཟེར་ཨིན་མས། ཐོབ་དབང་གི་གནད་དོན་ཡིག་ཆ་དང་ཞུ་ཡིག་འབྲི་ཤོག་ཚུ་www.rsebl.org.bt དང་www.tbank.bt དེ་ལས་ཊི་དངུལ་ཁང་གི་ཡན་ལག་ཡིག་ཚང་དང་འབྲུག་རྒྱལ་ཡོངས་དངུལ་ཁང་གི་ཡིག་ཚང་ཚུ་ནང་ལས་ཐོབ་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་17434138ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཧེ་ལོ། ཧེ་ལོ་ཅི་འོང་། ནངས་པ་ང་ལུ་རྫོང་ཁ་གི་ཆོས་རྒྱུགས་ཡོད་ས། དཔེ་ཆ་སྟོན་པར་མི་འོང་ག། ཨེ་ཡ་ཡ་འོང་དོ་འོང་དོ། ཝའེ་མི་ཚོ་ཤཝ་འདྲེ་མེན་ན། Silly question, man. མི་འདི་ཤཝ་ང་མེན་པར་ཁྱོད་འདྲེ་མེན་ན། གནམ་ཉིནམ་མི་འདི་མི་འདུག་མེན་པོ། ཁྱོད་ཀྱིས་འདི་ག་དེ་སྦེ་སྨོ། ཏེ་ཨ་ཙི་དྲག་དྲག་དྲག་པས་པ་ཡ། འོ་ལོ། ངེའི་ཕོ་རྒནམ་བཟོ་མེད་མི་གཉིས་ཀོ་གཅིག་ཁར་འཛོམས་ཞིནམ་ལས་ཏེ་ད་རུང་། ང་ནངས་ནངས་པ་ཨ་ལུ་གི་རྫོང་ཁ་གི་ཆོས་རྒྱུགས་ཀྱི་དོན་ལས་ཁྱིམ་ནང་ཨ་ལུ་ལུ་དཔེ་ཆ་སྟོན་མ་ཤོག་ཟེར་ཨམ་སྲུ་ལས་བཀའ་ལྷོད་དེ་ཐབ་ཚང་རི་རི་སྦེ་འགྱོ་ཡི་ག་ར། ཨ་ནཱ་མི་ཁམས་ལོག་སི་སི་ཅིག་འོང་སྟེ་འདྲོག་ས་ར་འོངམ་བཟུམ་སྦེ་ངེའི་བྱང་ཁོག་བརྡུང་ཚར་ཡི་ཟེར། ཝའེ། བརྡུང་མི་འདི་ང་མེན་པར་ཁྱོད་ཨིན་ཟེར། ཏེ་ནུ་གཅུང་ག་དེ་སྦེ་སྨོ་ཏེ་ཁོ་རེ། ནངས་པ་ཨ་ལུ་གི་ཆོས་རྒྱུགས་མེདཔ་བཟུམ་སྦེ་ཨའིསི་ཀ꯭ރིམ་ཅིག་ཟ་སྦེ་སྡོད་མི་སྨོ། ཏེ་ཨ་ལོ། རྫོང་ཁ་གི་ཆོས་རྒྱུགས་ནང་ཕེལ་ཐོན་འོང་མས་ཁྱོད་ར། མི་ཐོན་ཨང་ཀལ། ཕེལ་འདི་ག་དེ་སྦེ་ཨིན་རུང་ན་ཧིང་རྫོང་ཁ་གི་ཆོས་རྒྱུགས་ནང་འདི་ཨེ་ཌུ་ཀེར་སི་ཀིལ་གྱི་ཨེཔ་གི་བཀའ་དྲིན་ལས་རྫོང་ཁ་ནང་བརྒྱ་ཆ་ལས་90་བཏང་ནུག། བརྒྱ་ཆ་ལས་100་བཀལ་ད་པ་ཅིན་ཁ་རོག་འོང་ཟེར་སྨོ། ཝའི་ནུ་གཅུང་ཨེ་ཌུ་ཀེར་སི་ཀིལ་ཨེཔ་ཟེར་མི་འདི་དོན་དག་ཅིག་ཁར་ཟེར་ནི་ཅིག་ཨིན་ན། ཨེ་ཌུ་ཀེར་སི་ཀིལ་ཟེར་མི་འདི་རྫོང་ཁའི་ཤེས་ཡོན་ལྷབ་སྦྱང་འབད་སའི་ཡོངས་འབྲེལ་རིམ་ལུགས་ཅིག་ཨིན། རིམ་ལུགས་འདི་ཡང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་རིན་མེད་སྟོང་པ་སྦེ་ཕུལཝ་ཨིན། ནང་དོན་ཚུ་ཡང་ཆོས་རྒྱུགས་དང་འབྲེལ་བའི་ནང་དོན་ཚུ་ཡོདཔ་ཨིན། ཝའི་ཨམ་ཁོ་རེ། ཨ་ལོ་ལུ་རྫོང་ཁ་གི་དཔེ་ཆ་སྟོན་ནི་འདི་ཨེ་ཌུ་ཀེར་སི་ཀིལ་ཨེཔ་འདི་ཨིན་མས། ཏེ་ད་ལྟོ་ར་ཧོན་ཆུང་ནང་ལས་ཕོན་འདི་བཏོན་སྦེ་ཌའུན་ལོཌ་འབད་བྱིན་ད། ཏེ་དུས་ཅི་འབདན་ང་བཅས་གཉིས་ཀྱི་ཨ་ལོ་འདི་གིས་རྫོང་ཁ་ནང་ལས་བརྒྱ་ཆ་ལས་90་བཞག་བཞག་པའི་རྡོ་དང་བཙུགས་བཙུགས་པའི་ཤིང་སྲིད་པ་ནང་གི་མ་ར་ཨིན་མས། འཛམ་གླིང་རྒྱལ་ཁབ་ནང་གློག་འདོན་སྣུམ་འཁོར་བཟོ་སྐྲུན་ལས་སྡེ་དྲག་ཤོས་ཅིག་གིས་བཟོ་སྐྲུན་འབད་ཡོད་པའི་བི་ཝའི་ཌི་ཌོལ་ཕིན་འདི་འབྲུག་རྒྱལ་ཁབ་ནང་ལུ་ལྷོད་དེ་ཡོདཔ་ཨིན། གློག་འདོན་སྣུམ་འཁོར་བི་ཝའི་ཌི་ཌོལ་ཕིན་གྱི་གློག་རྫས་འཕྲུལ་ཆས་འདི་ཡང་ཉེན་སྲུང་ཅན་དང་འཛམ་གླིང་ནང་ལུ་བློ་གཏད་ཚུགས་པའི་བླེཌ་བེ་ཊ་རི་ལག་ལེན་འཐབ་དོ་ཡོདཔ་ཨིན། དེ་མ་ཚད་གློ་བུར་ཉེན་སྲུང་གི་དོན་ལུ་ཨོ་ཊོ་མེ་ཊིཀ་ཨི་མར་ཇེན་སི་བྲེཀ་སིསི་ཊེམ་གསར་བཙུགས་འབད་ཡོདཔ་མ་ཚད་ལམ་བདའ་སྟེ་ཉེན་སྲུང་གི་དོན་ལུ་བི་ལའིནཌ་སི་པོཊ་ཌི་ཊེཀ་ཤཱན་ཟེར་བའི་མཐུན་རྐྱེན་ཚུ་ཡང་བཙུགས་ཏེ་ཡོདཔ་ཨིན། ཀི་ལོ་མི་ཊར་410་ཚུན་གློག་ཤུགས་མ་ལང་པའི་ཚ་གྱང་མེད་པར་དུས་ཡུན་རིངམོ་སྦེ་འགྲོ་འགྲུལ་འབད་ཚུགས་པའི་སྣུམ་འཁོར་ཌོལ་ཕིན་འདི་བཞེས་འདོད་ཡོད་པ་ཅིན་ཐིམ་ཕུག་བ་སྦིས་ས་ལུ་ཡོད་པའི་ཨ་སང་ག་མོ་བི་ལི་ཊི་ནང་ལུ་བྱོན་གནང་། འབྲུག་བརྒྱུད་འཕྲིན་རྩལ་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཨར་སི་པི་ལས་འགུལ་ཞབས་ཏོག་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་6་པའི་སྤྱི་ཚེས་30་ཕྱི་རུ་ཆུ་ཚོད་5་གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་སྤྱི་ཟླ་7་པའི་སྤྱི་ཚེས་1་ཉིནམ་ཆུ་ཚོད་2་ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་གློག་འཕྲིན་ཁ་བྱང་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱལ་ཡོངས་དངུལ་ཁང་གིས་སྤྱི་ལོ་2025་སྤྱི་ཟླ་6་པའི་སྤྱི་ཚེས་21་དྲོ་པ་ཆུ་ཚོད་10་དང་སྐར་མ་30་ལུ་འགུལ་ཅན་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་ཞེ་འདོད་ཅན་གྱི་མི་ངོམ་ཚུ་རྒྱུ་དངོས་ཚུ་ཞིབ་དཔྱད་འབད་དེ་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་འདི་ཡང་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་4་པའི་སྤྱི་དོན་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཨིནམ་ལས་སྤྱི་ཟླ་6་པའི་སྤྱི་ཚེས་21་དྲོ་པ་ཆུ་ཚོད་9་ལས་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་མས། རིན་བསྡུར་སྐབས་རྒྱུ་དངོས་ཀྱི་ཇོ་བདག་ཚུ་ཡང་ཆད་ལུས་མེད་པར་བྱོན་གནང་ཟེར་བའི་ཁྱབ་བསྒྲགས་དང་འབྲེལ་རྒྱུ་དངོས་ཀྱི་ཁ་གསལ་ཚུ་ཡང་སྤྱི་ཟླ་6་པའི་སྤྱི་ཚེས་5་གི་ཀུན་གསལ་གསར་ཤོག་ནང་གཟིགས་ཚུགསཔ་མ་ཚད་འབྲུག་རྒྱལ་ཡོངས་དངུལ་ཁང་གི་ཡོངས་འབྲེལ་འཆར་སྒོ་www.bnb.bt ནང་ལུ་ཡང་གཟིགས་ཚུགས་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཁྲིམས་ལས་སྡེ་ཚན་དང་མཉམ་17961514་གི་ཐོག་ལས་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་ཁང་གི་དོན་ལུ་དེབ་ཐེར་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི་ཨིན། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་6་པའི་སྤྱི་ཚེས་21་དྲོ་པ་ཆུ་ཚོད་10་དང་སྐར་མ་30་གི་ནང་འཁོད་ཐིམ་ཕུག་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བའི་མཁོ་སྒྲུབ་སྡེ་ཚན་ནང་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་2023260000་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་དབུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3་དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13་ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་ མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔའི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25འི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། རྒྱང་མཐོང་གཟིགས་མི་ཡོངས་ལུ་ལོག་སྟེ་ར་སྐུ་གཟུགས་བཟང་པོ། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཚེ་རིང་དབང་ཕྱུག་གིས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། འབྲུག་རྒྱལ་ཁབ་འདི་འཛམ་གླིང་ཞི་བདེ་དང་དྲན་ཤེས་ཀྱི་ལྟེ་བ་ཅིག་སྦེ་བཟོ་ནི་གི་དམིགས་གཏད་བསྐྱེད་དེ་Bhutan for Well-being ཟེར་མི་ཞི་བདེ་ལྟ་བཤལ་གྱི་ལས་རིམ་གསརཔ་ཅིག་ཧཱ་ལུ་སྒོ་འབྱེད་འབད་ནུག། རྒྱལ་ཁབ་ཀྱི་ས་གནས་ཁག་ལས་ཕར་འགྲུལ་འཕྲིན་གྱི་བརྒྱུད་ལམ་ལེགས་ཤོམ་མེད་པའི་སྐོར་ལས་ཉོགས་བཤད་བཀོད་མི་ལེ་ཤ་ཅིག་ར་ཐོན་དོ་ཡོདཔ་ཨིན་མས། ད་གནས་ཚུལ་ཁ་གསལ། འབྲུག་རྒྱལ་ཁབ་འདི་འཛམ་གླིང་ནང་ལུ་ཞི་བདེ་དང་དྲན་ཤེས་ཀྱི་ལྟེ་བ་ཅིག་སྦེ་བཟོ་ནིའི་དམིགས་གཏད་བསྐྱེད་མི་དང་བསྟུན་ཏེ་ཧེ་མ་གི་བདུན་ཕྲག་ནང་Bhutan for Well-being ཟེར་མི་ཞི་བདེ་ལྟ་བཤལ་གྱི་ལས་རིམ་གསརཔ་ཅིག་སྒོ་འབྱེད་འབད་ནུག། ཉིནམ་གཉིས་ཀྱི་རིང་ལུ་འགོ་འདྲེན་འཐབ་མི་ལས་རིམ་འདི་ནང་ས་གནས་ཀྱི་མི་སེར་དང་ལྟ་བཤལཔ་དེ་ལས་གསོ་བའི་ལཱ་འབད་མི་400ལྷགཔ་ཅིག་འཛོམས་ཡོདཔ་ཨིན་མས། ཏེ་ཧཱ་ལུ་འགོ་འདྲེན་འཐབ་མི་ལས་རིམ་འདི་ད་རིས་མཇུག་བསྡུ་ཡོདཔ་ཨིན་མས། ལྟ་བཤལ་གྱི་ལས་རིམ་འདི་ནང་འབྲུག་མི་400དེ་ཅིག་དང་རྒྱལ་སྤྱིའི་ལྟ་བཤལཔ་40དེ་ཅིག་གིས་གྲལ་ཁར་གཏོགས་ཏེ་ཡོདཔ་ད་དེའི་སྒང་ཁོང་ཆ་ཁྱབ་ཀྱིས་རང་ལུགས་ཀྱི་ལམ་སྲོལ་དང་ད་རེས་ནངས་པ་ཞི་བདེ་སྒོམ་ཐངས་མ་འདྲཝ་ཚུ་འབད་ཡོདཔ་ཨིན་མས། དེ་ཡང་ནགས་ཚལ་དང་ཆུ་ནང་དེ་ལས་ལམ་སྟོན་གྱི་ཐོག་ལས་སྒོམ་རྐྱབ་མི་དེ་གིས་སེམས་ཁ་ལུ་ཞི་བདེ་དང་དགའ་བ་འབྱུང་དོ་ཡོདཔ་སྦེ་བཤད་ཅི། I tried the spring water therapy. ང་གིས་ཆུ་ནང་ཞི་བདེ་སྒོམ་ནི་འདི་བལྟ་ཡི། དེ་སྒང་ཧེ་མ་ཚར་གཅིག་སྦྱང་རུང་ཡུདཔ་ཅིག་ལས་སེམས་ཁ་ལུ་ཞི་བདེ་བྱུང་ཡི། འདི་ང་ལུ་ཉམས་མྱོང་སྦོམ་ཅིག་སྦེ་ཚོར་ཡི། Like kind, I feel the like kind of like us. ཏེ་འདི་ཨ་རྟག་ར་ང་བཅས་ཨོ་ཕིསི་གི་རི་ཊི་རིཊ་སྦེ་འགྱོ་ནི། དེ་འབདཝ་ད་དུས་ཅི་འདི་ནཱ་འོངམ་ད་ལུ་Bhutan for Well-being ཟེར་ཁོང་གིས་ཨ་ནི་Department of Tourism གི་ནང་ཐེ་ར་པིའུ་ཊིག་གི་ཨེཀ་ཊི་བི་ཊིསི་ལེ་ཤ་ཅིག་ར་བརྩམས་བཞག་ནུག་པ་ལགས། ཏེ་ཨ་ནི་ནང་བཅའ་མར་གཏོགས་སྦེ་གནམ་མེད་ས་མེད་སེམས་དགའ་ཡི་ལགས། ད་རིས་ཉིནམ་གཅིག་ར་ནཱ་ལུས་ཅི་ལགས། ང་ར་ནཱ་སོ་ཤལ་མི་ཌི་ཡ་ཨིན་ཕུ་ལུ་ཨེན་སར་ཅིག་འབད་སྦེ་ང་རའི་གི་ཨོ་ཌི་ཡེནསི་ལུ་ཝེལ་བིང་འདི་ག་དེམ་ཅིག་ཁག་ཆེ་ག་གི་སྐོར་ལས་གོ་བ་སྤྲོད་ནི་གི་གོ་སྐབས་ལེགས་ཤོམ་ཅིག་མས་ཟེར་མནོ་སྦེ་ནཱ་འོང་ཡི་ཟེར་ཞུ་ནི་ལགས། ལས་རིམ་ཚུ་ཡང་རྒྱལ་ཁབ་ནང་འཁོད་དང་ཕྱི་རྒྱལ་ལས་ཞི་བདེ་གི་སྒོམ་ཉམས་ལེན་འབད་མི་ཚུ་གིས་འགོ་ཁྲིད་འབད་དེ་འགོ་འདྲེན་འཐབ་ནུག། We live in the mindfulness country. ང་བཅས་ཞི་བདེ་གི་རྒྱལ་ཁབ་ནང་ལུ་སྡོད་མི་ཅིག་ཨིན། དེ་ཡང་སྒོམ་ཉམས་ལེན་པ་སོ་སོ་ཚུ་གིས་མི་ཚུ་ལུ་ཞི་བདེ་སྒོམ་ཐངས་ཀྱི་ཐབས་ལམ་མ་འདྲཝ་ཚུ་གི་ངོ་སྤྲོད་འབད་ནི་གི་ལས་རིམ་ཅིག་ཨིན་མས། Modalities primarily. ཏེ་རང་བཞིན་གནས་སྟངས་ལོ་དེ་བཟུམ་སྦེ་ནེ་ཅར་ལོ་ཟེར་གནམ་མེད་ས་མེད་ཏེ་གཙོ་བོ་བཏོན་ཏེ་ཡོད་དེ་འབད་ཞུ་རུང་ལགས། ཏེ་ང་བཅས་ཀྱིས་ངོ་མ་ངོ་མ་ཏེ་ཕྱི་གླིངཔ་མགྱོནམ་ཚུ་འབད་བ་ཅིན་རྫོང་གཞིས་ལྷ་ཁང་དང་ཕུ་གི་ལུགས་སྲོལ་རྐྱངམ་ཅིག་ལྷབ་མ་གཏོགས་དེ་བཟུམ་སྦེ་ང་བཅས་ར་གཟུགས་ཁམས་འཕྲོད་བསྟེན་དང་ཏེ་ད་ཞི་བདེ་ཐོབ་ནི་གི་དོན་ལས་གནམ་མེད་ས་མེད་ཏེ་ལཱ་འདི་ཚུ་མ་འབད་ཟེར་དེ་སྦེ་གོཝ་མས་ལགས། ད་ཨ་ནི་འབདཝ་ལས་བརྟེན་ཏེ་ནཱ་ལས་ཕར་ང་བཅས་རའི་རྒྱལ་ཁབ་འདི་ཏེ་འཛམ་གླིང་ནང་ར་ཏེ་གནམ་མེད་ས་མེད་ཞི་བདེ་ཐོབ་སའི་གི་ས་གོ་ཅིག་སྦེ་བཟོ་ནི་གི་དོན་ལས་ཏེ་དམིགས་ཏེ་གིས་སྦེ་ཏེ་དུས་ཅི་དེ་སྦེ་ལས་རིམ་འདི་ཚུ་འགོ་འདྲེན་འཐབ་ཨིན་པས་ཟེར་ཞུ་ནི་ཨིན་ལགས། ལྟ་བཤལ་གྱི་རྐྱངམ་ཅིག་མེན་པར་ང་བཅས་ནང་འཁོད་ནང་གི་འབྲུག་པའི་མི་འདི་ཚུ་ལས་ག་དེམ་ཅིག་ག་བཟུམ་ཅིག་ང་གིས་འབག་ཚུགས་ག་ཟེར་མནོ་སྦེ་བལྟཝ་ད་ལུ་ཨ་ནི་སི་པིརིང་ཝ་ཊར་ཐེ་ར་པི་སླབ་མི་འདི་ཨ་ནི་རི་སརཆ་འབད་སྦེ་ཨ་ནི་བལྟཝ་ད་གནམ་མེད་ས་མེད་ལེགས་ཤོམ་འདུག་ལགས། ང་བཅས་ཀྱི་ཨ་ནི་རྨ་དང་ཨ་ནི་རྐྱངམ་ཅིག་གིས་མེན་པར་ང་བཅས་གཟུགས་ཁམས་དང་སེམས་ཁམས་ལུས་ཁམས་ཀྱི་དོན་ལས་ག་ར་ལེགས་ཤོམ་འདུག་ཟེར་ཞུ་ནི་སྦེ་ཨིན་ལགས། ཏེ་ག་ཅི་སྦེ་སླབ་པ་ཅིན་ང་བཅས་ད་རྐངམ་འདི་ཆུ་ནང་བཙུགས་ཅིག་ང་བཅས་ཀྱིས་སྒོམ་རྐྱབ་དོ་བཟུམ་མས་པ་ལགས། རྐངམ་ནང་ཆུ་ནང་བཙུགས་ཅིག་ཁ་སི་སི་སྦེ་ཨ་ནི་ང་བཅས་ཁ་སི་སི་འདུག་མས་ཟེར་ང་བཅས་སེམས་དང་མནོ་བསམ་འདི་ནཱ་ང་བཅས་དང་གཅིག་ཁར་བཞག་ཚུགས་པས་པ་ལགས། ཏེ་ཁོང་ཆ་ཁྱབ་ཀྱིས་སླབ་མིའི་ནང་མི་ཚེ་གནས་སྟངས་ནང་ཞི་བདེ་ཐོབ་དགོཔ་འདི་ཁག་ཆེ་ཟེར་ཨིན་མས། ཏེ་འཕྲལ་ཁམས་ཅིག་ཁར་BBC་ཊེ་ཝེལ་གྱིས་སྤྱི་ལོ་2025ལུ་ལྟ་བཤལཔ་ཚུ་གི་དོན་ལས་ས་གོ་དྲག་ཤོས་25བཏོན་མི་གི་གྲལ་ཁར་ཧཱ་ཡང་ཚུད་དེ་ཡོདཔ་ལས་ལྟ་བཤལ་ལས་ཁུངས་ཀྱིས་ལས་རིམ་འདི་ཧཱ་ལུ་སྒོ་འབྱེད་འབད་ནུག། ང་བཅས་འབྲུག་རྒྱལ་ཁབ་འདི་མིང་གཏམ་འདི་ག་ཅི་ནང་འདུག་ཟེར་བ་ཅིན་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་མིང་གཏམ། དེ་ལས་ད་དགེ་ལེགས་ཕུག་དྲན་ཤེས་ཁྲོམ་གྱི་མིང་གཏམ། དེ་ལས་ང་བཅས་ར་ད་འདི་ནང་ལུ་ཧེ་པི་ནེསི་ཟེར་དགའ་སྐྱིད་ཀྱི་མིང་གཏམ་ཐོན་ཏེ་ཡོད་ནི་འདི་གིས་ཏེ་འདི་བཟུམ་མའི་གི་ལས་རིམ་འདི་གནམ་མེད་ས་མེད་ལེགས་ཤོམ་ཅིག་ང་བཅས་ར་དེ་སྦེ་བྱུངམ་མས་ཟེར་མནོ་ནི། དེ་ལས་འདི་བཟུམ་གྱི་ལས་རིམ་བཟོ་མི་འདི་བཟོ་སྟེ་གིས་སྦེ་ཏེ་ང་བཅས་ར་འབྲུག་རྒྱལ་ཁབ་འདི་ད་ཞི་བདེ་གི་འདི་ནང་ལུ་ཉམས་མྱོང་ལེན་ལྟ་བཤལ་གྱི་ལེན་ནི་གི་ཉམས་མྱོང་ལེན་ནི་གི་གཙོ་ཅན་ཅིག་སྦེ་ཡོངས་གྲགས་བཟོ་ནི་གི་དོན་ལས་ཨིན་ཟེར་ཞུ་ནི་ཨིན་ལགས། ལས་རིམ་འདི་ལུ་རྒྱབ་སྐྱོར་འབད་ནི་གི་དོན་ལས་གཞུང་གིས་དཔལ་འབྱོར་ལྷན་ཐབས་ལས་རིམ་བརྒྱུད་དེ་མ་དངུལ་ས་ཡ་3ཡང་བགོ་བཀྲམ་འབད་ཡོདཔ་ཨིན་མས། ལས་རིམ་འདི་ལོ་ལྟར་བཞིན་དུ་ར་སྤྱི་ཟླ་6པའི་ནང་འགོ་འདྲེན་འཐབ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཧཱ་ལས་ཀརྨ་བསམ་གཏན་དབང་གྲགས་ཀྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། སོ་ཤལ་ཧེ་ཀ་ཐོན་2025ཟེར་མཐའ་འཁོར་དང་མི་སྡེ་དང་འབྲེལ་བའི་དཀའ་ངལ་སེལ་ནིའི་དོན་ལུ་གནས་སྐབས་སུ་གསར་བཏོན་འབད་དོ་ཡོད་མི་འགྲན་བསྡུར་ལས་རིམ་ཅིག་འགོ་འདྲེན་འཐབ་ས་ལུ་ལུས་བཟོ་ནི་གི་གནས་སྐབས་སྟོན་མི་སྡེ་ཚན་འདི་གིས་རྒྱལ་ཁ་ཐོབ་ནུག། སྡེ་ཚན་འདི་ནང་འཐུས་མི་བཞི་ཡོདཔ་ད་ཁོང་ཆ་ཁྱབ་ལུ་གསོལ་ར་དངུལ་ཀྲམ་འབུམ་5བྱིན་ནུག། ཏེ་ཉིནམ་གསུམ་གྱི་འགྲན་བསྡུར་ལས་རིམ་འདི་ཁ་ཙ་མཇུག་བསྡུ་ཡོདཔ་ཨིན་མས། རྒྱལ་ཁ་ཐོབ་མི་བི་ཡོན་ཨོར་གེ་ནིག་ཟེར་མི་སྡེ་ཚན་ནང་འཐུས་མི་གསུམ་འདི་སྤྱི་ལོ་2021ལུ་བདེ་སྲུང་རིག་རྩལ་ལས་རིམ་ལས་ལུས་བཟོ་ནི་སྦྱོང་བརྡར་ཐོབ་མི་ཚུ་ཨིན་མས། ཏེ་ཁོང་ཆ་ཁྱབ་ཀྱིས་རིག་རྩལ་ཐོབ་ཡོད་མི་ཚུ་གཡོག་བཀོལ་ནིའི་དོན་ལུ་འགྲན་བསྡུར་འདི་ནང་གྲལ་ཁར་གཏོགས་ནི་སྦེ་ཁ་འཆམ་ཅི་ཟེར་བཤད་ཅི། ད་རེས་སྡེ་ཚན་འདི་གིས་ཧོན་ཚུ་ལུ་ལུས་བཟོ་ནི་ལཱ་ཅིག་ཡང་འབད་དོ་ཡོདཔ་ཨིན་མས། ཨིན་རུང་མཐུན་རྐྱེན་དང་མ་དངུལ་གྱི་གྲོགས་རམ་ལངམ་སྦེ་མེད་མི་ལུ་བརྟེན་ཁོང་གི་ཚོང་ལཱ་འདི་ཚོང་འབྲེལ་འཐབ་མ་ཚུགས་པར་ཡོད་ཟེར་བཤད་ཅི། ད་ལྟོ་འདི་ང་བཅས་ཀྱི་མར་ཀེཊ་ནང་འདི་མ་ལྷོད་པས་ལགས། ད་ང་བཅས་བཟོ་སྦེ་ད་ལྟོ་ང་བཅས་ར་གིས་སྦེ་ཡུཛ་འབད་སྦེ་བལྟཝ་ད་ལུ་ཏེ་ང་བཅས་ལུ་པྲོ་ཌག་ལེགས་ཤོམ་ཅིག་ཨིན་པས། ཨ་ནཱ་ལས་ད་ང་བཅས་ད་རེས་ཀྱི་གོ་སྐབས་ཐོབ་མི་དང་གསོལ་ར་ཐོབ་མི་འདི་ཨ་ནཱ་ལུ་ཡུ་ཊི་ལའིཛ་འབད་སྦེ་ད་ཨ་ནི་པྲོ་ཌག་མར་ཀེཊ་ནང་ལུ་ཨིམ་པོརཊ་འབད་ནི་སྦེ་ཨིན་ལགས། ད་དེ་ལས་ཨང་གཉིས་པ་འདི་རྒྱལ་པོ་ཞིང་བརྡ་དོན་འཕྲུལ་རིག་མཐོ་རིམ་སློབ་གྲྭའི་སློབ་ཕྲུག་ཚུ་གིས་བཟོ་རིག་ཧབ་ཟེར་མི་གནས་སྐབས་སྟོན་མི་འདི་ཐོན་ནུག། བཟོ་རིག་ཧབ་ཟེར་མི་འདི་ཡང་ནང་འཁོད་ཀྱི་སྒྱུ་རྩལ་མཁནམ་ཚུ་གིས་ཁོང་རའི་ཐོན་སྐྱེད་ཚུ་ཚོང་འབྲེལ་འཐབ་སའི་རིམ་ལུགས་ཅིག་ཨིན་མས། ཏེ་ཁོང་རིམ་ལུགས་བཟོ་མི་ཚུ་གིས་སླབ་མི་ནང་ནང་འདྲེན་འབད་མི་ཐོན་སྐྱེད་ཚུ་ཁེ་ཏོག་ཏོ་སྦེ་ཐོབ་མི་ལུ་བརྟེན་ནང་འཁོད་ཀྱི་སྒྱུ་རྩལ་མཁནམ་ཚུ་ཚོང་འབྲེལ་འཐབ་ནི་ལུ་དཀའ་ངལ་བྱུངམ་མས་ཟེར་བཤད་ཅི། བཟོ་ཚར་ཞིནམ་ལས་ག་ཅི་འབད་དགོཔ་སྨོ་ཟེར་བ་ཅིན་ད་ཝེབ་སའིཊ་ནང་ལུ་སྦེ་པྲོ་ཊོ་ཊའིཔ་འདི་ཝེབ་སའིཊ་ནང་འབག་ནི་སྦེ་ཨིན། སོ་ཝེབ་སའིཊ་སླབ་ད་ལུ་ད་ང་བཅས་ཚོང་བཙོང་མི་ལའིཀ་ཨར་ཊིསཊ་སྨོ་ལགས། ཁོང་ཚུ་ལུ་ང་བཅས་ཝེབ་སའིཊ་ནང་ལུ་ལའིཀ་རེ་ཇིས་ཊར་འབད་བཅུག་ལགས། ད་ཁོང་གི་ཅ་ལ་ཚུ་ང་བཅས་ཝེབ་སའིཊ་ནང་པོསཊ་འབད་བཅུག་ལགས། སོ་པོསཊ་འབད་སྦེ་ལའིཀ་ང་བཅས་ཝེབ་སའིཊ་འདི་ཨོན་བོཌ་འོང་པ་ལགས། ལའིབ་ནང་ལུ་ཧོསཊ། སོ་དེ་ལས་ང་བཅས་ཨ་ནི་ལའིབ་ལུ་ཧོསཊ་འབད་ཞིནམ་ལས་སོ་ང་བཅས་ཨེཌ་ཝར་ཊའིཛ་འབད་ནི་འགོ་བཙུགས་ལགས་ཝེབ་སའིཊ་འདི། དེ་བཟུམ་སྦེ་གཞིས་ཀེར་སྡེ་ཚན་གྱིས་ཨང་གསུམ་པ་ཐོན་ནུག། གཅིག་གིས་འདི་ལའིཀ་སེ་ནི་ཊ་རི་པེཌ་ཝེན་ཌིང་མེ་ཤིན་བཟོ་ནི་སྦེ་ཨིན་ལགས། དེ་ལས་ང་བཅས་ར་གོ་དེ་ག་དེ་ག་ད་ང་བཅས་ར་གི་བིཛ་ནེས་འདི་གྲོ་འབད་བའི་སྐབས་ང་བཅས་ར་སེ་ནི་ཊ་རི་པེཌ་ཡང་མེ་ནུ་ཕེཀ་ཅར་འབད་ནི་སྦེ་ཨིན་ཟེར་ཞུ་ནི། ཏེ་འགྲན་བསྡུར་ནང་གྲལ་ཁར་གཏོགས་མི་ཚུ་གིས་ད་ལས་ཕར་ཤུལ་མའི་ཟླཝ་གཉིས་ཀྱི་རིང་ལུ་སློབ་སྟོན་དང་རྒྱབ་སྐྱོར་ཚུ་ཐོབ་ཚུགས་ནི་ཨིན་མས། མར་ཀེཊ་ནང་འགྱོ་བ་ཅིན་ག་དེ་སྦེ་འབད་ནི་ཨིན་ན། ཏེ་ག་ཏེ་ཏི་རུ་འབད་བ་ཅིན་ཏི་རུ་ག་ཏེ་ལས་འཚོལ་ནི་ཨིན་ན། ཨ་ནི་གི་ད་རུང་སྦྱོང་བརྡར་ཅིག་ང་བཅས་ཀྱིས་སོ་སོ་སྦེ་ཟླཝ་གཉིས་འབད་མི་ཅིག་ཏེ་ཁོང་ཨ་ནི་ཚོང་སི་པེ་སི་ཕིཀ་ཚོང་ལུ་སྦེ་རྐྱངམ་ཅིག་སྦེ་ང་བཅས་སྦྱོང་བརྡར་བྱིན་ནི་ཟེར་ཞུ་ནི་ཨིན་ལགས། ད་རེས་འདི་ནང་ཀམ་པི་ཊི་ཤཱན་ནང་འགྲན་བསྡུར་ནང་འབད་ནི་འདི་གིས་ཁོང་བཅའ་མར་གཏོགས་ཡི། དེ་འབདཝ་ད་ཚོང་འདི་ངོ་མ་སྦེ་འབད་ན་མ་འབད་ན་འདི་ཁོང་འདི་ཚུ་གིས་སླབ་པ་ཨིན་ལགས། ཁོང་ར་འོང་ང་བཅས་འབད་སོང་འོང་འབད་བ་ཅིན་འདི་ང་རྐྱངམ་ཅིག་མེན། ང་བཅས་དང་གཅིག་ཁར་སྦེ་ཆ་རོགས་འབད་མི་རྒྱབ་སྐྱོར་འབད་ནི་ཟེར་མི་ཧ་ལམ་ཨིན་ལགས། ཏེ་ན་གཞོན་དང་འབྲེལ་བའི་གསར་གཏོད་དང་ཚོང་འབྲེལ་ཡར་དྲག་གཏང་ནི་གི་ལས་རིམ་འདི་ནང་སྡེ་ཚན་10གྱིས་གྲལ་ཁར་གཏོགས་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སངས་རྒྱས་ཆོས་འཛོམས་ཀྱིས་སྙན་ཞུ་ཕུལཝ་ཨིན། རྒྱལ་ཁབ་ཀྱི་ས་གནས་ཁག་ལས་ཕར་མི་ཚུ་གིས་རྒྱུ་ལམ་གྱི་དཀའ་ངལ་ཡོདཔ་སྦེ་ཉོགས་བཤད་བཀོད་དོ་ཡོད་མི་ལེ་ཤ་ཅིག་ར་ཐོན་དོ་ཡོདཔ་ཨིན་མས། ཨིན་རུང་ཞབས་ཏོག་བྱིན་མི་འབྲུག་བརྒྱུད་འཕྲིན་དང་བཀྲ་ཤིས་བརྒྱུད་འཕྲིན་གྱིས་འབད་བ་ཅིན་ཁོང་གི་ཁ་ཐུག་ལས་བརྒྱུད་ལམ་གྱི་ཞབས་ཏོག་ལེགས་ཤོམ་སྦེ་ཡོད་ཟེར་ཨིན་མས། སྤྱོད་འཐུས་ལག་ལེན་འཐབ་སྟེ་འགྲུལ་འཕྲིན་ནང་སྦེ་ཁ་སླབ་ནི་ཚུ་དཀའ་ངལ་ཐོན་དོ་ཡོད་མི་དང་གློག་བརྙན་ཚུ་གི་སྤུས་ཚད་མར་ཕབ་འགྱོ་ནི་དེ་བཟུམ་སྦེ་འགྲུལ་འཕྲིན་ལག་ལེན་འཐབ་སྟེ་ཏི་རུ་སྤྲོད་ནི་ཚུ་བརྩིས་ཏེ་གཞན་མི་བརྒྱུད་ལམ་གྱི་ཞབས་ཏོག་ཚུ་ལག་ལེན་འཐབ་ནི་ནང་ལཱ་ཁག་བཏང་དོ་ཡོདཔ་སྦེ་བཤད་མི་ལེ་ཤ་ར་ཐོན་དོ་ཡོདཔ་ཨིན་མས། མི་ཚུ་གིས་སླབ་མི་ནང་བརྒྱུད་ལམ་གྱི་ཞབས་ཏོག་ཚུ་ཁྲོམ་དང་གྲོང་གསེབ་ཀྱི་ས་གོ་གཉིས་ཆ་ར་ནང་ལེགས་ཤོམ་སྦེ་མ་བཏུབ་པའི་དཀའ་ངལ་ཐོནམ་མས་ཟེར་ཨིན་མས། ད་ནངས་པ་ཨིན་ཊར་ནེཊ་གི་པོརོབ་ལེམ་འདི་ཐོན་ཐོན་ས་ར་སྡོད་མས་ལགས་མི་རམ། ག་ཅི་སྦེ་ཟེར་བ་ཅིན་ཏེ་ནཱ་ཚོང་ཁང་ནང་ཀས་ཊ་མར་འོང་རུང་ནེཊ་མ་བཏུབ་པའི་སྒང་ལས་ལོག་ཡར་འགྱོཝ་མས་སྨོ་ཤིག། ཏེ་ཡར་ཀོལ་རྐྱབ་མར་ཀོལ་རྐྱབ་ནི་འབད་རུང་ཁོང་གིས་ཡར་ལས་ལན་ཟེར་ཅིན་མགྱོགས་པ་མགྱོགས་པ་བྱིན་དོ་ཡོད་ལགས། ང་ར་ཊེག་སི་བཏང་མི་ཅིག་འབད་ནི་འདི་གིས་ལགས། ཏེ་ཊེག་སི་གི་འགྲུལ་པ་འདི་ཚུ་ག་ར་ལགས། ཏི་རུ་ལགཔ་ཁར་མེད་ནི་འདི་གིས་ལགས། ག་ར་ཨེམ་བོབ་ཀྱི་ཐོག་ལས་སྦེ་ལག་ལེན་འཐབ་ནི་འདི་གིས་ལགས། ཏི་རུ་འདི་ཡང་ཁོང་གིས་སླབ་པ་ལུས་མས་ཟེར་ཞུ་ནི་སྦེ་ལགས། ཨིན་ཊར་ནེཊ་མེད་ནི་འདི་གིས་ལགས། དེ་ལས་ཨིན་ཊར་ནེཊ་ཀྱི་དཀའ་ངལ་འདི་ལགས། བདུན་ཕྲག་རེ་ནང་ལུ་ཚར་གསུམ་གསུམ་གྱི་དཀའ་ངལ་འདི་མ་པ་ལས་ར་ཐོནམ་མས་ཟེར་ཞུ་ནི་སྦེ་ལགས། ག་ཅི་ར་འབད་རུང་ཏེ་ནེཊ་ཀྱི་ཐོག་ཁར་སྦེ་ལཱ་འབད་དགོཔ་སྦེ་ཐོནམ་འབདཝ་ད་ལུ་ཏེ་ནེཊ་འདི་མ་བཏུབ་པས། ཌེ་ཊ་བཙུགས་ཏེ་འབད་རུང་ཏེ་ཌེ་ཊ་འདི་ནང་ལུ་ལཱ་འབད་མ་བཏུབ། ཏེ་ང་བཅས་ཀྱིས་དུས་ཚོད་ཁར་ལུ་མཇུག་བསྡུ་མ་ཚུགས། ཏེ་མོ་བཱའིལ་ནང་ལུ་འབདཝ་ད་ལུ་ཁོང་གིས་འདི་ཚང་མའི་སྒང་ལས་འདི་ཏེ་རྟོགས་པ་མས་ཟེར་ཞུ་ནི་ལགས། ནེ་ཊི་ཝརཀ་འདི་མ་པ་ལས་ད་མ་བྱིན་མ་གནམ་མེད་ས་མེད་དཀའ་ངལ་ཐོན་དོ་ལགས། ཨ་ནཱ་ཀས་ཊ་མར་འདི་ཚུ་འདི་ཏེ་ཨེམ་བོབ་རྐྱབ་པའི་སྒང་ལས་འདི་ཏེ་མ་པ་ལས་ནེཊ་གི་ད་མ་བྱིན་མ་ཨེམ་བོབ་རྐྱབ་མ་ཚུགས་པར་གནམ་མེད་ས་མེད་དཀའ་ངལ་ཐོན་དོ་ཟེར་ཞུ་ནི། ཚོང་ཉོ་མི་ལེ་ཤ་ཅིག་གིས་ར་ཏི་རུ་འདི་བརྒྱུད་འཕྲིན་ལག་ལེན་འཐབ་སྟེ་སྤྲོདཔ་ཨིན་རུང་ངེ་གི་རྩིས་ཁྲ་ནང་མི་ལྷོད་པས། ཏེ་དཀའ་ངལ་འདི་བརྒྱུད་ལམ་གྱི་ཨིན་ན་དང་དངུལ་ཁང་གི་ཨིན་ན་མི་ཤེས་པས། ནེ་ཊི་ཝརཀ་ཚུ་གནམ་མེད་ས་མེད་ ཁག་ཆེ་བའི་དུས་ཚོད་ཁར་ར་བརྒྱུད་ལམ་གྱི་དཀའ་ངལ་ཐོནམ་མས། མི་ཅིག་ན་སྟེ་འབད་རུང་ག་དང་གཅིག་ཁར་ཡང་འབྲེལ་བ་འཐབ་མ་ཚུགས་པར་ལུསཔ་མས། ངེ་ད་ད་ཕི་ལི་ག་མ་ལ། ད་ང་བཅས་སློབ་ཕྲུག་ཅིག་ཨིན་པའི་ཆ་ལས་ཏེ་ཏི་རུ་དང་ལས་འགུལ་རེ་ཆུ་ཚོད་17 ཆུ་ཚོད་12 ཀྱི་ནང་འཁོད་ནང་ལུ་ད་སྤྲོད་དགོཔ་འབདཝ་ད་ལུ་ད་བརྒྱུད་ལམ་གྱིས་མ་པ་ལས་ཏེ་ཏི་རུ་ད་བཞེས་དོ་འབདཝ་ད་འབད་མ་བཏུབ་འབདཝ་ད་ལུ་ཏེ་ད་ང་བཅས་ཕར་ལེགས་སྦྱར་ལས་ཞུ་གནང་བ་རེ་ཞུ་ལོག་སྟེ་ནངས་པ་དྲོ་པ་འབད་དགོཔ་ཡང་ཐོནམ་མས་ཟེར་ཞུ་ནི་ལགས། མི་སྡེ་བརྡ་བརྒྱུད་ཚུ་ནང་ཡང་མི་ཚུ་གིས་བརྒྱུད་ལམ་གྱི་དཀའ་ངལ་གྱི་སྐོར་ལས་ཉོགས་བཤད་བཀོད་དེ་ཞབས་ཏོག་བྱིན་མི་འབྲུག་བརྒྱུད་འཕྲིན་དང་བཀྲ་ཤིས་བརྒྱུད་འཕྲིན་ལུ་ཞབས་ཏོག་འདི་ཡར་དྲག་གཏང་དགོཔ་སྦེ་སླབ་དོ་ཡོདཔ་ཨིན་མས། ཨིན་རུང་འབྲུག་བརྒྱུད་འཕྲིན་དང་བཀྲ་ཤིས་བརྒྱུད་འཕྲིན་གྱིས་འབད་བ་ཅིན་བརྒྱུད་ལམ་གྱི་ཞབས་ཏོག་ལུ་གནོད་པའི་ལཱ་ག་ནི་ཡང་མ་འབད་ཟེར་ཨིནམ་ད་ཞབས་ཏོག་ཚུ་ཧེ་མ་ག་ཨིནམ་བཟུམ་སྦེ་ར་བྱིན་དོ་ཟེར་བཤད་ཅི། ད་རེས་འབྲུག་བརྒྱུད་འཕྲིན་དང་བཀྲ་ཤིས་བརྒྱུད་འཕྲིན་གྱི་ཞབས་ཏོག་སྤྱོད་མི་འབུམ་བརྒྱད་ལྷགཔ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། དབང་འདུས་ཕོ་བྲང་ལུ་བ་འཇོ་ཁྲོམ་དང་དེ་གི་ཉེ་འདབས་ཀྱི་ས་གནས་ཚུ་ནང་ལུ་འཐུང་ཆུ་གཙང་ཏོག་ཏོ་སྦེ་ཐོབ་མ་ཚུགས་པའི་དཀའ་ངལ་འདི་ཧེ་མ་ལས་ར་ཡོདཔ་ཨིན་མས། ཏེ་མི་ཚུ་གིས་འཐུང་ཆུ་ལངམ་སྦེ་དགོ་པའི་སྐོར་ལས་ཞུ་བ་ལོག་ཅི་ར་འབད་དེ་ཡོད་རུང་མ་དངུལ་གྱི་དཀའ་ངལ་ལུ་བརྟེན་ཏེ་ཆུའི་ལས་འགུལ་འདི་འབད་མ་ཚུགས་པར་ལུས་སོཔ་ཨིན་མས། ཨིན་རུང་ད་རེས་རྫོང་ཁག་བདག་སྐྱོང་གིས་ལས་འགུལ་འདི་གི་དོན་ལུ་མ་དངུལ་ཚད་ཅིག་ལས་བརྒལ་མེད་རུང་ལཱ་ཚུ་འགོ་བཙུགས་ཏེ་ཡོདཔ་ལས་མི་སེར་ཚུ་འཐུང་ཆུ་བརྟན་ཏོག་ཏོ་སྦེ་ཐོབ་པའི་རེ་བ་བསྐྱེད་དོ་ཡོདཔ་སྦེ་བཤད་ཅི། ད་རེས་ཀྱི་འཐུང་ཆུ་འདི་སྦས་ཆུ་ལས་བཏོན་ཡོདཔ་ཨིན་མས། དེ་བཟུམ་སྦེ་བ་འཇོ་ཁྲོམ་དང་བསྟན་སྲུང་དམག་སྦྱོང་ལྟེ་བ་དེ་ལས་རབ་སྡེ་ཚུ་བརྩིས་ཏེ་ས་གནས་དེ་ཚུ་ནང་སྡོད་མི་མི་སྟོང་ཕྲག་14་དེ་ཅིག་ཡང་འཐུང་ཆུའི་དཀའ་སྡུག་ལུ་བརྟེན་ལོ་ངོ་10་ལྷགཔ་ཅིག་སོང་ནུག། ཨིན་རུང་ད་རེས་ནངས་པ་མི་མང་ཤོས་ཅིག་གིས་ར་ཆུ་འདི་གཙང་སྦྲ་དང་ལྡནམ་སྦེ་མེད་པའི་ཁར་ཉེན་སྲུང་ཡང་མིན་འདུག་ཟེར་ཨིན་མས། དེ་ཡང་ཆུའི་དཀའ་སྡུག་གི་ཉེ་འདབས་ལུ་ཉི་ཤོ་དང་ཀ་བཞི་རྒེད་འོག་ནང་མི་རློབས་ཀྱི་གྱངས་ཁ་དང་གཞིས་ཆགས་སྡོད་མི་གི་གྱངས་ཁ་ཡར་སེང་འགྱོ་མི་ལུ་བརྟེན་ཆུའི་དཀའ་སྡུག་ནང་བཙོག་པ་ཞུགསཔ་མས་ཟེར་བཤད་ཅི། མི་ཚུ་གིས་སླབ་དོ་བཟུམ་འབད་བ་ཅིན་ཨ་ནི་སྦས་ཆུ་འདི་ནང་ལུ་སྦས་གླང་དྲ་ལས་མར་འོང་མི་བཙོག་ཆུ་ཚུ་ག་ར་འདི་ནང་ལུ་འཛུལཝ་མ་ཚད་ཉི་ཤོ་རྒེད་འོག་དང་ཀ་བཞི་རྒེད་འོག་གཉིས་ཀྱི་ནང་ལས་མར་འོང་མི་གི་བཙོག་ཆུ་འདི་ཚུ་ཡང་ཏེ་ཨ་ནི་སྦས་ཆུ་འདི་ནང་ལུ་འཛུལ་དོ་ཡོདཔ་ལས་བརྟེན་ཏེ་གིས་སྦེ་ཏེ་མི་ཚུ་གིས་འཐུང་ནི་དང་ཏེ་ལོངས་སྤྱོད་ནི་གི་དོན་དག་ལུ་གཙང་སྦྲ་ལྡན་ཏོག་ཏོ་ཅིག་རྩ་དང་སྤུ་ལས་ར་མེད་ཟེར་བཤདཔ་ཨིན་པས། ད་ལྟོ་གི་ཡོད་པའི་གི་འཐུང་ཆུ་ནང་ལུ་ཡར་ལུ་ད་ལུ་ང་བཅས་ཀྱི་རོགས་ཌེན་སི་ལི་པོ་པུ་ལེ་ཊེཌ་ཡོད་ནི་འདི་གིས་རོགས་སེམས་ཅན་གྱི་རོ་ཤི་ཤིཝ་ཡོད་རུང་འདྲ། དེ་ལས་གཞན་མི་གི་ལྕང་ལཱ་རྐྱབ་པའི་གི་དུས་ནམ་དུས་ནང་ལུ་ལྕང་ལཱ་གི་ཆུ་འདི་ཚུ་ག་ར་ང་བཅས་ཀྱི་ད་ལྟོ་ཡོད་པའི་གི་ཐོག་ཁ་ལུ་སྦེ་འགྱོ་འབདཝ་ལས་བརྟེན་ཏེ་འདི་གནམ་མེད་ས་མེད་ང་བཅས་འཐུང་མ་བཏུབ་པའི་ཁམས་ལོག་སི་སི་ང་བཅས་ཀྱི་སྔོན་མ་གི་གྲུབ་འབྲས་ད་རུང་ཨ་ནི་ཞིབ་འཚོལ་ཅིག་འབད་བལྟཝ་ད་དེ་སྦེ་ཐོན་ནུག་ཟེར་ཞུ་ནི་ལགས། ཏེ་ཆུའི་དཀའ་སྡུག་ཁ་ལས་གཟུགས་ཁམས་འཕྲོད་བསྟེན་ལུ་ཉེན་ཁ་ཡོད་མི་ལུ་བརྟེན་རྫོང་ཁག་བདག་སྐྱོང་གིས་དུས་ཅི་སྤྱི་ཟླ་4པའི་ནང་འཐུང་ཆུའི་ལས་འགུལ་གསརཔ་ཅིག་འགོ་བཙུགས་ནུག། དེ་ཡང་ཆུའི་དཀའ་སྡུག་བ་འཇོ་ལས་ཀི་ལོ་མི་ཊར་25་ལྷགཔ་ཅིག་གི་ས་ཁར་རྗེ་ན་རྒེད་འོག་གི་ཝ་ཁ་གཤོང་རོང་ཆུ་ནང་ལས་ཆུ་བཏོན་ནི་འགོ་བཙུགས་ཡོདཔ་ཨིན་མས། ཏེ་འགོ་དཔོན་ཚུ་གིས་སླབ་མི་ནང་ཝ་ཁ་གཤོང་ལས་བཏོན་མི་འཐུང་ཆུ་འདི་གཙང་ཏོག་ཏོ་ཡོདཔ་མ་ཚད་ཉེན་སྲུང་དང་ལྡནམ་སྦེ་ཡོད་ཟེར་བཤད་ཅི། ལས་འགུལ་འདི་ཡང་ལོ་ལྔའི་འཆར་གཞི་12པའི་ཆ་ཤས་ལས་རིམ་ཅིག་ཨིནམ་ད་ལས་འགུལ་འདི་མཇུག་བསྡུ་ནིའི་དོན་ལུ་མ་དངུལ་ཡོངས་བསྡོམས་ས་ཡ་158་དེ་ཅིག་དགོཔ་ཡོདཔ་ཨིན་མས། ཨིན་རུང་ད་རེས་རྫོང་ཁག་བདག་སྐྱོང་གིས་མ་དངུལ་ས་ཡ་10་འགྲོ་སོང་བཏང་སྟེ་ཆུ་མཛོད་ཁང་ཅིག་རྐྱབ་ནི་འགོ་བཙུགས་ཡོདཔ་མ་ཚད་ཆུའི་ཀ་ཁ་ལས་ཆུ་དུང་མི་ཊར་800་དེ་ཅིག་སའི་འོག་ལུ་བཙུགས་དོ་ཡོདཔ་ཨིན་མས། དེ་གིས་སྦེ་ད་རེས་འབད་མི་ལཱ་ཚུ་དུས་ཅི་སྤྱི་ཟླ་10པའི་ནང་མཇུག་བསྡུ་ཚུགས་པའི་རེ་བ་འདུག། དེ་དང་གཅིག་ཁར་རྫོང་ཁག་བདག་སྐྱོང་གིས་འཆར་དངུལ་ལྷག་ལུས་ཚུ་ཤུལ་མའི་རྩིས་ལོ་ནང་ཆ་འཇོག་གྲུབ་པའི་རེ་བ་ཡོད་ཟེར་ཨིན་མས། ལཱ་འདི་ང་བཅས་སི་པིལ་ཨོ་ཝར་སྦེ་ད་སང་ཕོད་ཀྱི་འཆར་ལོ་ནང་ལས་ཕར་འགྱོ་འབདཝ་ད་ལུ་ཏེ་ང་བཅས་ཀྱིས་ད་ལྟོ་ལས་ར་ད་འབྲེལ་བ་ཡོད་པའི་གི་ལྷན་ཁག་དང་དེ་ལས་ལས་ཁུངས་ཚུ་ནང་ལས་ཕར་ཞུ་སྟེ་ཡོད་ཟེར་ཞུ་ནི། ད་ཁོང་གིས་འབད་རུང་ང་བཅས་དབང་འདུས་ཀྱི་ད་རྫོང་ཁག་གི་འཐུང་ཆུ་གི་དོན་ལུ་ང་བཅས་ཀྱིས་རུང་ཁོང་གིས་ར་འབད་རུང་ར་གཙོ་རིམ་དང་པ་སྦེ་བསྒྲིགས་ཏེ་གིས་སྦེ་ཏེ་མ་དངུལ་འདི་ཚུ་ཕར་ལས་གྲོགས་རམ་འདི་ཚུ་འཚོལ་སྦེ་ཡོད་ཟེར་ང་བཅས་ཀྱིས་གནས་ཚུལ་ཅིག་གོ་ཡི་ཟེར་ཞུ་ནི། ད་ཨ་ནི་འབདཝ་ད་ང་བཅས་ཀྱི་སང་ཕོད་ཀྱི་ནང་ལུ་ད་ང་བཅས་རྫོང་ཁག་གི་ནང་ལས་དུམ་གྲ་ཅིག་བཞག་འོང་། ད་གཞན་མི་གི་ལྷག་ལུས་འདི་ཚུ་ག་ར་ལྷན་ཁག་དང་གནང་ནི་གི་རེ་བ་ཅིག་བསྐྱེད་དོ་ཟེར་ཞུ་ནི། ད་རུང་ཁོ་གིས་སླབ་མི་ནང་ལཱ་ཚུ་འཆར་གཞི་དང་འཁྲིལ་ཏེ་འགྱོ་བཏུབ་པ་ཅིན་མི་ཚུ་གིས་སང་ཕོད་ལོ་མཇུག་བསྡུ་ཁམས་ཅིག་ལས་འཐུང་ཆུ་གཙང་ཏོག་ཏོ་སྦེ་ཐོབ་ཚུགས་ཟེར་ཨིན་མས། ཏེ་འཐུང་ཆུའི་ལས་འགུལ་གསརཔ་འདི་གིས་ཤུལ་མའི་ལོ་10དེ་ཅིག་གི་རིང་མི་30000དེ་ཅིག་ལུ་འཐུང་ཆུ་མ་ལང་ལངམ་སྦེ་བཀྲམ་ཚུགས་པའི་རེ་བ་བསྐྱེད་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དབང་འདུས་ཕོ་བྲང་ལས་སྤྱན་སྔ་རྡོ་རྗེ་གི་སྙན་ཞུ་འདི་ཕུརབ་རྡོ་རྗེ་གིས་བསྡུ་ལེན་འབདཝ་ཨིན། མོང་སྒར་ལུ་སོ་ནམ་པ་ཚུ་གིས་གེ་ཛ་གི་ལཱ་འབད་དེ་འོང་འབབ་ཨོ་ཏོ་ཏོ་བཟོ་ཚུགས་དོ་ཡོདཔ་ཨིན་མས། དེ་གིས་སྦེ་མི་ལ་ལུ་ཅིག་གིས་ལཱ་སོ་སོ་ཚུ་ཡང་བཀོ་བཞག་སྟེ་སྦེ་གེ་ཛ་གི་ལཱ་འབད་ནི་ལུ་སྤྲོ་བ་དང་དང་འདོད་བསྐྱེད་དོ་ཡོདཔ་ཨིན་མས། མོང་སྒར་གྱི་སོ་ནམ་པ་ཚུ་གིས་གེ་ཛ་གི་ལཱ་འདི་དེ་སྒང་ཕ་མའི་སྐབས་ལས་ར་འབད་དོ་ཡོདཔ་ཨིན་མས། ཏེ་ད་རེས་གེ་ཛ་འདི་སོ་ནམ་པ་ཚུ་ལུ་འོང་འབབ་ཡོད་པའི་དངུལ་ཐོག་ཅིག་ལུ་འགྱུར་ཏེ་འདུག། ཆ་ལི་ལས་སྐྱེས་ལོ་46ལང་མི་བདེ་ཆེན་ནོར་བུ་གིས་ཧེ་མ་སྣུམ་འཁོར་ཊཱག་བཏང་སྟེ་དེད་གཡོགཔ་སྦེ་འཚོ་བ་སྐྱོང་དེ་ནུག། ཨིན་རུང་ཁོ་གིས་ད་རེས་གེ་ཛ་གི་ལཱ་འབད་དེ་ཧེ་མ་དང་ཕྱདཔ་ད་འོང་འབབ་མང་སུ་བཟོ་ཚུགས་དོ་ཡོདཔ་སྦེ་བཤད་ཅི། ཏེ་ཁོ་དང་ཁོ་གི་ཨམ་སྲུ་གིས་མོང་སྒར་གཞུང་ལམ་གྱི་ཟུར་ཁར་ར་ས་ཨེ་ཀར་1གླ་ཁར་ལེན་ཏེ་གེ་ཛ་བཙུགས་ཏེ་དེ་ཚུ་བསྡུ་ཞིནམ་ལས་ལ་ལུ་མེ་བཏང་ལ་ལུ་སིབ་བརྡུངས་ཏེ་བཙོང་དོ་ཡོདཔ་ཨིན་མས། གེ་ཛ་གསུམ་མེ་བཏང་མི་བཙོང་མི་ལས་ཏི་རུ་100རེ་ཐོབ་པས། ཏེ་ཉིནམ་གཅིག་ནང་སྤྱི་སྙོམས་ལུ་ཏི་རུ་2000ལྷགཔ་རེ་བཟོ་ཚུགས་པས། ཏེ་ཁ་ཙ་ཚོང་ལཱ་ལེགས་ཤོམ་སྦེ་འགྱོ་ཡོདཔ་ལས་ཏི་རུ་8000ལྷགཔ་ཅིག་བཟོ་ཚུགས་ཅི། ཏེ་ཧེ་མ་དེད་གཡོགཔ་སྦེ་ལཱ་འབད་མི་ལས་འདི་གེ་ཛ་གི་ལཱ་འདི་འོང་འབབ་ཆེ་བས། བདེ་ཆེན་བཟུམ་སྦེ་ར་པདྨ་རྡོ་རྗེ་གིས་ཡང་གེ་ཛ་གི་ལཱ་འབདཝ་ཨིནམ་ད་ཁོ་གིས་ས་ཨེ་ཀར་2ལྷགཔ་ཅིག་གླ་ཁར་ལེན་ཏེ་གེ་ཛ་བཙུགས་ཡོདཔ་ཨིན་མས། ཁོ་གི་ཨམ་སྲུ་ཚེ་རིང་གིས་གེ་ཛ་ཚུ་མེ་བཏང་སྟེ་དུས་ཡུན་ཆུ་ཚོད་1དེ་ཅིག་ནང་གེ་ཛ་ལྕགས་ཀྲིན་2དེ་ཅིག་མེ་བཏང་ཚརཝ་ཨིན་མས། ཏེ་བདེ་ཆེན་གྱིས་གེ་ཛ་སིབ་བརྡུང་ནིའི་དོན་ལུ་པདྨ་རྡོ་རྗེ་ལུ་ཆ་རོགས་འབདཝ་ཨིན་མས། དཀའ་ངལ་འདི་ར་རི་ཕག་ཚུ་གིས་གེ་ཛ་ལུ་གནོདཔ་བཀལ་མི་འདི་ཨིན། ད་རུང་འབུཔ་རྐྱབ་པའི་དཀའ་ངལ་ཨ་ཙི་རེ་ཐོན་ནི་ཡོད། དེ་ལས་གཞན་དཀའ་ངལ་དེ་ཅིག་ར་ཐོན་ནི་མེད། ཏེ་ད་རེས་ཚུན་ཚོད་སྤྱ་ཚུ་ཡང་གེ་ཛ་གི་ཞིང་རྩ་བ་ལས་ཕར་མ་འོང་། ན་ཧིང་ང་བཅས་ཀྱིས་གེ་ཛ་བཙོང་སྟེ་འོང་འབབ་དངུལ་ཀྲམ་འབུམ་གསུམ་ལྷགཔ་ཅིག་བཟོ་ཡི། ཏེ་དུས་ཅི་ད་ལྟོ་ཚུན་དངུལ་ཀྲམ་འབུམ་གཉིས་ལྷགཔ་ཅིག་བཟོ་ཚུགས་དོ་བཟུམ་ཅིག་འབད་ཡི། ཁོང་ཆ་ཁྱབ་ཀྱིས་གེ་ཛ་གི་ལཱ་ཟླཝ་གཅིག་དེ་ཅིག་འབད་ཞིནམ་ལས་ལྕང་ལཱ་རྐྱབ་དོ་ཡོདཔ་ཨིན་མས། ཏེ་ཧེ་མ་མོང་སྒར་གྱི་གཞུང་ལམ་བདའ་སྟེ་གེ་ཛ་བཙོང་མི་བཞི་དེ་ཅིག་ར་འབད་ས་ལས་ད་རེས་11ལྷགཔ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་མོང་སྒར་ལས་རྣམ་རྒྱལ་དབང་ཕྱུག་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། གནས་ཚུལ་ཁ་གསལ་ཚུ་དེམ་ཅིག་སྦེ་ཞུ་ཚརཝ་ཨིན། གཙོ་དོན་ཚུ་ལོག་སྟེ་ར་ཞུ་གེ། འབྲུག་རྒྱལ་ཁབ་འདི་འཛམ་གླིང་ནང་ཞི་བདེ་དང་དྲན་ཤེས་ཀྱི་ལྟེ་བ་ཅིག་སྦེ་བཟོ་ནིའི་དམིགས་གཏད་བསྐྱེད་དེ་བྷུ་ཊཱན་ཕོར་ཝེལ་བིང་ཟེར་མི་ཞི་བདེ་ལྟ་བཤལ་གྱི་ལས་རིམ་གསརཔ་ཅིག་ཧ་ལུགས་སྒོ་འབྱེད་འབད་ནུག། རྒྱལ་ཁབ་ཀྱི་ས་གནས་ཁག་ལས་ཕར་འགྲུལ་འཕྲིན་གྱི་རྒྱུན་ལམ་ལེགས་ཤོམ་མེད་པའི་སྐོར་ལས་ཉོགས་བཤད་བཀོད་མི་ལེ་ཤ་ཅིག་ར་ཐོན་དོ་ཡོདཔ་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་དང་ཡང་ཅིན་རིང་ཏོག་ཏོ་ཅིག་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་ད་རུང་ས་གནས་ཁག་ལས་ཕར་རླུང་འཚུབ་འཕུ་ནི་བཟུམ་ཅིག་ཡོད་པའི་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་ནངས་པ་དང་གནངས་ཚེ་གི་གཟའ་སྐར་ཚུ་ཞུ་གེ། ནངས་པ་རང་ཟླ་4པའི་ཚེས་20གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་དང་དེ་ལས་ཀླུ་ཐེབས་ཡོད་ནི་དེ་གིས་ཀླུ་མཆོད་ནི་རྐྱངམ་ཅིག་མ་གཏོགས་གཞན་ལྷ་ཚུ་གསོལ་ནི་དང་ཕྱྭ་འགུགས་རྐྱབ་ནི་དེ་ལས་རིག་གནས་ཡིག་རྩིས་ལྷབ་ནི་དང་ཧེ་ཚ་རྩིས་སྤྲོད་ལེན་འབད་ནི་གོ་གནས་གསརཔ་བསྐོ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ས་ཐག་རིང་ས་ལུ་ལམ་འགྲུལ་འབད་ནི་དང་འཛོམས་འདུ་རྐྱབ་ནི་ཚུ་མི་བཏུབ་པས། ཏེ་ནངས་པ་གི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་ཉིནམ་ཆུ་ཚོད་12དང་སྐར་མ་1ཚུན་ཚོད་ལུ་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ལྷོ་དང་ཉིནམ་ཆུ་ཚོད་12དང་སྐར་མ་1ལས་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་འབབ་ཨིན་མས། དེ་ལས་གནངས་ཚེ་རང་ཟླ་4པའི་21གཟའ་ལྷག་པ་ལུ་གཟའ་སྐར་འཕྲོད་སྦྱོར་ཚུ་དྲོ་པ་ཆུ་ཚོད་10དང་སྐར་མ་49ཚུན་བཟངམ་ལས་རིག་གནས་ཡིག་རྩིས་ལྷབ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་གོ་གནས་གསརཔ་བཀོད་ནི་དགའ་སྟོན་རྟེན་འབྲེལ་བརྩི་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་དེ་ལས་ཁྱིམ་ཐོག་བཀབ་ནི་ཚུ་ལེགས་ཤོམ་འདུག། ཨིན་རུང་ལོ་ན་གི་སྒྲིབ་བཅོས་འཛུལ་ནི་འདི་ཐུགས་ལས་ཡོད་མ་ཚུགས་ཟེར་ཞུ་ནི། ཏེ་གནངས་ཚེ་གི་ཉིནམ་འདི་ཁར་ལུ་འབད་མ་བཏུབ་སྟེ་འབད་བ་ཅིན་མགྱོནམ་སྲུང་ལེན་འབད་ནི་ཨིན་པས། མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་དང་དྲོ་པ་ཆུ་ཚོད་10དང་སྐར་མ་49ལས་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་ཉིནམ་གསུམ་གྱི་གནམ་བཟང་ངན་དེ་ལས་ནངས་པ་དང་གནངས་ཚེ་གི་གཟའ་སྐར་ཚུ་དེམ་ཅིག་སྦེ་ཞུ་ཚར་ཡི། དུས་ཡུན་དུམ་གྲ་ཅིག་ལས་ལས་རིམ་ཚུ་འཕྲོ་མཐུད་དེ་སྦེ་ར་ཞུ་འོང་། གཅིག་སྒྲིལ་ཚོང་འབྲེལ་ཆོག་ཐམ་ཨའི་བི། རྒྱལ་སྤྱིའི་གནས་ཚད་ལུ་ISO ངོ་སྦྱོར་གྲུབ་པས་མ་ཚད་འབྲུག་བཟའ་སྤྱོད་དང་སྨན་རིགས་དབང་འཛིན་གྱིས་ངོས་ལེན་འབད་ཡོད་པའི་འབྲུག་མི་སེར་རྒྱུ་ནོར་གཞི་བཟུང་གི་འོག་ལུ་ཀོ་ཕུ་ཀུ་རྒྱལ་སྤྱིའི་ཚད་འཛིན་ལྟེ་བ་དེ་བཀྲ་ཤིས་སྒང་ཁྲོམ་དང་ལྕགས་ཟམ་གྱི་བར་ན་ས་གནས་ཕྱི་ནང་རི་ལུ་སྦེ་གཞི་བཙུགས་འབད་དེ་ཡོདཔ་ཨིན་མས། ལས་འཛིན་གྱིས་བཀྲ་ཤིས་སྒང་དང་བཀྲ་ཤིས་གཡང་རྩེ་མོང་སྒར་དེ་ལས་བསམ་གྲུབ་ལྗོངས་མཁར་བརྩིས་ཏེ་ཤར་ཕྱོགས་རྫོང་ཁག་བཞི་གི་མི་སེར་སོ་ནམ་པ་ཚུ་ཨོམ་བཙོང་ནི་ལུ་དཀའ་ངལ་ག་ནི་ཡང་མེད་པར་ཨོམ་ཚུ་བསྡུ་ལེན་དང་སྐྱེལ་འདྲེན་འབད་དེ་བཟོ་གྲྭ་ཁང་ནང་ལུ་གཙང་སྦྲ་དང་གཟུགས་ཁམས་འཕྲོད་བསྟེན་ལུ་ཕན་པའི་བཅུད་ཅན་གའུ་ཌ་ཅིས་ལས་བཟོ་ཡོད་པའི་འབྲུག་ཛམ་བྷ་ལ་དང་རྩི་བཟོ་མི་འདི་ཚོང་སྒྱུར་འཐབ་དོ་ཡོདཔ་ལས་མཁོ་འདོད་དང་ཚོང་འབྲེལ་གྱི་དོན་ལུ་ས་གནས་ཕྱི་ནང་རི་ལུ་ཀོ་ཕུ་ཀུ་རྒྱལ་སྤྱིའི་ཚད་འཛིན་ཡིག་ཚང་དང་གཅིག་ཁར་འབྲེལ་བ་མཛད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཚོང་འབྲེལ་འཛིན་སྐྱོང་པ་དང་གཅིག་ཁར་171736 དང་17834784ནང་ལུ་འབྲེལ་བ་མཛད་གནང་ཟེར་ཨིན་མས། རང་ཟླ་4 པའི་27ལས་གནམ་གང་སྤྱི་ཟླ་6 པའི་སྤྱི་ཚེས་22ལས་25ཚུན་མོང་སྒར་རྫོང་ཁག་འབྲས་སྤུངས་རྒེད་འོག་འོབ་སྒྲོལ་མ་ལྷ་ཁང་ནང་ལོགས་སྦེ་རྒྱལ་པོ་ཤིང་དགེ་འདུན་སློབ་གྲྭ་ལྟེ་བའི་དབུ་འཛིན་དང་ཀུ་རིས་སམ་སྔགས་གྲྭ་རྡོ་རྗེ་ཆོས་སྒར་གྱི་རྡོ་རྗེ་སློབ་དཔོན་དབུ་བཞུགས་ཀྱི་ཐོག་དགེ་སློང་ཞལ་གྲངས་80ལྷག་ཙམ་གྱིས་སྤྱིར་འཛམ་གླིང་ནང་བདེ་སྐྱིད་འབྱུང་ཐབས་དང་ལྷག་པར་དུ་མི་དབང་མངའ་བདག་རིན་པོ་ཆེ་དང་སྐྱབས་རྗེ་རིན་པོ་ཆེ་རྣམ་གཉིས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་སྒྲོལ་མ་འབུམ་ཚོགས་བསགས་གནང་ནི་ཨིནམ་ལས་དད་ལྡན་ཕོ་མོ་རྣམས་ཐུགས་སྨོན་གནང་བར་བྱོན་གནང་ཟེར་ཞུ་ནི་དང་དེ་ཁར་གསོལ་ཇ་དང་གསོལ་ཚོགས་དྲང་ནི་གི་ཐུགས་འདོད་ཡོད་པ་ཅིན་བླམ་བཀྲ་ཤིས་དང་གཅིག་ཁར་17652286དང་ཡང་ཅིན་སྒྲོལ་མ་འབུམ་ཚོགས་པ་དང་གཅིག་ཁར་17645244གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧེ་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་ཟ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དྲནམ་བསྟེན་གནང་ཟེར་ཨིནམ་ད་ག་དེ་ཅིག་སྦེ་ཤ་མུ་ཟ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་བྱོན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་བ་ཚུ་གིས་པར་འཕྲིན་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི་ཨིན། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་6 པའི་སྤྱི་ཚེས་21དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ཐིམ་ཕུག་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བའི་མཁོ་སྒྲུབ་སྡེ་ཚན་ནང་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་20232600ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། ཨིན་ལགས། ད་རིས་ལས་རིམ་ནང་ལུ་ད་དོན་ཚན་འདི་ག་ཅིའི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ང་བཅས་ར་ཏེ་ཨའི་ག་ཅིས་ཟེར་འདི་ནང་ལུ་ད་རིས་ཅིས་བཟོ་སྐྲུན་འབདཝ་ཨིན་མས་ཟེར་ཞུ་ནི་ལགས། ང་བཅས་ར་རྒྱལ་ཁབ་ནང་ལུ་ཅིས་བཟོ་སྐྲུན་འབདཝ་ལས་བརྟེན་ཏེ་གིས་སྦེ་ད་འདི་ནང་ལུ་ཏེ་ང་བཅས་ཀྱིས་ནཱ་ལས་མར་ལས་རིམ་ཅིག་ཕུལ་ནི་འབད་དོ་ཟེར་ཞུ་ནི་ལགས། ད་དེ་ཡང་ང་བཅས་ར་གིས་གནད་བསྡུས་ཅིག་ཞུ་དགོ་པས་ལགས། ད་རྒྱལ་གཞུང་གིས་ང་བཅས་ར་ཚོང་འབྲེལ་གྱི་སྙན་ཞུ་དང་འཁྲིལ་ཏེ་གིས་འབད་བ་ཅིན་ཏེ་གནམ་ལོ་2023ལུ་ཏེ་ང་བཅས་ར་གི་མ་དངུལ་ལས་བྱས་པ་ཅིན་ས་ཡ་562པའི་གི་ད་ཅིས་འདི་ང་བཅས་ར་ནང་འདྲེན་འབད་ནུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་དང་པ་ང་བཅས་ར་གི་ནང་འདྲེན་འདི་ཏེ་ང་བཅས་ཀྱིས་མར་ཕབ་འབད་ཚུགས་པས་ཟེར་ཞུ་ནི་ལགས། གཉིས་པ་གི་ཐད་ཁར་ལུ་ཡོད་པ་ཅིན་ཏེ་ང་བཅས་ར་ཏེ་ལཱ་གཡོག་འདི་ཚུ་ཡང་ཁོང་གིས་ད་རིས་ཨ་ནི་བཟུམ་མའི་གི་ཏེ་ལས་འགུལ་འདི་ཚུ་ཕྱག་ལཱ་མཛད་པའི་གི་ནམ་དུས་ལུ་གཉིས་པ་ལཱ་གཡོག་བྱིན་ཚུགསཔ་ཨིན་མས་ལགས། གསུམ་པ་གི་ཐད་ཁར་ལུ་འབད་བ་ཅིན་ཏེ་ང་བཅས་ར་གི་མི་སེར་སོ་ནམ་པ་འདི་ཚུ་ཏེ་ཁོ་ར་གི་ད་རིས་ང་བཅས་ར་གི་ཏེ་ཨོམ་གྱི་ཐོན་ཁུངས་འདི་ཚུ་ག་དེམ་ཅིག་ཡོད་དེ་གིས་འབད་དེ་འབད་ཞུ་ད་རིས་ཏེ་ཁོང་ནཱ་ཅིས་ཀྱི་བཟོ་སྐྲུན་འདི་ཚུ་འབད་བའི་གི་ནམ་དུས་ལུ་ཏེ་ཨོམ་འདི་ཚུ་ག་དེམ་ཅིག་ཡོད་རུང་ཁོང་གི་ཐོན་ཁུངས་འདི་ཚུ་ཁོང་གིས་ལེན་ནི་ཨིནམ་ལས་བརྟེན་ཏེ་གིས་སྦེ་ད་སྤྱིར་བཏང་འདི་ང་བཅས་ག་ར་ལུ་ཕན་ཐོགས་ནི་ཨིནམ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱིས་ནཱ་ལས་མར་ལས་རིམ་ཅིག་ཕུལ་དོ་ཟེར་ཞུ་ནི་ལགས། ད་ནཱ་ལུ་དྲི་བ་ཟེར་རུང་དང་པ་ར་ཨ་ནི་ཞུ་དགོ་པས། ད་ང་བཅས་ཀྱིས་ད་རིས་ཨ་ནི་བཟུམ་མའི་གི་ཅིས་ཀྱི་བཟོ་སྐྲུན་འབད་ནི་ཨིན་ཟེར་སེམས་ཤུགས་ཅིག་ག་དེ་སྦེ་ཐོབ། མནོ་བསམ་ཅིག་ག་དེ་སྦེ་བཏང་སྟེ་གི་སྦེ་ག་དེ་སྦེ་འགོ་བཙུགས་བཙུགསཔ་སྨོ་ལགས་དང་པ་ར་ལགས། ཏེ་ཧེ་མ་ང་ར་ཀོ་ཕོ་ཀོ་རྒྱལ་སྤྱི་ཀམ་པ་ནི་ནང་ལུ་ཏེ་ང་གིས་བཀོད་ཁྱབ་གཙོ་འཛིན་སྦེ་ལོ་གསུམ་གྱི་རིང་ལུ་ཕྱག་ཞུ་ཡི་ལགས། ཏེ་ཨ་ནི་སྒང་ལུ་ཡང་ང་བཅས་ཀྱིས་ཨ་ནི་བཟུམ་མའི་གི་ཏེ་ད་ཨོམ་གྱི་ནང་ལས་ཏེ་ད་བཟོ་སྐྲུན་འབད་བའི་གི་བཏུབ་པའི་གི་རྫས་ཚུ་ང་བཅས་ཀྱིས་ཏེ་ད་རེས་འབད་བ་ཅིན་ནཱ་ཅིསི་སྨོ་ལགས། ཏེ་ཨ་ནི་ད་ལྟོ་ནཱ་སློབ་དཔོན་གྱིས་གསུངས་མི་འདི་ཏེ་ནང་འདྲེན་གནམ་མེད་ས་མེད་སྦོམ་སྦེ་ཡོདཔ་སྦེ་ང་བཅས་ཀྱིས་མཇལ་ཡི་ལགས། ཨ་ནི་འབད་འབད་ཕར་ཏེ་ད་ང་བཅས་འདི་སྒང་ཕར་ལུ་ལཱ་འབདཝ་ད་ཏེ་ཨ་ནི་བཟུམ་མའི་གི་ཅིསི་ཅིག་ང་བཅས་ཀྱིས་བཟོ་ད་ཡི་ལགས། ཏེ་ད་འབདཝ་ད་ལུ་འདི་གི་ནང་འདྲེན་འདི་ཏེ་ད་ཧ་ལམ་བརྒྱ་ཆ་10་དེ་ཅིག་ང་བཅས་ཀྱིས་མར་ཕབ་རྐྱབ་ཚུགས་ཡི་ལགས། ཏེ་ཨ་ནི་བཟུམ་འབད་འབད་ཏེ་ད་ཕར་ལུ་ང་བཅས་ཀྱིས་ཏེ་གནས་ཡུན་ཚང་སྦེ་ཏེ་མནོ་བསམ་ཅིག་བཏང་འབདཝ་ད་ལུ་ཏེ་ད་ང་ར་གི་ཆ་རོགས་ཏེ་ད་ནཱ་གསར་འཇུག་ཁོ་ཕར་ལུ་འདི་སྒང་ལུ་ཕར་ལུ་ཏེ་ད་ང་བཅས་ཀྱི་ཨོ་པ་རེ་ཤཱན་མེ་ནེ་ཇར་སྦེ་ཕྱག་ཞུ་སྟེ་ཡོད་པས་ལགས། ཏེ་ཕར་ལུ་ང་བཅས་ཀྱིས་ལཱ་འབད་བའི་གི་ཉམས་མྱོང་ཐོབ་ལས་བརྟེན་ཏེ་གི་སྦེ་ནཱ་ལུ་ཡང་ཨ་ནི་བཟུམ་ཅིག་བཙུགས་ཏེ་གི་སྦེ་འབད་བ་ཅིན་ད་རུང་ནང་འདྲེན་འདི་ང་བཅས་ཀྱིས་བརྒྱ་ཆ་10་ལས་བརྒྱ་ཆ་30 40 50་ཨ་ནི་སྦེ་ཕབ་ནི་གི་གོ་སྐབས་འདུག་མནོ་སྟེ་གི་སྦེ་ཏེ་ང་བཅས་ཀྱིས་དཔའ་ཉམས་འདི་ཨ་ནཱ་ལས་བསྐྱེད་དེ་གི་སྦེ་ལཱ་འདི་གནམ་ལོ་ད་འོང་ལགས། ད་ཨ་ནི་ནམ་ལས་འགོ་བཙུགས་ཡི་ལགས། ད་ལཱ་འདི་ཚུ་ནམ་ལས་འགོ་བཙུགས་ཡི་ག། ད་ལྟོ་འབད་བ་ཅིན་ད་གནས་སྟངས་ག་དེམ་ཅིག་ཁར་ལུ་ལྷོད་དེ་ཡོད་པས་ལགས། གནམ་ལོ་2021་ལུ་ང་བཅས་ཀྱིས་ཏེ་ཨ་ནི་ང་བཅས་ཀྱི་ལས་སྡེ་འདི་འགོ་བཙུགས་ཡི་ཟེར་ཞུ་ནི་ལགས། ཏེ་ཨ་ནི་སྦེ་འབད་ཏེ་ད་ང་བཅས་ཀྱིས་ད་ལྟོ་ལཱ་ཐད་ཀར་དུ་ལཱ་འབད་དེ་གི་སྦེ་འགོ་བཙུགས་ཏེ་གི་སྦེ་ད་ལྟོ་ཨ་ནི་ཅིསི་བཟོ་ནི་གི་འབད་བ་ཅིན་ད་ཟླཝ་གཅིག་ལྷགཔ་ཅིག་ལས་བརྒལ་མ་འགྱོ་ཟེར་ཞུ་ནི་ལགས། ལགས། ད་ཅི་ཨ་ནི་ཞུ་དགོ་པས། ད་རིས་ཨ་ནི་ང་བཅས་ར་གི་ཅིསི་འདི་བཟོ་བའི་གི་ནམ་དུས་ལུ་ད་ངོ་མ་འདི་ང་བཅས་ར་གི་ཐོན་ཁུངས་ཨོམ་འདི་དགོཔ་ཨིན་མས་ལགས། ད་ཨ་ནི་འབདཝ་ད་ལུ་ད་རིས་ང་བཅས་ར་ཏེ་ནཱ་ཅིསི་བཟོ་ས་གི་ས་ཁོངས་འདི་འབད་བ་ཅིན་ད་རིས་ནཱ་ཐིམ་ཕུག་ནང་ཨིན་མས། ད་ང་བཅས་ར་གི་ཨོམ་གྱི་ཐོན་ཁུངས་འདི་ཚུ་ག་ཏེ་ག་ཏེ་རྫོང་ཁག་ག་ཏེ་ག་ཏེ་ལས་ལེན་ཚུགས་ཏེ་ཚུགས་མས་ལགས་ནཱ་བུ་གིས། དེ་ལས་ཨོམ་ཐོན་ཁུངས་ཀྱི་ད་རིས་ནཱ་བུ་གི་ཁ་ཐུག་ལས་བཟོ་སྐྲུན་འབད་ནི་ཨིན་མི་གི་ཅིསི་འདི་ཚུ་ཏེ་ཨོམ་གྱི་ཁ་ཐུག་ལས་ལངམ་སྦེ་ར་འོང་ནི་བཟུམ་ཅིག་ཚོརཝ་མས་ལགས། ག་དེ་སྦེ་ཞིབ་འཚོལ་ཅིག་ག་དེ་སྦེ་མཛད་ཡི་ལགས། ལགས་སོ་ལགས། ཏེ་ང་བཅས་ནཱ་གིས་གསུངས་མི་འདི་ཐད་རི་བ་རི་བདེན་ལགས། ཏེ་ང་བཅས་ཀྱིས་ཅིསི་འདི་ཨོམ་ལས་སྦེ་བཏོན་དགོ་སྨོ་ཤིག་ལགས། ཏེ་ཨོམ་འདི་ཡང་གནམ་མེད་ས་མེད་འབོར་ཆེ་ཏོག་ཏོ་སྦེ་དགོཔ་སྦེ་འདུག་ལགས། ང་བཅས་ཀྱིས་ཏེ་ད་དཔེ་འབད་བ་ཅིན་ང་བཅས་ཀྱི་ནཱ་བཟོ་སྐྲུན་ཁང་ནང་ལུ་ཏེ་ཨོམ་ཉིནམ་རེ་རེ་ལུ་8,000་རེ་དགོ་པས་ལགས། ཏེ་ད་ལྟོ་ང་བཅས་ཀྱིས་2,000་ལང་མ་ལངམ་ཅིག་ང་བཅས་ཀྱིས་ཨ་ནེམ་ཅིག་ལས་བརྒལ་ཐོབ་མ་ཚུགས་ལགས། ཨིན་དེ་གིས་ར་འབད་རུང་ད་རུང་ང་བཅས་གཞུང་གི་ཧོངས་ལས་ཡང་རྒྱབ་སྐྱོར་འདུག། ཏེ་མི་སེར་གྱི་ཧོངས་ལས་ཡང་སྤྲོ་བ་འདུག་ལགས། ཏེ་ཨ་ནི་སྦེ་འབདཝ་ད་ལུ་ཏེ་ཨོམ་གྱི་ཐད་ཁར་ལུ་འདི་ད་འགྲོ་གི་འགྲོ་གི་དང་ང་བཅས་ཀྱིས་ཁོང་ལུ་ཏེ་ད་ཁོང་གི་ཨོམ་བཙོང་ས་གི་ས་ཁུག་འདི་བརྟན་ཏོག་ཏོ་ང་བཅས་ཀྱིས་ཏེ་ཕུལ་ཚུགསཔ་འདྲཝ་ཅིག་འབད་བ་ཅིན་ཁོང་གི་ཧོངས་ལས་ད་གཞུང་གི་ཧོངས་ལས་གནམ་མེད་ས་མེད་རྒྱབ་སྐྱོར་སྦོམ་སྦེ་ཡོདཔ་སྦེ་ང་བཅས་ཀྱིས་དེ་སྦེ་མཇལ་ཡི་ལགས། ཨ་ནི་སྦེ་འབདཝ་ད་ལུ་ཏེ་ད་ལོ་གཅིག་དང་གཉིས་ཀྱི་བར་ན་ལུ་ང་བཅས་ཀྱིས་ཏེ་ཨ་ནི་ཨོམ་8,000་འདི་ང་བཅས་ཀྱིས་ཐོབ་ཚུགསཔ་སྦེ་ར་ཏེ་རེ་བ་བསྐྱེད་དོ་ཟེར་ཞུ་ནི་ལགས། ལགས་ལགས་ལགས། ད་ང་བཅས་ར་ཅིསི་བཟོ་བ་ལུ་ད་ང་བཅས་ཀྱིས་ག་ར་གིས་ད་ལྟོ་མཐོངམ་ཨིན་མས་ལགས། ཨིན་རུང་དེ་ནང་ལུ་སྤུས་ཚད་དང་ལྡནམ་སྦེ་ཏེ་བཟོ་དགོཔ་འདི་ག་ནི་བ་གལ་ཆེ་ཟེར་ཏེ་ང་བཅས་ཀྱིས་དེ་སྦེ་ཞུ་ནི་ཨིན་ལགས། ད་རྒྱལ་སྤྱི་གི་གནས་ཚད་ནང་ལུ་ཨིན་ཊར་ནེ་ཤ་ནཱལ་སི་ཊེན་ཌརཌ་འདི་ཚུ་ཡང་ཏེ་འདི་ཚུ་དང་འཁྲིལ་ཏེ་གི་སྦེ་ར་བཟོ་དགོ་པས་ལགས། ད་ཨ་ནི་འབདཝ་ད་ལུ་ད་རིས་ནཱ་བཟོ་མི་གི་ད་ཅིསི་འདི་ད་ང་བཅས་ར་རྒྱལ་སྤྱི་གི་གནས་ཚད་ནང་ལུ་ཏེ་ག་དེ་སྦེ་འདི་ཚུ་བྱ་རྣམ་ག་དེ་སྦེ་ཡོདཔ་ཨིན་ན། ཁོང་གིས་ག་དེ་སྦེ་བཟོ་མི་འདི་ཅོག་འཐདཔ་སྦེ་ར་བཟོ་ཚུགསཔ་ཨིན་ན་ནཱ་ལུ་ག་དེ་སྦེ་ཡོད་ལགས། ལགས་སོ། ད་ཨ་ནི་གནས་ཚད་དང་སྤུས་ཚད་འདི་གནམ་མེད་ས་མེད་ཁག་ཆེཝ་སྦེ་བརྩིཝ་ཨིན་ལགས། ཏེ་ལྷག་པར་དུ་ང་བཅས་ཀྱིས་ཏེ་ད་བཟའ་ནི་གི་རྫས་བཟོ་ནི་གི་འདི་ཁར་ལུ་ལྷོདཔ་ད་འདི་ཏི་རུ་ཧེང་སྐལ་སྦེ་ར་ང་བཅས་ཀྱིས་ཏེ་ད་འགྲན་པ་ཐེབས་སྦེ་སྟོན་དགོཔ་འདི་ཁག་ཆེ་བས་ལགས། ཨ་ནི་སྦེ་འབདཝ་ད་ང་བཅས་ར་རྒྱལ་སྤྱི་གི་གནས་ཚད་འདི་ལས་ལྷག་སྟེ་གི་སྦེ་ང་བཅས་ར་ནཱ་ལུ་ཏེ་ད་BDFA་ང་བཅས་ར་གི་ཏེ་ད་ནཱ་ལུ་Food Safety Drug Administration་གི་ཏེ་ལམ་ལུགས་དང་འཁྲིལ་ཏེ་གི་སྦེ་ང་བཅས་ཀྱིས་ཏེ་ད་ག་ཅི་ར་འབད་དེ་འབད་རུང་ཐད་ཀར་དུ་ང་བཅས་ཀྱིས་ནཱ་མེ་ཤིནས་དང་འདི་ཚུ་ཏེ་ད་བཞག་ཐངས་ལས་འགོ་བཙུགས་ཏེ་གི་སྦེ་དེ་ལས་མི་གི་སྦྱོང་བརྡར་ཚུ་དང་འདི་དང་དེ་ལས་ཏེ་ང་བཅས་ཀྱི་བཟོ་སྐྲུན་འབད་ཐངས་ཚུ་ག་ར་ང་བཅས་ར་གི་ལམ་ལུགས་དང་འཁྲིལ་ཏེ་འབད་དགོ་ལགས། ད་ཨ་ནི་སྦེ་འབདཝ་ད་ལུ་སྤུས་ཚད་དང་ལྡན་ཏོག་ཏོ། ཏེ་ལྷག་པར་དུ་ང་བཅས་ར་འདི་ནཱ་ལུ་ཏེ་ད་ང་བཅས་ར་འབྲུག་རྒྱལ་ཁབ་ཀྱི་ལས་སྡེ་ཅིག་ཨིནམ་ལས་བརྟེན་ཏེ་གི་སྦེ་ཏེ་ཁྲིམས་ལུ་གནམ་མེད་ས་མེད་གནས་དགོཔ་འདི་ཁག་ཆེ་ཟེར་ཞུ་ནི་ལགས། ཨ་ནི་སྦེ་འབད་ནི་འདི་གིས་ཏེ་ང་བཅས་ཀྱིས་ནཱ་ལས་ཕར་བཟོ་སྐྲུན་འབད་དེ་གི་སྦེ་ཏེ་ད་ཕར་ཚོང་ལམ་འཐབ་ས་ལུ་ལྷོད་པའི་གི་རྫས་ཚུ་འདི་ཏེ་གནམ་མེད་ས་མེད་སྤུས་ཚད་དང་ལྡན་ཏོག་ཏོ་སྦེ་ར་རྒྱལ་སྤྱི་གི་གནས་ཚད་དང་འཁྲིལ་ཏེ་གི་སྦེ་ར་ང་བཅས་ཀྱིས་བཟོ་བཟོཝ་ཨིན་ཟེར་ཞུ་ནི། ཏེ་ད་ད་རུང་ང་བཅས་ཀྱི་ནཱ་ལུ་ISO སར་ཊི་ཕི་ཀེ་ཤཱན་ཟེར་ང་བཅས་ད་ལྟོ་རྐྱབ་པའི་སྒང་ཡོད་ལགས། ད་ཨ་ནི་འབད་བའི་སྒང་ལས་ང་བཅས་ཀྱི་ནཱ་ལུ་བཟོ་བའི་གི་ཏེ་ཨ་ནི་ཅ་ཆས་ཚུ་ཕྱིའི་རྒྱལ་ཁབ་ལས་ཕར་ཡང་ཏེ་འཇམ་ཏོང་ཏོ་སྦེ་ཚོང་འབྲེལ་འཐབ་ཚུགས་པའི་གི་འོས། ལགས་སོ། ད་ཨ་ནི་ས་གོ་འདི་ཨིནམ་འདྲཝ་ཅིག་འབད་བ་ཅིན་ང་བཅས་གསེར་སྒང་ཨོམ་བཟོ་སྦྱོར་ཁང་གི་འཕྲུལ་ཁང་འདི་ཨ་ནི་ཨིན་པས་ཟེར་ཞུ་ནི། ད་འཕྲུལ་ཁང་ནང་ལུ་ག་ཅི་དང་ག་ཅི་ར་འབད་ནི་ཡོད་ག་ཁ་གསལ་སྦེ་དྲི་ལན་འབད་དེ་གིས་སྦེ་ཕུལ་གེ་ཟེར་ཞུ་ནི་ལགས། དྲི་ལན་འབད་ནི་གི་དོན་ལུ་ཏེ་ང་ར་དང་གཅིག་ཁར་ནཱ་ལག་ལེན་གཙོ་འཛིན་འགོ་དཔོན་ཨིན་པས། ཁོ་ར་བཟུམ་ཅིག་འབད་བ་ཅིན་མཚན་འདི་འབད་བ་ཅིན་སངས་མཆོག་བི་ཤྭ་ཟེར་ཞུཝ་ཨིན་པས་ལགས། ད་ང་བཅས་ར་ནི་དྲི་བ་དྲིས་ལན་འབད་དེ་གིས་སྦེ་ནང་ན་ཨོམ་གྱིས་སྦེ་ག་ཅི་དང་ག་ཅི་ར་བཟོ་སྦྱོར་འབད་དོ་ག་ག་ཅི་དང་ག་ཅི་ར་ཐོན་དོ་ག་ང་བཅས་གོ་རིམ་སྒྲིག་སྟེ་གིས་སྦེ་ཕུལ་གེ་ཟེར་ཞུ་ནི་ཨིན་ལགས། ད་ང་བཅས་ཀྱི་ནཱ་གསེར་དཀར་ཌེ་རི་གི་བཟོ་གྲྭ་ཁང་ནང་འབད་བ་ཅིན་ད་ལྟོ་གི་གནས་སྟངས་བཟུམ་ཅིག་འབད་བ་ཅིན་ཏེ་ཨོམ་མཉམ་ལས་ཚོགས་པ་ཁོང་དྲུག་དེ་ཅིག་ལགས། ཏེ་ད་ངོ་མ་ར་ང་བཅས་ད་ལྟོ་འདི་ཧཱ་དང་སྤ་རོ་དང་ཏཱ་ལ་དང་ཨ་ནི་ཚུ་ནང་ལས་ང་བཅས་བསྡུ་ལེན་འབད་དོ་ཟེར་ཞུ་ནི་ལགས། ཏེ་འདི་ཡང་ད་ང་བཅས་ཀྱིས་ད་ལྟོ་འདི་ང་བཅས་ར་གིས་མ་པ་བསྡུ་ལེན་འབད་ནི་འདི་ང་བཅས་ར་གིས་བསྡུ་ལེན་འབད་ནི་མེད་ལགས། དེ་འབདཝ་ད་ད་ལྟོ་སྐབས་ཅིག་གི་དོན་ལས་ང་བཅས་ཀྱིས་ཨ་ནི་ཨོམ་འདི་ཏེ་མར་ང་བཅས་ར་ཨོམ་གྱི་ཏེ་ཨ་ནི་ག་རི་སྨོ་ལགས། མིལཀ་ཊེང་ཀར་ཟེར་ཞུཝ་མས་ལགས། སོ་ཨ་ནི་ག་རི་འདི་ད་ལྟོ་ང་བཅས་ནཱ་ཨོར་ཌར་འབད་འབད་མར་ཕུན་ཚོགས་གླིང་ནང་ལྷོད་དེ་ཡོད་ལགས། ད་ལྟོ་མ་ལྷོད་པའི་སྐབས་ཅིག་ནང་འདི་ཏེ་ཁོང་ར་གིས་ནཱ་ཌེ་ལི་ཝར་འབད་དོ་ལགས། སོ་ཁོང་གིས་ནཱ་བསྐྱལཝ་ད་ལུ་ཏེ་ང་བཅས་ཀྱིས་ཏེ་ཨོམ་འདི་ཏེ་ང་བཅས་རྒྱལ་སྤྱིའི་གནས་ཚད་དང་འཁྲིལ་སྦེ་བརྟག་དཔྱད་དང་ཨ་ནི་ལམ་ལུགས་དང་འཁྲིལ་སྦེ་ཏེ་ག་ར་བརྟག་དཔྱད་ཚུ་འབད་འབད་རྐྱངམ་ཅིག་དེ་ལས་ང་བཅས་ནང་ན་ལུ་ཏེ་ང་བཅས་ཀྱིས་ཨ་ནི་ད་ག་ཅི་ག་ཅི་བཟོ་ནི་ཨིན་ན་ད་ཨ་ནི་དང་འཁྲིལ་ཏེ་གིས་འབད་དོ་ལགས། ལགས་སོ། བཀའ་དྲིན་ཆེ་ལགས། ད་ནང་ན་ཡང་ད་རུང་བཟོ་སྦྱོར་འབད་ས་གི་འཕྲུལ་ལེ་ཤ་འདུག། ཨ་ནི་འབདཝ་ད་འཕྲུལ་རེ་རེ་བཞིན་དུ་གི་བཟོ་སྦྱོར་གྱི་རིམ་པ་ག་དེ་སྦེ་ར་འབད་དེ་གིས་སྦེ་ཨ་ནི་ཐོན་སྐྱེད་འདི་ཚུ་བཏོན་དོ་ཡོདཔ་ཨིན་ན་གོ་རིམ་སྒྲིག་སྟེ་གིས་སྦེ་ཕུལ་གེ་ཟེར་ཞུ་ནི་ལགས། ནང་ན་བྱོན་གེ། ང་བཅས་ཀྱི་པི་ཨེཆ་སླབ་མི་ཅིག་ཡོད་ལགས། ངོ་མ་ར་ཨ་ནི་པི་ཨེཆ་འདི་ལེགས་ཤོམ་སྦེ་པི་ཨེཆ་དང་ཨ་ནི་གྱངས་ཁ་དང་འཁྲིལ་ཏེ་འདུག་ག་མིན་འདུག་ག་ཨ་ནི་བལྟ་སྦེ། དེ་ལས་འདི་ཐོག་ཁར་རིམ་པ་བཞིན་དུ་སྦེ་ཊེསཊ་གཞན་ཚུ་ཡང་ང་བཅས་ཀྱིས་འབད་དོ་ལགས། ད་ཨ་ནི་འདི་ང་བཅས་ཊེསཊ་ད་ལྟོ་འབད་ནི་གི་ཨ་ནི་འདི་ག་ར་རོགས་ང་བཅས་ཀྱི་བི་ཨེཕ་ཌི་ཨེ་གི་ཁ་ཐུག་ལས་ཁོང་གིས་ལེགས་ཤོམ་སྦེ་བརྟག་ཞིབ་འབད་སྦེ་ཁོང་ར་གི་ལམ་ལུགས་དང་འཁྲིལ་སྦེ་ང་བཅས་ཀྱིས་ད་ལྟོ་འབད་དོ། དེ་མ་ཚད་ད་རུང་ང་བཅས་ཀྱི་རྒྱལ་སྤྱི་གི་གནས་ཚད་དང་འཁྲིལ་ཏེ་གིས་སྦེ་ར་ག་ར་ཊེསི་ཊིང་ཚུ་ཨ་ནི་གི as per the protocol སྦེ་ར་འབད་དོ་ཟེར་ཞུ་ནི་ལགས། ད་དཔྱེ་བཟུམ་ཅིག་འབད་བ་ཅིན་ད་ལྟོ་ང་བཅས་ཀྱི་ཨ་ནི་པི་ཨེཆ་འདི་བལྟ་ཞིནམ་ལས་དེ་ལས་ཨལ་ཀོ་ཧོལ་ཊེསཊ་ཅིག་ཨལ་ཀོ་ཧོལ་ཟེར་ཊེསཊ་ཅིག་ཡོད་པ་ལགས། སོ་ཨ་ནི་ཨལ་ཀོ་ཧོལ་ཊེསཊ་ཅིག་འདི་ང་བཅས་ཀྱིས་ཨལ་ཀོ་ཧོལ་དང་དེ་ལས་ང་བཅས་ཨོམ་འདི་ད་ཨ་ནི་མིགསི་འབད་སྦེ་ལགས། 1% ནང་མིགསི་འབད་སྦེ་ལགས། དེ་ལས་ང་བཅས་ཀྱིས་ཨ་ནི་བལྟཝ་ད་ལུ་བརྟག་ཞིབ་འབད་བལྟཝ་ད་ལུ་ཏེ་ག་དེམ་ཅིག་སྦེ་ཨ་ནི་སྦེ་ད་ཅི་མ་ རེ་རེ་བཞིན་དུ་གི་ལག་ལེན་ག་དེ་སྦེ་འཐབ་ཨིན་ན། དེ་བཟོ་སྦྱོར་འབདཝ་ད་ལུ་དེ་ཚུ་གི་ལཱ་ག་ཅི་དང་ག་ཅི་ར་འབདཝ་ཨིན་ན། ནཱ་ལག་ལེན་གཙོ་འཛིན་འགོ་དཔོན་གྱིས་སྦེ་གསུང་གནང་ཟེར། དང་པ་ར་ཨ་ནི་བཟུམ་ཅིག་འབད་བ་ཅིན་ག་ཅི་ཨིན་ན་ཟེར། ལགས་སོ་ལགས། ད་ང་བཅས་ཀྱིས་ཧེ་མ་ར་མར་ང་བཅས་ར་ཨ་ནི་བརྟག་དཔྱད་ཁང་ནང་འདི་ཨོམ་འདི་ལེགས་ཤོམ་སྦེ་བརྟག་དཔྱད་འབད་དེ་གིས་སྦེ་ཨོམ་གྱི་སྤུས་ཚད་དང་ཨ་ནི་ཚུ་ག་ར་ང་བཅས་ར་ད་ཀམ་པ་ནི་དང་འཁྲིལ་བ་ཅིན་དེ་ལས་ང་བཅས་ནཱ་ཨོམ་ཨ་ནི་ཨོམ་བླུགས་ས་གི་ཧེ་ཨིན་ལགས། ཨ་ནི་འདི་ཨ་ནི་ཧེ་གིས་འབད་བ་ཅིན་ལི་ཊར་500གི་ཨ་ནི་ཀེ་པ་སི་ཊི་གི་ཧེ་ཨིན་ལགས། དེ་འབདཝ་ད་ང་བཅས་ཀྱི་ནཱ་གི་ཇསཊ་ང་བཅས་ཨོམ་བླུགས་ནི་གི་རྐྱངམ་ཅིག་ཨིན་པ་ལགས། ཨ་ནི་འདི་ཏེ་ཨོམ་བླུགས་ཞིནམ་ལས་ང་བཅས་ནཱ་པམཔ་གིས་སྦེ་ཏེ་རོགས་ཨོ་ཊོ་མེ་ཊིཀ་ཨ་ནི་ང་བཅས་ཀྱི་ནཱ་གི་པི་ལེནཊ་འདི་ང་བཅས་ཕུ་ལི་ཨོ་ཊོ་མེ་ཊིཀ་སྨོ་ལགས། ང་བཅས་མི་ཚུ་གནམ་མེད་ས་མེད་ཨ་ནི་ལགཔ་གིས་ཨ་ནི་འབད་མ་དགོ་པ་ལགས། ང་བཅས་ཀྱི་མེ་ནུ་ཝལ་ཟེར་པོརོ་སེསི་རང་བཞིན་གྱིས་སྦེ་སྨོ་ལགས། དེ་ལས་ང་བཅས་ནཱ་གནམ་མེད་ས་མེད་ཨོ་ཊོ་མེ་ཊིཀ་ཨ་ནི་འཕྲུལ་ཆས་ཨིན་ལགས། ནཱ་གི་འདི། དེ་ལས་པམཔ་གིས་སྦེ་ད་ནཱ་ལྷོདཔ་ཅིག་ནཱ་ང་བཅས་ཨ་ནི་མེ་ཤིན་འདི་ང་བཅས་སླབ་པ་ཅིན་པཱསི་ཅུ་རའི་ཛར་ཟེར་སླབ་ཨིན་ལགས། པཱསི་ཅུ་རའི་ཛར། སོ་པཱསི་ཅུ་རའི་ཛར་ནང་འདི་ད་ང་བཅས་ཀྱི་ཨོམ་འདི་ཏེ་བསྡུ་ལེན་འབད་ནི་ཨ་ནི་ཨོམ་བསྡུ་ནི་གི་མེན་པ་ལགས། མ་པ་ང་བཅས་ཨ་ནི་སླབ་དོ་བཟུམ་འབད་བ་ཅིན་དེ་ལས་ཨ་ནཱ་ལུ་ང་བཅས་ཀྱི་ད་མ་དགོ་མི་འབུཔ་དང་དེ་ལས་ཨ་ནི་ཚུ་ག་ར་ལ་སེལ་སྦེ་ང་བཅས་ཀྱིས་ཨ་ནི་སེལ་ནི་གི་དེ་ལས་ཨ་ནི་འབད་ནི་ལགས། ག་ཅི་སྨོ་ཟེར་བ་ཅིན་དེ་ལས་ཨ་ནི་གིས་ང་བཅས་ཀྱིས་ད་རུང་ཨོམ་གནམ་མེད་ས་མེད་བསྡུ་བཏང་པ་ཅིན་ད་རུང་ཨོམ་གྱི་ད་རྫས་བཅུད་ཚུ་ག་ར་མེདཔ་འགྱོ་ནི་གི་ཅང་ཨ་ནི་འདུག་པ་ལགས། ཨ་ནི་འབདཝ་ད་ང་བཅས་ཀྱིས་ནཱ་ལུ་ད་ཀྲིག་ཀྲི་སྦེ་ད་ཁོ་གི་གྱངས་ཁ་ག་དེམ་ཅིག་ཨིན་ན་ཨ་ནི་བལྟ་སྦེ་རྐྱངམ་ཅིག་ང་བཅས་ནཱ་ལུ་པཱསི་ཅུ་རའིཛ་འབད་དོ་ལགས། ཨ་ནི་ཚད་གཞི་ཅིག་འདུག་པ་སྨོ་ལགས། ཨ་ནཱ་ཚད་གཞི་5དེ་ཅིག་ག་ཏེ་ལྷོད་དགོ་ག་ད་ཚད་གཞི་འདི་ད་ང་བཅས་ཀྱི་ཨ་ནི་ལགས། ད་ང་བཅས་པཱསི་ཅུ་རའིཛ་ཊེམ་པ་རེ་ཅར་སྦེ་སླབ་འོང་སྨོ་ལགས། སོ་ཨ་ནི་འདི་ད་ལྟོ་ང་བཅས་ཀྱིས་ད་ལྟོ་ཨ་ནི་བཟུམ་ཅིག་སྦེ་བལྟ་བ་ཅིན་འདི་ང་བཅས་ཀྱི་92 ཌིག་རི་ཟེར་འོང་མས་སྨོ་ལགས་སྨོ་ལགས། ཨེསི་པར་ད་ང་བཅས་ཀྱི་ཨ་ནི་རྒྱལ་སྤྱི་གི་གནས་ཚད་དང་འཁྲིལ་བ་ཅིན་དེ་ལས་90 to 95 ཌིག་རི་ཚུན་ཚོད་ང་བཅས་ཀྱིས་ཨོམ་འདི་ཏེ་ཨ་ནི་པཱསི་ཅུ་རའིཛ་འབད་དགོཔ་ཟེར་མས་པ་ལགས་ང་བཅས་ཀྱིས། དེ་ལས་ཨ་ནི་90ལས་ཡར་ད་འགྱོ་95ལས་ཡར་ད་འགྱོ་བ་ཅིན་ད་རུང་ཨོམ་གྱི་རྫས་བཅུད་དང་ཨ་ནི་ཚུ་ག་ར་མེདཔ་འགྱོ་ནི་གི་ཨ་ནི་འདུག་པ་ལགས། ཨ་ནི་སྦེ་དེ་ལས་ཨ་ནི་གི་འབདཝ་ཅིག་དེ་ལས་ང་བཅས་ཀྱི་ནཱ་ལུ་ཨ་ནི་འདི་ང་བཅས་ཀྱི་ཧོ་མོ་ཇི་ནའི་ཛར་སླབ་འོང་པ་ལགས། ཧོ་མོ་ཇི་ནའི་ཛར། སོ་ཧོ་མོ་ཇི་ནའི་ཛར་གིས་སྦེ་ཨོ་ཊོ་མེ་ཊིཀ་ ཨོམ་འདི་ནཱ་འོང་སྦེ་པམཔ་གིས་སྦེ། དེ་ལས་ཨ་ནཱ་ལུ་ང་བཅས་ཀྱིས་ཨ་ནི་ཨོམ་གྱི་ད་མར་ལོ་ཟླ་ཚི་ལོ་དེ་ལས་ད་ང་བཅས་ཀྱི་ཨ་ནི་ཨོམ་འདི་ཏེ་ལ་སི་འགྱོ་འོང་པ་ལགས། ཁོ་གིས་ཨ་ནི་གི་མེ་ཤིན་འབད་བ་ཅིན་རོགས་ཨོམ་ལོ་དེ་ལས་མར་ལུ་ཟླ་ཚི་ལོ་དེ་ལས་ཆུ་ལོ་ཨ་ནི་སེ་པ་རེ་ཤཱན་མི་འགྱོ་ལགས། ཨ་ནི་འབད་བ་ཅིན་ཏེ་ང་བཅས་ཀྱི་པྲོ་ཌག་མར་ཀེ་ཊིང་དང་ཨ་ནི་བཟུམ་ནང་འབདཝ་ད་ཡང་རོགས་གནམ་མེད་ས་མེད་པྲོ་ཌག་གི་ཀོ་ལི་ཊི་དང་ཨ་ནི་དེ་ལས་ང་བཅས་ཊེགསི་ཅར་ལོང་པ་ལགས། ཨ་ནི་ག་ར་ལ་སི་དགོ་ཟེར་སྦེ་འབད་ཚུགས་ལགས། ཨ་ནི་གིས་འབད་བ་ཅིན་ཏེ་ང་བཅས་ཀྱི་ནཱ་འདི་ཏེ་ཧ་ལམ་ཅིག་ཨ་ནི་གི་ཀེ་པ་སི་ཊི་འདི་ང་བཅས་ཀྱིས་ཉིནམ་གཅིག་ནང་འབད་བ་ཅིན་ལི་ཊར་8000 དེ་ཅིག་ང་བཅས་ཀྱིས་ནཱ་ལུ་ལག་ལེན་འཐབ་ཚུགས་ལགས། དེ་འབདཝ་ད་ད་ལྟོ་གནས་སྟངས་བཟུམ་ཅིག་འབད་བ་ཅིན་ད་ལྟོ་ང་བཅས་ཀྱིས་ལི་ཊར་200 ལས་བརྒལ་ཐོབ་ནི་མེད་ལགས། དེ་ལས་ད་ལྟོ་ང་བཅས་ཀྱིས་ཨོམ་འདི་ད་གཞན་ཨ་ནི་ནང་ཡང་ཨ་ནི་ང་བཅས་ཀྱིས་ཨ་ནི་ད་ལྟོ་ལགས་ཨོམ་འདི་ག་དེ་འབད་ནི་ན་དེ་ཨ་ནཱ་ལས་ད་ང་བཅས་ཀྱིས་ཨ་ནི་འདི་ད་ཁེ་སྒྲོམ་སྨོ་ལགས། ང་བཅས་ཀྱིས་ཨོམ་ཁེ་སི་སི་སྦེ་བཞག་ནི་གི་ད་དུས་ཐོག་ལས་ར་ང་བཅས་ཀྱིས་ཨོམ་འདི་གནམ་མེད་ས་མེད་གྱངས་ཁ་མངམ་འོང་། དེ་ལས་ང་བཅས་ཀྱིས་ནཱ་ཨོམ་གྱི་པྲོ་སེསི་འབད་མ་ཚུགས་པ་ཅིན་ལགས། ཏེ་ང་བཅས་ཀྱིས་ཨ་ནཱ་ཅི་ལར་ང་བཅས་ཁེ་སྒྲོམ་ཟེར་སླབ་འོང་པ་ལགས། ཨ་ནི་ནང་ང་བཅས་ཀྱིས་ཉིནམ་གཅིག་དང་ཉིནམ་གཉིས་ད་ཁོ་གི་ཨོམ་གྱི་སྤུས་ཚད་ལེགས་ཤོམ་མེད་པ་ཅིན་ཨ་ནི་ད་དེ་ང་བཅས་ནངས་པ་དང་གནངས་ཚེ་ཡང་པྲོ་སེསི་འབད་ཚུགས་ལགས། ད་ག་དེམ་ཅིག་སྦེ་ད་ལྟོ་ཨི་མི་ཌི་ཡེཊ་ལི་ང་བཅས་ཀྱིས་པྲོ་སེསི་འབད་དགོཔ་འབད་བ་ཅིན་དེ་ལས་ང་བཅས་ཀྱིས་ཨ་ནཱ་གཙོ་བོ་ང་བཅས་ཀྱི་མེ་ཤིན་གཙོ་བོ་འདི་ཨ་ནི་ལགས། ད་ཨ་ནཱ་འདི་ང་བཅས་ཀྱི་ད་སྨན་རྫས་སྨོ་ལགས། སྨན་རྫས་ཀྱི་རིགས་གནམ་མེད་ས་མེད་ལེགས་ཤོམ། ད་ང་བཅས་ལུ་ད་གཟུགས་ལུ་ཕན་ནི་གི་སྨན་རྫས་སྟོབས་ཤུགས་ལུ་ཕན་ནི་གི་སྨན་རྫས་ཨ་ནཱ་ང་བཅས་ཀྱིས་བླུགས་སྦེ་དེ་ལས་ཧ་ལམ་དུས་ཚོད་གྷན་ཊ་གསུམ་དང་བཞི་གི་བར་ན་ལུ་ང་བཅས་ཀྱིས་ནཱ་བཞག་དགོཔ་ཨིན་ལགས། ཏེ་ཨ་ནི་འབདཝ་ཅིག་དེ་ལས་ནཱ་ལུ་ད་རུང་ཨོ་ཊོ་མེ་ཊིཀ་སྦེ་རོགས་ང་བཅས་ཀྱི་ཨ་ནི་4་ཌིག་རི་དེ་ཅིག་ནང་ཨ་ནི་སྦེ་སེ་ཊལ་འགྱོ་འོང་ལགས། ཏེ་ཨ་ནི་འབདཝ་ཅིག་དེ་ལས་ང་བཅས་མར་ལུ་པེ་ཀེ་ཇིང་ནང་ཨ་ནི་སྦེ་འགྱོ་དགོ་ལགས། ཨ་ནཱ་ལགས་ང་བཅས་པེ་ཀེ་ཇིང་རུམ་འདི་འོང་། ང་བཅས་རའི་ཨོམ་གྱིས་སྦེ་སྨོ་ལགས། ང་བཅས་ཀྱིས་ཅིསི་འདི་བཟོ་ནི་གི་ཨ་ནི་སྦེ་གོ་སྐབས་ཡོད་ལགས་ང་བཅས་ཀྱི་ནཱ་ལུ། སོ་ཨ་ནི་འདི་ང་བཅས་ཀྱིས་ནཱ་པྲོ་སེསི་འབད་སྦེ་མེལ་ཊིང་འབད་འབདཝ་ཨིན་ལགས། ད་ཨ་ནཱ་ལས་པྲོ་སེསི་འབདཝ་ཅིག་དེ་ལས་ཨ་ནཱ་ལས་ང་བཅས་ཀྱིས་ཕར་པེ་ཀེ་ཇིང་ནང་བླུག་ནི་ར་ཨིན་ལགས། པེ་ཀིང་མེ་ཤིན་ནང་། པེ་ཀིང་མེ་ཤིན་ཡང་རོགས་ཨོ་ཊོ་མེ་ཊིཀ་པེ་ཀིང་མེ་ཤིན་ཟེར་ལས་ཧ་ལམ་ཉིནམ་གཅིག་ནང་ཨ་ནི་མེ་ཤིན་གྱིས་6000་KG དེ་ཅིག་བཏོན་ཚུགས་ལགས། ད་ད་ལྟོ་གི་གནས་སྟངས་ནང་འབད་བ་ཅིན་ད་ལྟོ་ང་བཅས་ཀྱིས་1000་དེ་ཅིག་ཙམ་ཅིག་པྲོ་སེསི་འབད་དོ་ཟེར་ཞུ་ནི་ཨིན། ག་ཅི་སྨོ་ཟེར་བ་ཅིན་ང་བཅས་ད་ལྟོ་མར་ཀེཊ་ནང་གནམ་མེད་ས་མེད་ཅིག་ཨ་ནི་སྦེ་བཏང་མ་ཚུགས་ལགས། རི་སརཆ་དང་ཊ་རའིལ་དང་དེ་ལས་ང་བཅས་ཀྱིས་ཏེ་ག་ཅི་ལོ་ལགས་ཨ་ནི་ཕིཌ་བེཀ་ཚུ་ཀ་ལེཀཊ་འབད་དོ་པ་ལགས། ཨ་ནི་འབདཝ་ད་ཏེ་ང་བཅས་ཀྱིས་ཧ་ལམ་ཅིག་ཅིསི་གི་ཀོ་ལི་ཊི་དང་ཨ་ནི་ཚུ་འདི་ཨེ་རོགས་ཕྱི་ལས་ག་དེ་སྦེ་ནང་འདྲེན་འབད་ནུག་ཨ་ནི་བཟུམ་ཅིག་ར་འདུག་ལགས། ང་བཅས་ནཱ་འདི་ཨ་ནི་སྦེ་རོགས་ཀྱིས་ཨ་ནི་སྦེ་ དུས་ཚོད་འབད་བ་ཅིན་དུས་ཚོད་ག་དེམ་ཅིག་སོང་སོང་སྟེ་འོང་ལགས་ཨ་ནི་ཅིསི་འདི། ཨ་ནི་ཅིསི་གི་འདི་གནམ་མེད་ས་མེད་ཨ་ནི་པྲོབ་ལེམ་མེད་ལགས། ང་བཅས་ཀྱིས་ཨ་ནི་ཧ་ལམ་ལོ་གཅིག་ཡང་སྡོད་འོང་ལགས། ང་བཅས་ཀྱི་ཨ་ནི་ཤེལཕ་ལའིཕ་སླབ་མས་པ་ལགས། སོ་ཨ་ནི་མེདཔ་མ་འགྱོ་ལགས། ཨ་ནི་མེདཔ་འགྱོ་ནི་གི་གནམ་མེད་ས་མེད་ཨ་ནི་ག་ཅི་སྨོ་ཟེར་བ་ཅིན་རོགས་ཨ་ནི་མེ་ཤིན་གྱི་འདི་རོགས་ཧ་ལམ་90་ཌིག་རི་ནང་ང་བཅས་ཀྱིས་ཧིཊ་འབད་འོང་པ་ལགས། སོ་ཧིཊ་འབདཝ་ད་ལུ་རོགས་ཧོཊ་ཕི་ལིང་ང་བཅས་ཀྱིས། སོ་ཧོཊ་ཕི་ལིང་འབདཝ་ད་ལུ་རིསཀ་ལེ་ཤ་ཨ་ནི་ཕུཌ་སེཕ་ཊི་དང་དེ་ལས་ང་བཅས་ཀྱི་ཨ་ནི་ཀོན་ཊེ་མི་ནེཊ་འགྱོ་ནི་གི་རིསཀ་གནམ་མེད་ས་མེད་ལོ་འདུག་ལགས། ཨ་ནི་སྦེ། ཨ་ནི་འབདཝ་ད་ལུ་དེ་ལས་ང་བཅས་ཀྱིས་ཧ་ལམ་ཕི་རིཇ་ནང་དེ་ལས་ཨ་ནི་བཟུམ་སྦེ་བཞག་དགོཔ་མེད་པ། ནོར་མཱལ་ཊེམ་པ་རེ་ཅར་ནང་ར་བཞགཔ་ད་ཁྱད་མེད་ལགས་ཨ་ནི་ཅིསི་འདི། ལགས། ཚར་གཅིག་ཨ་ནཱ་བཟོ་ཚར་ཞིནམ་ལས་དེ་འཕྲོ་ལས་སྒམ་རྐྱབ་ཆོགཔ་ཨིན་ན་ལགས། སྒམ་རྐྱབ། ཨོ་ཚར་གཅིག་ནཱ་བཟོ་ཞིནམ་ལས་དེ་ལས་ང་བཅས་ཀྱིས་ཨ་ནཱ་པམཔ་གིས་སྦེ་ལགས། པམཔ་ཅིག་ཡོད་པ་ལགས། ང་བཅས་ལོབ་པམཔ་སླབ་འོང་པ་ལགས། ཨ་ནི་པམཔ་གིས་སྦེ་ང་བཅས་ནཱ་ཨོ་ཊོ་མེ་ཊིཀ་ཕི་ལིང་མེ་ཤིན་ཟེར་ཡོད་པ་ལགས། ཨ་ནི་ཕི་ལིང་མེ་ཤིན་ནང་བཙུགས་ཅི། དེ་ལས་ཨ་ནི་ཕི་ལིང་མེ་ཤིན་གྱིས་རོགས་ཕི་ལིང་དང་སི་ལིང་དང་དེ་ལས་སྒམ་རྐྱབ་ནི་དང་ཨ་ནི་ག་ར་རོགས་དེ་འཕྲོ་ལས་ར་ཨ་ནི་མེ་ཤིན་གྱིས་འབད། ཏེ་ཨོམ་གྱི་ཐོན་སྐྱེད་ཕར་དང་ཚུར་ལས་བསྡུ་སྟེ་གི་སྦེ་ནཱ་ས་གོ་ནང་སྐྱེལ་མི་འདི་ཨིན་པ་ཅིན་གཅིག་འདི་ནཱ་ཨཔ་བཙན་སྐྱོགས་རྒྱལ་སྲས་ཨིན་པས་ཟེར་ཞུ་ནི། ཁོ་ར་བཟུམ་ཅིག་འབད་བ་ཅིན་ཕར་སྤ་རོ་ལས་སྦེ་ནཱ་བྱོནམ་ཨིན་པས་ཟེར། ཨ་ནི་འབདཝ་ད་ཨཔ་བཙན་སྐྱོགས་དང་གཅིག་ཁར་དྲི་ལན་ཅིག་འབད་དེ་གི་སྦེ་ཕུལ་གེ་ཟེར། ཨཔ་བཙན་སྐྱོགས་ཀྱིས་ཨ་ནི་བཟུམ་མའི་གི་ལཱ་འབད་དེ་གི་སྦེ་ལོ་ག་དེམ་ཅིག་ཡར་སོང་ཡི་ག། ནཱ་ལས་ཕར་ཡང་འཕྲོ་མཐུད་འབད་ནི་གི་མནོ་བསམ་ཅིག་ག་དེ་སྦེ་བཏང་དོ་ག་ཟེར་ལགས་དང་པ་ར། ཏེ་ང་ར་གིས་ཧེ་མ་ལས་འབད་བ་ཅིན་ཏེ་2014་ལས་ཨོམ་གྱི་ལཱ་ཅིག་འབད་དེ་ར་ཡོད་ལགས། ཧེ་མ་སྒོ་ནོར་གྱི་ནོར་གསོ་ཡི་ལགས། ཏེ་ནོར་གྱི་ལས་འབད་ཏེ་ང་ར་ཨོམ་སྐྱེལ་ནི་ཨིནམ་ཅིག་སྦེ་ང་ར་བཟོ་གྲྭ་ཆུང་ཀུ་ཅིག་བཙུགས་ཏེ་ཡོད་ལགས་པ། ཕུན་སུམ་ཡོ་གར་ཟེར་ཅིག་ཨ་ནེམ་ཅིག་ཡོད་ལགས། སྤ་རོ་ལུ་ཨིན་ན། སྤ་རོ་ལུ་ཨིན་ལགས། ང་ར་ཕར་བཙུགས་ཏེ་ཕར་འབདཝ་ལས་འབད་དེ་ལྷག་མ་འདི་ཨོམ་འདི་ཁོང་ནཱ་ལུ་ཏེ་གོང་ཅིག་ཁེ་ཏོག་ཏོ་ཁོང་གིས་ལེགས་ཤོམ་སྦེ་བྱོནམ་མས་མནོ་སྟེ་ཏེ་ཁོང་ནཱ་ཨོམ་ཅིག་མེད་སླབ་སྟེ་གི་སྦེ་ང་ནཱ་ལུ་བསྐྱལ་ཡི་ལགས། ཏེ་ཁོང་དང་ང་བར་ན་ལུ་སླབ་ནེམ་སྦེ་སྦེ་ཏེ་གོང་དེ་ལེགས་ཤོམ་ཐོབ་པས་ལགས། ཏེ་ཁོང་གིས་ལེགས་ཤོམ་སྦེ་འབདཝ་མས། ཏེ་ནཱ་འབད་རུང་ཁོང་ལུ་ཕན་པས་ང་ར་ཕན་པས། ཏེ་མི་སེར་ཚུ་འབད་རུང་ད་ལྟོ་ཚུན་ཚོད་ང་འཕྲོ་མཐུད་དེ་ར་འབད་དོ། ཏེ་ད་རུང་ནཱ་ལས་ལྷག་སྦེ་ད་རུང་ང་ར་2014་ལས་འགོ་བཙུགས་ཏེ་གི་ད་ཚུན་ཚོད་ཡང་ང་ར་གིས་ཕྱག་ཞུ་དོ་ཡོད། མི་སེར་ཚུ་གིས་ད་ཚུན་ཚོད་བར་ན་དཀའ་ངལ་ག་ནི་ཡང་མ་ཐོན། ད་རུང་ནཱ་ལས་ངོ་ར་ལྷགཔ་སྦེ་འབད་ནི་གི་དབང་ཚད་སྦོམ་ཡོད་ཟེར་ཞུ་དོ་ལགས། ལགས་སོ། 2014་ལས་ད་རེས་2024་འགྱོཝ་མས་སྨོ། ལོ་ངོ་བཅུ་ཕྲག་དེ་ཅིག་ཕྱག་ལཱ་གནང་ནུག། ཨ་ནི་འབདཝ་ད་ཟླ་རིམ་བཞིན་དུ་འོང་འབབ་ག་དེམ་ཅིག་ཐོབ་པས་ག་ཟེར། ཁྱོད་ར་གིས་ཟད་འགྲོ་བཏང་དགོ་མི་ཚུ་བཏང་འབདཝ་ད་ལུ་ཁྱོད་ར་གི་ཟླ་རིམ་བཞིན་དུ་གི་ཁེབ་ས་ཅིག་ག་དེ་སྦེ་ལུསཔ་མས་ག་ཟེར། ཐུགས་བདེན་ལགས། ད་ཨ་ནི་ང་ར་གིས་ཟད་འགྲོ་དུ་གཏང་དགོཔ་དོན་དག་འདི་ཏེ་རང་གི་ཁོང་གི་ཨོམ་གྱི་རྩིས་ཁྲ་བཏོན། ང་ར་གི་ག་རི་མར་ཁུ་གི་བཏུབ། ང་རའི་ཉིམ་ཧ་ལ་བཏུབ། ང་རའི་ཕར་བཟོ་གྲྭ་ནང་གི་གླ་ཆ་ཆ་ཁྱབ་བཏུབ། དེ་ལས་ཀྱི་ཕར་གྱི་ཅ་ལ་གི་ར་རུ་ག་རི་བཏུབ་འབདཝ་ད་ལུ་འབུམ་བགོ་བཤའ་རེ་ཡོད་ཡོད་ཟེར་ཞུ་ནི་ལགས། ང་ར་ལགས། ཟླ་རིམ་བཞིན་དུ་གི་ཁེབ་ས། ཟླ་རིམ་བཞིན་དུ་ཨོང་ལགས། ཟད་འགྲོ་བཏང་དགོཔ་ཚུ་ག་ར་བཏང་ག་ར་བཏུབ། ལགས། ད་ང་བཅས་ར་འཇིག་རྟེན་སོ་ནམ་པ་ཅིག་སྦེ་སོ་ནམ་གྱི་ལཱ་ཅིག་འབད་བའི་སྒང་ལས་རང་གིས་འབད་མི་ལཱ་འདི་གིས་རང་གི་འཚོ་བ་སྐྱོང་ཚུགས་པའི་གི་འོས་འབབ་ཅིག་དགོ་པས་སྨོ་ལགས། ཨ་ནི་བཟུམ་མའི་གི་ལཱ་འབད་མི་ལས་བརྟེན་ཏེ་གིས་སྦེ་ཁྱོད་ར་ལུ་འབད་རུང་འདྲ་མི་སྡེ་ལུ་འབད་རུང་འདྲ་འདི་ཚུ་གིས་ཕན་ཐོགས་ཅིག་ག་ཅི་བྱུང་དོ་བཟུམ་སྦེ་ཚོར་ཡི་ལགས། ནི་ག་ར་ལུ་ཕན་པས་ཟེར་ཞུ་ནི་ལགས། ནི་ང་བཅས་ཀྱི་མི་སྡེ་ནང་ལུ་འབད་རུང་ཏེ་མི་ག་གིས་འབད་རུང་ཏེ་ནོར་སྒོ་ནོར་ལས་བརྟེན་ཏེ་གིས་ནི་འབདཝ་མས་ལགས། མི་སེར་ཚུ་འབད་རུང་སྒོ་ནོར་འདི་ཏེ་གསོ་སྐྱོང་ནེམ་འབད་བ་ཅིན་རྒྱུ་འདི་རྩ་ལས་མེད་ཟེར་ཞུ་ནི་ལགས། ཁོང་ལུ་ཕན་པ་ཡོད། ང་བཅས་ལུ་ཕན་པ་ཡོད་ལགས། ཁོང་གིས་མི་སེར་གྱིས་གནམ་མ་མཐོང་ནེམ་འབད་རུང་ང་བཅས་ཀྱིས་འབག་སྟེ་གིས་སྦེ་ཏེ་ང་བཅས་ཀྱིས་ཚོང་འབྲེལ་ང་བཅས་ཀྱིས་འཐབ་ནེམ་འབད་དེ་གིས་སྦེ་ཁོང་ལུ་སྟབས་མ་བདེཝ་ག་ནི་ཡང་མེད་ལགས། མི་སེར་ལུ་གནམ་མེད་ས་མེད་སྟབས་བདེ་དྲགས་ཡོད། ཁོང་གིས་ཏི་རུ་ཤི་ཀི་ཅིག་ཕར་ཚུར་བར་དུ་གཏང་མི་དགོ་ལགས། ཁོང་གི་སྒོ་ཁ་ལས་ཨོམ་ང་ལེན་པར་འོང་ལགས། ཨོམ་ང་གིས་ལེན་པར་ཟླཝ་ཤུལ་ཅིག་ཁོང་ལུ་ཏ་རིག་གཅིག་ལས་ཁོང་གི་ཏི་རུ་འདི་ཁོང་ཐོབ་ལགས། ཏེ་ཁོང་ཟད་འགྲོ་ག་ནི་ཡང་གཏང་མི་དགོ། ལག་ཏོ་བཅའ་སྟེ་གིས་སྦེ་མར་ལས་མར་ལུ་བཙོང་པར་འགྱོ་མི་དགོ། ག་ནི་ཡང་འབད་མི་དགོ་ལགས། ག་ཡང་ང་གིས་ཀྲིག་ཀྲི་སྦེ་འབད་གཏང་ལགས། ཨ་པ་ཁྱོད་ར་འདི་བཟུམ་མའི་གི་ལཱ་འབད་དེ་ལོ་མ་ཧིང་བཟུམ་ཅིག་ཡར་སོ་ནུག། ལོ་ངོ་བཅུ་ཕྲག་ལྷགཔ་ཅིག་ཡར་སོ་ནུག། ཨ་ནི་འབདཝ་ད་ལུ་ལོ་ངོ་བཅུ་ཕྲག་གཅིག་གི་རང་གི་ལཱ་འབད་བའི་གི་ཉམས་མྱོང་འདི་ཚུ་བལྟཝ་ད་ད་རེས་དུས་ཚོད་ཨ་ནེམ་ཅིག་ཁར་གཞུང་གི་ཁ་ཐུག་ལས་རོགས་སྒོ་ནོར་གྱི་ཐོན་སྐྱེད་འདི་ཚུ་རྒྱ་སྐྱེད་བཏང་ནི་དེ་ལས་ནང་འཁོད་ནང་ཕྱི་ལས་ནང་འདྲེན་འབད་ནི་ཚུ་མར་ཕབ་རྐྱབ་ནི་གི་དོན་ལུ་གནམ་མེད་ས་མེད་རྩ་འགེངས་ཏེ་གིས་སྦེ་ཕྱག་ལཱ་གནངམ་ཨིན་པས་ཟེར། ཨ་ནི་འབདཝ་ད་ད་ལྟོ་ནཱ་བཟུམ་སྦེ་ཕྱག་ལཱ་གནང་མི་འདི་ཚུ་ལུ་སྲིད་བྱུས་ཀྱི་རྒྱབ་སྐྱོར་འབད་རུང་གཞུང་གི་ཁ་ཐུག་ལས་འབད་དགོཔ་བཅའ་དགོཔ་མཛད་དགོཔ་བཅའ་དགོཔ་ཐེབས་གཞན་མི་ཡོདཔ་སྦེ་གཟིགསཔ་མས་ག་ལགས། ད་ཨ་ནི་འདི་མ་པ་ཏེ་གཞུང་གིས་ད་ལྟོ་ཚུན་ཚོད་མ་པ་གནང་ནི་འདི་ཏེ་རྒྱ་ཆེ་སྟེ་ཞིནམ་ལས་གནང་དོ་ཟེར་ཞུ་དོ་ལགས། ཏེ་ཨ་ནི་འབདཝ་ད་ལུ་ཁོང་ང་བཅས་ཨ་ནི་ང་བཅས་ཀྱི་སྒོ་ནོར་དོ་རུང་ཨ་ནི་ཁོང་གི་སོ་སོ་ཡོད་པ་ལགས། སྡེ་ཚན་རང་གི་གུ་རུབ་གུ་རུབ་སྦེ་ཡོད་པ་ལགས། འོ་ཚུ་ནང་འདི་ཏེ་ཁོང་གིས་བརྒྱ་ཆ་ལས་70་དེ་རེ་གནང་ནི་འདུག་ལགས། ཏེ་ང་རའི་འདི་ང་ར་ང་ར་པི་རའི་ཝེཊ་སྦེ་ང་རའི་རང་འབབ་སྦེ་ང་ར་གིས་སྦེ་ཟུར་ཁ་ལས་འཐོན་ཏེ་གིས་སྦེ་ཁོང་ཕར་གཞན་གྱི་ནང་ལུ་གཞུང་གིས་ནེམ་གྱིས་འབད་མ་ཚུགས་པའི་ལྷག་མ་ལྷག་མཇུག་སྤོ་མཇུག་ཡར་གཞན་ཁ་ལས་ཕར་ཁོང་གིས་མ་འཐབ་མི་ས་གོ་ནང་ལུས་བཞག་མི་ཚུ་མི་སེར་ཚུ་ལུ་ཕན་པ་ཡོདཔ་ལས་བརྟེན་ཏེ་གིས་སྦེ་ང་གིས་ཆ་རོགས་འབད་དེ་གིས་སྦེ་ང་གིས་ལེན་ཤེས་ཀྱི་ཆ་ཁོང་གིས་མ་ལེན་པ་ཅིན་སླབ་སྟེ་གིས་སྦེ་ང་གིས་ཁོང་ལུ་ནེམ་འབད་དེ་སྦེ་ཁོང་གི་གུ་རུབ་ནང་གི་མ་འདྲཝ་ཁར་ང་ར་ང་ར་སྦེ་ཟུར་ཁ་ལས་འཐོན་ཏེ་གིས་སྦེ་ཁོང་ཉམ་ཆུང་ཆ་ཁྱབ་ཀྱི་ནི་ང་གིས་ཞབས་ཏོག་ཞུ་དོ་ཟེར་ཞུ་ནི་ལགས། ཏེ་སྒོ་ནོར་ཁ་ཐུག་ལས་འབད་རུང་ཏེ་ང་ལུ་རྒྱ་ཆེ་མ་གནང་ཟེར་མེན་ལགས། དུམ་གྲ་རེ་གནང་ཡི་ལགས། ཏེ་དོ་རུང་ནཱ་ལས་ལྷག་པའི་དོ་རུང་ས་ཞུ་ནི་ཞུ་ད་ལགས། ཕར་ལུ་ཐོན་སྐྱེད་ཁོང་གིས་ཕར་ང་བཅས་ཀྱི་སྒོ་ནོར་ཚུ་ཞུ་ད་ལུ་ཁོང་གིས་ཏེ་ས་ཅིག་རྒྱབ་སྐྱོར་ང་བཅས་ལྟ་གེ་ཟེར་སླབ་ད་ལགས། འབད་འོང་འབད་འོང་ཟེར་སླབ་དོ་འདུག་ལགས། ལགས། རྒྱབ་སྐྱོར་ད་ལས་དུས་ཚོད་དང་བསྟུན་ཏེ་སྦེ་གི་རྒྱབ་སྐྱོར་གནང་པ་ཅིན་ཞུ་སྟེ་གིས་སྦེ་ནཱ་ལས་ཕར་ཐེབས་སྦེ་འབད་ནི་གི་འཆར་གཞི་དང་རེ་བ་འདུག་སྨོ་ལགས། ད་ཨ་ནི་འདི་ཐར་པ་རེ་ལགས། ད་དོ་རུང་ནཱ་ལས་ཕར་ལྷན་རྒྱས་ཕར་ནེམ་གཏང་ནི་གི་མནོ་སོ་ཡི་ལགས། ག་ར་འབད་རུང་ཁོང་གིས་འབད་རུང་ད་ནོར་ཉོ་ནེམ་འབད་རུང་ཆ་རོགས་ཨོམ་ལེགས་ཤོམ་སྦེ་བཀལ་ནེམ་སྦེ་ཆ་རོགས་ང་འབད་འོང་ཟེར། ཨོམ་ཉོ་ནི་གི་ཏི་རུ་ཡང་ང་གིས་སྤྲོད་པས་ལགས། ཁོང་བ་ཉོ་ནི་གི་ཏི་རུ་ཡང་ང་བྱིན། བ་ཉོ་ཟེར། ནཱ་ལས་ཨོམ་ཡང་ང་སྦེ་ཟ་འབག་ཤོག་ལོག་ཁ་ནང་རྩིས་རྐྱབ་བཏང་ད་ཟེར་ང་གིས་མ་བཏུབ་བཏུབ་སྦེ་འབད་བྱིན་མི་ལགས། ལགས་སོ། ཨཔ་བཙན་སྐྱོགས་རྒྱལ་སྲས་བཟུམ་སྦེ་ནཱ་བཟུམ་ཅིག་འབད་བ་ཅིན་ཨ་ནི་སྦེ་ཨོམ་གྱི་ཐོན་སྐྱེད་འདི་ཚུ་འབག་ནཱ་བསྐྱལ་མི་ཡོདཔ་ཅིག་ཁོང་དགུ་དེ་ཅིག་འདུག་ཟེར་ཞུ་ནི། དགུ་གི་གྲས་ཁ་ལས་གཅིག་འདི་ནཱ་ཨཔ་བཙན་སྐྱོགས་རྒྱལ་སྲས་ཨིན་པས། ཨཔ་བཙན་སྐྱོགས་རྒྱལ་སྲས་ཁོ་ར་བཟུམ་ཅིག་འབད་རུང་ཕར་དོན་རྫོང་ཁག་རྫོང་ཁག་བརྒྱུད་དེ་གིས་སྦེ་སྤ་རོ་རྫོང་ཁག་ལས་ནཱ་ཐིམ་ཕུག་རྫོང་ཁག་རམ་ཏོག་ཏོ་ཚུན་ཚོད་ལུ་ཨོམ་གྱི་ཐོན་སྐྱེད་འདི་ཚུ་འབག་སྟེ་གིས་སྦེ་བསྡུ་ལེན་འབད་དེ་གིས་སྦེ་ནཱ་ས་གོ་ནང་བསྐྱལ་མི་འདི་ལས་བརྟེན་ཏེ་གིས་སྦེ་ཁོ་ལུ་ཕན་ཐོགས་སྦོམ་སྦེ་ར་བྱུང་སྟེ་གིས་སྦེ་འདུག་ཟེར། དགོ་པས་མས་ལགས། གཉིས་པ་ད་ང་བཅས་ར་ལཱ་འབད་མི་འདི་ཚུ་ལུ་སྦྱོང་བརྡར་དགོ་པས་ལགས། ད་འབདཝ་ད་ཨ་ནི་བཟུམ་མའི་གི་གནས་སྟངས་ནང་ལུ་ག་དེ་སྦེ་འགོ་བཙུགས་ཚུགས་ཅི་ག། མ་དངུལ་གྱི་རྒྱབ་སྐྱོར་ཡང་གཞུང་ལས་ཨ་ཙི་རེ་ཐོབ་ཚུགས་ཅི་ག། དེ་ལས་ད་ཨ་ནི་བཟུམ་མའི་གི་ཕྱག་ལཱ་མཛདཔ་ད་ལུ་གདོང་ལེན་ག་ཅི་བཟུམ་བྱུང་མས་ལགས། ད་ཚོང་ལཱ་གསརཔ་འགོ་བཙུགསཔ་ཨིན་མས་ལགས། ཨ་ནི་བཟུམ་མའི་གི་གནས་སྟངས་ནང་ལུ་ག་དེ་སྦེ་ར་འདུག་ལགས། ད་གདོང་ལེན་འདི་ད་ནཱ་ལུ་ཞུ་བ་ཅིན་ཞུ་དེ་ཡང་མེད་ས་སྨོ་ལགས། ད་ཨིན་རུང་ཡང་ནཱ་སློབ་དཔོན་གྱིས་གསུང་དོ་བཟུམ་སྦེ་དང་པ་ཟེར་ད་མ་དངུལ་གྱི་གདོང་ལེན་སྨོ་ལགས། འགོ་བཙུགསཔ་ད་ལུ་ཏེ་ད་འཆར་གཞི་འདི་བཟོ་ཞིནམ་ལས་དེ་ལས་ཏེ་དངུལ་ཁང་ཚུ་ནང་ལས་ཕར་ཏེ་ག་ཏེ་གུ་ཏེ་ཏེ་ད་འགྱོ་དགོ་པའི་གི་དཀའ་ངལ་ དེ་ལས་ཏེ་ང་བཅས་ལུ་ཏེ་ད་རྡོག་ཐེབས་མེདཔ་ད་ལུ་ཏེ་ད་ང་བཅས་ལུ་དགོ་པའི་གི་མ་དངུལ་འདི་ཐོབ་ཚུགས་པ་ལུ་གནམ་མེད་ས་མེད་ལཱ་ཁག་བཏང་ཡི་ཟེར་ཞུ་ནི་ལགས། ཨིན་དེ་གིས་ར་འབད་རུང་རོགས་འདས་པའི་གི་གཞུང་གིས་ཏེ་ཨ་ནི་NCGS སི་ཀིམ་ཟེར་ཏེ་ཀོ་ལེ་ཊ་རལ་ང་བཅས་ཀྱི་ཨ་ནི་ག་ཅི་ལོ་རྡོག་ཐེབས་མ་དགོ་པའི་གི་ཏེ་མ་དངུལ་ཁོང་གིས་ཏེ་ད་སྐྱིན་འགྲུལ་འདི་ཐོབ་ནི་གི་ལམ་ལུགས་ཚུ་ཏེ་ང་བཅས་ཀྱིས་འདི་ལུ་ཏེ་ད་གཙོ་བོ་བཏོན་སྦེ་ང་བཅས་ཀྱིས་ཏེ་ཨ་ནི་ནང་ལས་སྦེ་རྒྱབ་སྐྱོར་ཐོབ་ཅི་ཟེར་ཞུ་ནི་ལགས། ཏེ་དེ་ལས་འབད་ཞིནམ་ལས་དེ་ལས་ད་ང་བཅས་ཀྱི་ང་བཅས་ར་ལ་ནཱ་ལུ་ཏེ་ས་མེད་སྨོ་ལགས། ཏེ་ད་ཨ་ནི་ད་འཕྲུལ་ཁང་ཚུ་བཙུགསཔ་ད་ལུ་ས་དགོ་པས་ལགས། ཏེ་ཨ་ནི་སྦེ་འབདཝ་ད་ལུ་འདི་ཚུ་ཡང་གཞུང་གི་ཧོངས་ཏོ་ལས་ཏེ་འཇམ་ཏོང་ཏོ་སྦེ་མ་ཐོབ། ང་བཅས་ར་ལུ་ས་མེད་འབདཝ་ད་ལུ་ཧེ་མ་འགོ་བཙུགསཔ་ད་འདི་གནམ་མེད་ས་མེད་ལཱ་ཁག་བཏང་ཡི་ལགས། ཨིན་དེ་གིས་ར་འབད་རུང་ད་རེས་འབདཝ་ད་འདི་ཏེ་ད་རོགས་རྫོང་ཁག་ནང་ཐིམ་ཕུག་རྫོང་ཁག་གི་ཧོངས་ཏོ་ལས་ང་བཅས་ཨ་ནི་ཅིས་ཀྱི་ཕེཀ་ཊི་རི་འདི་རོགས་ཁྱིམ་ཡང་ཁོང་གིས་ང་བཅས་ལུ་རྒྱབ་སྐྱོར་གྱི་ཐོག་ལས་སྦེ་ཏེ་རེནཊ་ནང་ལུ་ཏེ་ང་བཅས་ལུ་གནང་། དེ་ལས་ཏེ་འདི་དང་འདྲཝ་སྦེ་ཏེ་སྲིད་བྱུས་དང་ལམ་ལུགས་ཀྱི་ཐོག་ལས་འབད་དེ་ར་ཁོང་གིས་གནམ་མེད་ས་མེད་ཆ་རོགས་མཛད་དེ་ཡོད་ཟེར་ཞུ་ནི་ལགས། ད་ཚོང་འབྲེལ་གྱི་ཐད་ཁར་ལས་འབད་བ་ཅིན་ད་དམིགས་པ་ཅིག་ག་དེ་སྦེ་བསྐྱེད་དོ་ལགས། ད་ཚོང་ལམ་ཅིག་ག་དེ་སྦེ་ད་རྒྱལ་ཁབ་ནང་ར་ལང་མ་ཚུགས་པའི་གི་གནས་སྟངས་ཅིག་འདུག་ག། ཡང་ཅིན་ད་ཕྱི་རྒྱལ་སྤྱི་གི་གནས་ཚད་ནང་ལུ་ཡང་འདི་བཀྲམ་སྤེལ་ད་ཚོང་འབྲེལ་འདི་ཚུ་ལེགས་ཤོམ་འགྱོ་བ་ཅིན་ཏེ་རྒྱལ་སྤྱི་གི་གནས་ཚད་ནང་ལས་ཕར་ཡང་ཏེ་འདི་ཚུ་བཙོང་ནི་གི་འཆར་གཞི་རེ་བརྩམས་དོ་ག། ག་དེ་སྦེ་ཅིག། ད་ད་ལྟོ་འདི་ང་བཅས་ད་ལས་སྡེ་ཆུང་ཀུ་ཅིག་སྦེ་འདི་གི་ནང་དུ་ནི་ལས་ཡང་ང་བཅས་ལུ་གནམ་མེད་ས་མེད་ཏེ་ད་ཐོན་ཁུངས་འདི་ད་ལྟོ་ང་བཅས་ཀྱིས་བཏོན་མ་ཚུགསཔ་འབདཝ་ད་ལུ་ད་རེས་ཀྱི་ཐད་ཁར་ལྷོདཔ་ད་འདི་ང་བཅས་ཀྱིས་ཏེ་ད་ངོ་མ་ངོ་མ་འདི་ང་བཅས་ནང་འདྲེན་འདི་མར་ཕབ་རྐྱབ་སྟེ་གིས་སྦེ་ང་བཅས་རའི་མི་སེར་ཚུ་གིས་ང་བཅས་ར་ནཱ་ལུ་བཟོ་སྐྲུན་འབད་བའི་གི་ཏེ་ད་ཅིས་འདི་ར་བཞེས་ཚུགསཔ་ཅིག་སྦེ་ཏེ་གོ་སྐབས་ཕུལ་ནི་སྦེ་ཏེ་ཨ་ནི་ལུ་གཙོ་བོ་བཏོན་ཏེ་ཡོད་ཟེར་ཞུ་ནི་ལགས། ད་ལོ་ལྔ་ཏེ་10གྱི་རྒྱབ་ཁ་ལས་ཏེ་ང་བཅས་ཀྱིས་ནཱ་ལུ་ཏེ་ལང་ཚུགས་པའི་གི་ཅིས་འདི་བཟོ་ཚར་བའི་གི་སྒང་ལས་ཏེ་ནཱ་ལུ་ཏེ་ད་ཐེབས་ཐོན་པ་ཅིན་དེ་ལས་ང་བཅས་ཀྱིས་ཏེ་ཕྱིའི་རྒྱལ་ཁབ་ལས་ཕར་ཏེ་ད་ཚོང་འབྲེལ་འཐབ་ནི་གི་ལམ་འདི་འཚོལ་དགོཔ་འདི་འདི་ནང་ལས་ཏེ་ད་མ་པ་ང་བཅས་འཆར་གཞི་འདི་ཏེ་ད་ལོ་ལྔ་10གྱི་འཆར་གཞི་འདི་ང་བཅས་ཀྱིས་བརྩམས་བཞག་སྟེ་ཡོད། ཨིན་དེ་གིས་འབད་རུང་ད་ལྟོ་འདི་ང་བཅས་ཀྱིས་ནཱ་འབྲུག་རྒྱལ་ཁབ་ནང་ལུ་ནང་འདྲེན་འདི་མར་ཕབ་རྐྱབ་སྟེ་གིས་སྦེ་ང་བཅས་ར་མི་སེར་ཚུ་གིས་ང་བཅས་ར་ནཱ་ལས་ཏེ་ད་ཐོན་པའི་གི་ཏེ་ཅིས་འདི་ར་བཞེས་བཅུག་ནི་གི་ཏེ་གོ་སྐབས་ཕུལ་ནི་གི་རེ་བ་བསྐྱེད་དོ་ཟེར་ཞུ་ནི། ད་ལཱ་གཡོག་གི་གོ་སྐབས་ཅིག་ག་དེ་སྦེ་ཕུལ་ཚུགས་པས་ལགས། ད་རེས་ཀྱི་གནས་སྟངས་ནང་འབད་བ་ཅིན་ག་དེ་སྦེ་ཡོད་ག། མ་འོངས་པ་ནང་ལུ་འབད་བ་ཅིན་ད་ལེགས་ཤོམ་ཡང་ཚོང་འབྲེལ་ཚོང་ལམ་འདི་ཚུ་ཡང་ལེགས་ཤོམ་འགྱོ་བཏུབ་པ་ཅིན་དེ་ལས་ནཱ་ཏེ་ག་ཅི་ད་ཅིས་བཟོ་སྐྲུན་ཁང་འདི་ཚུ་ཡང་རྒྱ་སྐྱེད་འབད་དེ་གིས་སྦེ་འབདཝ་ད་ལུ་འདི་ཚུ་ད་ང་བཅས་ར་གིས་རྒྱ་སྐྱེད་འབད་ཚུགས་ནི་མེན་པ་ལགས། ལཱ་གཡོག་འདི་ཚུ་ཡང་མངམ་བྱིན་ནི་གི་ཏེ་ཨ་ནི་སྦེ་ཅིག་འདུག་ཟེར་ཞུ་ནི་ལགས། ག་དེ་སྦེ་ཐུགས་བཞེད་ཅིག་གནང་དོ་ལགས། ད་ལཱ་གཡོག་གི་ཐད་ཁར་འདི་གནམ་མེད་ས་མེད་གོ་སྐབས་སྦོམ་སྦེ་ར་ཐོབ་མས་ཟེར་ཞུ་ནི་ལགས། ཏེ་ག་ཅི་སྨོ་ཟེར་བ་ཅིན་ང་བཅས་ཀྱིས་ཏེ་ད་ལྟོ་ང་བཅས་ནཱ་འགོ་བཙུགས་སྦེ་ཟླཝ་དྲུག་དེ་ཅིག་ལས་བརྒལ་མ་འགྱོ་ལགས། ཨིན་དེ་གིས་ར་འབད་རུང་ང་བཅས་ཀྱིས་མི་23དེ་ཅིག་གི་ཏེ་ད་ལཱ་གཡོག་གི་གོ་སྐབས་ང་བཅས་ཀྱིས་ཕུལ་ཚུགས་ཡི་ཟེར་ཞུ་ནི་ལགས། ཏེ་ད་ལས་ཕར་ད་རུང་ཏེ་ད་ང་བཅས་ཀྱིས་བཟོ་སྐྲུན་འདི་མངམ་མངམ་འབད་ཚུགས་པ་ཅིན་དེ་ལས་ཏེ་ཚོང་ལམ་འདི་ལེགས་ཤོམ་སྦེ་འགྱོ་ཚུགས་འབད་བ་ཅིན་ཏེ་འདི་དང་འཁྲིལ་ཏེ་གིས་སྦེ་ང་བཅས་ཀྱིས་མི་ཐེབས་ང་བཅས་ར་གི་ན་གཞོན་ཚུ་ལུ་གོ་སྐབས་འདི་ལེ་ཤ་འདི་གི་ནང་དོན་ནི་ལས་ད་ཨོམ་འདི་མང་སུ་ཅིག་ལེན་འབདཝ་ད་ལུ་ཏེ་གྲོང་གསེབ་ཚུ་ལས་ཕར་ཏེ་མ་དངུལ་གྱི་ཏེ་ད་ཐོབ་གོ་སྐབས་ཁོང་ལུ་ཏེ་ད་ང་བཅས་ཀྱིས་མ་དངུལ་ཐོབ་ནི་གི་ཏེ་ཁོང་ར་གི་འཚོ་སྐྱོང་འདི་གནམ་མེད་ས་མེད་ལེགས་ཤོམ་བཟོ་ནི་གི་གོ་སྐབས་འདི་ཏེ་ད་སྦོམ་སྦེ་ར་མཇལཝ་མས་ཟེར་ཞུ་ནི་ལགས། ལགས་སོ། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་གཙོ་བོ་ར་ཏེ་ད་རིས་ཏེ་ང་བཅས་ར་ནཱ་ཏེ་ཐིམ་ཕུག་ལུ་སྦེ་ད་ང་བཅས་ར་གི་ཨའི་ག་ཅིས་ཟེར་འདི་ནང་ལུ་ཅིས་བཟོ་སྐྲུན་གྱི་ཏེ་ཁོང་གི་ཁ་ཐུག་ལས་ཏེ་ལས་སྡེ་ཅིག་འགོ་བཙུགས་ཏེ་གིས་སྦེ་ཏེ་འདུག་ཟེར་ཞུ་ནི། ཏེ་དེ་སྦེ་བཙུགས་དགོ་མི་འདི་ཡང་ཏེ་ང་བཅས་ར་སྤྱིར་བཏང་འདི་གིས་ག་ཅི་ཕན་ཐོགས་སྨོ་ཟེར་བ་ཅིན་དང་པ་ཏེ་ད་ལྟོ་ཚུན་ཚོད་ཀྱི་དཔེ་ནང་ལུ་འབད་བ་ཅིན་ཏེ་ང་བཅས་ར་གི་ཏེ་ཅིས་འདི་ད་ལྟོ་ང་བཅས་ཀྱིས་ཕྱི་རྒྱལ་ཁབ་ནང་ལས་ར་ནང་འདྲེན་འབདཝ་མས་ལགས། ད་ཨ་ནི་འབདཝ་ད་ལུ་ནང་འཁོད་ནང་ལས་བཟོ་ཚུགས་མི་གི་ད་ང་བཅས་ར་གི་ཏེ་ནང་འདྲེན་འབད་མི་གི་འདི་ཚུ་ཡང་ཏེ་མར་ཕབ་འབད་ཚུགས་ནི་གི་གཅིག། གཉིས་པ་གི་ཐད་ཁར་ལས་འབདཝ་ད་ལུ་ལཱ་གཡོག་གི་གོ་སྐབས་འདི་ཚུ་བྱིན་ཚུགསཔ་མས། གསུམ་པ་གི་ཐད་ཁར་ལས་འབདཝ་ད་ལུ་ང་བཅས་ར་ཏེ་མི་སེར་སོ་ནམ་པ་འདི་ཚུ་ལུ་ད་ཨོམ་གྱི་ཐོན་ཁུངས་ག་དེམ་ཅིག་ཡོད་དེ་གིས་འབད་དེ་འབད་ཟེར་རུང་ད་རིས་ཅིས་བཟོ་སྐྲུན་ལས་སྡེ་གི་ཁ་ཐུག་ལས་སྦེ་འདི་ཚུ་ལེན་ཚུགས་ནི་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་འདི་ཚུ་གིས་ག་ར་ང་བཅས་ར་སྤྱིར་བཏང་མི་སེར་སོ་ནམ་པ་དེ་ལས་ཏེ་རྒྱལ་ཁབ་ལུ་ཏེ་ཕྱི་ལས་ནང་འདྲེན་འབད་མི་འདི་ཚུ་ཡང་ཏེ་ཕབ་ཚུགས་ནི་ཨིནམ་ལས་བརྟེན་ཏེ་གིས་སྦེ་ཏེ་འདི་གིས་ཕན་སྦོམ་སྦེ་ར་ཐོགས་ནི་མས་ཟེར་ཞུ་ནི། བཀའ་དྲིན་ཆེ་ཟེར་ཞུ་གེ། ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་ས་རིག་དང་ས་གཏེར་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་བསམ་གྲུབ་ལྗོངས་མཁར་རྫོང་ཁག་ལའུ་རི་རྒེད་འོག་མ་ཇ་ཝུང་གི་ཀོར་ཛའིཊ་མའིན་གྱི་ལཱ་འབད་ནི་གི་དབང་ཆ་དེ་རིན་བསྡུར་ཚོང་སྒྱུར་གྱི་ཐོག་ལས་སྤྲོད་ནི་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་དང་ཚོང་ལས་ཚུ་གིས་རིན་བསྡུར་ཡིག་ཆ་ཚུ་སྤྱི་ཟླ་དྲུག་པའི་སྤྱི་ཚེས་27གྱི་དྲོ་པ་ཆུ་ཚོད་9ལས་ཉིན་མ་ཆུ་ཚོད་1ཚུན་གྱི་ནང་འཁོད་ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་ས་རིག་དང་ས་གཏེར་ལས་ཁུངས་ཀྱི་བཟོ་རིག་འགོ་དཔོན་གཙོ་འཛིན་ཡིག་ཚང་ནང་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིན་མ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.moenr.gov.bt དང་www.dgm.gov.bt ནང་ལས་ཕབ་ལེན་འབད་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17773980 དང་17773986ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཊི་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བགོ་བཤའ་འཆང་མི་ཚུ་གིས་རའིཊསི་ཨོ་ཕར་སབ་སི་ཀིརིཔ་ཤཱན་གྱི་དོན་ལུ་སྤྱི་ཟླ་དྲུག་པའི་སྤྱི་ཚེས་28ཀྱི་ནང་འཁོད་ཞུ་ཡིག་ཚུ་བཙུགས་གནང་ཟེར་ཨིན་མས། ཐོབ་དབང་གི་གནད་དོན་ཡིག་ཆ་དང་ཞུ་ཡིག་འབྲི་ཤོག་ཚུ་www.rsebl.org.bt དང་www.tbank.bt དེ་ལས་ཊི་དངུལ་ཁང་གི་ཡན་ལག་ཡིག་ཚང་དང་འབྲུག་རྒྱལ་ཡོངས་དངུལ་ཁང་གི་ཡིག་ཚང་ཚུ་ནང་ལས་ཐོབ་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་17434138ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཧེ་ལོ། ཧེ་ལོ་ཅི་འོང་། ནངས་པ་ང་ལུ་རྫོང་ཁ་གི་ཆོས་རྒྱུགས་ཡོད་ས། དཔེ་ཆ་སྟོན་པར་མི་འོང་ག། ཡ་ཡ་འོང་དོ་འོང་དོ། ཝའེ་མི་ཚོ་ཤའུ་འདྲེ་མེན་ན། Silly question, man. མི་དེ་ཤའུ་ང་མེན་པར་ཁྱོད་འདྲེ་མེན་ན། གནམ་ཉིན་མ་མི་དེ་མི་འདུག་མེན་པོ། ཁྱོད་ཀྱིས་འདི་ག་ཅི་སྦེ་སྨོ། ཏེ་ཨ་ཙི་དྲག་དྲག་དྲག་པས་པ་ཡ། ཝ་ལོ། ངེའི་ཕོ་རྒནམ་བཟོ་མེད་མི་གཉིས་ཀོ་གཅིག་ཁར་འཛོམས་ཞིནམ་ལས་ཏེ་ད་རུང་། ང་ནངས་ནངས་པ་ཨ་ལུ་གི་རྫོང་ཁ་གི་ཆོས་རྒྱུགས་ཀྱི་དོན་ལས་ཁྱིམ་ནང་ཨ་ལུ་ལུ་དཔེ་ཆ་སྟོན་པར་ཤོག་ཟེར་ཨམ་སྲུ་ལས་བཀའ་ལྷོད་དེ་ཐབ་ཚང་རི་རི་སྦེ་འགྱོ་ཡི་ག་ར། ཨ་ནཱ་མི་ཁམས་ལོག་སི་སི་ཅིག་འོང་སྟེ་འགྲོ་ས་ར་འོངམ་བཟུམ་སྦེ་ངེའི་གྱང་ཁར་བརྡུང་ཚར་ཡི་ཟེར། ཝའེ། བརྡུང་མི་དེ་ང་མེན་པར་ཁྱོད་ཨིན་ཟེར། ཏེ་ནུ་གཅུང་ག་དེ་སྦེ་སྨོ་ཏེ་ཁོ་རེ། ནངས་པ་ཨ་ལུ་གི་ཆོས་རྒྱུགས་མེདཔ་བཟུམ་སྦེ་ཨའིསི་ཀིརིམ་ཅིག་ཟ་སྦེ་སྡོད་མི་སྨོ། ཏེ་ཨ་ལོ། རྫོང་ཁ་གི་ཆོས་རྒྱུགས་ནང་ཕེལ་ཐོན་འོང་མས་ཁྱོད་ར། མི་ཐོན་ཨང་ཀལ། ཕེལ་འདི་ག་དེ་སྦེ་ཨིན་རུང་ན་ཧིང་རྫོང་ཁ་གི་ཆོས་རྒྱུགས་ནང་འདི་ཨེ་ཌུ་ཀེར་སི་ཀིལ་གྱི་ཨེཔ་གི་བཀའ་དྲིན་ལས་རྫོང་ཁ་ནང་བརྒྱ་ཆ་ལས་90བཏང་ནུག། བརྒྱ་ཆ་ལས་100བཀལ་ད་པ་ཅིན་ཁརམ་ཕོག་འོང་ཟེར་སྨོ། ཝའེ་ནུ་གཅུང་ཨེ་ཌུ་ཀེར་སི་ཀིལ་ཨེཔ་ཟེར་མི་འདི་དོན་དག་ཅིག་ཁར་ཟ་ནི་ཅིག་ཨིན་ན། ཨེ་ཌུ་ཀེར་སི་ཀིལ་ཟེར་མི་འདི་རྫོང་ཁའི་ཤེས་ཡོན་ལྷབ་སྦྱང་འབད་སའི་ཡོངས་འབྲེལ་རིམ་ལུགས་ཅིག་ཨིན། རིམ་ལུགས་འདི་ཡང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་རིན་མེད་སྟོང་པ་སྦེ་ཕུལཝ་ཨིན། ནང་དོན་ཚུ་ཡང་ཆོས་རྒྱུགས་དང་འབྲེལ་བའི་ནང་དོན་ཚུ་ཡོདཔ་ཨིན། ཝའེ་ཨམ་ཁོ་རེ། ཨ་ལུ་ལུ་རྫོང་ཁ་གི་དཔེ་ཆ་སྟོན་ནི་འདི་ཨེ་ཌུ་ཀེར་སི་ཀིལ་ཨེཔ་འདི་ཨིན་མས། ཏེ་ད་ལྟོ་ར་ཧོན་ཆུ་ནང་ལས་ཕོན་འདི་བཏོན་སྦེ་ཌའུན་ལོཌ་འབད་ཞིནམ་ད་ཏེ་དུས་ཅི་འབདན་ང་བཅས་གཉིས་ཀྱི་ཨ་ལུ་འདི་གིས་རྫོང་ཁ་ནང་ལས་བརྒྱ་ཆ་ལས་90བཞག་བཞག་པའི་རྡོ་དང་བཙུགས་བཙུགས་པའི་ཤིང་སྲིད་པ་ནང་གི་མང་ར་ཨིན་མས། འཛམ་གླིང་རྒྱལ་ཁབ་ནང་གློག་འདོན་སྣུམ་འཁོར་བཟོ་སྐྲུན་ལས་སྡེ་དྲག་ཤོས་ཅིག་གིས་བཟོ་སྐྲུན་འབད་ཡོད་པའི་བི་ཝའི་ཌི་ཌོལ་ཕིན་འདི་འབྲུག་རྒྱལ་ཁབ་ནང་ལུ་ལྷོད་དེ་ཡོདཔ་ཨིན། གློག་འདོན་སྣུམ་འཁོར་བི་ཝའི་ཌི་ཌོལ་ཕིན་གྱི་གློག་རྫས་འཕྲུལ་ཆས་འདི་ཡང་ཉེན་སྲུང་ཅན་དང་འཛམ་གླིང་ནང་ལུ་བློ་གཏད་ཚུགས་པའི་བླེཌ་བེ་ཊ་རི་ལག་ལེན་འཐབ་དོ་ཡོདཔ་ཨིན། དེ་མ་ཚད་གློ་བུར་ཉེན་སྲུང་གི་དོན་ལུ་ཨོ་ཊོ་མེ་ཊིག་ཨི་མར་ཇེན་སི་བྷི་རེཀ་སིས་ཊེམ་གསར་བཙུགས་འབད་ཡོདཔ་མ་ཚད་ལམ་བདའ་སྟེ་ཉེན་སྲུང་གི་དོན་ལུ་བི་ལའིནཌ་སི་པོཊ་ཌི་ཊེག་ཤཱན་ཟེར་བའི་མཐུན་རྐྱེན་ཚུ་ཡང་བཙུགས་ཏེ་ཡོདཔ་ཨིན། ཀི་ལོ་མི་ཊར་410ཚུན་གློག་ཤུགས་མ་ལངམ་པའི་ཚ་གྱང་མེད་པར་དུས་ཡུན་རིངམོ་སྦེ་འགྲོ་འགྲུལ་འབད་ཚུགས་པའི་སྣུམ་འཁོར་ཌོལ་ཕིན་འདི་བཞེས་ཏེ་ཡོད་པ་ཅིན་ཐིམ་ཕུག་བ་བི་ས་ལུ་ཡོད་པའི་ཨ་སང་ག་མོ་བི་ལི་ཊི་ནང་ལུ་བྱོན་གནང་། འབྲུག་བརྒྱུད་འཕྲིན་རྩལ་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་RCP ལས་འགུལ་ཞབས་ཏོག་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་དྲུག་པའི་སྤྱི་ཚེས་30ཕྱི་རུ་ཆུ་ཚོད་5གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་སྤྱི་ཟླ་བདུན་པའི་སྤྱི་ཚེས་1ཉིན་མ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་གློག་འཕྲིན་ཁ་བྱང་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱལ་ཡོངས་དངུལ་ཁང་གིས་སྤྱི་ལོ་2025སྤྱི་ཟླ་དྲུག་པའི་སྤྱི་ཚེས་20དྲོ་པ་ཆུ་ཚོད་10དང་སྐར་མ་30ལུ་འགུལ་ཅན་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་ཞེ་འདོད་ཅན་གྱི་མི་ངོམ་ཚུ་རྒྱུ་དངོས་ཚུ་ཞིབ་དཔྱད་འབད་དེ་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་འདི་ཡང་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཨིནམ་ལས་སྤྱི་ཟླ་དྲུག་པའི་སྤྱི་ཚེས་20དྲོ་པ་ཆུ་ཚོད་9ལས་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་མས། རིན་བསྡུར་སྐབས་རྒྱུ་དངོས་ཀྱི་ཇོ་བདག་ཚུ་ཡང་ཆད་ལུས་མེད་པར་བྱོན་གནང་ཟེར་བའི་ཁྱབ་བསྒྲགས་དང་འབྲེལ་རྒྱུ་དངོས་ཀྱི་ཁ་གསལ་ཚུ་ཡང་སྤྱི་ཟླ་དྲུག་པའི་སྤྱི་ཚེས་5གི་ཀུན་གསལ་གསར་ཤོག་ནང་གཟིགས་ཚུགསཔ་མ་ཚད་འབྲུག་རྒྱལ་ཡོངས་དངུལ་ཁང་གི་ཡོངས་འབྲེལ་འཆར་སྒོ་www.bnb.bt ནང་ལུ་ཡང་གཟིགས་ཚུགས་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཁྲིམས་ལས་སྡེ་ཕྲན་དང་མཉམ་17961514གི་ཐོག་ལས་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་ཁང་གི་དོན་ལུ་དེབ་ཁྲིད་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི་ཨིན། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་དྲུག་པའི་སྤྱི་ཚེས་20 དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ཐིམ་ཕུག་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བའི་མཁོ་སྒྲུབ་སྡེ་ཚན་ནང་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་2023226000ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། བུམ་ཐང་བྱ་དཀར་གཡུལ་རྫོང་འདི་དུས་རབས་16པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཡ་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གཟིགས་མི་ཡོངས་ལུ་སྐུ་གཟུགས་བཟང་པོ། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཚེ་རིང་དབང་ཕྱུག་གིས་གནས་ཚུལ་ཞུ་གེ། དང་པ་ར་གནས་ཚུལ་དོན། འབྲུག་རྒྱལ་ཁབ་འདི་འཛམ་གླིང་ནང་ཞི་བདེ་དང་དྲན་ཤེས་ཀྱི་ལྟེ་བ་ཅིག་སྦེ་བཟོ་ནིའི་དམིགས་གཏད་བསྐྱེད་དེ་Bhutan for Well-being ཟེར་མི་ཞི་བདེ་ལྟ་བཤལ་གྱི་ལས་རིམ་གསརཔ་ཅིག་ཧ་ལུ་སྒོ་འབྱེད་འབད་ནུག། རྒྱལ་ཁབ་ཀྱི་ས་གནས་ཁག་ལས་ཕར་འགྲུལ་འཕྲིན་གྱི་བརྒྱུད་ལམ་ལེགས་ཤོམ་མེད་པའི་སྐོར་ལས་ཉོགས་བཤད་བཀོད་མི་ལེ་ཤ་ཅིག་ར་ཐོན་དོ་ཡོདཔ་ཨིན་མས། དབང་འདུས་ཕོ་བྲང་ཐེག་ཚོགས་རྒེད་འོག་གིས་རིན་ཆེན་སྒང་སྟོད་དང་སྨད་ཀྱི་སྤྱི་འོག་གཉིས་དེ་བ་རི་ཐང་ལུ་སྤོ་ནི་སྦེ་ཡོདཔ་ཨིན་མས། ད་གནས་ཚུལ་ཁ་གསལ། འབྲུག་རྒྱལ་ཁབ་འདི་འཛམ་གླིང་ནང་ཞི་བདེ་དང་དྲན་ཤེས་ཀྱི་ལྟེ་བ་ཅིག་སྦེ་བཟོ་ནིའི་དམིགས་གཏད་བསྐྱེད་མི་དང་བསྟུན་ཧེ་མ་གི་བདུན་ཕྲག་ནང་Bhutan for Well-being ཟེར་མི་ཞི་བདེ་ལྟ་བཤལ་གྱི་ལས་རིམ་གསརཔ་ཅིག་སྒོ་འབྱེད་འབད་ནུག། ཉིནམ་གཉིས་ཀྱི་རིང་ལུ་འགོ་འདྲེན་འཐབ་མི་ལས་རིམ་འདི་ནང་ས་གནས་ཀྱི་མི་སེར་དང་ལྟ་བཤལཔ་དེ་ལས་གསོ་བའི་ལཱ་འབད་མི་400ལྷགཔ་ཅིག་འཛོམས་ཡོདཔ་ཨིན་མས། ཏེ་ཧ་ལུ་འགོ་འདྲེན་འཐབ་མི་ལས་རིམ་འདི་ད་རིས་མཇུག་བསྡུ་ཡོདཔ་ཨིན་མས། ལྟ་བཤལ་གྱི་ལས་རིམ་འདི་ནང་འབྲུག་མི་400དེ་ཅིག་དང་རྒྱལ་སྤྱིའི་ལྟ་བཤལཔ་40དེ་ཅིག་གིས་གྲལ་ཁར་གཏོགས་ཏེ་ཡོདཔ་ད་དེའི་སྒང་ཁོང་ཆ་ཁྱབ་ཀྱིས་རང་ལུགས་ཀྱི་ལམ་སྲོལ་དང་ད་རེས་ནངས་པ་ཞི་བདེ་སྒོམ་ཐངས་མ་འདྲཝ་ཚུ་འབད་ཡོདཔ་ཨིན་མས། དེ་ཡང་ནགས་ཚལ་དང་ཆུ་ནང་དེ་ལས་ལམ་སྟོན་གྱི་ཐོག་ལས་སྒོམ་རྐྱབ་མི་དེ་གིས་སེམས་ཁ་ལུ་ཞི་བདེ་དང་དགའ་བ་འབྱུང་དོ་ཡོདཔ་སྦེ་བཤད་ཅི། I tried the spring water therapy. ང་གིས་ཆུ་ནང་ཞི་བདེ་སྒོམ་ནི་འདི་བལྟ་ཡི། དེ་སྒང་ཧེ་མ་ཚར་གཅིག་སྦྱང་རུང་ཡུདཔ་ཅིག་ལས་སེམས་ཁ་ལུ་ཞི་བདེ་བྱུང་ཡི། འདི་ང་ལུ་ཉམས་མྱོང་སྦོམ་ཅིག་སྦེ་ཚོར་ཡི། Like kind, I feel the like kind of earth. ཏེ་འདི་ཨ་རྟག་ར་ང་བཅས་ཨོ་ཕིསི་གི་རི་ཊི་རིཊ་སྦེ་འགྱོ་ནི། དེ་འབདཝ་ད་དུས་ཅི་འདི་ནཱ་འོངམ་ད་ལུ་Bhutan for Well-being ཟེར་ཁོང་གིས་ཨ་ནི་Department of Tourism གི་ནང་ཐེ་ར་པི་ཊིག་གི་ཨེཀ་ཊི་བི་ཊིསི་ལེ་ཤ་ཅིག་ར་བརྩམས་བཞག་ནུག་པ་ལགས། ཏེ་ཨ་ནི་ནང་བཅའ་མར་གཏོགས་སྦེ་གནམ་མེད་ས་མེད་སེམས་དགའ་ཡི་ལགས། ད་རིས་ཉིནམ་གཅིག་ར་ནཱ་ལུས་ཅི་ལགས། ང་ར་ནཱ་སོ་ཤལ་མི་ཌི་ཡ་ཨིན་ཕུ་ལུ་ཨེན་སར་ཅིག་འབད་སྦེ་ང་ར་གི་ཨོ་ཌི་ཡེནསི་ལུ་ཝེལ་བིང་འདི་ག་དེམ་ཅིག་ཁག་ཆེ་ག་གི་སྐོར་ལས་གོ་བ་སྤྲོད་ནི་གི་གོ་སྐབས་ལེགས་ཤོམ་ཅིག་མས་ཟེར་མནོ་སྦེ་ནཱ་འོང་ཡི་ཟེར་ཞུ་ནི་ལགས། ལས་རིམ་ཚུ་ཡང་རྒྱལ་ཁབ་ནང་འཁོད་དང་ཕྱི་རྒྱལ་ལས་ཞི་བདེ་གི་སྒོམ་ཉམས་ལེན་འབད་མི་ཚུ་གིས་འགོ་ཁྲིད་འབད་དེ་འགོ་འདྲེན་འཐབ་ནུག། We live in the mindfulness country. ང་བཅས་ཞི་བདེ་གི་རྒྱལ་ཁབ་ནང་ལུ་སྡོད་མི་ཅིག་ཨིན། དེ་ཡང་སྒོམ་ཉམས་ལེན་པ་སོ་སོ་ཚུ་གིས་མི་ཚུ་ལུ་ཞི་བདེ་སྒོམ་ཐངས་ཀྱི་ཐབས་ལམ་མ་འདྲཝ་ཚུ་གི་ངོ་སྤྲོད་འབད་ནི་གི་ལས་རིམ་ཅིག་ཨིན་མས། Modalities primarily. ཏེ་རང་བཞིན་གནས་སྟངས་ལོ་དེ་བཟུམ་སྦེ་ནེ་ཅར་ལོ་ཟེར་གནམ་མེད་ས་མེད་ཏེ་གཙོ་བོ་བཏོན་ཏེ་ཡོད་དེ་འབད་ཞུ་རུང་ལགས། ཏེ་ང་བཅས་ཀྱིས་ངོ་མ་ངོ་མ་ཏེ་ཕྱི་གླིངཔ་མགྱོནམ་ཚུ་འབད་བ་ཅིན་རྫོང་གཞིས་ལྷ་ཁང་དང་ཕུ་གི་ལུགས་སྲོལ་རྐྱངམ་ཅིག་ལྷབ་མ་གཏོགས་དེ་བཟུམ་སྦེ་ང་བཅས་ར་གཟུགས་ཁམས་འཕྲོད་བསྟེན་དང་ཏེ་ད་ཞི་བདེ་ཐོབ་ནི་གི་དོན་ལས་གནམ་མེད་ས་མེད་ཏེ་ལཱ་འདི་ཚུ་མ་འབད་ཟེར་དེ་སྦེ་གོཝ་མས་ལགས། ད་ཨ་ནི་འབདཝ་ལས་བརྟེན་ཏེ་ནཱ་ལས་ཕར་ང་བཅས་རའི་རྒྱལ་ཁབ་འདི་ཏེ་འཛམ་གླིང་ནང་ར་ཏེ་གནམ་མེད་ས་མེད་ཞི་བདེ་ཐོབ་སའི་གི་ས་གོ་ཅིག་སྦེ་བཟོ་ནི་གི་དོན་ལས་ཏེ་དམིགས་ཏེ་གིས་སྦེ་ཏེ་དུས་ཅི་དེ་སྦེ་ལས་རིམ་འདི་ཚུ་འགོ་འདྲེན་འཐབ་ཨིན་པས་ཟེར་ཞུ་ནི་ཨིན་ལགས། ལྟ་བཤལ་གྱི་རྐྱངམ་ཅིག་མེན་པར་ང་བཅས་ནང་འཁོད་ནང་གི་འབྲུག་པའི་མི་འདི་ཚུ་ལས་ག་དེམ་ཅིག་ག་བཟུམ་ཅིག་ང་གིས་འབག་ཚུགས་ག་ཟེར་མནོ་སྦེ་བལྟཝ་ད་ལུ་ཨ་ནི་སི་པིརིང་ཝ་ཊར་ཐེ་ར་པི་སླབ་མི་འདི་ཨ་ནི་རི་སརཆ་འབད་སྦེ་ཨ་ནི་བལྟཝ་ད་གནམ་མེད་ས་མེད་ལེགས་ཤོམ་འདུག་ལགས། ང་བཅས་ཀྱི་ཨ་ནི་རྨ་དང་ཨ་ནི་རྐྱངམ་ཅིག་གིས་མེན་པར་ང་བཅས་གཟུགས་ཁམས་དང་སེམས་ཁམས་ལུས་ཁམས་ཀྱི་དོན་ལས་ག་ར་ལེགས་ཤོམ་འདུག་ཟེར་ཞུ་ནི་སྦེ་ཨིན་ལགས། ཏེ་ག་ཅི་སྦེ་སླབ་པ་ཅིན་ང་བཅས་ད་རྐངམ་འདི་ཆུ་ནང་བཙུགས་ཅིག་ང་བཅས་ཀྱིས་སྒོམ་རྐྱབ་དོ་བཟུམ་མས་པ་ལགས། རྐངམ་ནང་ཆུ་ནང་བཙུགས་ཅིག་ཁ་སི་སི་སྦེ་ཨ་ནི་ང་བཅས་ཁ་སི་སི་འདུག་མས་ཟེར་ང་བཅས་སེམས་དང་མནོ་བསམ་འདི་ནཱ་ང་བཅས་དང་གཅིག་ཁར་བཞག་ཚུགས་པས་པ་ལགས། ཏེ་ཁོང་ཆ་ཁྱབ་ཀྱིས་སླབ་མིའི་ནང་མི་ཚེ་གནས་སྟངས་ནང་ཞི་བདེ་ཐོབ་དགོཔ་འདི་ཁག་ཆེ་ཟེར་ཨིན་མས། ཏེ་འཕྲལ་ཁམས་ཅིག་ཁར་BBC་ཊེ་ཝེལ་གྱིས་སྤྱི་ལོ་2025ལུ་ལྟ་བཤལཔ་ཚུ་གི་དོན་ལས་ས་གོ་དྲག་ཤོས་25བཏོན་མི་གི་གྲལ་ཁར་ཧཱ་ཡང་ཚུད་དེ་ཡོདཔ་ལས་ལྟ་བཤལ་ལས་ཁུངས་ཀྱིས་ལས་རིམ་འདི་ཧཱ་ལུ་སྒོ་འབྱེད་འབད་ནུག། ང་བཅས་འབྲུག་རྒྱལ་ཁབ་འདི་མིང་གཏམ་འདི་ག་ཅི་ནང་འདུག་ཟེར་བ་ཅིན་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་མིང་གཏམ། དེ་ལས་ད་དགེ་ལེགས་ཕུག་དྲན་ཤེས་ཁྲོམ་གྱི་མིང་གཏམ། དེ་ལས་ང་བཅས་ར་ད་འདི་ནང་ལུ་ཧེ་པི་ནེསི་ཟེར་དགའ་སྐྱིད་ཀྱི་མིང་གཏམ་ཐོན་ཏེ་ཡོད་ནི་འདི་གིས་ཏེ་འདི་བཟུམ་མའི་གི་ལས་རིམ་འདི་གནམ་མེད་ས་མེད་ལེགས་ཤོམ་ཅིག་ང་བཅས་ར་དེ་སྦེ་བྱུངམ་མས་ཟེར་ཞུ་ནི། དེ་ལས་འདི་བཟུམ་གྱི་ལས་རིམ་བཟོ་མི་འདི་བཟོ་སྟེ་གིས་སྦེ་ཏེ་ང་བཅས་ར་འབྲུག་རྒྱལ་ཁབ་འདི་ད་ཞི་བདེ་གི་འདི་ནང་ལུ་ཉམས་མྱོང་ལེན་ལྟ་བཤལ་གྱི་ལེན་ནི་གི་ཉམས་མྱོང་ལེན་ནི་གི་གཙོ་ཆེན་ཅིག་སྦེ་ཡོངས་གྲགས་བཟོ་ནི་གི་དོན་ལས་ཨིན་ཟེར་ཞུ་ནི་ལགས། ལས་རིམ་འདི་ལུ་རྒྱབ་སྐྱོར་འབད་ནི་གི་དོན་ལས་གཞུང་གིས་དཔལ་འབྱོར་ལྷན་ཐབས་ལས་རིམ་བརྒྱུད་དེ་མ་དངུལ་ས་ཡ་3ཡང་བགོ་བཀྲམ་འབད་ཡོདཔ་ཨིན་མས། ལས་རིམ་འདི་ལོ་ལྟར་བཞིན་དུ་ར་སྤྱི་ཟླ་6པའི་ནང་འགོ་འདྲེན་འཐབ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཧཱ་ལས་ཀརྨ་བསམ་གཏན་དབང་གྲགས་ཀྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། སོ་ཤལ་ཧེ་ཀ་ཐོན་2025ཟེར་མཐའ་འཁོར་དང་མི་སྡེ་དང་འབྲེལ་བའི་དཀའ་ངལ་སེལ་ནིའི་དོན་ལུ་གནས་སྐབས་སུ་གསར་བཏོན་འབད་དོ་ཡོད་མི་འགྲན་བསྡུར་ལས་རིམ་ཅིག་འགོ་འདྲེན་འཐབ་ས་ལུ་ལུད་བཟོ་ནི་གི་གནས་སྐབས་སྟོན་མི་སྡེ་ཚན་འདི་གིས་རྒྱལ་ཁ་ཐོབ་ནུག། སྡེ་ཚན་འདི་ནང་འཐུས་མི་བཞི་ཡོདཔ་ད་ཁོང་ཆ་ཁྱབ་ལུ་གསོལ་ར་དངུལ་ཀྲམ་འབུམ་5བྱིན་ནུག། ཏེ་ཉིནམ་གསུམ་གྱི་འགྲན་བསྡུར་ལས་རིམ་འདི་ཁ་ཙ་མཇུག་བསྡུ་ཡོདཔ་ཨིན་མས། རྒྱལ་ཁ་ཐོབ་མི་བི་ཡོན་ཨོར་གེ་ནིག་ཟེར་མི་སྡེ་ཚན་ནང་འཐུས་མི་གསུམ་འདི་སྤྱི་ལོ་2021ལུ་བདེ་སྲུང་རིག་རྩལ་ལས་རིམ་ལས་ལུད་བཟོ་ནིའི་སྦྱོང་བརྡར་ཐོབ་མི་ཚུ་ཨིན་མས། ཏེ་ཁོང་ཆ་ཁྱབ་ཀྱིས་རིག་རྩལ་ཐོབ་ཡོད་མི་ཚུ་གཡོག་བཀོལ་ནིའི་དོན་ལུ་འགྲན་བསྡུར་འདི་ནང་གྲལ་ཁར་གཏོགས་ནི་སྦེ་ཁ་འཆམ་ཅི་ཟེར་བཤད་ཅི། ད་རེས་སྡེ་ཚན་འདི་གིས་ཧོན་སུར་ལུ་ལུད་བཟོ་ནིའི་ལཱ་ཅིག་ཡང་འབད་དོ་ཡོདཔ་ཨིན་མས། ཨིན་རུང་མཐུན་རྐྱེན་དང་མ་དངུལ་གྱི་གྲོགས་རམ་ལངམ་སྦེ་མེད་མི་ལུ་བརྟེན་ཁོང་གི་ཚོང་ལཱ་འདི་ཚོང་འབྲེལ་འཐབ་མ་ཚུགས་པར་ཡོད་ཟེར་བཤད་ཅི། ད་ལྟོ་འདི་ང་བཅས་ཀྱི་མར་ཀེཊ་ནང་འདི་མ་ལྷོད་པས་ལགས། ད་ང་བཅས་བཟོ་སྦེ་ད་ལྟོ་ང་བཅས་ར་གིས་སྦེ་ཡུཛ་འབད་སྦེ་བལྟཝ་ད་ལུ་ཏེ་ང་བཅས་ལུ་པྲོ་ཌག་ལེགས་ཤོམ་བྱིན་སྦེ་ཨ་ནཱ་ལས་ད་ང་བཅས་ད་རེས་ཀྱི་གོ་སྐབས་ཐོབ་མི་དང་གསོལ་ར་ཐོབ་མི་འདི་ཨ་ནཱ་ལུ་ཡུ་ཊི་ལའིཛ་འབད་སྦེ་ད་ཨ་ནི་པྲོ་ཌག་མར་ཀེཊ་ནང་ལུ་ཨིམ་པོརཊ་འབད་ནི་སྦེ་ཨིན་ལགས། ད་ དེ་ལས་ཨང་གཉིས་པ་འདི་རྒྱལ་པོ་ཞིང་བརྡ་དོན་འཕྲུལ་རིག་མཐོ་རིམ་སློབ་གྲྭའི་སློབ་ཕྲུག་ཚུ་གིས་བཟོ་རིག་ཧབ་ཟེར་མི་གནས་སྐབས་སྟོན་མི་འདི་ཐོན་ནུག། བཟོ་རིག་ཧབ་ཟེར་མི་འདི་ཡང་ནང་འཁོད་ཀྱི་སྒྱུ་རྩལ་མཁནམ་ཚུ་གིས་ཁོང་རའི་ཐོན་སྐྱེད་ཚུ་ཚོང་འབྲེལ་འཐབ་སའི་རིམ་ལུགས་ཅིག་ཨིན་མས། བཟོ་ཚར་ཞིནམ་ལས་ག་ཅི་འབད་དགོཔ་སྨོ་ཟེར་བ་ཅིན་ད་ཝེབ་སའིཊ་ནང་ལུ་སྦེ་པྲོ་ཊོ་ཊའིཔ་འདི་ཝེབ་སའིཊ་ནང་འབག་ནི་སྦེ་ཨིན། སོ་ཝེབ་སའིཊ་སླབ་ད་ལུ་ད་ང་བཅས་ཚོང་བཙོང་མི་ལའིཀ་ཨར་ཊིསཊ་སྨོ་ལགས། ཁོང་ཚུ་ལུ་ང་བཅས་ཝེབ་སའིཊ་ནང་ལུ་ལའིཀ་རེ་ཇིས་ཊར་འབད་བཅུག་ནི། ད་ཁོང་གི་ཅ་ལ་ཚུ་ང་བཅས་ཝེབ་སའིཊ་ནང་པོསཊ་འབད་བཅུག་ནི། སོ་པོསཊ་འབད་སྦེ་ལའིཀ་ང་བཅས་ཝེབ་སའིཊ་འདི་ཨོན་བོཌ་འོང་སྨོ་ལགས། ལའིབ་ནང་ལུ་ཧོསཊ། སོ་དེ་ལས་ང་བཅས་ཨ་ནི་ལའིབ་ལུ་ཧོསཊ་འབད་ཞིནམ་ལས་སོ་ང་བཅས་ཨེཌ་ཝར་ཊའིཛ་འབད་ནི་འགོ་བཙུགས་ནི་ཝེབ་སའིཊ་འདི། དེ་བཟུམ་སྦེ་ཇི་ཀེར་སྡེ་ཚན་གྱིས་ཨང་གསུམ་པ་ཐོན་ནུག། གཅིག་གིས་འདི་ལའིཀ་སེ་ནི་ཊ་རི་པེཌ་ཝེན་ཌིང་མེ་ཤིན་བཟོ་ནི་སྦེ་ཨིན་ལགས། དེ་ལས་ང་བཅས་ར་འགོ་དེ་གིས་དེ་གིས་ད་ང་བཅས་ར་གི་བིཛ་ནེས་འདི་གྲོ་འབད་བའི་སྐབས་ང་བཅས་ར་སེ་ནི་ཊ་རི་པེཌ་ཡང་མེ་ནུ་ཕེཀ་ཅར་འབད་ནི་སྦེ་ཨིན་ཟེར་ཞུ་ནི། ཏེ་འགྲན་བསྡུར་ནང་གྲལ་ཁར་གཏོགས་མི་ཚུ་གིས་ད་ལས་ཕར་ཤུལ་མའི་ཟླཝ་གཉིས་ཀྱི་རིང་ལུ་སློབ་སྟོན་དང་རྒྱབ་སྐྱོར་ཚུ་ཐོབ་ཚུགས་ནི་ཨིན་མས། མར་ཀེཊ་ནང་འགྱོ་བ་ཅིན་ག་དེ་སྦེ་འབད་ནི་ཨིན་ན། ཏེ་ག་ཏེ་ཏི་རུ་འབད་བ་ཅིན་ཏི་རུ་ག་ཏེ་ལས་འཚོལ་ནི་ཨིན་ན། ཨ་ནི་གི་ད་རུང་སྦྱོང་བརྡར་ཅིག་ང་བཅས་ཀྱིས་སོ་སོ་སྦེ་ཟླཝ་གཉིས་འབད་མི་ཅིག་ཏེ་ཁོང་ཨ་ནི་ཚོང་སི་པེ་སི་ཕིཀ་ཚོང་ལུ་སྦེ་རྐྱངམ་ཅིག་སྦེ་ང་བཅས་སྦྱོང་བརྡར་བྱིན་ནི་ཟེར་ཞུ་ནི་ཨིན་ལགས། ད་རེས་འདི་ནང་ཀམ་པི་ཊི་ཤཱན་ནང་འགྲན་བསྡུར་ནང་འབད་ནི་འདི་གིས་ཁོང་བཅའ་མར་གཏོགས་ཡི། དེ་འབདཝ་ད་ཚོང་འདི་ངོ་མ་སྦེ་འབད་ན་མ་འབད་ན་འདི་ཁོང་འདི་ཚུ་གིས་སླབ་པ་ཨིན་ལགས། ཁོང་ར་འོང་ང་བཅས་འབད་སོང་འོང་འབད་བ་ཅིན་འདི་ང་རྐྱངམ་ཅིག་མེན། ང་བཅས་དང་གཅིག་ཁར་སྦེ་ཆ་རོགས་འབད་མི་རྒྱབ་སྐྱོར་འབད་ནི་ཟེར་མི་ཧ་ལམ་ཨིན་ལགས། ཏེ་ན་གཞོན་དང་འབྲེལ་བའི་གསར་གཏོད་དང་ཚོང་འབྲེལ་ཡར་དྲག་གཏང་ནི་གི་ལས་རིམ་འདི་ནང་སྡེ་ཚན་10གྱིས་གྲལ་ཁར་གཏོགས་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སངས་རྒྱས་ཆོས་འཛོམས་ཀྱིས་སྙན་ཞུ་ཕུལཝ་ཨིན། རྒྱལ་ཁབ་ཀྱི་ས་གནས་ཁག་ལས་ཕར་མི་ཚུ་གིས་བརྒྱུད་ལམ་གྱི་དཀའ་ངལ་ཡོད་པའི་ཉོགས་བཤད་བཀོད་མི་ལེ་ཤ་ཅིག་ར་ཐོན་དོ་ཡོདཔ་ཨིན་མས། ཨིན་རུང་ཞབས་ཏོག་བྱིན་མི་འབྲུག་བརྒྱུད་འཕྲིན་དང་བཀྲ་ཤིས་བརྒྱུད་འཕྲིན་གྱིས་འབད་བ་ཅིན་ཁོང་གི་ཁ་ཐུག་ལས་བརྒྱུད་ལམ་གྱི་ཞབས་ཏོག་ལེགས་ཤོམ་སྦེ་ར་ཡོད་ཟེར་ཨིན་མས། སྤྱོད་འཐུས་ལག་ལེན་འཐབ་སྟེ་འགྲུལ་འཕྲིན་ནང་སྦེ་ཁ་སླབ་ནི་ཚུ་དཀའ་ངལ་ཐོན་དོ་ཡོད་མི་དང་གློག་བརྙན་ཚུ་གི་སྤུས་ཚད་མར་ཕབ་འགྱོ་ནི་དེ་བཟུམ་སྦེ་འགྲུལ་འཕྲིན་ལག་ལེན་འཐབ་སྟེ་ཏི་རུ་སྤྲོད་ནི་ཚུ་བརྩིས་ཏེ་གཞན་མི་བརྒྱུད་ལམ་གྱི་ཞབས་ཏོག་ཚུ་ལག་ལེན་འཐབ་ནི་ནང་ལཱ་ཁག་བཏང་དོ་ཡོདཔ་སྦེ་བཤད་མི་ལེ་ཤ་ར་ཐོན་དོ་ཡོདཔ་ཨིན་མས། མི་ཚུ་གིས་སླབ་མི་ནང་བརྒྱུད་ལམ་གྱི་ཞབས་ཏོག་ཚུ་ཁྲོམ་དང་གྲོང་གསེབ་ཀྱི་ས་གོ་གཉིས་ཆ་ར་ནང་ལེགས་ཤོམ་སྦེ་མ་བཏུབ་པའི་དཀའ་ངལ་ཐོནམ་མས་ཟེར་ཨིན་མས། ད་ནངས་པ་ཨིན་ཊར་ནེཊ་གི་པོརོབ་ལེམ་འདི་ཐོན་ཐོན་སར་སྡོད་མི་ལགས་མི་རམ། ག་ཅི་སྦེ་ཟེར་བ་ཅིན་ཏེ་ནཱ་ཚོང་ཁང་ནང་ཀསི་ཊ་མར་འོང་རུང་ནེཊ་མ་བཏུབ་པའི་སྒང་ལས་ལོག་ཡར་འགྱོཝ་མས་སྨོ་ཤིག། ཏེ་ཡར་ཀོལ་རྐྱབ་མར་ཀོལ་རྐྱབ་ནེམ་འབད་རུང་ཁོང་གིས་ཡར་ལས་ལན་ཟེར་ཅིན་མགྱོགས་པ་མགྱོགས་པ་བྱིན་དོ་ཡོད་ལགས། ང་ར་ཊེག་སི་བཏང་མི་ཅིག་འབད་ནི་འདི་གིས་ལགས། ཏེ་ཊེག་སི་གི་འགྲུལ་པ་འདི་ཚུ་ག་ར་ལགས། ཏི་རུ་ལགཔ་ཁར་མེད་ནི་འདི་གིས་ལགས། ག་ར་ཨེམ་བོབ་ཀྱི་ཐོག་ལས་སྦེ་ལག་ལེན་འཐབ་ནི་འདི་གིས་ལགས། ཏི་རུ་འདི་ཡང་ཁོང་གིས་སླབ་པ་ལུས་མས་ཟེར་ཞུ་ནི་སྦེ་ལགས། ཨིན་ཊར་ནེཊ་མེད་ནི་འདི་གིས་ལགས། དེ་ལས་ཨིན་ཊར་ནེཊ་ཀྱི་དཀའ་ངལ་འདི་ལགས། བདུན་ཕྲག་རེ་ནང་ལུ་ཚར་གསུམ་གསུམ་གྱི་དཀའ་ངལ་འདི་མ་པ་ལས་ར་ཐོནམ་མས་ཟེར་ཞུ་ནི་སྦེ་ལགས། ག་ཅི་ར་འབད་རུང་ཏེ་ནེཊ་ཀྱི་ཐོག་ཁར་སྦེ་ལཱ་འབད་དགོཔ་སྦེ་ཐོནམ་འབདཝ་ད་ལུ་ཏེ་ནེཊ་འདི་མ་བཏུབ་སྦེ་ཌེ་ཊ་བཙུགས་ཏེ་འབད་རུང་ཏེ་ཌེ་ཊ་འདི་ནང་ལུ་ལཱ་འབད་མ་བཏུབ། ཏེ་ང་བཅས་ཀྱི་དུས་ཚོད་ཁར་ལུ་མཇུག་བསྡུ་མ་ཚུགས། ཏེ་མོ་བཱའིལ་ནང་ལུ་འབདཝ་ད་ལུ་ཁོང་གིས་འདི་ཚང་མའི་སྒང་ལས་འདི་ཏེ་རྟོགས་པ་མེད་ཟེར་ཞུ་ནི་ལགས། ནེཊ་ཝརཀ་འདི་མ་པ་ལས་ད་མ་བྱིན་མ་གནམ་མེད་ས་མེད་དཀའ་ངལ་ཐོན་དོ་ལགས། ཨ་ནཱ་ཀསི་ཊ་མར་འདི་ཚུ་འདི་ཨེམ་བོབ་རྐྱབ་པའི་སྒང་ལས་འདི་ཏེ་མ་པ་ལས་ནེཊ་གི་ད་མ་བྱིན་མ་ཨེམ་བོབ་རྐྱབ་མ་ཚུགས་པར་གནམ་མེད་ས་མེད་དཀའ་ངལ་ཐོན་དོ་ཟེར་ཞུ་ནི། ཚོང་ཉོ་མི་ལེ་ཤ་ཅིག་གིས་ར་ཏི་རུ་འདི་བརྒྱུད་འཕྲིན་ལག་ལེན་འཐབ་སྟེ་སྤྲོདཔ་ཨིན་རུང་ངེ་གི་རྩིས་ཁྲ་ནང་མི་ལྷོད་པས། ཏེ་དཀའ་ངལ་འདི་བརྒྱུད་ལམ་གྱི་ཨིན་ན་དང་དངུལ་ཁང་གི་ཨིན་ན་མི་ཤེས་པས། ནེཊ་ཝརཀ་ཚུ་གནམ་མེད་ས་མེད་ ཁག་ཆེ་བའི་དུས་ཚོད་ཁར་ར་བརྒྱུད་ལམ་གྱི་དཀའ་ངལ་ཐོནམ་མས། མི་ཅིག་ན་སྟེ་འབད་རུང་ག་དང་གཅིག་ཁར་ཡང་འབྲེལ་བ་འཐབ་མ་ཚུགས་པར་ལུསཔ་མས། ང་ད་ཕི་ལི་ག་མ་ལ། ད་ང་བཅས་སློབ་ཕྲུག་ཅིག་ཨིན་པའི་ཆ་ལས་ཁྲིད་ཁྲིད་དེ་ད་ལས་འགུལ་རེ་ཆུ་ཚོད་17 ཆུ་ཚོད་12ཀྱི་ནང་འཁོད་ནང་ལུ་ད་སྤྲོད་དགོ་པས་འབདཝ་ད་ལུ་ད་བརྒྱུད་ལམ་གྱིས་མ་པ་ལས་ཁྲིད་ཁྲིད་དེ་ད་བཞེས་དོ་འབདཝ་ད་འབད་མ་བཏུབ་འབདཝ་ད་ལུ་དེ་ད་ང་བཅས་ཕར་ལེག་ཅར་ལས་ཞུ་གནང་བ་རེ་ཞུ་ལོག་སྟེ་ནངས་པ་དྲོ་པ་འབད་དགོ་པས་ཐོནམ་མས་ཟེར་ཞུ་ནི་ལགས། མི་སྡེ་བརྡ་བརྒྱུད་ཚུ་ནང་ཡང་མི་ཚུ་གིས་བརྒྱུད་ལམ་གྱི་དཀའ་ངལ་གྱི་སྐོར་ལས་ཉོགས་བཤད་བཀོད་དེ་ཞབས་ཏོག་བྱིན་མི་འབྲུག་བརྒྱུད་འཕྲིན་དང་བཀྲ་ཤིས་བརྒྱུད་འཕྲིན་ལུ་ཞབས་ཏོག་འདི་ཡར་དྲག་གཏང་དགོཔ་སྦེ་སླབ་དོ་ཡོདཔ་ཨིན་མས། ཨིན་རུང་འབྲུག་བརྒྱུད་འཕྲིན་དང་བཀྲ་ཤིས་བརྒྱུད་འཕྲིན་གྱིས་འབད་བ་ཅིན་བརྒྱུད་ལམ་གྱི་ཞབས་ཏོག་ལུ་གནོད་པའི་ལཱ་ག་ནི་ཡང་མ་འབད་ཟེར་ཨིནམ་ད་ཞབས་ཏོག་ཚུ་ཧེ་མ་ག་ཨིནམ་བཟུམ་སྦེ་ར་བྱིན་དོ་ཟེར་བཤད་ཅི། ད་རེས་འབྲུག་བརྒྱུད་འཕྲིན་དང་བཀྲ་ཤིས་བརྒྱུད་འཕྲིན་གྱི་ཞབས་ཏོག་སྤྱོད་མི་འབུམ་བརྒྱད་ལྷགཔ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། དབང་འདུས་ཕོ་བྲང་ལུ་བ་འཇོ་ཁྲོམ་དང་དེའི་ཉེ་འདབས་ཀྱི་ས་གནས་ཚུ་ནང་ཆུ་གཙང་ཏོག་ཏོ་ཐོབ་མ་ཚུགས་པའི་དཀའ་ངལ་འདི་ཧེ་མ་ལས་ར་ཡོདཔ་ཨིན་མས། ཏེ་མི་ཚུ་གིས་འཐུང་ཆུ་ལངམ་སྦེ་དགོ་པའི་སྐོར་ལས་ཞུ་བ་ལོག་ཅི་ར་འབད་དེ་ཡོད་རུང་མ་དངུལ་གྱི་དཀའ་ངལ་ལུ་བརྟེན་ཏེ་སྦེ་ཆུའི་ལས་འགུལ་འདི་འབད་མ་ཚུགས་པར་ལུས་སོཔ་ཨིན་མས། ཨིན་རུང་ད་རེས་རྫོང་ཁག་བདག་སྐྱོང་གིས་ལས་འགུལ་འདི་གི་དོན་ལུ་མ་དངུལ་ཚད་ཅིག་ལས་བརྒལ་མེད་རུང་ལཱ་ཚུ་འགོ་བཙུགས་ཏེ་ཡོདཔ་ལས་མི་སེར་ཚུ་འཐུང་ཆུ་བརྟན་ཏོག་ཏོ་སྦེ་ཐོབ་པའི་རེ་བ་བསྐྱེད་དོ་ཡོདཔ་སྦེ་བཤད་ཅི། ད་རེས་ཀྱི་འཐུང་ཆུ་འདི་སྦས་ཆུ་ལས་བཏོན་ཡོདཔ་ཨིན་མས། དེ་བཟུམ་སྦེ་བ་འཇོ་ཁྲོམ་དང་བསྟན་སྲུང་དམག་སྦྱོང་ལྟེ་བ་དེ་ལས་རབ་སྡེ་ཚུ་བརྩིས་ཏེ་ས་གནས་དེ་ཚུ་ནང་སྡོད་མི་མི་14000དེ་ཅིག་ཡང་འཐུང་ཆུའི་དཀའ་སྡུག་ལུ་བརྟེན་ལོ་ངོ་10ལྷགཔ་ཅིག་སོང་ནུག། ཨིན་རུང་ད་རེས་ནངས་པ་མི་མང་ཤོས་ཅིག་གིས་ར་ཆུ་འདི་གཙང་སྦྲ་དང་ལྡནམ་སྦེ་མེད་པའི་ཁར་ཉེན་སྲུང་ཡང་མིན་འདུག་ཟེར་ཨིན་མས། དེ་ཡང་ཆུའི་དཀའ་སྡུག་གི་ཉེ་འདབས་ལུ་ཉི་ཤོ་དང་ཀ་བཞི་རྒེད་འོག་ནང་མི་རློབས་ཀྱི་གྱངས་ཁ་དང་གཞིས་ཆགས་སྡོད་མི་གི་གྱངས་ཁ་ཡར་སེང་འགྱོ་མི་ལུ་བརྟེན་ཆུའི་དཀའ་སྡུག་ནང་བཙོག་པ་ཞུགསཔ་མས་ཟེར་བཤད་ཅི། མི་ཚུ་གིས་སླབ་དོ་བཟུམ་འབད་བ་ཅིན་ཨ་ནི་སྦས་ཆུ་འདི་ནང་ལུ་སྦས་གླང་དྲ་ལས་མར་འོང་མི་བཙོག་ཆུ་ཚུ་ག་ར་འདི་ནང་ལུ་འཛུལཝ་མ་ཚད་ཉི་ཤོ་རྒེད་འོག་དང་ཀ་བཞི་རྒེད་འོག་གཉིས་ཀྱི་ནང་ལས་མར་འོང་མི་གི་བཙོག་ཆུ་འདི་ཚུ་ཡང་ཏེ་ཨ་ནི་སྦས་ཆུ་འདི་ནང་ལུ་འཛུལ་དོ་ཡོདཔ་ལས་བརྟེན་ཏེ་གིས་སྦེ་ཏེ་མི་ཚུ་གིས་འཐུང་ནི་དང་ཏེ་ལོངས་སྤྱོད་ནི་གི་དོན་དག་ལུ་གཙང་སྦྲ་ལྡན་ཏོག་ཏོ་ཅིག་རྩ་དང་སྤུ་ལས་ར་མེད་ཟེར་བཤདཔ་ཨིན་པས། ད་ལྟོ་གི་ཡོད་པའི་གི་འཐུང་ཆུ་ནང་ལུ་ཡར་ལུ་ད་ལུ་ང་བཅས་ཀྱི་རོགས་ཌེན་སི་ལི་པོ་པུ་ལེ་ཊེཌ་ཡོད་ནི་འདི་གིས་རོགས་སེམས་ཅན་གྱི་རོ་ཤི་ཤིཝ་ཡོད་རུང་འདྲ། དེ་ལས་གཞན་མི་གི་ལྕང་ལཱ་རྐྱབ་པའི་གི་དུས་ནམ་དུས་ནང་ལུ་ལྕང་ལཱ་གི་ཆུ་འདི་ཚུ་ག་ར་ང་བཅས་ཀྱི་ད་ལྟོ་ཡོད་པའི་གི་ཐོག་ཁ་ལུ་སྦེ་འགྱོ་འབདཝ་ལས་བརྟེན་ཏེ་འདི་གནམ་མེད་ས་མེད་ང་བཅས་འཐུང་མ་བཏུབ་སྦེ་ཁམས་ལོག་སོ་སོ་ང་བཅས་ཀྱི་སྔོན་མ་གི་གྲུབ་འབྲས་ད་རུང་ཨ་ནི་ཞིབ་འཚོལ་ཅིག་འབད་ལྟཝ་ད་དེ་སྦེ་ཐོན་ནུག་ཟེར་ཞུ་ནི་ལགས། ཏེ་ཆུའི་དཀའ་སྡུག་ཁ་ལས་གཟུགས་ཁམས་འཕྲོད་བསྟེན་ལུ་ཉེན་ཁ་ཡོད་མི་ལུ་བརྟེན་རྫོང་ཁག་བདག་སྐྱོང་གིས་དུས་ཅི་སྤྱི་ཟླ་4པའི་ནང་འཐུང་ཆུའི་ལས་འགུལ་གསརཔ་ཅིག་འགོ་བཙུགས་ནུག། དེ་ཡང་ཆུའི་དཀའ་སྡུག་བ་འཇོ་ལས་ཀི་ལོ་མི་ཊར་25ལྷགཔ་ཅིག་གི་ས་ཁར་རྗེ་ན་རྒེད་འོག་གི་ཝ་ཁ་གཤོང་རོང་ཆུ་ནང་ལས་ཆུ་བཏོན་ནི་འགོ་བཙུགས་ཡོདཔ་ཨིན་མས། ཏེ་འགོ་དཔོན་ཚུ་གིས་སླབ་མི་ནང་ཝ་ཁ་གཤོང་ལས་བཏོན་མི་འཐུང་ཆུ་འདི་གཙང་ཏོག་ཏོ་ཡོདཔ་མ་ཚད་ཉེན་སྲུང་དང་ལྡནམ་སྦེ་ཡོད་ཟེར་བཤད་ཅི། ལས་འགུལ་འདི་ཡང་ལོ་ལྔའི་འཆར་གཞི་12པའི་ཆ་ཤས་ལས་རིམ་ཅིག་ཨིནམ་ད་ལས་འགུལ་འདི་མཇུག་བསྡུ་ནིའི་དོན་ལུ་མ་དངུལ་ཡོངས་བསྡོམས་ས་ཡ་158དེ་ཅིག་དགོཔ་ཡོདཔ་ཨིན་མས། ཨིན་རུང་ད་རེས་རྫོང་ཁག་བདག་སྐྱོང་གིས་མ་དངུལ་ས་ཡ་10འགྲོ་སོང་བཏང་སྟེ་ཆུ་མཛོད་ཁང་ཅིག་རྐྱབ་ནི་འགོ་བཙུགས་ཡོདཔ་མ་ཚད་ཆུའི་ཀ་ཁ་ལས་ཆུ་དུང་མི་ཊར་800དེ་ཅིག་སའི་འོག་ལུ་བཙུགས་དོ་ཡོདཔ་ཨིན་མས། དེ་གིས་སྦེ་ད་རེས་འབད་མི་ལཱ་ཚུ་དུས་ཅི་སྤྱི་ཟླ་10པའི་ནང་མཇུག་བསྡུ་ཚུགས་པའི་རེ་བ་འདུག། དེ་དང་གཅིག་ཁར་རྫོང་ཁག་བདག་སྐྱོང་གིས་འཆར་དངུལ་ལྷག་ལུས་ཚུ་ཤུལ་མའི་རྩིས་ལོ་ནང་ཆ་འཇོག་གྲུབ་པའི་རེ་བ་ཡོད་ཟེར་ཨིན་མས། ལཱ་འདི་ང་བཅས་སི་པིལ་ཨོ་ཝར་སྦེ་ད་སང་ཕོད་ཀྱི་འཆར་ལོ་ནང་ལས་ཕར་འགྱོ་འབདཝ་ད་ལུ་ཏེ་ང་བཅས་ཀྱིས་ད་ལྟོ་ལས་ར་ད་འབྲེལ་བ་ཡོད་པའི་གི་ལྷན་ཁག་དང་དེ་ལས་ལས་ཁུངས་ཚུ་ནང་ལས་ཕར་ཞུ་སྟེ་ཡོད་ཟེར་ཞུ་ནི། ད་ཁོང་གིས་འབད་རུང་ང་བཅས་དབང་འདུས་ཀྱི་ད་རྫོང་ཁག་གི་འཐུང་ཆུ་གི་དོན་ལུ་ང་བཅས་ཀྱིས་རུང་ཁོང་གིས་ར་འབད་རུང་ར་གཙོ་རིམ་དང་པ་སྦེ་བསྒྲིགས་ཏེ་གིས་སྦེ་ཏེ་མ་དངུལ་འདི་ཚུ་ཕར་ལས་གྲོགས་རམ་འདི་ཚུ་འཚོལ་སྦེ་ཡོད་ཟེར་ང་བཅས་ཀྱིས་གནས་ཚུལ་ཅིག་གོ་ཡི་ཟེར་ཞུ་ནི། ད་ཨ་ནི་འབདཝ་ད་ང་བཅས་ཀྱི་སང་ཕོད་ཀྱི་ནང་ལུ་ད་ང་བཅས་རྫོང་ཁག་གི་ནང་ལས་དུམ་གྲ་ཅིག་བཞག་འོང་། ད་གཞན་མི་གི་ལྷག་ལུས་འདི་ཚུ་ག་ར་ལྷན་ཁག་དང་གནང་ནི་གི་རེ་བ་ཅིག་བསྐྱེད་དོ་ཟེར་ཞུ་ནི། ད་རུང་ཁོ་གིས་སླབ་མིའི་ནང་ལཱ་ཚུ་འཆར་གཞི་དང་འཁྲིལ་ཏེ་འགྱོ་བཏུབ་པ་ཅིན་མི་ཚུ་གིས་སང་ཕོད་ལོ་མཇུག་བསྡུ་ཁམས་ཅིག་ལས་འཐུང་ཆུ་གཙང་ཏོག་ཏོ་སྦེ་ཐོབ་ཚུགས་ཟེར་ཨིན་མས། ཏེ་འཐུང་ཆུའི་ལས་འགུལ་རྩ་འདི་གིས་ཤུལ་མའི་ལོ་10དེ་ཅིག་གི་རིང་མི་སྟོང་ཕྲག་30དེ་ཅིག་ལུ་འཐུང་ཆུ་མ་ལང་ལངམ་སྦེ་བཀྲམ་ཚུགས་པའི་རེ་བ་བསྐྱེད་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དབང་འདུས་ཕོ་བྲང་ལས་སྤྱན་སྔ་རྡོ་རྗེ་གི་སྙན་ཞུ་འདི་ཕུརཔ་རྡོ་རྗེ་གིས་བསྡུ་ལེན་འབདཝ་ཨིན། དབང་འདུས་ཕོ་བྲང་བདེ་ཚོགས་རྒེད་འོག་གི་རིན་ཆེན་སྒང་སྟོད་དང་སྨད་ཀྱི་སྤྱི་འོག་གཉིས་འདི་བ་རི་ཐང་ལུ་སྤོ་ནི་སྦེ་ཡོདཔ་ཨིན་མས། ཏེ་དེ་ཡང་ད་རེས་ཡོད་པའི་རིན་ཆེན་སྒང་གི་གཡུས་ཚན་འདི་རྒྱལ་ཁབ་ནང་ལུ་སྲོལ་རྒྱུན་གཡུས་ཚན་ཚུ་གི་གྲས་ལས་གསར་གཏོད་ཀྱི་ཐོག་ལས་དཔེ་སྟོན་གྱི་གཡུས་ཚན་དང་པ་སྦེ་བསྒྱུར་བཅོས་འབད་ནིའི་དོན་ལུ་ཨིན་མས། དེ་གི་དོན་ལུ་ས་ལ་རྟེན་འབྲེལ་འདི་ད་རེས་གནང་ཡོདཔ་ད་རིན་ཆེན་སྒང་གཡུས་ཚན་གོང་འཕེལ་གྱི་ལས་འགུལ་གྱི་ལཱ་ཚུ་འཕྲལ་མགྱོགས་ར་འགོ་བཙུགས་ནི་སྦེ་འདུག། རིན་ཆེན་སྒང་གཡུས་ཚན་གོང་འཕེལ་ལས་འགུལ་གྱི་ས་ལ་རྟེན་འབྲེལ་འདི་གཞུང་གྲྭ་ཚང་གི་གཙུག་ལག་སློབ་དཔོན་གྱིས་དབུ་བཞུགས་མཛད་གནང་ནུག། ཏེ་རིན་ཆེན་སྒང་གཡུས་ཚན་གོང་འཕེལ་ལས་འགུལ་གོ་རིམ་དང་པའི་ནང་གནས་སྐབས་ཀྱི་ཁྱིམ་དང་གཞི་རྟེན་མཐུན་རྐྱེན་འཁོར་ལམ་དང་འཐུང་ཆུ་དེ་ལས་ཆུའི་གཡུར་བ་དང་གློག་མེ་བཙུགས་ནི་ཚུ་ཚུད་ཡོདཔ་ཨིན་མས། དེ་བཟུམ་སྦེ་བ་རི་ཐང་ལུ་གནས་སྐབས་ཀྱི་སྡོད་ཁྱིམ་ཚུ་ས་ཆ་ཨེ་ཀར་10དེ་ཅིག་ནང་རྐྱབ་ནི་ཨིནམ་ད་ས་གནས་གཞུང་གི་འགོ་ཁྲིདཔ་ཚུ་གིས་ས་གོ་སྤོ་ནི་སྦེ་ངོས་འཛིན་འབད་མི་འདི་རིན་ཆེན་སྒང་གཡུས་ཚན་ལས་ཀི་ལོ་མི་ཊར་1དེ་ཅིག་གི་ས་ཁར་ཨིན་ཟེར་བཤད་ཅི། དེ་ལས་ལཱ་གོ་རིམ་གཉིས་པའི་ནང་གཏན་འཇགས་ཀྱི་ཁྱིམ་ཚུ་རྐྱབ་ནི་སྦེ་ཡོདཔ་ཨིན་མས། ཏེ་རིན་ཆེན་སྒང་གཡུས་ཚན་འདི་དེ་སྒང་དུས་རབས་17པའི་ནང་ལས་གཞིས་ཆགས་ཡོད་པའི་ལོ་རྒྱུས་ཡོདཔ་ཨིན་མས། ལས་འགུལ་འདི་གིས་གཡུས་ཚན་འདི་ནང་ཡོད་པའི་ལམ་སྲོལ་གྱི་ཁྱད་ཆོས་ཚུ་ཉམས་སྲུང་འབད་ནི་དང་ཡུན་བརྟན་གྱི་འཚོ་བ་སྐྱོང་ནི་དེ་བཟུམ་སྦེ་ད་རེས་ནངས་པའི་གནས་སྟངས་དང་མཐུནམ་སྦེ་བཟོ་ནི་གི་དམིགས་ཡུལ་བསྐྱེདཔ་ཨིན་པས་བཤད་ཅི། ཏེ་དེ་ནང་སྡོད་མི་ཚུ་གི་འོང་འབབ་བཟོ་ནི་ལུ་གཙོ་བོ་བཏོན་ནི་དང་གཅིག་ཁར་ལམ་སྲོལ་ཡང་བདག་འཛིན་འཐབ་ཚུགས་པའི་རྩིས་རྐྱབ་ཨིན་མས། ལས་འགུལ་ཡིག་ཚང་དང་འཁྲིལཝ་ད་དེ་བཟུམ་མའི་ལས་འགུལ་ལས་བརྟེན་ཤུལ་ལས་གཡུས་ཚན་སོ་སོ་ཚུ་ནང་ཡང་གོང་འཕེལ་གྱི་ལས་འགུལ་ཚུ་འགོ་འདྲེན་འཐབ་ནི་ནང་དཔེ་སྟོན་བཟུམ་ཅིག་སྦེ་བཏུབ་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་དབང་འདུས་ཕོ་བྲང་ལས་སྤྱན་སྔ་རྡོ་རྗེ་གི་སྙན་ཞུ་འདི་ཕུརཔ་རྡོ་རྗེ་གིས་ཕུལཝ་ཨིན། མོང་སྒར་ལུ་སོ་ནམ་པ་ཚུ་གིས་གེ་ཛ་གི་ལཱ་འབད་དེ་འོང་འབབ་ཨོ་ཏོ་ཏོ་བཟོ་ཚུགས་དོ་ཡོདཔ་ཨིན་མས། དེ་གིས་སྦེ་མི་ལ་ལུ་ཅིག་གིས་ལཱ་སོ་སོ་ཚུ་ཡང་བཀོ་བཞག་སྟེ་སྦེ་གེ་ཛ་གི་ལཱ་འབད་ནི་ལུ་སྤྲོ་བ་དང་དང་འདོད་བསྐྱེད་དོ་ཡོདཔ་ཨིན་མས། མོང་སྒར་གྱི་སོ་ནམ་པ་ཚུ་གིས་གེ་ཛ་གི་ལཱ་འདི་དེ་སྒང་ཕ་མའི་སྐབས་ལས་ར་འབད་དོ་ཡོདཔ་ཨིན་མས། ཏེ་ད་རེས་གེ་ཛ་འདི་སོ་ནམ་པ་ཚུ་ལུ་འོང་འབབ་ཡོད་པའི་དངུལ་ཐོག་ཅིག་ལུ་འགྱུར་ཏེ་འདུག། ཆ་ལི་ལས་སྐྱེས་ལོ་46ལང་མི་བདེ་ཆེན་ནོར་བུ་གིས་ཧེ་མ་སྣུམ་འཁོར་ཊཱག་བཏང་སྟེ་དེད་གཡོགཔ་སྦེ་འཚོ་བ་སྐྱོང་སྡོད་ནུག། ཨིན་རུང་ཁོ་གིས་ད་རེས་གེ་ཛ་གི་ལཱ་འབད་དེ་ཧེ་མ་དང་ཕྱདཔ་ད་འོང་འབབ་མང་སུ་བཟོ་ཚུགས་དོ་ཡོདཔ་སྦེ་བཤད་ཅི། ཏེ་ཁོ་དང་ཁོ་གི་ཨམ་སྲུ་གིས་མོང་སྒར་གཞུང་ལམ་གྱི་ཟུར་ཁར་ར་ས་ཨེ་ཀར་1གླ་ཁར་ལེན་ཏེ་གེ་ཛ་བཙུགས་ཏེ་དེ་ཚུ་བསྡུ་ཞིནམ་ལས་ལ་ལུ་མེ་བཏང་ལ་ལུ་སིབ་བརྡུངས་ཏེ་བཙོང་དོ་ཡོདཔ་ཨིན་མས། གེ་ཛ་གསུམ་མེ་བཏང་མི་བཙོང་མི་ལས་ཏི་རུ་བརྒྱ་རེ་ཐོབ་པས། ཏེ་ཉིནམ་གཅིག་ནང་སྤྱི་སྙོམས་ལུ་ཏི་རུ་སྟོང་ཕྲག་གཉིས་ལྷགཔ་རེ་བཟོ་ཚུགས་པས། ཏེ་ཁ་ཙ་ཚོང་ལཱ་ལེགས་ཤོམ་སྦེ་འགྱོ་ཡོདཔ་ལས་ཏི་རུ་སྟོང་ཕྲག་བརྒྱད་ལྷགཔ་ཅིག་བཟོ་ཚུགས་ཅི། ཏེ་ཧེ་མ་དེད་གཡོགཔ་སྦེ་ལཱ་འབད་མི་ལས་འདི་གེ་ཛ་གི་ལཱ་འདི་འོང་འབབ་ཆེ་བས། བདེ་ཆེན་བཟུམ་སྦེ་ར་པདྨ་རྡོ་རྗེ་གིས་ཡང་གེ་ཛ་གི་ལཱ་འབདཝ་ཨིནམ་ད་ཁོ་གིས་ས་ཨེ་ཀར་2ལྷགཔ་ཅིག་གླ་ཁར་ལེན་ཏེ་གེ་ཛ་བཙུགས་ཡོདཔ་ཨིན་མས། ཁོ་གི་ཨམ་སྲུ་ཚེ་རིང་གིས་གེ་ཛ་ཚུ་མེ་བཏང་སྟེ་དུས་ཡུན་ཆུ་ཚོད་1དེ་ཅིག་ནང་གེ་ཛ་ལྕགས་ཀྲིན་གཉིས་དེ་ཅིག་མེ་བཏང་ཚརཝ་ཨིན་མས། ཏེ་བདེ་ཆེན་གྱིས་གེ་ཛ་སིབ་བརྡུང་ནིའི་དོན་ལུ་པདྨ་རྡོ་རྗེ་ལུ་ཆ་རོགས་འབདཝ་ཨིན་མས། དཀའ་ངལ་འདི་ར་རུས་ཕག་ཚུ་གི་གེ་ཛ་ལུ་གནོདཔ་བཀལ་མི་འདི་ཨིན། ད་རུང་འབུཔ་རྐྱབ་པའི་དཀའ་ངལ་ཨ་ཙི་རེ་ཐོན་ནི་ཡོད། དེ་ལས་གཞན་དཀའ་ངལ་དེ་ཅིག་ར་ཐོན་ནི་མེད། ཏེ་ད་རེས་ཚུན་ཚོད་སྤྱ་ཚུ་ཡང་གེ་ཛ་གི་ཞིང་རྩ་བ་ལས་ཕར་མ་འོང་། ན་ཧིང་ང་བཅས་ཀྱིས་གེ་ཛ་བཙོང་སྟེ་འོང་འབབ་དངུལ་ཀྲམ་འབུམ་གསུམ་ལྷགཔ་ཅིག་བཟོ་ཡི། ཏེ་དུས་ཅི་ད་ལྟོ་ཚུན་དངུལ་ཀྲམ་འབུམ་གཉིས་ལྷགཔ་ཅིག་བཟོ་ཚུགས་དོ་བཟུམ་ཅིག་འབད་ཡི། ཁོང་ཆ་ཁྱབ་ཀྱིས་གེ་ཛ་གི་ལཱ་ཟླཝ་གཅིག་དེ་ཅིག་འབད་ཞིནམ་ལས་ལྕང་ལཱ་རྐྱབ་དོ་ཡོདཔ་ཨིན་མས། ཏེ་ཧེ་མ་མོང་སྒར་གྱི་གཞུང་ལམ་བདའ་སྟེ་གེ་ཛ་བཙོང་མི་བཞི་དེ་ཅིག་ར་འབད་ས་ལས་ད་རེས་11་ལྷགཔ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་མོང་སྒར་ལས་རྣམ་རྒྱལ་དབང་ཕྱུག་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། གནས་ཚུལ་ཁ་གསལ་ཚུ་དེམ་ཅིག་སྦེ་ཞུ་ཚརཝ་ཨིན། གཙོ་དོན་ཚུ་ལོག་སྟེ་ར་ཞུ་གེ། འབྲུག་རྒྱལ་ཁབ་འདི་འཛམ་གླིང་ནང་ཞི་བདེ་དང་དྲན་ཤེས་ཀྱི་ལྟེ་བ་ཅིག་སྦེ་བཟོ་ནིའི་དམིགས་གཏད་བསྐྱེད་དེ་Bhutan for Well-being ཟེར་མི་ཞི་བདེ་ལྟ་བཤལ་གྱི་ལས་རིམ་གསརཔ་ཅིག་ཧཱ་ལུ་སྒོ་འབྱེད་འབད་ནུག། རྒྱལ་ཁབ་ཀྱི་ས་གནས་ཁག་ལས་ཕར་འགྲུལ་འཕྲིན་གྱི་བརྒྱུད་ལམ་ལེགས་ཤོམ་མེད་པའི་སྐོར་ལས་ཉོགས་བཤད་བཀོད་མི་ལེ་ཤ་ཅིག་ར་ཐོན་དོ་ཡོདཔ་ཨིན་མས། དབང་འདུས་ཕོ་བྲང་ཐེད་ཚོ་རྒེད་འོག་གིས་རིན་ཆེན་སྒང་སྟོད་དང་སྨད་ཀྱི་སྤྱི་འོག་གཉིསཔོ་དེ་བ་རི་ཐང་ལུ་སྤོ་ནི་སྦེ་ཡོདཔ་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་དང་ཡང་ཅིན་རིང་ཏོག་ཏོ་ཅིག་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་རྒྱལ་ཁབ་ཀྱི་ས་གནས་ཁག་ལས་ཕར་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་ནངས་པ་དང་གནངས་ཚེ་གི་གཟའ་སྐར་ཚུ་ཞུ་གེ། ནངས་པ་རང་ཟླ་བཞི་པའི་ཚེས་20་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་དང་དེ་ལས་ཀླུ་ཐེབས་ཡོད་ནི་དེ་གིས་ཀླུ་མཆོད་ནི་རྐྱངམ་ཅིག་མ་གཏོགས་གཞན་ལྷ་སྲུང་གསོལ་ནི་དང་ཆོ་ག་རྐྱབ་ནི་རིག་གནས་ཡིག་རྩིས་ལྷབ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་གོ་གནས་གསརཔ་བསྐོ་ནི་དང་ཚོང་ལཱ་གསརཔ་འགོ་བཙུགས་ནི་དེ་ལས་ས་ཐག་རིང་ས་ལུ་ལམ་འགྲུལ་འབད་ནི་དང་འཛོམས་འདུ་རྐྱབ་ནི་ཚུ་མི་བཏུབ་པས། ཏེ་ནངས་པ་གཟའ་མིག་དམར་གྱི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ལུ་དང་དེ་ལས་ཉི་མ་ཆུ་ཚོད་12་དང་སྐར་མ་1་ལས་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་བཞི་པའི་21་གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ཚུ་དྲོ་པ་ཆུ་ཚོད་10་དང་སྐར་མ་49་ཚུན་བཟངམ་ལས་རིག་གནས་ཡིག་རྩིས་ལྷབ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་གོ་གནས་གསརཔ་བསྐོ་ནི་དགའ་སྟོན་རྟེན་འབྲེལ་བརྩི་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་དེ་ལས་ཁྱིམ་ཐོག་བཀབ་ནི་ཚུ་ལེགས་ཤོམ་ཡོད་རུང་ལོ་ནག་ཕོགཔ་ལས་སྒྲིབ་བྱེད་འཛུལ་གནང་ཟེར་ཞུ་ནི། ཏེ་གནངས་ཚེ་གི་ཉིནམ་འདི་ཁར་འབད་མ་བཏུབ་སྟེ་འབད་བ་ཅིན་མགྱོནམ་གསུང་གླེང་འབད་ནི་ཚུ་ཨིན་པས། གནངས་ཚེ་གི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་དང་དེ་ལས་དྲོ་པ་ཆུ་ཚོད་10་དང་སྐར་མ་49་ལས་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་ཉིནམ་གསུམ་གྱི་གནམ་བཟང་ངན་དེ་ལས་ནངས་པ་དང་གནངས་ཚེ་གི་གཟའ་སྐར་ཚུ་དེམ་ཅིག་སྦེ་ཞུ་ཚར་ཡི། དུས་ཡུན་དུམ་གྲ་ཅིག་ལས་ལས་རིམ་ཚུ་གོ་རིམ་སྦེ་ཞུ་འོང་། བཀའ་དྲིན་ཆེ། ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་ས་རིག་དང་ས་གཏེར་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་བསམ་གྲུབ་ལྗོངས་མཁར་རྫོང་ཁག་ལའུ་རི་རྒེད་འོག་རྨ་བྱ་ཝུང་གི་ཀོར་ཛའིཊ་མའིན་གྱི་ལཱ་འབད་ནི་གི་དབང་ཆ་དེ་རིན་བསྡུར་ཚོང་སྒྱུར་གྱི་ཐོག་ལས་སྤྲོད་ནི་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་དང་ཚོང་ལས་ཚུ་གིས་རིན་བསྡུར་ཡིག་ཆ་ཚུ་སྤྱི་ཟླ་དྲུག་པའི་སྤྱི་ཚེས་27་གྱི་དྲོ་པ་ཆུ་ཚོད་9་ལས་ཉིན་མ་ཆུ་ཚོད་1་ཚུན་གྱི་ནང་འཁོད་ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་ས་རིག་དང་ས་གཏེར་ལས་ཁུངས་ཀྱི་བཟོ་རིག་འགོ་དཔོན་གཙོ་འཛིན་ཡིག་ཚང་ནང་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིན་མ་ཆུ་ཚོད་2་དང་སྐར་མ་30་ལུ་ཁ་ཕྱེ་ནི་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.moenr.gov.bt དང་www.dgm.gov.bt ནང་ལས་ཕབ་ལེན་འབད་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17773980་དང་17773986་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཊི་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བགོ་བཤའ་རྐྱབ་མི་ཚུ་གིས་རའིཊསི་ཨོ་ཕར་སབ་སི་ཀིརིཔ་ཤཱན་གྱི་དོན་ལུ་སྤྱི་ཟླ་དྲུག་པའི་སྤྱི་ཚེས་28ཀྱི་ནང་འཁོད་ཞུ་ཡིག་ཚུ་བཙུགས་གནང་ཟེར་ཨིན་མས། ཐོབ་དབང་གི་གནད་དོན་ཡིག་ཆ་དང་ཞུ་ཡིག་འབྲི་ཤོག་ཚུ་www.rsebl.org.bt དང་www.tbank.bt དེ་ལས་ཊི་དངུལ་ཁང་གི་ཡན་ལག་ཡིག་ཚང་དང་འབྲུག་རྒྱལ་ཡོངས་དངུལ་ཁང་གི་ཡིག་ཚང་ཚུ་ནང་ལས་ཐོབ་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་17434138ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཧེ་ལོ། ཧེ་ལོ་ཅིག་འོང་། ནངས་པ་ཨ་ལུ་རྫོང་ཁ་གི་ཆོས་རྒྱུགས་ཡོད་ས། དཔེ་ཆ་སྟོན་པར་མི་འོང་ག། ཡ་ཡ་འོང་དོ་འོང་དོ། ཝའེ་མི་ཚོ་ཤའུ་འདྲེ་མེན་ན། Silly question, man. མི་དེ་ཤའུ་ང་མེན་པར་ཁྱོད་འདྲེ་མེན་ན། གནམ་ཉིནམ་མི་དེ་མེད་དོ་མེན་པོ། ཁྱོད་ཀྱིས་འདི་ག་དེ་སྦེ་སྨོ། ཏེ་ཨ་ཙི་དྲག་དྲག་དྲག་སྦེ་འབད་ཡ། ཨོ་ལོ། ངེའི་ཕོ་རྒནམ་བཟོ་མེད་མི་གཉིས་ཀོ་གཅིག་ཁར་འཛོམས་ཞིནམ་ལས་ཏེ་ད་རུང་། ང་ནངས་ནངས་པ་ཨ་ལུ་གི་རྫོང་ཁ་གི་ཆོས་རྒྱུགས་ཀྱི་དོན་ལས་ཁྱིམ་ནང་ཨ་ལུ་ལུ་དཔེ་ཆ་སྟོན་པར་ཤོག་ཟེར་ཨམ་སྲུ་ལས་བཀའ་ལྷོད་དེ་ཐབ་ཚང་རི་རི་སྦེ་འགྱོ་ཡི་ག་ར། ཨ་ནཱ་མི་ཁམས་ལོག་སི་སི་ཅིག་འོང་སྟེ་འདྲོག་ས་ར་འོངམ་བཟུམ་སྦེ་ངེའི་བྱང་ཁོག་བརྡུང་ཚར་ཡི་ཟེར། ཝའེ། བརྡུང་མི་དེ་ང་མེན་པར་ཁྱོད་ཨིན་ཟེར། ཏེ་ནུ་གཅུང་ག་དེ་སྦེ་སྨོ། ཏེ་ཁོ་རེ་ནངས་པ་ཨ་ལུ་གི་ཆོས་རྒྱུགས་མེདཔ་བཟུམ་སྦེ་ཨའིསི་ཀིརིམ་ཅིག་ཟ་སྦེ་སྡོད་མི་སྨོ། ཏེ་ཨ་ལོ། རྫོང་ཁ་གི་ཆོས་རྒྱུགས་ནང་ཕེལ་ཐོན་འོང་མས་ཁྱོད་ར། མི་ཐོན་ཨང་ཀལ། ཕེལ་འདི་ག་དེ་སྦེ་ཨིན་རུང་ན་ཧིང་རྫོང་ཁ་གི་ཆོས་རྒྱུགས་ནང་འདི་ཨེ་ཌུ་ཀེར་སི་ཀིལ་གྱི་ཨེཔ་གི་བཀའ་དྲིན་ལས་རྫོང་ཁ་ནང་བརྒྱ་ཆ་ལས་90བཏང་ནུག། བརྒྱ་ཆ་ལས་100བཀལ་ད་པ་ཅིན་ཁ་རོག་འོང་ཟེར་སྨོ། ཝའེ་ནུ་གཅུང་ཨེ་ཌུ་ཀེར་སི་ཀིལ་ཨེཔ་ཟེར་མི་འདི་གདོང་མ་དང་གཅིག་ཁར་ཟ་ནི་ཅིག་ཨིན་ན། ཨེ་ཌུ་ཀེར་སི་ཀིལ་ཟེར་མི་འདི་རྫོང་ཁའི་ཤེས་ཡོན་ལྷབ་སྦྱང་འབད་སའི་ཡོངས་འབྲེལ་རིམ་ལུགས་ཅིག་ཨིན། རིམ་ལུགས་འདི་ཡང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་རིན་མེད་སྟོང་པ་སྦེ་ཕུལཝ་ཨིན། ནང་དོན་ཚུ་ཡང་ཆོས་རྒྱུགས་དང་འབྲེལ་བའི་ནང་དོན་ཚུ་ཡོདཔ་ཨིན། ཝའེ་ཨམ་ཁོ་རེ་ཨ་ལུ་ལུ་རྫོང་ཁ་གི་དཔེ་ཆ་སྟོན་ནི་འདི་ཨེ་ཌུ་ཀེར་སི་ཀིལ་ཨེཔ་འདི་ཨིན་མས། ཏེ་ད་ལྟོ་ར་ཧེམ་ཅུང་ནང་ལས་ཕོན་འདི་བཏོན་སྦེ་ཌའུན་ལོཌ་འབད་ཞིནམ་ད་ཏེ་དུས་ཅི་འབདན་ང་བཅས་གཉིས་ཀྱི་ཨ་ལུ་འདི་གིས་རྫོང་ཁ་ནང་ལས་བརྒྱ་ཆ་ལས་90བཞག་བཞག་པའི་རྡོ་དང་བཙུགས་བཙུགས་པའི་ཤིང་སྲིད་པ་ནང་གི་མ་ར་ཨིན་མས། འཛམ་གླིང་རྒྱལ་ཁབ་ནང་གློག་ལྡན་སྣུམ་འཁོར་བཟོ་སྐྲུན་ལས་སྡེ་དྲག་ཤོས་ཅིག་གིས་བཟོ་སྐྲུན་འབད་ཡོད་པའི་བི་ཝའི་ཌི་ཌོལ་ཕིན་འདི་འབྲུག་རྒྱལ་ཁབ་ནང་ལུ་ལྷོད་དེ་ཡོདཔ་ཨིན། གློག་ལྡན་སྣུམ་འཁོར་བི་ཝའི་ཌི་ཌོལ་ཕིན་གྱི་གློག་རྫས་འཕྲུལ་ཆས་འདི་ཡང་ཉེན་སྲུང་ཅན་དང་འཛམ་གླིང་ནང་ལུ་བློ་གཏད་ཚུགས་པའི་བླེཌ་བེ་ཊ་རི་ལག་ལེན་འཐབ་དོ་ཡོདཔ་ཨིན། དེ་མ་ཚད་གློ་བུར་ཉེན་སྲུང་གི་དོན་ལུ་Automatic Emergency Brake System གསར་བཙུགས་འབད་ཡོདཔ་མ་ཚད་ལམ་བདའ་སྟེ་ཉེན་སྲུང་གི་དོན་ལུ་Blind Spot Detection ཟེར་བའི་མཐུན་རྐྱེན་ཚུ་ཡང་བཙུགས་ཏེ་ཡོདཔ་ཨིན། ཀི་ལོ་མི་ཊར་410ཚུན་གློག་ཤུགས་མ་ལང་པའི་ཚ་གྱང་མེད་པར་དུས་ཡུན་རིངམོ་སྦེ་འགྲོ་འགྲུལ་འབད་ཚུགས་པའི་སྣུམ་འཁོར་ཌོལ་ཕིན་འདི་བཞེས་འདོད་ཡོད་པ་ཅིན་ཐིམ་ཕུག་བ་སྦིས་ས་ལུ་ཡོད་པའི་ཨ་སང་ག་མོ་བི་ལི་ཊི་ནང་ལུ་བྱོན་གནང་། འབྲུག་བརྒྱུད་འཕྲིན་རྩལ་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་RCP ལས་འགུལ་ཞབས་ཏོག་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་དྲུག་པའི་སྤྱི་ཚེས་30ཕྱི་རུ་ཆུ་ཚོད་5གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་སྤྱི་ཟླ་བདུན་པའི་སྤྱི་ཚེས་1ཉིན་མ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་གློག་འཕྲིན་ཁ་བྱང་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱལ་ཡོངས་དངུལ་ཁང་གིས་སྤྱི་ལོ་2025སྤྱི་ཟླ་དྲུག་པའི་སྤྱི་ཚེས་21དྲོ་པ་ཆུ་ཚོད་10དང་སྐར་མ་30ལུ་འགུལ་ཅན་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་བཞེས་འདོད་ཅན་གྱི་མི་ངོམ་ཚུ་རྒྱུ་དངོས་ཚུ་ཞིབ་དཔྱད་འབད་དེ་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་འདི་ཡང་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་4པའི་སྤྱི་དོན་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཨིནམ་ལས་སྤྱི་ཟླ་དྲུག་པའི་སྤྱི་ཚེས་21དྲོ་པ་ཆུ་ཚོད་9ལས་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་མས། རིན་བསྡུར་སྐབས་རྒྱུ་དངོས་ཀྱི་ཇོ་བདག་ཚུ་ཡང་ཆད་ལུས་མེད་པར་བྱོན་གནང་ཟེར་བའི་ཁྱབ་བསྒྲགས་དང་འབྲེལ་རྒྱུ་དངོས་ཀྱི་ཁ་གསལ་ཚུ་ཡང་སྤྱི་ཟླ་དྲུག་པའི་སྤྱི་ཚེས་5གི་ཀུན་གསལ་གསར་ཤོག་ནང་གཟིགས་ཚུགསཔ་མ་ཚད་འབྲུག་རྒྱལ་ཡོངས་དངུལ་ཁང་གི་ཡོངས་འབྲེལ་འཆར་སྒོ་www.bnb.bt ནང་ལུ་ཡང་གཟིགས་ཚུགས་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཁྲིམས་ལས་སྡེ་ཚན་དང་མཉམ་17961514གི་ཐོག་ལས་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་ཁང་གི་དོན་ལུ་དེབ་ཁྲི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི་ཨིན། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་དྲུག་པའི་སྤྱི་ཚེས་21དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ཐིམ་ཕུག་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བའི་མཁོ་སྒྲུབ་སྡེ་ཚན་ནང་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་20232600ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། ལེགས་བཤད་ལམ་བཟང་གི་ལས་རིམ་ཕན་བདེ་འགོ་བཙུགསཔ་ད་གཅིག་ཁར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ཏེ་ད་རེས་ཕུལ་སའི་གི་ས་གོ་འདི་འབད་བ་ཅིན་ཐིམ་ཕུག་ལགས་ཀུན་གསལ་ཕོ་བྲང་བསྟན་པ་རྡོར་གདན་པ་གི་སྐུ་མདུན་ལུ་སྦེ་ཏེ་ཕུལཝ་ཨིན་ཟེར་ཞུ་ནི། ཏེ་ནཱ་ལས་ཕུལ་དགོ་མི་འདི་ཏེ་ང་བཅས་ར་གི་ཆོས་ཀྱི་དབུ་ཁྲིད་ཏེ་སྐྱབས་རྗེ་རིན་པོ་ཆེ་གིས་ལོ་ལྟར་ཐིམ་ཕུག་རྫོང་ཁག་གི་སྨོན་ལམ་ཆེན་མོ་ཐེངས་བརྒྱད་པ་འདི་དབུ་འབྱེད་གནང་མི་ག་ཡོད་ཟེར་ཞུ་ནི་ཨིན་ལགས། ཏེ་གསལ་བཤད་གནང་མི་འདི་ང་ར་གིས་ཏེ་ཞུ་བ་ཕུལ་བཞིན་དུ་ཏེ་ང་བཅས་ར་གི་མཁས་དབང་ལགས་ཚེ་རིང་རྡོ་རྗེ་ནཱ་བྱོན་ཏེ་སྦེ་ཡོད་ཟེར་ཞུ་ནི། ང་བཅས་རའི་མཁས་དབང་ཅིག་ལགས་ཕྱག་རྡོར་ཕུན་ཚོགས་ལགས། ཕྱག་རྡོར་ཕུན་ཚོགས་ལགས་ང་ར་གིས་ད་རེས་བྱོན་གནང་ཟེར་གསོལཝ་བཏབ་བཞིན་དུ་དེ་སྦེ་བྱོན་གནང་ཡི་ཟེར་ཞུ་ནི། ནཱ་མཁས་དབང་གཉིས་པོ་འདི་ཏེ་ད་རེས་ཀུན་གསལ་ཕོ་བྲང་གི་ས་གོ་ནང་ལུ་སྨོན་ལམ་ཆེན་མོ་གནང་མི་གི་སྐབས་ལུ་ཏེ་གསལ་བཤད་ཕུལ་མི་ཨིན་མས་ཟེར་ཞུ་ནི་ཨིན་ལགས། ལགས་སོ་ལགས། དང་པ་ར་ད་ང་རའི་ཁ་ཐུག་ལས་དྲི་བ་འདི་ག་ཅི་ཕུལ་ནི་སྨོ་ཟེར་བ་ཅིན་ནཱ་མཁས་དབང་ཚེ་རིང་རྡོ་རྗེ་ལུ་ཕུལ་གེ་ལགས། ཏེ་ང་བཅས་རའི་གི་འབྲུག་རྒྱལ་ཁབ་འདི་ཆོས་དང་ལམ་སྲོལ་བཟང་མི་གི་རྒྱལ་ཁབ་ཟེར་ཕྱུག་པོའི་རྒྱལ་ཁབ་ཟེར་སླབ་ས་དེ་སྦེ་འདུག་ཟེར་ཞུ་ནི། ཨ་ནི་སྐོར་ལས་དུམ་གྲ་ཅིག་གསུང་གནང་ཟེར་ཞུ་ནི། ལགས་སོ་ལགས། ད་ད་རེས་སྟོན་པ་རྡོར་གདན་མ་ཀུན་གསལ་ཕོ་བྲང་ལུ་ང་བཅས་ར་འབྲུག་རྒྱལ་ཡོངས་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རྗེ་མཁན་རིན་པོ་ཆེ་དབུ་བཞུགས་ཀྱི་ཐོག་ལས་ད་ལྟོ་ལོ་ལྟར་ད་སྨོན་ལམ་ཆེན་མོ་ཐེངས་བརྒྱད་པ་འདི་ད་ལྟོ་གནང་དང་གནང་བཞིན་དུ་ར་ཡོད་ཟེར་ཞུ་ནི་ཨིན་ལགས། ད་ང་བཅས་ར་འབྲུག་རྒྱལ་ཁབ་འདི་ཆོས་དང་ལམ་སྲོལ་གཉིས་ཀྱིས་ཕྱུག་པའི་གི་རྒྱལ་ཁབ་ཅིག་ཨིན་ཟེར་ལགས། དེ་ཡང་རྒྱུ་མཚན་འདི་ཚུ་ག་ཅི་སྦེ་ཟེར་བ་ཅིན་ཧེ་མ་སངས་རྒྱས་བཅོམ་ལྡན་འདས་ཞལ་བཞུགས་པའི་སྐབས་ལས་ར་ང་བཅས་ར་གི་རྒྱལ་ཁབ་འདི་ལས་ཀྱིས་གྲུབ་སྟེ་གི་སྦེ་དེ་སྦེ་ཆགས་ཏེ་འདུག་ཟེར་ཞུ་ནི་ཨིན་ལགས། དེ་ལས་ཤུལ་ལས་ད་དུས་རབས་བརྒྱད་པའི་གི་ནང་ལུ་བོད་ཀྱི་ཆོས་ཀྱི་རྒྱལ་པོ་ད་ཁྲི་སྲོང་ལྡེ་བཙན་དེ་ལས་ཁོ་གི་ད་སྤྲུལ་པའི་གི་ལྷ་ཁང་ཡང་ལེ་ཤ་ཅིག་ཏེ་བཞེངས་གནང་ནུག་ཟེར་ཞུ་ནི། དེ་ལས་དེ་གི་རྗེས་སུ་ལུ་ད་ཨོ་རྒྱན་གུ་རུ་རིན་པོ་ཆེ་གིས་ང་བཅས་ར་ནཱ་འབྲུག་རྒྱལ་ཁབ་ནང་ལུ་བྱོན། དེ་ལས་རི་ལུང་བྲག་འདི་ཚུ་ཏེ་ད་རྟ་ཡི་རྨིགཔ་བཟུམ་ཅིག་མ་བཞག་པར་ཞིནམ་ལས་སྦེ་ག་ར་ཏེ་གཏེར་ཁ་འདི་ཚུ་ཏེ་དེ་སྦེ་སྦས་སྦེ་སྦེ་བཞག་ནུག་ཟེར་ཞུ་ནི་ཨིན་ལགས། དེ་ལས་དེ་གི་ཤུལ་མ་ལུ་ད་གཏེར་སྟོན་བརྒྱུད་པ་འདི་ཚུ་གིས་གཏེར་ཁ་འདི་ཚུ་བཞེས། ལྷག་པར་དུ་ང་བཅས་ར་ད་ཆོས་རྗེ་འབྲུག་པ་ཀུན་ལེགས་ཕ་ཇོ་འབྲུག་སྒོམ་ཞིག་པོ་འདི་ཚུ་གིས་ཏེ་ད་ནག་པོ་བདུད་ཀྱི་ཁ་གནོན་མ་རུངས་པའི་ཏེ་འདྲེ་སྲིན་འདི་ཚུ་ག་ར་དམ་ལུ་བཏགས་སྦེ་སྦེ་ཏེ་ཆོས་ཀྱི་སྒྲོན་མེ་འདི་ཚུ་ཏེ་དེ་སྦེ་བྱིན་ནུག་ཟེར་ཞུ་ནི་ཨིན་ལགས། ཨིན་དེ་འབད་ས་ཅི་རུང་ར་ང་བཅས་ར་ལུགས་གཉིས་འཁོར་ལོ་བསྒྱུར་བའི་གི་ལུང་བསྟན་འདི་ད་ཞབས་དྲུང་རིན་པོ་ཆེ་ཁོ་ར་རྐྱངམ་གཅིག་ལུ་མེད་ནི་འདི་གིས་ཏེ་ད་ཤུལ་ལས་ཞབས་དྲུང་རིན་པོ་ཆེ་ཁོ་ར་བྱོན་སྦེ་སྦེ་ང་བཅས་ར་གི་འབྲུག་རྒྱལ་ཁབ་འདི་ཆོས་སྲིད་ལུགས་གཉིས་ཀྱི་སྲོལ་བཏོད་དེ་གི་སྦེ་ད་རྫ་ལུང་མེ་ལུ་ལུང་དང་ལྷོ་ཁྲིམས་མེ་ལུ་ཁྲིམས་བཅའ་སྟེ་གི་སྦེ་ད་ལྟོ་ཚུན་ཚོད་ཀྱི་བར་ན་ལུ་ད་ཆོས་སྲིད་གདུགས་དཀར་གཅིག་གི་གྲིབ་བསིལ་གྱི་འོག་ལུ་ག་ནི་བ་ཡང་དགའ་ཏོག་ཏོ་སྦེ་ད་ཆོས་དང་ལམ་སྲོལ་འདི་ཚུ་ག་ནི་བ་ཕྱུག་པའི་གི་རྒྱལ་ཁབ་ཅིག་སྦེ་ད་རྒྱལ་ཁབ་གཞན་གྱི་གདོང་ཁ་ལུ་དཔེ་ལྟ་ཐབས་ཅིག་ལུ་འགྱུར་ཏེ་ཡོད་ཟེར་ཞུ་ནི་ཨིན་ལགས། མཁས་དབང་ཚེ་རིང་རྡོ་རྗེའི་ཁ་ཐུག་ལས་ང་བཅས་རའི་འབྲུག་རྒྱལ་ཁབ་འདི་ཏེ་ག་དེ་སྦེ་ཆགས་ཅི་ག་ང་བཅས་རའི་རྒྱལ་ཁབ་ནང་གི་གནས་སྟངས་ཀྱི་སྐོར་ལས་དེ་སྦེ་གསུངས་གནང་ཡི་ཟེར་ཞུ་ནི། ཏེ་ནཱ་མཁས་དབང་གིས་གསུངས་དོ་བཟུམ་སྦེ་ར་ཏེ་ད་རིས་ནངས་པ་ང་བཅས་རའི་གི་ཆོས་ཀྱི་དབུ་ཁྲིད་ཏེ་སྐྱབས་རྗེ་རིན་པོ་ཆེ་གིས་ལོ་ལྟར་ཐིམ་ཕུག་རྫོང་ཁག་གི་སྨོན་ལམ་ཆེན་མོ་ཐེངས་བརྒྱད་པ་དབུ་བཞུགས་དེ་སྦེ་གནང་མི་ག་ཡོད་ཟེར་ཞུ་ནི། ད་ཨ་ནི་སྦེ་འབདཝ་ད་ལུ་སྤྱིར་བཏང་ད་ང་བཅས་རའི་གི་ད་རིས་ཀྱི་སྨོན་ལམ་ཆེན་མོ་གིས་གཙོས་པའི་གི་རྫོང་ཁག་ 20 གི་སྨོན་ལམ་ཆེན་མོ་ག་ར་ད་ང་བཅས་རའི་འབྲུག་རྒྱལ་ཁབ་ཀྱི་མ་ཚད་པའི་གི་འགྲོ་བ་རིགས་དྲུག་སེམས་ཅན་ག་ར་གི་མཐའ་དོན་ལུ་ཨིན་ཟེར་དེ་སྦེ་བཤད་སྲོལ་འདུག་ཟེར་ཞུ་ནི་ཨིན་ལགས། ཨ་ནི་སྦེ་འབདཝ་ད་ལུ་སྤྱིར་བཏང་ལགས་སྐྱབས་རྗེ་རིན་པོ་ཆེ་གིས་སྨོན་ལམ་ཆེན་མོ་གཞི་བཙུགས་གནང་དགོ་པའི་གི་དམིགས་ཡུལ་དང་སྨོན་ལམ་ཆེན་མོ་གི་སྤྱིར་བཏང་གི་ལོ་རྒྱུས་ཅིག་གསུང་གནང་ཟེར་ཞུ་ནི། ལགས་སོ། བཀའ་དྲིན་ཆེ་ལགས། དང་པ་ར་འབྲུག་རྒྱང་བསྒྲགས་ལས་འཛིན་གྱི་ཏེ་རྒྱང་མཐོང་གི་ཐོག་ལས་ཏེ་ད་ནཱ་ང་བཅས་ཀྱིས་གསལ་ཞུ་ཕུལ་ནི་གི་གོ་སྐབས་གནང་མི་འདི་ལུ་ཏེ་དང་པ་ར་འབྲུག་རྒྱང་བསྒྲགས་ཀྱི་ལས་འཛིན་གྱི་ལེ་ཚན་དང་གཙོས་ཏེ་སྤྱི་དང་ལྷག་པར་དུ་ལེགས་བཤད་ལམ་བཟང་གི་ཏེ་ལས་རིམ་ནང་ཕྱག་ལཱ་གནང་མི་སློབ་དཔོན་སངས་རྒྱས་ཆོས་ར་གིས་གཙོས་པའི་གི་ཕྱག་ལཱ་གནང་མི་ག་ར་ལུ་ཏེ་ང་བཅས་ཀྱིས་ནཱ་ད་རེས་ཀུན་གསལ་ཕོ་བྲང་སྟོན་པ་རྡོར་གདན་མའི་སྐུ་མདུན་ལས་སྨོན་ལམ་ཆེན་མོ་གི་གསལ་བཤད་ཕུལ་ནི་གི་གོ་སྐབས་གནང་མི་འདི་ལུ་ཧིང་དྭངས་མའི་གཏིང་ལས་ར་བཀའ་དྲིན་ཆེ་ཟེར་ཞུ་ནི་ལགས། ད་སྤྱིར་བཏང་གི་ང་བཅས་ར་ད་སྨོན་ལམ་འདི་ཏེ་སྔོན་དང་ཕུ་བཟུམ་ཅིག་ར་འབད་དེ་འབད་ས་ཅིག་རུང་ཏེ་ལྷ་ས་སྨོན་ལམ་ཟེར་ཏེ་དེ་ལས་མར་བསམ་ཡས་ཁ་ཐུག་ལུ་སྨོན་ལམ་དེ་སྦེ་ཚོགས་པའི་གི་ལོ་རྒྱུས་འདུག་ལགས། ཨིན་དེ་ར་འབད་ས་ཅིག་རུང་ད་ང་བཅས་ར་གི་ནཱ་འབྲུག་རྒྱལ་ཁབ་ནང་བཟུམ་ཅིག་ཨིནམ་འདྲཝ་ཅིག་འབད་བ་ཅིན་སྐྱབས་རྗེ་རིན་པོ་ཆེ་ཁྲི་རབས་70པ་སྤྲུལ་སྐུ་འཇིགས་མེད་ཆོས་གྲགས་མཆོག་གིས་ད་འཛམ་གླིང་ཞི་བདེའི་སྨོན་ལམ་ཆེན་མོ་ཟེར་ད་སྨོན་ལམ་ཆེན་མོ་ཟེར་སླབ་དགོ་མི་རྒྱུ་མཚན་འདི་ར་ཏེ་ཕར་སྨོན་ལམ་བཟང་པོ་སྤྱོད་པའི་སྨོན་ལམ་གྱི་ཏེ་ཚིག་ནང་ཡང་ཐོན་ནི་ཡོད། སྨོན་ལམ་རྒྱལ་པོ་དེ་དག་མཆོག་གི་གཙོ། མཐའ་ཡས་འགྲོ་བ་ཀུན་ལ་ཕན་བྱའི་ཕྱིར། ཀུན་ཏུ་བཟང་པོ་དེ་ཡང་དེ་བཞིན་ཏེ། དེ་དག་ཀུན་གྱི་རྗེས་སུ་བདག་སློབ་ཅིང་ཟེར་ཏེ་གསུངས་དོ་བཟུམ་སྦེ་ར་སྤྱིར་བཏང་གི་ང་བཅས་ར་གི་འཛམ་བུ་གླིང་ནང་མ་ཚད་འགྲོ་བ་སེམས་ཅན་ཐམས་ཅད་ག་ར་གི་རྒྱུད་ལུ་བདེ་བ་དགོ་ནི་འདི་དང་སྡུག་བསྔལ་སྤང་ནི་འདི་ག་ར་ལུ་ཡོད། ཨ་ནི་འབདཝ་ད་ཏེ་བདེ་བ་དགོ་ནི་གི་ཐབས་ཤེས་འདི་གཞི་ངོ་མ་འདི་ག་ཅི་ལས་བརྟེན་ཏེ་ཨིན་ན་ཟེརཝ་ད་ང་བཅས་ར་གི་དམ་པའི་གི་ཆོས་འདི་མ་གཏོགས་ཅིག་མིན་ནུག་པ་ལགས། ད་ཨ་ནི་དམ་པའི་ཆོས་འདི་ག་ར་ལུ་སྤེལ་ཏེ་གི་སྦེ་ཕན་ཐོགས་ཚུགསཔ་འདྲཝ་ཅིག་འབད་བ་ཅིན་ཞི་བདེ་གི་རྩ་བ་འདི་དེ་ཨིན་མས། དེ་ཨ་ནི་ལས་ཚུར་བཅུད་བསྡུ་འོངམ་ད་ལུ་ཏེ་དང་པ་ར་སྨོན་ལམ་འདི་ཁག་ཆེ་བས་ལགས། སྨོན་ལམ་འདི་ལས་བརྟེན་ཏེ་གི་སྦེ་ཏེ་འཛམ་བུ་གླིང་འདི་ནང་ལུ་ར་ཏེ་ད་ལྟོ་ནཱ་ ང་བཅས་ར་གི་ད་སྨོན་ལམ་གྱི་ནང་ལས་བཟང་པོ་སྤྱོད་པའི་སྨོན་ལམ་གྱི་དོན་ཐོག་ལས་ཏེ་དྲོ་པ་གི་དུས་ཚོད་ནང་འབད་བ་ཅིན་འཕགས་པའི་གནས་བརྟན་16་སྤྱན་འདྲེན་ཏེ་གི་སྦེ་འཕགས་པའི་གནས་བརྟན་འཁོར་དང་བཅས་པ་ལུ་གསོལཝ་དྲངས་སྤྱན་འདྲེན། དེ་བཟུམ་གྱི་བར་ན་ལས་ཕར་ང་བཅས་ར་འཕགས་པ་བཟང་པོ་སྤྱོད་པའི་སྨོན་ལམ་གྱི་རྒྱལ་པོ་ཚུ་འདོན། དེ་ལས་ཕྱི་རུ་གི་དུས་ཚོད་ནང་ལུ་ཏེ་བླ་མ་དྲག་པོ་གིས་ཏེ་ད་ཚོགས་འཁོར་གནང་སྟེ་གི་སྦེ་འཛམ་བུ་གླིང་འདི་ནང་ལུ་ཏེ་ཞི་བདེ་གི་ཏེ་ད་ཐབས་ལམ་འདྲེན་ནི་གི་ཆེད་དུ་ལུ་འབད་ཞིན་ན་སྦེ་ཏེ་ད་དེ་གི་མཚན་ལུ་ཡང་སྨོན་ལམ་ཆེན་མོ་ཟེར། འཛམ་གླིང་མཐའ་ཡས་མེད་པ་ག་ར་ལུ་ད་སེམས་ཅན་ག་ར་ལུ་ཞི་བདེ་འབྱུང་ནི་གི་ཐབས་ཤེས་ལུ་དགོངས་ཏེ་གི་སྦེ་ཏེ་སྨོན་ལམ་ཆེན་མོ་ཟེར་གཞི་བཙུགས་གནང་དགོ་མི་རྒྱུ་མཚན་དེ་ལས་བརྟེན་ཏེ་གི་སྦེ་ཨིན་པས་ཟེར་ཞུ་ནི་ལགས། ལགས། སྤྱིར་བཏང་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་སྨོན་ལམ་ཆེན་མོ་འདི་གཞི་བཙུགས་གནང་དགོ་པས་མི་གི་སྨོན་ལམ་ཆེན་མོ་འདི་གིས་སྦེ་ཕན་ག་དེ་སྦེ་ཐོགས་དོ་ག་ཏེ་དེ་སྦེ་གསུང་གནང་ཡི་ཟེར་ཞུ་ནི། ལགས་ལགས། ནཱ་ལུ་ཅིག་ཞུ་བ་ཅིན་ལགས། ད་ང་བཅས་ར་གི་སྤྱིར་བཏང་སྨོན་ལམ་ཆེན་མོ་འདི་གིས་འབད་ཞིནམ་ད་ལས་ཕན་ཐོགས་ཡི་ཅིག་ནཱ་གི་ཁ་ཐུག་ལས་ཐུགས་ཅག་ཅིག་དེ་སྦེ་གསུང་གནང་དགོ་ནི་མས་ཟེར་ཞུ་ནི་ལགས། ད་ང་བཅས་ར་གི་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ལྟ་བ་ཅིག་འདི་ཆོས་དང་ལམ་སེལ་ཟེར་དེ་སྦེ་ཚུད་དེ་སྦེ་འདུག་ཟེར་ཞུ་ནི། ཨ་ནི་འབདཝ་ད་ལུ་སྐྱབས་རྗེ་རིན་པོ་ཆེ་གིས་ཧཱ་རྫོང་ཁག་ནང་ལས་འགོ་བཙུགས་ཏེ་སྦེ་ད་རེས་ཧ་ལམ་མི་ལོ་20་ལྷག་སོ་ཡི་ཟེར་ཞུ་ནི་ལགས། རྫོང་ཁག་20་ག་ར་ནང་ལུ་སྨོན་ལམ་ཆེན་མོ་དེ་སྦེ་གཞི་བཙུགས་གནང་འབདཝ་ད་ལུ་ནཱ་གིས་ཐུགས་ཅག་ཅིག་གསུང་གནང་ཟེར་ཞུ་ནི་ལགས། སྨོན་ལམ་ཆེན་མོ་གི་ཁེ་ཕན་ཅིག་ལགས། ལགས། ལགས་བཀའ་དྲིན་ཆེ་ལགས། ད་དང་པོ་དང་པོ་འབད་བ་ཅིན་ང་བཅས་ར་གི་རྒྱལ་ཁབ་འདི་ཏེ་ཆོས་དང་ལམ་སྲོལ་འདི་ཧེ་མ་ལས་དར་ཏེ་འདུག། ཡོད་དེ་འབད་ས་ཅི་རུང་ར་ད་ལྟོ་ང་བཅས་ར་སྐྱབས་རྗེ་རྗེ་མཁན་རིན་པོ་ཆེ་བཟུམ་ཅིག་ད་ཁྲི་ཐོག་གུ་མ་བྱོན་ཚུན་ཚོད་ཀྱི་བར་ན་ཀོ་ལུ་འབད་བ་ཅིན་ང་བཅས་ར་ད་ཡུལ་ལ་ལུ་ཅིག་ནང་ལུ་ང་བཅས་ར་ཆོས་ཀྱི་སྒྲོན་མེ་འདི་ཏེ་དེ་སོ་སོ་ར་ཏེ་དར་ཁྱབ་འགྱོ་མ་ཚུགས་པས་ཟེར་ཞུ་ནི་ཨིན་ལགས། ལ་ལུ་ཅིག་ནང་ལུ་འདི་ད་ང་བཅས་ར་ཐིམ་ཕུག་སྤ་རོ་ད་དེ་ལས་ནཱ་དབང་འདུས་བཟུམ་ཅིག་ནང་འབད་བ་ཅིན་འདི་ཏེ་ད་སྐྱབས་རྗེ་རྗེ་མཁན་རིན་པོ་ཆེ་བཞུགས། དེ་ལས་བླམ་སྦོམ་འདི་ཚུ་བྱོན་འབད་ནི་འདི་གིས་ཏེ་ད་ཆོས་དང་ལམ་སྲོལ་འདི་ཧ་གོ་ཚུགས་པས། ཨིན་དེ་འབད་ས་ཅི་རུང་ར་ད་ཐག་རིང་ས་རིང་ས་མཐའ་ཟུར་གྱི་ཏེ་ད་ང་བཅས་ར་གི་གཡུས་སྒོ་འདི་ཚུ་ནང་ཕར་ལུ་ཏེ་ཆོས་དང་ལམ་སྲོལ་ཟེར་མི་འདི་ཏེ་གནམ་མེད་ས་མེད་ཅིག་ཧ་མ་གོ་བར་ཏེ་དེ་སྦེ་སྡོད་ནུག་ཟེར་ཞུ་ནི་ཨིན་ལགས། ཨ་ནི་ཚུ་ལུ་དགོངས་ཏེ་གི་སྦེ་སྐྱབས་རྗེ་རིན་པོ་ཆེ་དང་ང་བཅས་ར་མི་དབང་འབྲུག་རྒྱལ་བཞི་པ་གི་ཐུགས་དགོངས་གཙོ་བོ་འདི་ར་ང་བཅས་ར་གི་རྒྱལ་ཁབ་རང་དབང་རང་བཙན་གྱི་ངོ་རྟགས་ངོ་མ་འདི་ག་ཅི་སྨོ་ཟེར་བ་ཅིན་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ཀ་ཆེན་བཞི་གི་ནང་གསེས་ལས་ངོ་མ་ཅིག་ག་ཅི་སྨོ་ཟེར་བ་ཅིན་ཏེ་ད་ཆོས་དང་ལམ་སྲོལ་འདི་ཨིན་པས་ལགས། ཏེ་ཆོས་འདི་ད་ལྷ་ཆོས་དགེ་བ་10་དང་མི་ཆོས་གཙང་མ་10་ཡོད་ས་ལས་ཏེ་ད་ལྷ་ཆོས་དགེ་བ་10་འདི་ཨིན་མས། ཏེ་ཨ་ནི་གི་རྣམ་གཞག་འདི་ད་ཧ་གོ་དགོ་པ་ཅིན་ཨ་ནི་སྨོན་ལམ་ཚོགས་ཆོས་འདི་ནང་ལུ་འོང་ཞིནམ་ལས་སྦེ་ཏེ་ཨ་ནཱ་ལས་ཧ་གོ་དགོ་པས་ལགས། ཏེ་ཨ་ནི་འབད་ནི་འདི་གིས་ངོ་མ་ཏེ་ཨ་ནི་ང་བཅས་ར་གི་ནང་ཆོས་འདི་ཧ་གོ་ནི་གི་དོན་ལུ་ན་གཞོན་ཆ་ཁྱབ་ཀྱིས་ཅིག་ཏེ་ང་བཅས་ར་ན་གཞོན་ཆ་ཁྱབ་ར་ང་བཅས་ར་མི་དབང་མངའ་བདག་རིན་པོ་ཆེ་ཡི་གི་བཀའ་སློབ་ལས་ད་མ་འོངས་པ་གི་རྒྱལ་ཁབ་འདི་ཡར་ཅིག་བསྐྱལ་རུང་མར་ཅིག་བསྐྱལ་རུང་ཁྱེད་ན་གཞོན་ཚུ་གི་ལག་པར་ཨིན་ཟེར་དེ་སྦེ་བཀའ་སློབ་དེ་སྦེ་ཡོད་ཟེར་ཞུ་ནི། ཨ་ནི་བཟུམ་སྦེ་ར་ང་བཅས་ར་སྐྱབས་རྗེ་རིན་པོ་ཆེ་གིས་གཙོ་བོ་ན་གཞོན་ཆ་ཁྱབ་ད་བདག་འཛིན་མཛད་ནི་གི་དོན་ལུ་ཆོས་ལུ་སྤྲོ་བ་བསྐྱེད་བཅུག་གི་དོན་ལུ་ཏེ་ད་སྨོན་ལམ་ཚོགས་ཆོས་འདི་ཏེ་དེ་སྦེ་འགོ་བཙུགས་ཏེ་ཡོད་ཟེར་ཞུ་ནི་ཨིན་ལགས། ད་དེ་ལུ་བརྟེན་སྦེ་ཁེ་ཕན་འདི་ཏེ་ད་བསམ་གྱིས་མ་ཁྱབ་ཅིག་འདུག་ཟེར་ཞུ་ནི་ཨིན་ལགས། ད་ཁོ་ར་གི་ད་ཚིག་ནང་ལས་ཐོན་མི་གི་ཁེ་ཕན་དུམ་གྲ་ཅིག་ཞུ་འདྲཝ་ཅིག་འབད་བ་ཅིན་ལགས། གང་ཡང་ཕྱོགས་བཅུའི་ཞིང་རྣམས་མཐའ་ཡས་པ། རིན་ཆེན་རྒྱན་ཏེ་རྒྱལ་བ་རྣམས་ལ་ཕུལ། ལྷ་དང་མིའི་བདེ་བ་མཆོག་རྣམས་ཀྱང་། གཞན་གྱི་སྡུག་བསྔལ་བསྐལ་པར་ཕུལ་བ་ཡིས། གང་གིས་བསྔོ་བའི་རྒྱལ་པོ་དེ་ཐོས་ནས། བྱང་ཆུབ་མཆོག་གི་རྗེས་སུ་རབ་མོས་ཤིང་། ལན་གཅིག་ཙམ་ཡང་དད་པ་སྐྱེས་པ་ནི། བསོད་ནམས་དམ་པའི་མཆོག་ཏུ་དེ་འགྱུར་རོ་ཟེར། ད་ཨ་ནི་འཕགས་པ་བཟང་པོ་སྤྱོད་པའི་སྨོན་ལམ་གྱི་རྒྱལ་པོ་འདི་འདོན་ཞིནམ་ལས་སྦེ་དེ་ནང་ལུ་བཅའ་མར་གཏོགས་མི་མི་ཆ་ཁྱབ་ཀྱིས་ཟེར། དཔེར་ན་མི་གཅིག་གིས་ང་བཅས་ར་ད་འཛམ་གླིང་འདི་ག་ར་གསེར་སྦེ་བཀང་ཞིནམ་ལས་སྦེ་ཕྱོགས་བཅུ་ན་བཞུགས་པའི་སངས་རྒྱས་དང་བྱང་ཆུབ་སེམས་དཔའ་འདི་ཚུ་ཕུལ་བ་ལས་ད་རིས་ནཱ་ལུ་བྱོན་སྦེ་སྨོན་ལམ་གྱི་ཚིག་འདི་རང་གི་རྣམ་ཅོ་ཁ་ལུ་གོ། རང་གིས་དེ་ལུ་དད་པ་དང་མོས་གུས་ཆུང་ཀུ་ཅིག་སྐྱེས་དཔ་འདྲཝ་ཅིག་འབད་བ་ཅིན་དེའི་ཕན་ཡོན་འདི་བརྒྱ་འགྱུར་སྟོང་འགྱུར་གྱིས་ལྷག་ཟེར། ད་དེ་བཟུམ་གྱི་མི་འདི་ལུ་ང་བཅས་ར་བདུད་ཀྱི་རིགས་ཀྱི་ད་འདི་ཚུ་གིས་གླགས་ཁེལ་མི་ཚུགས་ཟེར། ད་ཆོས་མ་ཨིན་ཅི་མིན་ཅི་ད་སངས་རྒྱས་ཀྱི་གོ་འཕང་ཐོབ་ཚུགས། ངན་སོང་གསུམ་ལུ་མི་འགྱོ་ཟེར། ཨ་ནི་འདི་ཚུ་གི་ཁེ་ཕན་འདི་ཚུ་འདུག་ཟེར་ཞུ་ནི་ཨིན་ལགས། ལགས་སོ། ད་ལྟོ་ང་བཅས་མཁས་དབང་ཚེ་རིང་རྡོ་རྗེ་ཁ་ཐུག་ལས་འབད་ཞིནམ་ལས་སྨོན་ལམ་ཆེན་མོ་འདི་གིས་སྦེ་ཕན་ག་དེ་སྦེ་ཐོགསཔ་ཨིན་ན། ཆོས་ཀྱི་ཁ་ཐུག་ལུ་ཕན་ག་དེ་སྦེ་ཐོགསཔ་ཨིན་ན། ཏེ་དེ་སྦེ་ཁ་གསལ་སྦེ་གསུངས་ཡི་ཟེར་ཞུ་ནི། ཏེ་དེ་བཟུམ་སྦེ་ར་ང་ར་གིས་ཏེ་ལེགས་ཤོམ་སྦེ་ཏེ་མི་ཤེས་ལགས། དུམ་གྲ་ཅིག་ག་དེ་སྦེ་གོ་སྨོ་ཟེར་བ་ཅིན་སྐྱབས་རྗེ་རིན་པོ་ཆེ་གི་ཐུགས་ཀྱི་དགོངས་བཞེད་དེ་བཟུམ་སྦེ་ར་ང་བཅས་ར་གི་སྤྱིར་བཏང་སྤྱི་གཙུག་གི་ཉི་ཟླ་དྲིན་ཅན་གྱི་ཕམ་དཔལ་མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་བཞི་པ་གིས་རྒྱལ་ཡོངས་དགའ་སྐྱིད་དཔལ་འཛོམས་ཟེར། རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ནང་ལུ་གཅིག་འདི་ང་བཅས་ར་གི་ཆོས་དང་ལམ་སྲོལ་ཟེར། ཆོས་དང་ལམ་སྲོལ་བདག་འཛིན་འབད་དགོཔ། ཆོས་དང་ལམ་སྲོལ་ལས་བརྟེན་ཏེ་སྦེ་ཁེ་ཕན་འབྱུང་ནི་ཨིན་པའི་གི་ལོ་རྒྱུས་སྦེ་ཚུད་དེ་འདུག་ཟེར། ཨ་ནི་འབདཝ་ད་ལུ་ད་ང་བཅས་ར་གི་དེ་ནང་ལུ་སྨོན་ལམ་ཆེན་མོ་འདི་གིས་སྦེ་ང་བཅས་ཀྱི་ལམ་སྲོལ་གྱི་ཁ་ཐུག་ལུ་ཕན་ག་དེ་སྦེ་ཐོགས་ཏེ་ཡོད་ག་ཟེར་ཞུ་ནི་ཨིན། ཡ་ལགས་སོ་ལགས། ད་ཡང་བསྐྱར་དུ་སློབ་དཔོན་སངས་རྒྱས་བསྟན་འཛིན་གྱིས་ནཱ་ང་བཅས་ར་གི་འཛམ་གླིང་ཞི་བདེའི་སྨོན་ལམ་ཆེན་མོ་ལས་བརྟེན་ཏེ་གིས་སྦེ་ཏེ་ལམ་སྲོལ་དང་འབྲེལ་བ་ག་དེ་ཡོད་ག་ཟེར་གྱི་ཏེ་དྲི་བ་དེ་སྦེ་གསུངས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི། ང་བཅས་ར་སྐྱབས་རྗེ་རིན་པོ་ཆེ་གི་ཐུགས་ཀྱི་དགོངས་པ་ལས་འཁྲུངས་པའི་གི་འཛམ་གླིང་ཞི་བདེའི་སྨོན་ལམ་ཆེན་མོ་འདི་གིས་ང་བཅས་ར་གི་འབྲུག་རྒྱལ་ཁབ་ནང་མ་ཚད་རོགས་ཕྱི་ཁ་ལུ་དཔེ་སྟོན་བཏུབ་པའི་གི་ལམ་སྲོལ་ཏེ་ གནམ་མེད་ས་མེད་འོས་འབབ་ཆེ་ཏོག་ཏོ་ཅིག་ཡོད་ཟེར་ཞུ་ནི། དཔེར་ན་ལུ་སོལ་བ་སེར་སྦྲེང་གི་ཐོག་ལས་སྦེ་དཔེར་ན་ལུ་བང་ང་ཏིང་ཏིང་ལས་ར་འགོ་བཟུང་རྒྱ་ལས་ཀྱི་རྣམ་གཞག་ཚུ་ཡང་ག་ར་བཙུགས་ཏེ་ཡོདཔ་ད་འགོ་དང་པ་ར་ཏེ་སོལ་བ་སེར་སྦྲེང་ལས་ར་འགོ་བཙུགས་ཏེ་གི་སྦེ་སྦེ་མར་ཆང་གི་ཕུད་གཏོར་ཐངས་དེ་བཟུམ་སྦེ་ར་དེ་ནང་ལུ་ཕྱག་འཚལ་ཐངས་དེ་ལས་བསྔོ་བ་ཞུ་ཐངས་དེ་ཚུ་ག་དེ་སྦེ་ཡོད་ག། དེ་ལས་མཇུག་ལྷོདཔ་ད་ལུ་ཡང་ཏེ་བར་ན་གུ་ལས་ཕར་གྱི་མཚམས་སྦྱོར་ཚུ་ཡང་ང་བཅས་ར་གི་ད་རྒྱལ་ཁབ་ཀྱི་ལམ་སྲོལ་དང་མཐུན་པའི་གི་ཏེ་ད་གསལ་བཤད་ཚུ་ཡང་གོ་བརྡ་ཚུ་ཡང་མ་བཏུབ་བཏུབ་ར་ཕུལ་བའི་སྒང་ལས་དེ་གིས་སྦེ་ང་བཅས་ར་གི་འབྲུག་རྒྱལ་ཁབ་ནང་མི་སེར་ག་ར་གིས་མཁྱེན། མ་འོངས་ན་གཞོན་ཚུ་ལུ་ཡང་དེ་གི་ལམ་སྲོལ་གྱི་ལྟ་བ་དེ་ཁོང་གི་སེམས་ལུ་བཙུགས་པའི་སྒང་ལས་ཏེ་གནམ་མེད་ས་མེད་ལམ་སྲོལ་གྱིས་ཕྱུག་པའི་གི་རྒྱལ་ཁབ་ཅིག་སྦེ་ད་ལྟོ་ཚུན་ཚོད་ཡང་གནས་ཏེ་ར་ཡོད། ད་ལས་ཕར་བཟུམ་ཅིག་ར་འབད་དེ་འབད་ཞུ་རུང་ཡང་ང་བཅས་ར་གི་སྨོན་ལམ་ཆེན་མོ་དེ་ལས་བརྟེན་ཏེ་གི་སྦེ་ང་བཅས་ར་གི་འབྲུག་རྒྱལ་ཁབ་འདི་ནང་ལུ་ལམ་སྲོལ་གྱི་ཏེ་ལྟ་བ་དེ་གོང་ནས་གོང་དུ་འཕེལ་ནི་མ་གཏོགས་མར་རྩ་དང་པོ་ལས་ར་ཉམས་མི་སྲིད་ཟེར་ཞུ་ནི། དེ་འབད་ནི་དེ་གིས་ད་ཅི་ངེ་གི་མཉམ་རོགས་ཀྱིས་ཞུ་དོ་བཟུམ་སྦེ་ཨིན། ང་བཅས་ར་ཆ་ཁྱབ་ག་ར་གིས་སྨོན་ལམ་ཆེན་མོ་ལྷག་པར་དུ་འཛམ་གླིང་ཞི་བདེའི་སྨོན་ལམ་ཆེན་མོ་ཟེར་མི་འདི་འབྲུག་རྒྱལ་ཁབ་མཐའ་ཡས་མེད་པ་ག་ར་ནང་སྐྱབས་རྗེ་རིན་པོ་ཆེ་གིས་ཏེ་གཞི་བཙུགས་མཛད་དེ་གི་སྦེ་ཡོད། ཨ་ནཱ་ལུ་ག་དེ་མང་མང་ག་དེ་དྲག་དྲག་བཅའ་མར་གཏོགས་དགོཔ་འདི་ག་ནི་བ་ཁག་ཆེ་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། སྐྱབས་རྗེ་རིན་པོ་ཆེ་གིས་སྨོན་ལམ་ཆེན་མོ་རྫོང་ཁག་ཁལ་གཅིག་ནང་ལུ་གཞི་བཙུགས་གནང་མི་དེ་གིས་ལམ་སྲོལ་གྱི་ཐོག་ལུ་ཕན་ག་དེ་སྦེ་ཐོགས་དོ་ག། མ་འོངས་ད་ལས་ཕར་ཡང་ང་བཅས་ར་གི་འབྲུག་པའི་མི་སེར་ཆ་ཁྱབ་ཀྱིས་ལག་ལེན་ག་དེ་སྦེ་འཐབ་དགོ་ག་དེ་སྦེ་གསུངས་གནང་ཡི་ཟེར་ཞུ་ནི། ལགས་ལགས། ནཱ་མཁས་དབང་ལགས་ཚེ་རིང་རྡོ་རྗེ་ལུ་ཞུ་བ་ཅིན་ཏེ་ད་རེས་ང་བཅས་ར་གི་ཆོས་ཀྱི་དབུ་ཁྲིད་སྐྱབས་རྗེ་རིན་པོ་ཆེ་གིས་ཐིམ་ཕུག་རྫོང་ཁག་ལོ་ལྟར་གྱི་སྨོན་ལམ་ཆེན་མོ་ཐེངས་བརྒྱད་པ་དེ་དབུ་བཞུགས་གནང་མི་ག་ཡོད་ཡོད་ཟེར་ཞུ་ནི། ད་རེས་འབདཝ་ད་ལུ་ཉིན་གྲངས་གསུམ་པ་དེ་འོང་ནི་མས་ལགས། ད་ཨ་ནི་འབདཝ་ད་ལུ་ཏེ་ད་རེས་ཀྱི་ནཱ་གི་སྐྱབས་རྗེ་རིན་པོ་ཆེ་དབུ་བཞུགས་གནང་མི་གི་སྐབས་ལུ་ལགས་ཀུན་གསལ་ཕོ་བྲང་གི་གནས་སྟངས་ཅིག་ནཱ་གིས་གསུང་གནང་ཟེར་ཞུ་ནི། ལགས་བཀའ་དྲིན་ཆེ་ལགས། ད་ང་བཅས་ར་གནས་སྟངས་ཟེརཝ་ད་ཕྱིའི་གནས་སྟངས་ནང་གི་གནས་སྟངས་ཟེར་ཏེ་ད་གནས་སྟངས་འདི་ལུ་ལེ་ཤ་འདུག། ད་ང་བཅས་ར་ཕྱིའི་གནས་སྟངས་འབད་བ་ཅིན་ད་རེས་ཀྱི་གནམ་གཤིས་གནས་སྟངས་འདི་འབད་བ་ཅིན་གནམ་མེད་ས་མེད་དགའ་ཏོག་ཏོ་སྐྱིད་ཏོག་ཏོ་སྦེ་ཡོད་ཟེར་ཞུ་ནི་ཨིན་ལགས། ཏེ་ད་ཆརཔ་མ་རྐྱབ་ཉིམ་ཏེ་ཚ་མ་དྲགས་སྦེ་སྦེ་ང་བཅས་ར་རྩ་བའི་བླ་མའི་གི་ད་ཐུགས་སྨོན་ལས་བརྟེན་ང་བཅས་ར་ག་ར་གི་དད་པ་མོས་གུས་ལས་བརྟེན་སྦེ་སྦེ་ང་བཅས་ར་ནཱ་གི་གནམ་གཤིས་གནས་སྟངས་འདི་བསིལ་ཉམས་ལྡན་ཏོག་ཏོ་ག་ནི་བ་དགའ་ཏོག་ཏོ་སྦེ་ཡོད་ཟེར་ཞུ་ནི་ཨིན་ལགས། དེ་ལས་ད་ནཱ་གི་སྨོན་ལམ་འདི་འབད་བ་ཅིན་ཏེ་ཚེས་15ལུ་ཏེ་ད་སྐྱབས་རྗེ་རིན་པོ་ཆེ་གི་སྐུ་མདུན་ལས་ཏེ་གུ་རུ་རིགས་ལྔ་གུ་རུ་ཐོད་ཕྲེང་རིགས་ལྔ་གི་ཏེ་བཀའ་དབང་འདི་ཚུ་གནང་། དེ་ལས་ཚེས་16ལས་ད་ང་བཅས་ར་སྐྱབས་རྗེ་རིན་པོ་ཆེ་ནཱ་ཕེབས། དེ་ལས་དེ་རང་ལུགས་ད་ཆིབས་གྲལ་གྱི་ཐོག་ལས་སྦེ་ར་ཏེ་དེ་སྦེ་འགོ་བཙུགས་གནང་ཡི་ཟེར་ཞུ་ནི་ཨིན་ལགས། ད་དེ་ནང་ལུ་ད་ཆོ་ག་འདི་བཟུམ་ཅིག་འབད་ས་ཅི་རུང་ར་ཏེ་ད་ཐུབ་དབང་གནས་བརྟན་16དེ་ལས་འཕགས་པ་བཟང་པོ་སྤྱོད་པའི་སྨོན་ལམ་གྱི་རྒྱལ་པོ་ཕྱི་རུ་གུ་རུ་དྲག་དམར་གྱི་ཚོགས་འཁོར་འབད་འབད་འབད་ད་ཨ་ནི་སྦེ་ནཱ་ལས་ཕར་བཏབ་ད་ཡུདཔ་ཅིག་ཉིན་གྲངས་བདུན་གྱི་རིང་ལུ་ཨིན་མས་ལགས། ད་འགོ་ལས་མཇུག་ཚུན་ཚོད་ཚོགས་འཁོར་ཉིནམ་གཅིག་བསྐྱལ་སྦེ་འབདཝ་ད་ལུ་ཏེ་ད་ཉིན་གྲངས་བདུན་གྱི་རིང་ལུ་ཏེ་ནཱ་སྨོན་ལམ་ཚོགས་མཆོད་འདི་དེ་སྦེ་ཚོགས་ནི་ཨིན་པས་ཟེར་ཞུ་ནི། ད་རེས་ཀྱི་འབད་བ་ཅིན་ད་སྨོན་ལམ་ཚོགས་མཆོད་འདི་ང་བཅས་ཉིནམ་གསུམ་པ་འདི་ཨིན་པས་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ་ལགས། ཏེ་དུས་ཅི་ལགས་ལོ་ལྟར་ཐིམ་ཕུག་རྫོང་ཁག་གི་སྨོན་ལམ་ཆེན་མོ་ཐེངས་བརྒྱད་པ་འདི་སྐྱབས་རྗེ་རིན་པོ་ཆེ་གིས་དབུ་བཞུགས་གནང་མི་ག་ཡོད། དེ་ནང་ལུ་ང་བཅས་ར་གི་ང་བཅས་ར་ཐིམ་ཕུག་ལུང་གཤོང་དང་དེ་བཟུམ་སྦེ་རྫོང་ཁག་གཞན་ཁ་ལས་བླམ་གནས་བརྟན་དང་མཁན་པོ་སློབ་དཔོན་ཏེ་དེ་བཟུམ་སྦེ་འཕགས་པའི་དགེ་འདུན་པ་ཧ་ལམ་སྟོང་ཕྲག་ལས་བཅད་དེ་སྦེ་ཏེ་སྐྱབས་རྗེ་རིན་པོ་ཆེ་སྐུ་མདུན་ལུ་བཅར་ཏེ་ཡོདཔ་མ་ཚད་དེ་བཟུམ་སྦེ་མི་སེར་ཧ་ལམ་ཁྲི་ལས་བཅད་དེ་སྦེ་ཏེ་སྨོན་ལམ་ཚོགས་ཆེན་ནང་ལུ་བཅའ་མར་གཏོགས་ཏེ་སྦེ་དེ་སྦེ་འདུག་ཟེར་ཞུ་ནི། ཏེ་དུས་ཅི་ལགས་ཐིམ་ཕུག་རྫོང་ཁག་ལོ་ལྟར་གྱི་སྨོན་ལམ་ཆེན་མོ་ཐེངས་བརྒྱད་པ་འདི་གཞི་ག་ཅི་གུ་བཞག་ཞིན་ན་ཏེ་ཚོགས་གནང་གནངམ་ཨིན་ན་ཨ་རྟག་བཟུམ་སྦེ་ར་ཨིན་ན་ཨ་ནི་ཅིག་གསུང་གནང་ཟེར་ཞུ་ནི། ལགས་སོ་བཀའ་དྲིན་ཆེ་ལགས། ད་གནམ་མེད་ས་མེད་ཀྱི་དྲི་བ་ཁག་ཆེ་ཏོག་ཏོ་ཅིག་ཏེ་མི་སེར་གྱི་ལུ་སྦེ་སངས་རྒྱས་ཁྱོད་ར་ལུ་དེ་སྦེ་བཀོད་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། ད་སྤྱིར་བཏང་གི་ང་བཅས་ར་རྫོང་ཁག་ཁལ་གཅིག་ག་ར་ནང་ལུ་ཏེ་སྨོན་ལམ་ཆེན་མོ་འདི་ཚོགས་ཏེ་ར་ཡོད། ལྷག་པར་དུ་དུས་ཅི་ཐིམ་ཕུག་རྫོང་ཁག་གི་སྨོན་ལམ་ཆེན་མོ་འདི་ཨིནམ་འདྲཝ་ཅིག་འབད་བ་ཅིན་ད་གནམ་མེད་ས་མེད་ཀྱི་དུས་ཚོད་ཁྱད་པར་ཅན་ཅིག་ཨིན། ད་ཏེ་དེ་ཡང་ག་ཅི་སྨོ་ཟེར་བ་ཅིན་ཏེ་དང་པ་ར་ང་བཅས་ར་གི་སངས་རྒྱས་ཤཱཀྱ་ཐུབ་པ་མཆོག་ཏེ་ད་ཡུམ་གྱི་ལྷུམས་སུ་ཞུགས་ནི་སྐུ་བལྟམས་ནི་བདུད་བཏུལ་ནི་ཏེ་དེ་ལས་མངོན་པར་རྫོགས་པར་སངས་རྒྱས་ནི་མྱ་ངན་ལས་འདས་ནི་སོགས་ད་དུས་ཆེན་ལྔ་འཛོམས་སྦེ་བརྩིཝ་ཨིན། ཏེ་ཨ་ནི་གི་དུས་ཆེན་ལྔ་འཛོམས་ཀྱི་ཉིནམ་དང་འབྲེལ་ཏེ་གི་སྦེ་ཏེ་ང་བཅས་ཀྱི་ད་ཟླཝ་བཞི་པ་འདི་ས་ག་ཟླཝ་ཨིན་པས། ཏེ་དེ་ལས་བརྟེན་ཏེ་གི་སྦེ་དུས་ཆེན་ཁྱད་པར་ཅན་ཅིག་ཅིག་དེ་ཨིན་ལགས། ཏེ་གཉིས་པ་ཟེརཝ་ད་ལུ་དུས་ཅི་ང་བཅས་ར་གི་ད་དྲིན་ཅན་གྱི་ཕམ་མི་དབང་འབྲུག་རྒྱལ་བཞི་པ་དཔལ་འཇིགས་མེད་སེང་གེ་དབང་ཕྱུག་མཆོག་ད་དུས་ཅི་ལས་འགོ་བཙུགས་ཏེ་གི་སྦེ་ཏེ་སང་ཕོད་ཚུན་ཚོད་ཀྱི་བར་ན་ལུ་དགུང་ལོ་70འཁོར་བའི་གི་ཏེ་དུས་སྟོན་བརྩི་སྲུང་ཞུཝ་ཨིན་ལགས། ཨ་ནི་སྐབས་ལུ་ང་བཅས་ར་མི་སེར་ག་ར་གིས་མགྲིན་དབྱངས་གཅིག་གི་ཐོག་ལས་སྦེ་མངའ་བདག་རིན་པོ་ཆེ་སྐུ་ཚེ་ཞབས་པད་བརྟན་ནི་གི་དོན་ལུ་མཛད་པ་འཕྲིན་ལས་དར་ཞིང་རྒྱས་ཏེ་གི་སྦེ་དུས་བསྐལ་པ་ཚུན་ཚོད་ཀྱི་བར་ན་ལུ་ང་བཅས་ར་གི་འབྲུག་པའི་མི་སེར་ཡོངས་ཀྱི་སྐྱབས་དང་མགོན་སྦེ་བཞུགས་ནི་གི་ཆེད་དུ་ལུ་དམིགས་ཏེ་གི་སྦེ་ཏེ་ད་མངའ་བདག་རིན་པོ་ཆེ་ལུ་ད་སྐུ་ཡི་འཁྲུངས་སྐར་གྱི་དུས་སྟོན་གྱི་བརྩི་སྲུང་ཞུ་ནི་གི་ཐབས་ལམ་ཅིག་ལུ་དགོངས་ཏེ་གི་སྦེ་ཏེ་གཞི་བཙུགས་འབད་དགོ་མི་འདི་རྒྱུ་མཚན་ཅིག་ཨ་ནི་ཨིན་ཟེར་ཞུ་ནི། ཏེ་དོ་རུང་གཅིག་འདི་ད་ང་བཅས་ར་གི་དཔལ་མི་དབང་འབྲུག་རྒྱལ་ལྔ་པ་འཇིགས་མེད་གེ་སར་རྣམ་རྒྱལ་དབང་ཕྱུག་མཆོག་གི་ཐུགས་ཀྱི་དགོངས་པ་ལས་འཁྲུངས་པའི་གི་ད་དགེ་ལེགས་ཕུག་ གསང་སྔགས་རྡོ་རྗེ་ཐེག་པའི་གི་དྲན་ཤེས་ཀྱི་ཁྲོམ་ཚོགས་ཅིག་ཏེ་ཆགས་ཏེ་ཡོདཔ་ཨིན་ལགས། ང་བཅས་ར་ཆ་འབྲུག་མི་མི་སེར་ག་ར་གི་བསོད་ནམས་ཀྱི་སྐལ་བ་དང་ལྡན་ནི་གི་ཆེད་དུ་ལུ་སྦེ་ཏེ་མར་ད་ལྟོ་གཞི་བཙུགས་མཛད་དེ་གི་སྦེ་ཡོད། ཨ་ནི་འདི་ད་ལྟོ་ནཱ་ལས་ཕར་གཞི་བཙུགས་མཛད་དེ་ཡོད། དེ་གི་ཕྱག་ལཱ་གནང་མི་སྐབས་སུ་ལུ་ད་བར་ཆད་ག་ནི་ཡང་མེད་པར་ད་ང་བཅས་ར་འབྲུག་པའི་མི་སེར་ག་ར་གི་ཏེ་ད་བསོད་ནམས་ཀྱི་རྟེན་དེ་བཟུམ་སྦེ་ར་མཆོད་པའི་གི་རྟེན་ཕྱག་འཚལ་སའི་གི་རྟེན་བཟུམ་ཅིག་སྦེ་ཕྱི་ལྟར་དུ་ལུ་ཁྲོམ་གྱི་རྣམ་པ་ཨིན་པས། ནང་ལྟར་དུ་ལུ་གནས་ཀྱི་ཏེ་ངོ་མ་ཨིན་པས། གསང་བ་ལྟར་དུ་འབད་བ་ཅིན་ང་བཅས་ར་ཆ་ཁྱབ་ཆོས་ལྡན་གྱི་མི་སེར་མ་ཚད་རྒྱལ་ཁབ་མཐའ་ཡས་མེད་པའི་གི་མི་སེར་ག་ར་དེ་ནང་བྱོན་ཏེ་གི་སྦེ་ཏེ་ད་ཐུན་སྒོམ་ཉམས་ལེན་གྱི་ཏེ་ད་རིམ་པ་ཚུ་ཡང་དེ་སྦེ་གནང་འབད་ནི་གི་ཁྲོམ་ཁྱད་པར་ཅན་ཅིག་ཆགས་ནི་ཨིན་པས་ལགས། ཨ་ནི་འདི་ག་ར་ལེགས་ཤོམ་སྦེ་གྲུབ་ནི་གི་ཆེད་དུ་ལུ་སྦེ་དགོངས་ཞིནམ་ལས་དུས་ཅི་ང་བཅས་ནཱ་ཐིམ་ཕུག་རྫོང་ཁག་གི་འཛམ་གླིང་ཞི་བདེའི་སྨོན་ལམ་ཆེན་མོ་ཐེངས་བརྒྱད་པ་གཞི་བཙུགས་འབད་དགོ་མི་རྒྱུ་མཚན་འདི་གཙོ་བོ་དེ་ལུ་བརྟེན་ཏེ་གི་སྦེ་ཨིན་ཟེར་ཞུ་ནི་ཨིན་ལགས། ད་དེ་གི་འཕྲོ་མཐུད་ཀྱི་སྦེ་ཞུ་དགོཔ་ཅིག་འབད་བ་ཅིན་དེ་ཚེ་ད་ང་བཅས་ར་གི་ཚེས་15ལས་སྐྱབས་རྗེ་རིན་པོ་ཆེ་གི་དབུ་བཞུགས་ཐོག་ད་ང་བཅས་ར་མི་སེར་མི་མང་ལུ་ད་བླ་མ་དྲག་པོ་གུ་རུ་ཐོད་ཕྲེང་གི་རིགས་ལྔ་གི་ཏེ་ད་བཀའ་དབང་གནང་། དེ་བཟུམ་སྦེ་ར་གུ་རུ་མཚན་བརྒྱད་ཀྱི་བཀའ་དབང་གནང་སྦེ་དེ་གི་སྐུ་རིམ་བཟུམ་ཅིག་དུས་ཅི་ལས་ར་སྐྱབས་རྗེ་རིན་པོ་ཆེ་གི་དབུ་བཞུགས་ཐོག་ལས་སྦེ་སྐུ་རིམ་འདི་ང་བཅས་དེ་སྦེ་འགོ་བཙུགས་གནང་སྟེ་ཡོད་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ང་བཅས་ར་འབྲུག་པའི་མི་སེར་ག་ར་གིས་ཏེ་ད་ལྟོ་བཟུམ་སྦེ་ར་ཏེ་ཐུགས་སྨོན་གནང་། ང་བཅས་ར་གི་ཏེ་གོངམ་བསོད་ནམས་ཅན་སྐུ་ཚེ་དབང་ཐང་ཅན་ཚུ་ང་བཅས་ར་གི་སྐྱབས་དང་མགོན་སྦེ་བཞུགས་ནི་གི་ཆེད་དུ་ལུ་ག་ར་གིས་མགྲིན་དབྱངས་གཅིག་གི་ཐོག་ལས་སྦེ་བསམ་བློ་གཅིག་གི་ཐོག་ལས་སྦེ་སྨོན་ལམ་བཏབ་དགོཔ་འདི་ག་ནི་བ་ཁག་ཆེ་ཟེར་ཞུ་ནི་ལགས། ལགས། སྐྱབས་རྗེ་རིན་པོ་ཆེ་གི་དབུ་བཞུགས་ཀྱི་ཐོག་ལུ་ལོ་ལྟར་གྱི་ཐིམ་ཕུག་སྨོན་ལམ་ཆེན་མོ་ཐེངས་བརྒྱད་པ་འདི་ཏེ་གནང་མི་ག་དེ་སྦེ་ཡོད་ཟེར་ཞུ་ནི། ཏེ་ང་རའི་ཁ་ཐུག་ལས་དྲི་བ་མཇུག་ཅིག་ནཱ་མཁས་དབང་ཚེ་རིང་རྡོ་རྗེ་ལུ་ཞུ་བ་ཅིན་ལགས། ཏེ་ལ་ལུ་གིས་ཏེ་ད་རིས་ཉིནམ་གསུམ་པ་འགྱོ་ཡི་མས། ཉིནམ་གསུམ་པ་འདི་ཉིནམ་དང་པ་ལས་འགོ་བཙུགས་ཉིནམ་གསུམ་པ་ཚུན་ཚོད་ཏེ་སྐྱབས་རྗེ་རིན་པོ་ཆེ་དབུ་བཞུགས་ཀྱི་ཐོག་ལས་སྨོན་ལམ་ཆེན་མོ་གནང་མི་ག་ཡོད་ཟེར་ཞུ་ནི། ག་ནི་བ་རྩ་ཆེ་ཏོག་ཏོ་སྦེ། ཏེ་དེ་བཟུམ་སྦེ་ལ་ལུ་གིས་ག་དེ་སྦེ་བཤདཔ་སྨོ་ཟེར་བ་ཅིན་ཉིནམ་མཇུག་ཚུན་ཚོད་ཉིན་གྲངས་བདུན་གྱི་རིང་ལུ་སྐྱབས་རྗེ་རིན་པོ་ཆེ་ག་དེ་སྦེ་བཞུགས་ག་ཟེར་ལ་ལུ་གིས་ཨ་ནི་བཤདཔ་མས་ཟེར་ཞུ་ནི་ལགས། ཏེ་སྐྱབས་རྗེ་རིན་པོ་ཆེ་དབུ་བཞུགས་ཀྱི་ཐོག་ལས་གནང་ནི་ཨིན་ན་ཏེ་དེ་བཟུམ་སྦེ་ར་སྨོན་ལམ་ཆེན་མོ་གྲོལ་ཞིནམ་ལས་གཞན་དང་གཞན་གྱི་ལས་རིམ་སྦེ་མེད་ག་ལགས། དབང་ལུང་ཁྲིད་གསུམ་གྱི་ལས་རིམ་ལས་ག་དེ་སྦེ་ཡོད་ག་ཨ་ནི་ཅིག་གསུང་གནང་ཟེར་ཞུ་ནི་ཡོད་པ་ཅིན་ལགས། ལགས། བཀའ་དྲིན་ཆེ་ལགས། ད་ཏེ་དོགས་སེལ་གནམ་མེད་ས་མེད་ལེགས་ཤོམ་ཅིག་ཨིན་པས་ཟེར་ཞུ་ནི་ལགས། དྲི་བ་དོགས་སེལ་ལེགས་ཤོམ་ཅིག། ད་ཏེ་དེ་སྦེ་དོགས་པ་ཟ་ཡང་ཟ་དགོཔ་ཅིག་ཨིན་མས། ཏེ་ཐུགས་བདེན་ཟེར་ཞུ་ནི། ད་དེ་ཚེ་ང་བཅས་འགོ་དང་པ་གི་ནང་ལུ་འབད་བ་ཅིན་ད་ང་བཅས་ར་འབྲུག་རྒྱལ་ཡོངས་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རྗེ་མཁན་རིན་པོ་ཆེ་ད་ཉིན་གྲངས་གཅིག་སྒོ་ཕྱེ་མཛད་སྦེ་ཏེ་དེའི་ནངས་པ་ལས་ཏེ་ད་ཕན་པ་ཚུགས་ནི་བཟུམ་ཅིག་སྦེ་ཏེ་དེ་སྦེ་ཡོད་ཟེར་ཞུ་ནི་ཨིན་ལགས། ཨིན་དེ་འབད་ས་ཅི་རུང་ར་ང་བཅས་ར་ནཱ་གི་གནམ་གཤིས་གནས་སྟངས་དེ་ལས་ཚ་དྲོད་འབད་ས་ཅི་རུང་ར་ཏེ་རན་ཏོག་ཏོ་སྦེ་ཡོད་པ་ལས་བརྟེན་ཞིནམ་ལས་སྦེ་ཏེ་ད་སྐྱབས་རྗེ་རིན་པོ་ཆེ་ཐུགས་མཉེས་སྦེ་སྨོན་ལམ་ཚོགས་མཆོད་འདི་ཏེ་མཇུག་བསྡུ་དོ་ར་ཏེ་བཞུགས་ནི་སྦེ་ཏེ་དེ་སྦེ་ཞལ་བཞེས་གནང་སྟེ་ཡོད་ཟེར་ཞུ་ནི་ཨིན་ལགས། དེ་འབད་ནི་འདི་གིས་ང་བཅས་ར་ནཱ་ལུ་བྱོན་ནི་གི་ཐུགས་འདོད་ཡོདཔ་འདྲཝ་ཅིག་འབད་བ་ཅིན་ད་དེ་ལུ་ཐེ་ཚོམ་དང་དོགས་པ་ཟ་དགོཔ་ག་ནི་མེད། ཏེ་ད་སྨོན་ལམ་ཚོགས་མཆོད་འདི་ཏེ་འགོ་ལས་མཇུག་ཚུན་ཚོད་ར་སྐྱབས་རྗེ་རིན་པོ་ཆེ་ཁོ་ར་ཏེ་དབུ་བཞུགས་གནང་སྟེ་ར་ཏེ་དེ་སྦེ་བཞུགས་འོང་ཟེར་ཞུ་ནི་ཨིན་ལགས། ད་དེ་ལས་དྲི་བ་ཅིག་འདི་དེ་ལས་ཕར་བལྟབ་ད་རུང་ལས་རིམ་སོ་སོ་ག་དེ་སྦེ་ཡོདཔ་ཨིན་ན་གི་སྐོར་ལས་མས། ད་འདི་ད་ལྟོ་ཞུ་མི་ཤེས་པས་ཟེར་ཞུ་ནི་ཨིན་ལགས། ཏེ་ཨིན་དེ་འབད་ས་ཅི་རུང་ར་ང་བཅས་ཀྱིས་ད་ནཱ་སྐྱབས་རྗེ་རིན་པོ་ཆེ་གི་སྒོ་ཁ་གི་གཟིམ་དཔོན་དང་གཅིག་ཁར་ང་བཅས་ཀྱིས་ཞུ་འབྲེལ་བ་འཐབ་སྦེ་ཏེ་དེ་ནཱ་ལས་མར་ག་དེམ་ཅིག་སྦེ་ད་བཀའ་ཆོས་དང་དོ་རུང་བཀའ་དབང་སོ་སོ་གནང་ནི་གི་ད་ལས་རིམ་ཡོདཔ་འདྲཝ་ཅིག་འབད་བ་ཅིན་ང་བཅས་ཀྱིས་ནཱ་ལས་མར་ཁྱབ་བསྒྲགས་དང་དེ་ཚུ་ཏེ་མ་རནམ་ལས་ར་ནཱ་བུ་མི་སེར་ཡོངས་ལུ་ཏེ་ང་བཅས་ཀྱིས་ག་དེམ་ཅིག་ཕུལ་ཚུགས་ཚུགསཔ་འདི་ཏེ་ཕུལ་འོང་ཟེར་ཞུ་ནི་ལགས། དེ་འབད་ནི་འདི་གིས་ང་བཅས་ར་ད་རེས་དུས་ཆེན་ལས་བཅད་དེ་འབད་ས་ཅི་རུང་ར་ས་ག་ཟླ་བའི་དུས་ཆེན་ཨིན་པས་སྨོ་ལགས། དེ་མེན་ཡོད་མི་གི་སྐབས་ལུ་ང་བཅས་ར་མ་ཎི་ཁྲི་འབུམ་སྦེ་བགྱང་བ་འདི་ད་རེས་ཚིག་ཐེངས་གཅིག་བགྱང་ད་ཕན་ཡོན་ཆེ། དེ་བཟུམ་སྦེ་ང་བཅས་ར་བླམ་ལས་བཅད་དེ་འབད་ས་ཅི་རུང་ར་ཏེ་ང་བཅས་ར་འབྲུག་རྒྱལ་ཁབ་ཀྱི་ཏེ་ད་ཡིད་བཞིན་ནོར་བུ་བླམ་སངས་རྒྱས་སྐུ་དངོས་ཨིན། ད་ང་བཅས་ར་གི་གནས་གཞན་ཁ་ལུ་བྱིན་རླབས་མི་ཆེ་ཟེར་སླབ་ནི་མེད། བྱིན་རླབས་ཆེ། ཨིན་དེ་འབད་ས་ཅི་རུང་ར་བླམ་ཡིད་བཞིན་ནོར་བུ་དེ་བཟུམ་གྱི་སྐུ་མདུན་ལུ་ང་བཅས་ར་གིས་ཐུགས་སྨོན་ཆུང་ཀུ་ཅིག་གནང་། དེ་ལས་བཟང་སྤྱོད་ཀྱི་སྨོན་ལམ་ཚིག་ཐེངས་གཅིག་འདོན། འདོན་མ་ཤེས་ཏེ་འབད་ས་ཅི་རུང་ར་ཕྱག་ཐལ་མོ་ཅིག་བརྐྱང་མོས་གུས་ཅིག་བསྐྱེད་དེ་འབད་ས་ཅི་རུང་ར་གནམ་མེད་ས་མེད་ཏེ་ད་དགེ་བ་འབུམ་འགྱུར་ནང་ལུ་ཏེ་འགྱོཝ་འདི་ཐག་ཆོད་ཨིན་ཟེར་ཞུ་ནི་ལགས། དེ་འབད་ནི་འདི་གིས་ད་ལྟོ་ཚུན་ཚོད་ཏེ་ད་མི་སེར་ཡོངས་ཀྱིས་ཏེ་བཅའ་མར་གཏོགས་ཏེ་ནཱ་ལས་ཕར་ད་འབད་རུང་སྨོན་ལམ་ཚོགས་མཆོད་གྲོལ་གྲོལ་ཏེ་ག་ར་དེ་སྦེ་ར་བྱོན་གནང་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ། ཏེ་ད་རིས་ཏེ་ང་བཅས་ར་གི་ཆོས་ཀྱི་དབུ་ཁྲིད་ཏེ་སྐྱབས་རྗེ་རིན་པོ་ཆེ་གིས་ལོ་ལྟར་ཐིམ་ཕུག་གི་སྨོན་ལམ་ཆེན་མོ་ཐེངས་བརྒྱད་པ་འདི་དབུ་བཞུགས་གནང་མི་ག་དེ་སྦེ་ཡོད་ཟེར་ཞུ་ནི། ཏེ་འདི་གི་སྐོར་ལས་སྤྱིར་བཏང་གི་སྨོན་ལམ་ཆེན་མོ་དང་དེ་བཟུམ་སྦེ་ཏེ་ད་རིས་ཀུན་གསལ་ཕོ་བྲང་སྨོན་ལམ་ཆེན་མོ་གནང་མི་སྐབས་ཀྱི་གནས་སྟངས་ཀྱི་སྐོར་ལས་ནཱ་མཁས་དབང་གཉིས་ཀྱི་ཁ་ཐུག་ལས་མ་གསལཝ་གསལཝ་སྦེ་དེ་སྦེ་ཕུལ་ཚར་ཡི་ཟེར་ཞུ་ནི་ལགས། ཏེ་ནཱ་མཁས་དབང་གཉིས་ཟེར་ཞུ་དགོ་མི་འདི་ག་ཅི་སྨོ་ཟེར་བ་ཅིན་ད་རིས་འཕྲལ་ཁམས་ཅིག་ཁར་ལུ་ཨིང་སྐད་ནང་ཞུ་བ་ཅིན་PhD ཟེར་སླབ་མས་ལགས། ད་ང་བཅས་ར་གི་ནང་པ་རྫོང་ཁ་ནང་ལུ་ཞུཝ་བཟུམ་ཅིག་འབད་བ་ཅིན་མཁས་དབང་ བཞེས་ཚརཝ་ཅིག་ར་ཨིན་ཟེར་ཞུ་ནི་ལགས། ཁོང་མི་ངོམ་བདུན་དེ་ཅིག་འདུག་ཟེར་ཞུ་ནི། མཁས་དབང་ཟེར་ཞུ་དགོ་མི་གི་ཁུངས་དང་དགོས་པ་དེ་དེ་ལས་བརྟེན་ཏེ་སྦེ་ཨིན། ཨ་ནི་གིས་ང་བཅས་ར་གི་སྤྱིར་སངས་རྒྱས་ཀྱི་བསྟན་པ་ལྷག་པར་དུ་དཔལ་ལྡན་འབྲུག་པའི་བསྟན་པ་ལུ་ཕྱག་ཕྱིད་སྦོམ་སྦེ་ར་ཞུ་ཚུགས་པའི་གི་རེ་བ་ཡོད་ཟེར་ཞུ་ནི་དང་གཅིག་ཁར་ད་ད་རིས་སྨོན་ལམ་ཆེན་མོའི་སྐོར་ལས་ལས་རིམ་ཕུལ་མི་དེ་དེ་ཅིག་སྦེ་ཕུལ་ཚར་ཡི། ག་ར་གིས་ལས་རིམ་སྦེ་གཟིགས་ཞིནམ་ལས་ནཱ་བྱོན་གནང་མི་གི་རེ་བ་ཡོད། ད་ལྟོ་ཡང་མི་སེར་ཁྲི་ལས་བཅད་དེ་སྦེ་འཛོམས་ཏེ་འདུག། ད་ལས་ཕར་སྨོན་ལམ་ཆེན་མོ་མ་གྲོལ་ཚུན་གྱི་བར་ན་ལུ་བཅའ་མར་གཏོགས་པ་ཅིན་བླམ་ཡིད་བཞིན་ནོར་བུ་གནས་བཟང་ས་ཏེ་དེ་བཟུམ་མའི་གི་ཕུན་སུམ་ཚོགས་ཏོག་ཏོ་ག་ཏེ་མི་འོང་ཟེར་ཞུ་ནི། ག་ར་གིས་བཅའ་མར་གཏོགས་གནང་མི་གི་རེ་བ་ཡོད་ལགས། བཀའ་དྲིན་ཆེ་ལགས། གཅིག་སྒྲིལ་ཚོང་འབྲེལ་ཕྱོགས། རྒྱལ་སྤྱིའི་གནས་ཚད་ལུ་ཨའི་ཨེསི་ཨོ་ངོ་སྦྱོར་གྲུབ་པས་མ་ཚད་འབྲུག་ས་དཔྱད་དང་སྨན་རིགས་དབང་འཛིན་གྱིས་ངོས་ལེན་འབད་ཡོད་པའི་འབྲུག་མི་སེར་རྒྱུ་ནོར་གཞི་བཟུང་གི་འོག་ལུ་ཀོ་ཕུ་ཀུ་རྒྱལ་སྤྱིའི་ཚད་འཛིན་ལྟེ་བ་དེ་བཀྲ་ཤིས་སྒང་ཁྲོམ་དང་ལྕགས་ཟམ་གྱི་བར་ན་ས་གནས་ཕྱི་ནང་རི་ལུ་སྦེ་གཞི་བཙུགས་འབད་དེ་ཡོདཔ་ཨིན་མས། ལས་འཛིན་གྱིས་བཀྲ་ཤིས་སྒང་དང་བཀྲ་ཤིས་གཡང་རྩེ་མོང་སྒར་དེ་ལས་བསམ་གྲུབ་ལྗོངས་མཁར་བརྩིས་ཏེ་ཤར་ཕྱོགས་རྫོང་ཁག་བཞི་གི་མི་སེར་སོ་ནམ་པ་ཚུ་ཨོམ་བཙོང་ནི་ལུ་དཀའ་ངལ་ག་ནི་ཡང་མེད་པར་ཨོམ་ཚུ་བསྡུ་ལེན་དང་སྐྱེལ་འདྲེན་འབད་དེ་བཟོ་གྲྭ་ཁང་ནང་ལུ་གཙང་སྦྲ་དང་གཟུགས་ཁམས་འཕྲོད་བསྟེན་ལུ་ཕན་པའི་བཅུད་ཅན་གའུ་ཌ་ཅིས་ལས་བཟོ་ཡོད་པའི་འབྲུག་ཛམ་བྷ་ལ་དང་རྩི་བཟོ་མི་འདི་ཚོང་སྒྱུར་འཐབ་དོ་ཡོདཔ་ལས་མཁོ་འདོད་དང་ཚོང་འབྲེལ་གྱི་དོན་ལུ་ས་གནས་ཕྱི་ནང་རི་ལུ་ཀོ་ཕུ་ཀུ་རྒྱལ་སྤྱིའི་ཚད་འཛིན་ཡིག་ཚང་དང་གཅིག་ཁར་འབྲེལ་བ་མཛད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཚོང་འབྲེལ་འཛིན་སྐྱོང་པ་དང་གཅིག་ཁར་171136་དང་17834783 ནང་ལུ་འབྲེལ་བ་མཛད་གནང་ཟེར་ཨིན་མས། རང་ཟླ་4པའི་27ལས་གནམ་གང་སྤྱི་ཟླ་6པའི་སྤྱི་ཚེས་22ལས་25ཚུན་མོང་སྒར་རྫོང་ཁག་འབྲས་སྤུངས་རྒེད་འོག་འོབ་སྒྲོལ་མ་ལྷ་ཁང་ནང་ལོགས་སྦེ་རྒྱལ་པོ་ཤིང་དགེ་འདུན་སློབ་གྲྭ་ལྟེ་བའི་དབུ་འཛིན་དང་ཀུ་རི་ཟམ་སྔགས་གྲྭ་རྡོ་རྗེ་ཆོས་སྒར་གྱི་རྡོ་རྗེ་སློབ་དཔོན་དབུ་བཞུགས་ཀྱི་ཐོག་དགེ་སློང་ཞལ་གྲངས་80ལྷག་ཙམ་གྱིས་སྤྱིར་འཛམ་གླིང་ནང་བདེ་སྐྱིད་འབྱུང་ཐབས་དང་ལྷག་པར་དུ་མི་དབང་མངའ་བདག་རིན་པོ་ཆེ་དང་སྐྱབས་རྗེ་རིན་པོ་ཆེ་རྣམ་གཉིས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་སྒྲོལ་མ་འབུམ་ཚོགས་བསགས་གནང་ནི་ཨིནམ་ལས་དད་ལྡན་ཕོ་མོ་རྣམས་ཐུགས་སྨོན་གནང་བར་བྱོན་གནང་ཟེར་ཞུ་ནི་དང་དེ་ཁར་གསོལ་ཇ་དང་གསོལ་ཚོགས་དྲང་ནི་གི་ཐུགས་འདོད་ཡོད་པ་ཅིན་བླམ་བཀྲ་ཤིས་དང་གཅིག་ཁར་17652286དང་ཡང་ཅིན་སྒྲོལ་མ་འབུམ་ཚོགས་པ་དང་གཅིག་ཁར་17645244གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧེ་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་ཟ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དྲནམ་བསྟེན་གནང་ཟེར་ཨིནམ་ད་ག་དེམ་ཅིག་སྦེ་ཤ་མུ་ཟ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་བྱོན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་པར་འཕྲིན་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི་ཨིན། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་6པའི་སྤྱི་ཚེས་21དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ཐིམ་ཕུག་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བའི་མཁོ་སྒྲུབ་སྡེ་ཚན་ནང་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་ས་རིག་དང་ས་གཏེར་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་བསམ་གྲུབ་ལྗོངས་མཁར་རྫོང་ཁག་ལའོ་རི་རྒེད་འོག་མ་ཇ་ཝུང་གི་ཀོར་ཛའིཊ་མའིན་གྱི་ལཱ་འབད་ནི་གི་དབང་ཆ་དེ་རིན་བསྡུར་ཚོང་སྒྱུར་གྱི་ཐོག་ལས་སྤྲོད་ནི་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་དང་ཚོང་ལས་ཚུ་གིས་རིན་བསྡུར་ཡིག་ཆ་ཚུ་སྤྱི་ཟླ་6པའི་སྤྱི་ཚེས་27གྱི་དྲོ་པ་ཆུ་ཚོད་9ལས་ཉིནམ་ཆུ་ཚོད་1ཚུན་གྱི་ནང་འཁོད་ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་ས་རིག་དང་ས་གཏེར་ལས་ཁུངས་ཀྱི་བཟོ་རིག་འགོ་དཔོན་གཙོ་འཛིན་ཡིག་ཚང་ནང་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.moenr.gov.bt དང་www.dgm.gov.bt ནང་ལས་ཕབ་ལེན་འབད་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17773980དང་17773986ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཊི་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བགོ་བཤའ་འཆང་མི་ཚུ་གིས་རའིཊསི་ཨོ་ཕར་སབ་སི་ཀིརིཔ་ཤཱན་གྱི་དོན་ལུ་སྤྱི་ཟླ་6པའི་སྤྱི་ཚེས་28ཀྱི་ནང་འཁོད་ཞུ་ཡིག་ཚུ་བཙུགས་གནང་ཟེར་ཨིན་མས། ཐོབ་དབང་གི་གནད་དོན་ཡིག་ཆ་དང་ཞུ་ཡིག་འབྲི་ཤོག་ཚུ་www.rsebl.org.bt དང་www.tbank.bt དེ་ལས་ཊི་དངུལ་ཁང་གི་ཡན་ལག་ཡིག་ཚང་དང་འབྲུག་རྒྱལ་ཡོངས་དངུལ་ཁང་གི་ཡིག་ཚང་ཚུ་ནང་ལས་ཐོབ་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་17434138ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཧེ་ལོ། ཧེ་ལོ་ཅིག་འོང་། ནངས་པ་ཨ་ལུ་རྫོང་ཁ་གི་ཆོས་རྒྱུགས་ཡོད་ས་དཔེ་ཆ་སྟོན་པར་མི་འོང་ག། ཡ་ཡ་འོང་དོ་འོང་དོ། ཝའེ་མི་ཚོ་ཤའུ་འདྲེ་མེན་ན། Silly question, man. མི་དེ་ཤའུ་ང་མེན་པར་ཁྱོད་འདྲེ་མེན་ན། གནམ་ཉིན་མ་མི་དེ་མི་འདུག་མེན་པོ། ཁྱོད་ཀྱིས་འདི་ག་དེ་སྦེ་སྨོ། ཏེ་ཨ་ཙི་དྲག་དྲག་དྲག་པས་པ་ཡ། ཝ་ལོ། ངེའི་ཕོ་རྒནམ་བཟོ་མེད་མི་གཉིས་ཀོ་གཅིག་ཁར་འཛོམས་ཞིནམ་ལས་ཏེ་ད་རུང་། ང་ནཱ་ནངས་པ་ཨ་ལུ་གི་རྫོང་ཁ་གི་ཆོས་རྒྱུགས་ཀྱི་དོན་ལས་ཁྱིམ་ནང་ཨ་ལུ་ལུ་དཔེ་ཆ་སྟོན་པར་ཤོག་ཟེར་ཨམ་སྲུ་ལས་བཀའ་ལྷོད་དེ་ཐབ་ཚང་རི་རི་སྦེ་འགྱོ་ཡི་ག་ར། ཨ་ནཱ་མི་ཁམས་ལོང་སི་སི་ཅིག་འོང་སྟེ་འགྲོ་ས་ར་འོངམ་བཟུམ་སྦེ་ངེའི་གྱང་ཁར་བརྡུང་ཚར་ཡི་ཟེར། ཝའེ། བརྡུང་མི་དེ་ང་མེན་པར་ཁྱོད་ཨིན་ཟེར། ཏེ་ནུ་གཅུང་ག་དེ་སྦེ་སྨོ། ཏེ་ཁོ་རེ་ནངས་པ་ཨ་ལུ་གི་ཆོས་རྒྱུགས་མེདཔ་བཟུམ་སྦེ་ཨའིསི་ཀིརིམ་ཅིག་ཟ་སྦེ་སྡོད་མི་སྨོ། ཏེ་ཨ་ལོ། རྫོང་ཁ་གི་ཆོས་རྒྱུགས་ནང་ཕེལ་ཐོན་འོང་མས་ཁྱོད་ར། མི་ཐོན་ཨང་ཀལ། ཕེལ་འདི་ག་དེ་སྦེ་ཨིན་རུང་ན་ཧིང་རྫོང་ཁ་གི་ཆོས་རྒྱུགས་ནང་འདི་ཨེ་ཌུ་ཀེར་སི་ཀིལ་གྱི་ཨེཔ་གི་བཀའ་དྲིན་ལས་རྫོང་ཁ་ནང་བརྒྱ་ཆ་ལས་90བཏང་ནུག། བརྒྱ་ཆ་ལས་100བཀལ་ད་པ་ཅིན་ཁརམ་ཕོག་འོང་ཟེར་སྨོ། ཝའེ་ནུ་གཅུང་། ཨེ་ཌུ་ཀེར་སི་ཀིལ་ཨེཔ་ཟེར་མི་འདི་དོ་མ་ད་ཅིག་ཁར་ས་གནས་ཅིག་ཨིན་ན། ཨེ་ཌུ་ཀེར་སི་ཀིལ་ཟེར་མི་འདི་རྫོང་ཁའི་ཤེས་ཡོན་ལྷབ་སྦྱང་འབད་སའི་ཡོངས་འབྲེལ་རིམ་ལུགས་ཅིག་ཨིན། རིམ་ལུགས་འདི་ཡང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་རིན་མེད་སྟོང་པ་སྦེ་ཕུལཝ་ཨིན། ནང་དོན་ཚུ་ཡང་ཆོས་རྒྱུགས་དང་འབྲེལ་བའི་ནང་དོན་ཚུ་ཡོདཔ་ཨིན། ཝའེ་ཨམ་ཁོ་རེ། ཨ་ལུ་ལུ་རྫོང་ཁ་གི་དཔེ་ཆ་སྟོན་ནི་འདི་ཨེ་ཌུ་ཀེར་སི་ཀིལ་ཨེཔ་འདི་ཨིན་མས། ཏེ་ད་ལྟོ་ར་ཧོན་ཆུ་ནང་ལས་ཕོན་འདི་བཏོན་སྦེ་ཌའུན་ལོཌ་འབད་ཞིནམ་ད་ཏེ་དུས་ཅི་འབདན་ང་བཅས་གཉིས་ཀྱི་ཨ་ལུ་འདི་གིས་རྫོང་ཁ་ནང་ལས་བརྒྱ་ཆ་ལས་90་བཞག་བཞག་པའི་རྡོ་དང་བཙུགས་བཙུགས་པའི་ཤིང་རྩིག་པ་ནང་གི་མར་ཨིན་མས། འཛམ་གླིང་རྒྱལ་ཁབ་ནང་གློག་འདོན་སྣུམ་འཁོར་བཟོ་སྐྲུན་ལས་སྡེ་དྲག་ཤོས་ཅིག་གིས་བཟོ་སྐྲུན་འབད་ཡོད་པའི་བི་ཝའི་ཌི་ཌོལ་ཕིན་འདི་འབྲུག་རྒྱལ་ཁབ་ནང་ལུ་ལྷོད་དེ་ཡོདཔ་ཨིན། གློག་འདོན་སྣུམ་འཁོར་བི་ཝའི་ཌི་ཌོལ་ཕིན་གྱི་གློག་རྫས་འཕྲུལ་ཆས་འདི་ཡང་ཉེན་སྲུང་ཅན་དང་འཛམ་གླིང་ནང་ལུ་བློ་གཏད་ཚུགས་པའི་བླེཌ་བེ་ཊ་རི་ལག་ལེན་འཐབ་དོ་ཡོདཔ་ཨིན། དེ་མ་ཚད་གློ་བུར་ཉེན་སྲུང་གི་དོན་ལུ་ཨོ་ཊོ་མེ་ཊིཀ་ཨི་མར་ཇེན་སི་བྷི་རེཀ་སིས་ཊེམ་གསར་བཙུགས་འབད་ཡོདཔ་མ་ཚད་ལམ་བདའ་སྟེ་ཉེན་སྲུང་གི་དོན་ལུ་བླའིནཌ་སི་པོཊ་ཌི་ཊེཀ་ཤཱན་ཟེར་བའི་མཐུན་རྐྱེན་ཚུ་ཡང་བཙུགས་ཏེ་ཡོདཔ་ཨིན། ཀི་ལོ་མི་ཊར་410ཚུན་གློག་ཤུགས་མ་ལང་པའི་ཚ་གྱང་མེད་པར་དུས་ཡུན་རིངམོ་སྦེ་འགྲོ་འགྲུལ་འབད་ཚུགས་པའི་སྣུམ་འཁོར་ཌོལ་ཕིན་འདི་བཞེས་འདོད་ཡོད་པ་ཅིན་ཐིམ་ཕུག་བ་སྦི་ས་ལུ་ཡོད་པའི་ཨ་སང་ག་མོ་བི་ལི་ཊི་ནང་ལུ་བྱོན་གནང་། འབྲུག་བརྒྱུད་འཕྲིན་རྩལ་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཨར་སི་པི་ལས་འགུལ་ཞབས་ཏོག་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་6པའི་སྤྱི་ཚེས་30ཕྱི་རུ་ཆུ་ཚོད་5གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་སྤྱི་ཟླ་7པའི་སྤྱི་ཚེས་1ཉིན་མ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་གློག་འཕྲིན་ཁ་བྱང་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱལ་ཡོངས་དངུལ་ཁང་གིས་སྤྱི་ལོ་2025སྤྱི་ཟླ་6པའི་སྤྱི་ཚེས་21དྲོ་པ་ཆུ་ཚོད་10དང་སྐར་མ་30ལུ་འགུལ་ཅན་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་བཞེས་འདོད་ཅན་གྱི་མི་ངོམ་ཚུ་རྒྱུ་དངོས་ཚུ་ཞིབ་དཔྱད་འབད་དེ་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་འདི་ཡང་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཨིནམ་ལས་སྤྱི་ཟླ་6པའི་སྤྱི་ཚེས་21དྲོ་པ་ཆུ་ཚོད་9ལས་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་མས། རིན་བསྡུར་སྐབས་རྒྱུ་དངོས་ཀྱི་ཇོ་བདག་ཚུ་ཡང་ཆད་ལུས་མེད་པར་བྱོན་གནང་ཟེར་བའི་ཁྱབ་བསྒྲགས་དང་འབྲེལ་རྒྱུ་དངོས་ཀྱི་ཁ་གསལ་ཚུ་ཡང་སྤྱི་ཟླ་6པའི་སྤྱི་ཚེས་5གི་ཀུན་གསལ་གསར་ཤོག་ནང་གཟིགས་ཚུགསཔ་མ་ཚད་འབྲུག་རྒྱལ་ཡོངས་དངུལ་ཁང་གི་ཡོངས་འབྲེལ་འཆར་སྒོ་www.bnb.bt ནང་ལུ་ཡང་གཟིགས་ཚུགས་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཁྲིམས་ལས་སྡེ་ཚན་དང་མཉམ་17961514གི་ཐོག་ལས་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་ཁང་གི་དོན་ལུ་དེབ་ཐེར་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། Kuzuzangpo and a very warm welcome to BBS News with me, Tanden Phuntsho. In the headlines. Bhutan launches Bhutan for Wellbeing to promote mindfulness and wellbeing tourism. Internet users frustrated by slow speeds as providers report no issues. And Rinchengang residents to relocate for model village project. With an aim to make Bhutan a global hub for well-being and mindfulness, the country launched its new tourism initiative, Bhutan for Wellbeing, over the weekend. The two-day event brought together over 400 locals, tourists and practitioners. The event, held in Haa, ended today. There were around 400 Bhutanese and some 40 international visitors taking part in the event. They immersed themselves in diverse range of traditional and contemporary wellness practices. From forest bathing and mindful art to spring water immersion and guided meditations, the event felt nothing short of a soothing retreat bringing calmness. For many, it served as an escape from their daily routines. I tried the spring water therapy. Actually, to be honest, first I felt cold, but after that, I really relaxed. Also, like, I feel the, like, kind of earth. It was really great experience for me, and Name Same, like, Semugame and Wadu. བཀའ་དྲིན་ཆེ་ལགས། Normally, every year around this time we go for our office retreat to elsewhere in our country, but this time we chose Haa, thinking it's a beautiful time of the year to be around in the valley. And as we came here, we came to know that there is a therapeutic class is going on for free for the well-being of Bhutanese people. So we took a chance on here and then we had a very great time. ང་ར་ནཱ་སོ་ཤལ་མི་ཌི་ཡ་ཨིན་ཕུ་ལུ་ཨེན་སར། Being a social media influencer, I thought this is a great chance to create awareness about well-being for my audience. That's why I came here. The sessions were led by wellness practitioners and facilitators from both Bhutan and abroad. They say achieving balance and harmony in all areas of life is essential. We live in the mindfulness country, and that's why I'm here. And it's been a wonderful event with lots of different practitioners, introducing people to new and different modalities, primarily. We are using that kind of a modern, contemporary, contemplative insight meditation for purification of our thought, our mind, and then also cleansing of our body. Well-being is taking care, it's like for everybody la. Like, well-being is a huge, it's a term la, actually, because it not only take care of yourself, but takes care of everybody around you la. Since Haa was recently featured in BBC Travel's list of top 25 destinations for 2025, the Department of Tourism chose the district to launch the Bhutan for Wellbeing initiative. The government allocated 3 million ngultrum from the Economic Stimulus Program to support the event. Bhutan is known for GNH, happiness, well-being, and of course now Gelephu Mindfulness City. So this mindfulness, well-being, happiness, Bhutan has a name globally. So that's why this event, the initiation of this event, it's very, very needed, and this can help promote Bhutan and tourism in particular. The event will be held annually in June, with its location set to change every year. So that you know what you're doing right now. You're walking, right? Always request. What may seem like just another promotional event is, in fact, the beginning of a broader vision to establish Bhutan as a wellness hub within the evolving global tourism landscape. For Karma Samten Wangda in Haa, Tashi Dekar, BBS News. Have you been experiencing slow internet lately? Well, you are not alone. Across the country, users have been complaining about sluggish speeds and unstable connections. Yet the two service providers, Bhutan Telecom and TashiCell, say that there have been no disruptions in their services. From video calls dropping unexpectedly to buffering videos and failed online payments, people across the country say internet performance has noticeably deteriorated lately in both urban centers and rural pockets. The internet issue has been ongoing and seems endless. We lose customers because they cannot pay us through mBoB. When we contact the service providers, we never get a clear answer. ང་ར་ཊེག་སི་བཏང་མི་ཅིག་འབད་ནི་འདི་གིས་ལགས། ཏེ་ཊེག་སི་གི་འགྲུལ་པ་འདི་ཚུ་ག་ར་ལགས། I am a taxi driver and most passengers these days do not carry cash. They only use online payment platforms, but with the internet often not working, especially about three times a week, they are unable to pay us. འདི་ལགས། བདུན་ཕྲག་རེ་ནང་ལུ་ཚར་གསུམ་གསུམ་གྱི་དཀའ་ངལ་འདི་མ་པ་ལས་ར་ཐོནམ་མས་ཟེར་ཞུ་ནི་ཨིན་ལགས། ག་ཅི་ར་འབད་རུང་ཏེ་ནེཊ་གི་ཐོག་ཁར་སྦེ་ལཱ་འབད་དགོཔ་སྦེ་ཐོནམ་སྦེ། These days, we all rely on the internet, but the poor network makes it impossible to work. We recharge, but the internet does not function properly, and the data runs out before we can even use it. མི་ཚུགས་པས་ཟེར་ཞུ་ནི་ལགས། དུས་ཚོད་ཁར་ལུ། ནེཊ་ཝརཀ་འདི་མ་པ་ལས་ད་མ་གཞི་མ་གནམ་མེད་ས་མེད་དཀའ་ངལ་ཐོན་དོ་ལགས། We are having trouble with the network. My customers cannot use mBoB to pay because of this issue. འདི་ད་མ་གཞི་མ་ཨེམ་བོབ་རྐྱབ་མ་ཚུགས་པར་གནམ་མེད་ས་མེད་དཀའ་ངལ་ཐོན་དོ་ཟེར་ཞུ་ནི། Many customers scan to pay, but the money does not reach my account. I don't know whether the problem lies with the internet or the bank. The network fails when we need it the most. Even if someone falls ill, we cannot get in touch with anyone. As students, it is extremely frustrating when we have to submit our assignments by midnight and the network suddenly stops working. All we can do is try to reach out to our lecturers and explain, but it still feels unfair when it is beyond our control. And similar complaints have flooded social media platforms. They are calling on service providers for clearer explanations and immediate improvements. However, Bhutan Telecom and TashiCell maintain that they have not made any changes to their services that would affect users' experience. They claim their operations continue at the same capacity and standards as before. Today, the two telecom companies have more than 800,000 subscribers. Bhutan Telecom is to reduce the data charges by 50% next month, addressing one aspect of the complaints. But it is not yet clear whether the change will lower the price or increase the data amount. Deki Lhazom, BBS News. The idea to make organic fertilizer wins Social Hackathon 2025. The team of four took home 500,000 ngultrum. The three-day hackathon ended yesterday. It showcased a range of innovative ideas to address social, environmental, and community-based challenges. Team Beyond Organic is about producing organic fertilizer. The Desuung Skilling Program trained three of its members in organic fertilizer production in 2021. They decided to apply their skills and develop this idea for the competition. It is not just an idea. They are already producing the fertilizer at a farm in Honso. They use materials like rice husk, azolla, and vegetable waste. However, they said that due to a lack of facilities and fund, they have not been able to turn it into a business or bring their product to the market. ད་ལྟོ་འདི་ང་བཅས་ཀྱི་མར་ཀེཊ་ནང་འདི། Our product has not yet come to the market. As we produce the fertilizer and use it in our own farm, we knew that the product is coming out to be good. Therefore, we are now looking forward to use the prize money and bring our product to the market. མར་ཀེཊ་ནང་ལུ་ཨིམ་པོརཊ་འབད་ནི་སྦེ་ཨིན་ལགས། A team of Gyalpozhing College of Information and Technology students secured second place with their idea, Zorig Hub. It is a web application that creates a marketplace for local artists. They noted that local artists struggle with market saturation as consumers often opt for cheaper imported products. བཟོ་ཚར་ཞིནམ་ལས་ག་ཅི་འབད་དགོཔ་སྨོ་ཟེར་བ་ཅིན་ད་ཝེབ་སའིཊ་ནང་ལུ་སྦེ་པྲོ་ཊོ་ཊའིཔ་འདི་ཝེབ་སའིཊ་ནང་འབག་ནི་སྦེ་ཨིན། Our next phase will be to bring our prototype to our website, and we will make artists to register on our website. We will make them post their products on our website, and we will advertise our website and services through social media platforms. Like testing འདི་ག་དེམ་ཅིག་ཨི་ཕི་ཤེནཊ་འགྱོཝ་མས་དེ་ནི་བལྟ་ནི་དོན་ལུ། Similarly, the team GK came third. It is about coming up with vending machine for sanitary pads, and if the business grows, we are also looking forward to manufacture sanitary pads. Sanitary pad manufacture འབད་ནི་སྦེ་ཨིན་ཟེར། All the participants will now receive further mentorship and support for the next 2 months. ཀེཊ་ནང་འགྱོ་བ་ཅིན་ག་དེ་སྦེ་འབད་ནི་ཨིན་ན། ཏེ་ག་ཏེ་ཏི་རུ་འབད་བ་ཅིན་ཏི་རུ་ག་ཏེ་ལས་འཚོལ་ནི་ཨིན་ན། ཨ་ནི། This includes guidance and training on how to move forward with their businesses and where to seek financial support. They have participated in the competition, but it is up to them to implement their ideas. There are many others who are willing to support them. ཁོང་ར་འོང་ང་བཅས་འབད་སོང་འབད་བ་ཅིན་འདི་ང་རྐྱངམ་ཅིག་མེན། ང་བཅས་དང་གཅིག་ཁར་སྦེ་ཆ་རོགས་འབད་མི་རྒྱབ་སྐྱོར་འབད་ནི་ཟེར་མི་ཧ་ལམ་ཡོད་ལགས། 10 teams took part in the youth-focused initiative designed to foster innovation and entrepreneurship. For Sangay Chazom, this is Deki Lhazom for BBS News. Access to clean drinking water in Bajo town and its surrounding areas in Wangdue Phodrang has long been a pressing issue. Despite repeated concerns from residents, budget constraints have stalled water supply project. This time, however, the district administration has begun the project, even with limited budget, bringing hope to the people. The current drinking water supply is sourced from Bechu stream. Around 14,000 people, including residents of Bajo town, the military training center, and the Dzongkhag Rabdey, depend on this supply. They have relied on it for more than a decade. However, many now say the water is no longer hygienic or safe to drink. They say growing population and settlements in Nyishu and Kazhi Gewog near the source are causing the contamination. ད་ལྟོ་གི་ཡོད་པའི་གི་འཐུང་ཆུ་ནང་ལུ་ཡར་ལུ་ལྟག་ལུ་ང་བཅས་ཀྱི The area above the water source is densely populated. We have even seen animal carcasses polluting the stream. During the paddy season, irrigation water also flows into it, causing severe contamination. One of the earlier research reports highlighted these concerns. ང་བཅས་འཐུང་མ་བཏུབ་སྦེ་ཁམས་ལོག་སོ་སོ། With health risks mounting, the district administration began work on a new water supply project in April this year. They have started sourcing water from the Wakhashong stream in Bjena Gewog, more than 25 kilometers from Bajo. Officials say the water from Wakha Shong is cleaner and safer for drinking. The project is part of the 12th five-year plan and requires a total of 158 million ngultrum to complete. With an initial budget of 10 million ngultrum, the administration has begun constructing a reservoir and laying around 800 meters of pipeline from the new source. The current phase of work is expected to be completed by October. The district administration remains hopeful that the remaining budget will be approved in the next financial year. ལགས་འདི་ང་བཅས་སི་པིལ་ཨོ་ཝར་སྦེ་ད་སང་ཕོད་ཀྱི་འཆར་ལོ་ནང་ལས། We will carry out the remaining work as a spillover activity into the next financial year. We have already submitted our budget request to the relevant ministry and departments. We have heard that they are also prioritizing this project in their planning. Additionally, we will allocate some funding from the district's upcoming budget. We are hopeful the ministry will support us with the remaining required amount. ཨ་ནི་འབདཝ་ད་ང་བཅས་ཀྱི་སང་ཕོད་ཀྱི་ནང་ལུ་ད་ང་བཅས་རྫོང་ཁག་གི་ནང་ལས་དུམ་གྲ་ཅིག་བཞག་འོང་། He said if everything goes as planned, people will have clean drinking water by the end of next year. Once completed, the new water supply is expected to meet the needs of around 30,000 people over the next 10 years. For Changa Dorji in Wangdue Phodrang, Deki Lhazom for BBS News. The people of Rinchengang in Tetsho Gewog in Wangdue Phodrang will be relocated to Barithang. With the groundbreaking ceremony held today, work on the Rinchengang Village Development Project is set to begin soon. The Rinchengang village will be transformed into the country's first innovative model village among Bhutan's heritage villages. The Tsula Lopen of the Central Monastic Body presided over the ceremony of Rinchengang Village Development Project. The phase one of the project includes the building of temporary settlement and basic infrastructures such as roads, water supply, drainage and electricity. The temporary settlement in Barithang will cover about 10 acres. Local leaders say it lies almost a kilometer from Rinchengang village. The project office says phase one focuses on ensuring residents' livelihoods are not affected during the relocation. His Majesty's Khedrup will support the temporary housing. The construction of the permanent houses will be in the phase two. Rinchengang village dates back to 17th century. It is said to be established by master masons brought by Zhabdrung Ngawang Namgyal, who helped construct dzongs and temples across the country. The project office says the village is distinctive for its cluster of traditional adobe houses perched on a hilltop across the Wangdue Phodrang Dzong, surrounded by terraced fields. The project aims to preserve this heritage while promoting sustainable livelihoods and digital innovation. It seeks to help residents generate income while staying connected to their cultural roots. The project office says this initiative will serve as a model for future village development projects across the country. For Changa Dorji in Wangdue Phodrang, Tashi Dekar, BBS News. Once a truck driver, now a successful maize farmer. In Mongar, the humble maize is turning into a golden crop, and it's drawing more people back to the fields and into profit. Namgay Wangchuk sent us this report from Mongar. In Mongar, maize farming is no longer just a tradition, it is becoming a booming business. It is even drawing people away from other professions. Take Dechen Norbu, for example. The 46-year-old from Chali once drove trucks for a living. But now he is growing and selling maize and making more money than ever before. He and his wife rent an acre of land right beside the Mongar highway. Together, they grow, roast, and sell maize in different forms, from freshly roasted cobs to packets of beaten maize. I think it is profitable because we get 100 ngultrum for just three roasted cobs. On average, we make over 2,000 ngultrum a day. On good days like yesterday, I made over 8,000 ngultrum from selling maize. It is hard work, but compared to my previous job as a driver, selling maize is more profitable. Nearby, Pem Dorji is already back in the field after finishing his morning stock. He cultivates maize on more than 2 acres of rented land. His wife Tsering shells and roasts the maize in a temporary hut beside the field. In about an hour, They roast 2 tons of maize, filling the air with a sweet smoky aroma. Dechen joins Pem Dorji to help with beating the roasted maize, a task that needs more than one pair of hands. Our only real challenge is wild boars attacking our maize fields. There is also a bit of pest problem. Otherwise, we don't face many issues. So far, even the monkeys have not come near our fields. Last year, we earned over 300,000 ngultrum from selling maize, and this year, as of now, I think we have already crossed 200,000 ngultrum. Their maize season lasts about a month. After that, they will begin paddy transplantation. Today, there are more than 11 maize sellers along this stretch of the highway, up from just four a few years ago. For many in Mongar, the road to better livelihoods is now paved with golden maize. For Namgay Wangchuk in Mongar, Tashi Dekar, BBS News. A recap of main stories. Bhutan launches Bhutan for Wellbeing to promote mindfulness and wellbeing tourism. Internet users frustrated by slow speeds as providers report no issues. And Rinchengang residents to relocate for model village project. And in the weather, mostly cloudy to cloudy weather with light to moderate rainfall is expected over the country during the next 3 days. Thunderstorms are likely over isolated places of the country during this period. That is the news from BBS. All our stories on our website bbs.bt and social media pages. Thank you for your time. Goodbye. The Bhutan Telecom Limited invites eligible parties to submit e-tender for RCP project. E-tender must be submitted online by 30th of June 2025 before 5 p.m. and it will be opened on July 1st, 2025 at 2 p.m. Hard copy EMD must be submitted to the nearest Bhutan Telecom office. For details, please log on to tender.bt or email at procurement@bt.bt. The Bhutan National Bank invites interested bidders to participate in a public auction of movable and immovable properties scheduled for 20th June 2025 at 10:30 p.m. Eligible bidders may register on the same day at 9 a.m. to take part in the auction. To view the list of properties, please refer to the Kuensel dated 5th June 2025 or visit our website at www.bnb.bt. For more information, please contact the Legal Division at 17961514. The Department of Geology and Mines, Ministry of Energy and Natural Resources will be auctioning the rights to operate the Majaung Quartz Mine located at Majaung under Lauri Gewog, Samdrup Jongkhar Dzongkhag through a sealed bid auction. All interested Bhutanese individuals, firms or companies shall submit the sealed bid envelope in person to the Chief Engineer, Mineral Policy and Cadastre Division, DGM, MoENR, Thimphu on 27th of June 2025 from 9 a.m. till 1 p.m. The opening of the bids shall be carried out on the same day at 2:30 p.m. at DGM's main conference hall, Thimphu. Interested bidders can download the auction documents and relevant documents from their website www.moenr.gov.bt or www.dgm.gov.bt. For further clarification, please contact the focal officers at 17773980 or 17773986 during office hours. Kuzuzangpo, you're watching Bhutan This Week, our weekly news magazine program with me, Deki Lhasom. Our top stories this week. His Majesty the King meets the King of Sweden. Gyalsung Skilling Program launched. Close to 500 Gyalsups participate in inaugural program. And Central Bank to implement seven measures to support loan repayment and replace blanket deferments. His Majesty the King met the King of Sweden at the Royal Palace in Stockholm on Thursday. His Majesty was in Sweden as a special guest of honor at Brilliant Minds, a global platform for creative individuals to come together on world-changing ideas, which convenes annually in Stockholm. His Holiness the Je Khenpo administered the oral transmission and blessings of Guru Thegchen Rigma, coinciding with the sacred occasion of Lord Buddha's parinirvana or Diche Ngasum on Wednesday. Thousands of devotees gathered at Kuenselphodrang in Thimphu to receive blessings. The Tarayana Foundation celebrated Her Majesty Queen Mother Dorji Wangmo Wangchuck's 70th birthday, honoring Her Majesty's legacy of compassion, selfless service, and tireless efforts in transforming thousands of lives. As the founding president of the foundation, Her Majesty continues to serve the nation. Her Majesty inaugurated the interactive map of Jangchub Semgye Lingga, a park located at Rukha in Wangdue Phodrang. Vairocana Rinpoche named the ecological park at Rukha Jangchub Semgye Lingga in honor of the 70th birthdays of His Majesty the Fourth Druk Gyalpo, His Holiness the Je Khenpo, and Her Majesty the Queen Mother. Although the park was proposed by the people of Rukha, the Tarayana Foundation is supporting technical assistance, networking and fund mobilization. It will serve as a sanctuary for the critically endangered orchid, Phayre's Paphiopedilum, locally known as Drubi Meto. Over the past two decades, under Her Majesty's leadership, the Tarayana Foundation has transformed the lives of more than 300,000 Bhutanese in rural communities. Celebrating Her Majesty's birthday, people from across the country expressed their gratitude for Her Majesty's enduring contributions to preserving culture and upliftment of remote communities through noble initiatives. My gratitude and the greatest gratitude is to His Majesty, His Majesty Jigme Singye Wangchuck. He is certainly like no other leader on this planet. He has always done what is right, what is good for Bhutan. Tarayana School Clubs, I have a message to share with you today. A special message from Berotsana Rinpoche to Tarayana clubs was launched, reflecting the teachings of compassion and service that Her Majesty has imparted throughout her life. The Agriculture and Livestock Ministry offered Kusung Thukten Mendrel to Her Majesty for serving as the royal patron of renewable natural resources sector from 1995 till 2008. In addition, a documentary, a tribute to Her Majesty Gyalyum Dorji Wangmo Wangchuck, the royal patron of the R&R sector, was officially launched during the celebration. For Kezang Chophel, Namgay Dem, BBS News. To improve public service delivery, the Prime Minister's Office launched the Integrated Service Centre and the Public Service Contact Centre, aimed at facilitating access to multiple government services through a single centre. The new one-stop centres are designed to bring together a wide range of public services under a single roof, aimed at simplifying procedures, reducing turnaround time, and enhancing service delivery. མི་སེར་འདི་ཚུ་ལུ་ད་གཞུང་གི་ཞབས་ཏོག་ག་ཅི་གི་ཐད་ལས་ People face challenges such as having to go to various offices to get services they need. Therefore, this is an alternative center to facilitate services for people, and we have measures in place to provide the services based on the laws of the respective agencies. ང་བཅས་ཀྱིས་ད་ལྟོ་ The Integrated Service Center will offer services from multiple agencies, eliminating the need for people to visit various offices. Meanwhile, the Public Service Center, through the toll-free number 1199, will serve as a helpline and digital access point, allowing citizens to inquire and follow up on services via phone, email, or online. The initial focus is on the most commonly requested services. Currently, 56 services from 49 agencies can be availed, such as civil registration, trade and transport permits, business licensing, and forestry-related services from various government agencies, among others. And there are plans to expand the services in all districts, gewogs, and community information centers. G2C སླབ་རུང་ད་ལྟོ་ཨོན་ The platform is similar to G2C. The toll-free number is 1199, which is in use on the G2C platform. The G2C platform provided online services, while the new integrated service center will cater to walk-in clients as well as an alternative platform. The initiative is part of the 13th Five-Year Plan aimed at enhancing public service delivery. The Government of India funded the project. For Sangay Chozom, Devika Pradhan for BBS News. The Gyalsung headquarters, in collaboration with the Education Ministry, officially launched the Gyalsung Skilling Program in Sarpang. The program is a vital step towards realizing His Majesty the King's vision of building capabilities and empowering the Bhutanese youth. A total of 488 Gyalsups, 313 male and 175 female from the 2024 batch have registered to participate in the inaugural Gyalsung Skilling Program launched at the Jigme Wangchuck Power Training Institute in Sarpang. The institute will offer training in 15 skill areas, including building wiring, plumbing, construction, carpentry, welding, solar technology, robotics, digital printing, masonry, and traditional arts, among others. I'm truly excited about the training and eager to participate in any opportunities offered. The skills and knowledge I gain will not only benefit me when I return to my village, but also enable me to contribute to the country. The Bhutan Qualifications and Professional Certification Authority will assess and certify participants. Those who successfully complete will receive the NC2 certificate. Additionally, Gyaltsubs showing interest and potential can also pursue advanced diploma level training at the institute. The Gyalsung headquarters is also partnering with the Desuung Skilling Program to provide more training opportunities for Gyaltsubs. Besides preparing the Gyaltsubs for national service duty, such skilling programs will also enable the Gyaltsubs to benefit from emerging economic prospects, including the opportunities that will emerge in the development of the Gelephu Mindfulness City. For Passang Dorji in Gelephu, this is Samten Dolkar, BBS News. The Council's Social and Cultural Affairs Committee has proposed enacting a dedicated Alcohol Control Act to address growing concerns over alcohol-related harm. According to the committee, it will help regulate the production, distribution, sale, advertising, licensing and consumption of alcohol. It will also give opportunities for treatment and rehabilitation for individuals struggling with alcohol addiction. Alcohol liver disease continues to be the leading cause of death. Some council members suggested strengthening the existing alcohol policy instead of coming up with a new act. Rather than creating a new alcohol framework, it would be more effective to review and strengthen existing alcohol-related policies. འདི་ང་བཅས་ཀྱིས་ཁྲལ་ག་དེ་སྦེ་བཀལ་རུང་བཀལ། Regardless of the taxes imposed, people will continue to consume alcohol. Instead, controlling its import and production would be more effective. ཀོན་ཊོལ་འབད་བ་ཅིན་ཨ་ནི་འབད་ནི་འདི་དྲག་ནི་བཟུམ་ཅིག་མཐོང་ཡི་ཟེར་ཞུ་ནི་ལགས། In response, the committee said current regulations are unclear. There is also significant annual economic losses, health impacts, alcohol-related deaths, and the increasing number of manufacturing companies. ང་བཅས་ག་ཏེ་ལྟ་རུང་ཡུལ་ག་ཏེ་ལྟ་རུང་འདི་ཆང་འཐུང་མི་ལས་བརྟེན་མི། Currently, individuals can attend a 10-day alcohol detox program at the hospital. However, those who are financially disadvantaged often cannot afford further rehabilitation. A dedicated Alcohol Control Act could help provide treatment and rehabilitation opportunities for them. ཁ་ཐུག་ལས་འབད་བ་ཅིན་འདི་ཏི་རུ་སྤྲོད་དགོ་པས་ཨིན་པས་ལགས། The House directed the committee to revisit the recommendation. Tashi Dekar, BBS News. To ease the burden on the National Referral Hospital, Thimphu will have two more Thromde health centers. Currently, Thimphu has four health centers. The minister added that the health ministry will lease private houses in Thimphu town to operate as health centers. ཁྲོམ་སྡེ་ཡན་ལག་སྨན་ཁང་བཞི་ཡོད་པས་ལགས། ཏེ་ཨ་ནི་གི་འདི་ད་ལྟོ་འབད། To reduce waiting time at the National Referral Hospital, we have seen the need to establish a district hospital in Thimphu. As part of this, we are converting the existing four Thromde health centers into filter clinics, and two more clinics will be set up along Norzin Lam. Only referred patients will go to the National Referral Hospital, which will ease the pressure on it. Thimphu residents will no longer go directly to the National Referral Hospital. ཨ་ནི་གི་ལམ་ལུགས་ཅིག་འགོ་བཙུགས་དོ་ཞུ་ནི། Under the proposed Income Tax Bill 2025, individuals earning interest from fixed deposits could face a 10% tax, a measure the government says is aimed at ensuring fairness and simplifying tax compliance. The bill proposes that interest income, considered a form of passive income, be taxed through final withholding, meaning the bank will deduct the tax before crediting the interest to the depositor's account. Taxpayers will not need to file additional tax returns on this income. Now, to help you understand how this would work, here is a simple example. If you deposit 100,000 ngultrum in a fixed deposit at the Bank of Bhutan for 3 years, the interest rate is 7% per annum. This means you will earn annual interest of 7,000 ngultrum. Now, under the proposed tax rule, the bank will deduct 10% of this interest as tax deducted at source, or TDS, which comes to 700 ngultrum. After tax, You as a depositor will receive 6,300 ngultrum for the year. While the tax rate is flat, the amount deducted will vary depending on the size of the fixed deposit. In short, the bigger the savings, the higher the tax. According to the government spokesperson Lyonpo Namgyal Dorji, most people who earn interest from fixed deposits are individuals with high net worth. By taxing the interest, the government hopes to reduce the gap between the rich and the poor and encourage people to invest their money in businesses or other economic activities instead of just keeping it in the bank. ཐག་བཅད་ཀྱི་ཏེ་ད་ཡར་ལས་གྲོས་ཆོད་འདི། This is just a recommendation from the government side, and this matter will be deliberated in the parliament. གཞུང་གི་ཁ་ཐུག་ལས་འདི་ད་ལྟོ་ཡར་གྲོས་འབུལ་སྦེ། That's what we have proposed ལགས། The new measure is part of a broader package of tax reforms that also propose a 5% tax cut for salaried individuals and merging business income tax under personal income tax. The bill has been introduced in the parliament and discussions are expected to take place in the coming days. Samten Dolkar, BBS News. The Royal Monetary Authority will implement seven monetary measures to support loan repayment. The measures will be implemented after June this year. The authority said, unlike the existing blanket loan deferment approach, focus will now be given on individual borrowers and reducing non-performing loans. Financial institutions will be given a 3-month transition period from July before the implementation. Unlike the blanket loan deferments provided during the pandemic to offer temporary relief, the RMA says there will be no such deferments going forward, as they are not a sustainable solution. Loan deferment was provided to individuals from April 2020 to June 2024 during the pandemic. It was a blanket measure given to all borrowers regardless of their financial condition. Announcing the measures at a press conference this morning, the RMA said Bhutan is the only country that provided such long-term deferment for five consecutive years. However, the authority said this extended deferment added to the overall debt and created a false sense of financial comfort for many borrowers. Interest continued to build up during the period, and by April last year, the interest on deferred loans had reached 4.7 billion ngultrum. As of March this year, loan deferrals with eight financial service providers accounted for over 29.6 billion ngultrum. This also affected the quality of bank assets and made it difficult for financial institutions to tell apart genuinely struggling borrowers from those who could repay but chose not to. Additionally, the authority said prolonged deferment poses risks for future loan availability as it impacts the financial health of lending institutions. As a result, the authority will now implement a more targeted and structured approach to loan repayment. According to the Loan Restructuring Rules and Regulations 2022, there are seven types of restructuring options available for viable loans, a type of loan which the financial institution foresees a repayment. The first one is interest-only payment. For like 2 years, you just have to pay the interest amount of your EMI, not the principal component. The second one is payment moratorium. It's more or less like deferment for another 2 years. We have capitalization. It basically means adding interest on the principal amount and seek for term extension of the loan. The fourth one is extension of maturity term for the loan. Basically, if you have taken a loan for 5 years, you can extend it. The fifth measure, which is a loan top-up with collateral, gives an option for borrower to get additional loan from financial institutions. Sixth one is loan splitting. If you have big ticket loan, you can opt to split your loan into two, three, and choose to repay based on your capability at this point in time. Final one is conversion of overdraft or working capital loan into term loans. Term loan basically means you would have a series of frequent scheduled repayment. Additionally, financial institutions may introduce any other measures as part of their loan restructuring facilities approved by their board members. The decisions were made in consultation with the Prime Minister's Office, the Ministry of Finance, and financial institutions. The 3-month transition period for the financial institutions is for consultation with their clients and to assess their loans' viability. This is Sonam Yuden for BBS News. Bhutan Chamber of Commerce and Industry, BCCI, welcomed the Royal Monetary Authority, RMA's new monetary measures to support loan repayment. Many business owners said the new measures offer a better alternative to loan deferment. Following the RMA's announcement of seven loan restructuring measures, the BCCI convened a meeting with business representatives to advocate for the new interventions. RMA's loan restructuring options are payment moratorium, interest-only payment, capitalization, extension of loan maturity term, enhancement of credit facilities with adequate collateral coverage, loan splitting, and conversion to term loan. BCCI members said the measures were timely and would ease loan repayment pressure. Those seven measures will able to revive the economy la. And those sick business, those are not being able to wake up, also will able to manage to do the business in the future. We are quite worried that how would economic of Bhutan look like after this deferment period. But however, the RMA and banks together have come up with the seven measures which would be very helpful for the private sector to grow. ད་ལྟོ་གི་ཐབས་ལམ་བདུན་འདི་གིས་འདི་ཏེ་ད་ང་བཅས་མི་སེར་དམངས་ལུ་ཕན་ཐོགས་ནི་གི་ཐོག། These measures will benefit all business owners. We thank the RMA, BCCI and banks for this initiative. ཚོང་ལམ་ཚོང་ལཱ་འཐབ་མི་ག་ར་ལུ་ཕན་སྦོམ་སྦེ་ཐོགས་ནི་མས་ཟེར་ཞུ་ནི་ལགས། The loan deferment period ends this month. From July to September, business owners and private enterprises will have a 3-month window to consult financial institutions and explore suitable restructuring options. For Namgay Wangdi, this is Samten Dolkar, BBS News. The work on the 600 megawatt Kurichhu hydropower project in Trashiyangtse is now in full swing. It resumed towards the end of last year. More than 1,000 workers from Jai Prakash Associates, Construction Development Corporation, and the Kurichhu project are involved in major civil works, including the construction of the dam, head race tunnel, and powerhouse. Today, tunnels are being made for dam construction, head race tunnel, and powerhouse. The Construction Development Corporation is diverting the Chaplang Chu stream to boost the Khorlo Chu's flow during the lean season. The project was previously stopped in July 2022 due to slow progress under the former joint venture. Originally planned for completion within 5 years, the project management is now working closely with contractors to complete even before that. The contractors are engaging the local community by hiring their vehicles, machinery, and workers, helping reduce the need for additional residential construction. The project, with an estimated cost of 69 billion ngultrum, is scheduled for completion and commissioning by 2029. For Sonam Dargay in Trashiyangtse, this is Singye Dema for BBS News. That is all we have for you this week. Thank you for joining us. Bank Limited thereby requests all eligible shareholders to subscribe to the rights offer currently open for subscription in the ratio 1:5, one share for five shares held, to avoid last-minute rush. The rights offer will close on 28th June 2025. The rights issue documents and application form is available at www.rsebl.org.bt and www.tbank.bt and all T Bank branches and BNB offices. For further details, please contact their broker, Miss Karma Choede, at 17434138. ཧེ་ལོ། ཧེ་ལོ་ཅི་འོང་། ནངས་པ་ཨ་ལུ་རྫོང་ཁ་གི་ཆོས་རྒྱུགས་ཡོད་ས། དཔེ་ཆ་སྟོན་པར་མི་འོང་ག། ཨེ་ཡ་ཡ་འོང་དོ་འོང་དོ། ཝའེ་མི་ཚོ་ཤའུ་འདྲེ་མེན་ན། Silly question, man. མི་དེ་ཤའུ་ང་མེན་པ་ཁྱོད་འདྲེ་མེན་ན། གནམ་ཉིན་མ་མི་དེ་མི་འདུག་མེན་པོ། ཁྱོད་ཀྱིས་འདི་ག་ཅི་སྦེ་སྨོ་ཏེ་ཨ་ཙི་དྲག་དྲག་དྲག་པས་པ་ཡ། ཝ་ལོ། ངེའི་ཕོ་རྒནམ་བཟོ་མེད་མི་གཉིས་ཀོ་གཅིག་ཁར་འཛོམས་ཞིནམ་ལས་ཏེ་ད་རུང་། ང་ནཱ་ནངས་པ་ཨ་ལུ་གི་རྫོང་ཁ་གི་ཆོས་རྒྱུགས་ཀྱི་དོན་ལས་ཁྱིམ་ནང་ཨ་ལུ་ལུ་དཔེ་ཆ་སྟོན་པར་ཤོག་ཟེར་ཨམ་སྲུ་ལས་བཀའ་ལྷོད་དེ་ཐབ་ཚང་རི་རི་སྦེ་འགྱོ་ཡི་ག་ར། ཨ་ནཱ་མི་ཁམས་ལོང་སི་སི་ཅིག་འོང་སྟེ་འགྲོ་ས་ར་འོངམ་བཟུམ་སྦེ་ངེའི་བྱང་ཁོག་བརྡུང་ཚར་ཡི་ཟེར། ཝའེ། བརྡུང་མི་དེ་ང་མེན་པ་ཁྱོད་ཨིན་ཟེར། ཏེ་ནུ་གཅུང་ག་དེ་སྦེ་སྨོ་ཏེ་ཁོ་རེ། ནངས་པ་ཨ་ལུ་གི་ཆོས་རྒྱུགས་མེདཔ་བཟུམ་སྦེ་ཨའིསི་ཀྲིམ་ཅིག་ཟ་སྦེ་སྡོད་མི་སྨོ། ཏེ་ཨ་ལོ། རྫོང་ཁ་གི་ཆོས་རྒྱུགས་ནང་ཕེལ་ཐོན་འོང་མས་ཁྱོད་ར། མི་ཐོན་ཨང་ཀལ། ཕེལ་འདི་ག་དེ་སྦེ་ཨིན་རུང་ན་ཧིང་རྫོང་ཁ་གི་ཆོས་རྒྱུགས་ནང་འདི་ཨེ་ཌུ་ཀེར་སི་ཀིལ་གྱི་ཨེཔ་གི་བཀའ་དྲིན་ལས་རྫོང་ཁ་ནང་བརྒྱ་ཆ་ལས་90་བཏང་ནུག། བརྒྱ་ཆ་ལས་100་བཀལ་ད་པ་ཅིན་ཁརམ་འོང་ཟེར་སྨོ། ཝའེ་ནུ་གཅུང་ཨེ་ཌུ་ཀེར་སི་ཀིལ་ཨེཔ་ཟེར་མི་འདི་དོན་དག་ཅིག་ཁར་ཟ་ནི་ཅིག་ཨིན་ན། ཨེ་ཌུ་ཀེར་སི་ཀིལ་ཟེར་མི་འདི་རྫོང་ཁའི་ཤེས་ཡོན་ལྷབ་སྦྱང་འབད་སའི་ཡོངས་འབྲེལ་རིམ་ལུགས་ཅིག་ཨིན། རིམ་ལུགས་འདི་ཡང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་རིན་མེད་སྟོང་པ་སྦེ་ཕུལཝ་ཨིན། ནང་དོན་ཚུ་ཡང་ཆོས་རྒྱུགས་དང་འབྲེལ་བའི་ནང་དོན་ཚུ་ཡོདཔ་ཨིན། ཝའེ་ཨམ་ཁོ་རེ། ཨ་ལུ་ལུ་རྫོང་ཁ་གི་དཔེ་ཆ་སྟོན་ནི་འདི་ཨེ་ཌུ་ཀེར་སི་ཀིལ་ཨེཔ་འདི་ཨིན་མས། ཏེ་ད་ལྟོ་ར་ཧོནམ་ཅུང་ནང་ལས་ཕོན་འདི་བཏོན་སྦེ་ཌའུན་ལོཌ་འབད་ཞིནམ་ད། ཏེ་དུས་ཅི་འབདན་ང་བཅས་གཉིས་ཀྱི་ཨ་ལུ་འདི་གིས་རྫོང་ཁ་ནང་ལས་བརྒྱ་ཆ་ལས་90་བཞག་བཞག་པའི་རྡོ་དང་བཙུགས་བཙུགས་པའི་ཤིང་སྲིད་པ་ནང་གི་མང་ར་ཨིན་མས། The Bhutan Broadcasting Service would like to invite sealed quotations from eligible firms for the supply of printers. The complete set of bidding documents can be purchased from our procurement section during office hours. Bids must be submitted to the procurement section, BBS head office in Thimphu within 20th of June 2025 before 10:30 AM, and it will be open on the same day at 11 AM. For further clarifications, please contact the procurement section at 02322600 during office hours, or you may log on to www.bbs.bt. The National Mushroom Center notifies the general public not to collect wild mushrooms which they are not familiar with and avoid look-alike and new mushrooms intended for consumption. People new to the place should avoid collecting mushrooms which look similar to the ones found in their area, as it may be a completely different species and could be poisonous. The urban collectors who are not familiar with different mushrooms should avoid mushroom hunting. NMC also requests the parents not to send their children for wild mushrooms collection. Further, as mushrooms absorbs any substance from the substrate on which it grows, avoid collection from polluted areas. In case if anyone feels sick after consuming mushroom, please visit the nearest health center and report about the consumption of the mushroom to the health staff. Whenever one wishes to identify any mushroom, please reach out to Mycodiversity Program under National Mushroom Center or post a quality photo in Mushrooms of Bhutan webpage on Facebook for advice. The Bhutan Broadcasting Service is pleased to re-invite sealed quotations from eligible firms for the supply of studio chairs. Complete set of bidding documents can be purchased from our procurement section during office hours. Bids must be submitted to the procurement section, BBS head office in Thimphu within 20th of June 2025 before 10:30 AM, and it will be open on the same day at 11 AM. For further clarifications, please contact the procurement section at 02322600 during office hours, or you may log on to www.bbs.bt. The Bhutan Telecom Limited invites eligible parties to submit e-tender for RCP project. E-tender must be submitted online by 30th of June 2025 before 5 p.m. and it will be opened on July 1st, 2025 at 2 p.m. Hard copy EMD must be submitted to the nearest Bhutan Telecom office. For details, please log on to tender.bt or email at procurement@bt.bt. The Bhutan National Bank invites interested bidders to participate in a public auction of movable and immovable properties scheduled for 20th June 2025 at 10:30 p.m. Eligible bidders may register on the same day at 9 a.m. to take part in the auction. To view the list of properties, please refer to the Kuensel dated 5th June 2025 or visit our website at www.bnb.bt. For more information, please contact the Legal Division at 17961514. The Department of Geology and Mines, Ministry of Energy and Natural Resources will be auctioning the rights to operate the Majaung Quartz Mine located at Majaung under Lauri Gewog, Samdrup Jongkhar Dzongkhag through a sealed bid auction. All interested Bhutanese individuals, firms or companies shall submit the sealed bid envelope in person to the Chief Engineer, Mineral Policy and Cadastre Division, DGM, MoENR, Thimphu on 27th of June 2025 from 9 a.m. till 1 p.m. The opening of the bids shall be carried out on the same day at 2:30 p.m. at DGM's main conference hall, Thimphu. Interested bidders can download the auction documents and relevant documents from their website www.moenr.gov.bt or www.dgm.gov.bt. For further clarification, please contact the focal officers at 17773980 or 17773986 during office hours. Kuzuzangpo and a very warm welcome to BBS News with me, Tanden Phuntsho. In the headlines, Bhutan launches Bhutan for Wellbeing to promote mindfulness and wellbeing tourism. Internet users frustrated by slow speeds as providers report no issues. And Rinchengang residents to relocate for model village project. With an aim to make Bhutan a global hub for well-being and mindfulness, the country launched its new tourism initiative, Bhutan for Wellbeing, over the weekend. The two-day event brought together over 400 locals, tourists and practitioners. The event, held in Haa, ended today. There were around 400 Bhutanese and some 40 international visitors taking part in the event. They immersed themselves in diverse range of traditional and contemporary wellness practices. From forest bathing and mindful art to spring water immersion and guided meditations, the event felt nothing short of a soothing retreat bringing calmness. For many, it served as an escape from their daily routines. I tried the spring water therapy. Actually, to be honest, first I felt cold, but after that, I really relaxed. Also, like, I feel the, like, kind of earth. It was really great experience for me, and གནམ་མེད་ས་མེད, like, སེམས་དགའ་མས and ཐུགས་རྗེ་བཀའ་དྲིན་ཆེ་ལགས། Normally, every year around this time we go for our office retreat to elsewhere in our country, but this time we chose Haa, thinking it's a beautiful time of the year to be around in the valley. And as we came here, we came to know that there is a therapeutic class is going on for free for the well-being of Bhutanese people. So we took a chance on here and then we had a very great time. Being a social media influencer, I thought this is a great chance to create awareness about well-being for my audience. That's why I came here. The sessions were led by wellness practitioners and facilitators from both Bhutan and abroad. They say achieving balance and harmony in all areas of life is essential. We live in the mindfulness country, and that's why I'm here. And it's been a wonderful event with lots of different practitioners, introducing people to new and different modalities, primarily. We are using that kind of a modern, contemporary, contemplative insight meditation for purification of our thought, our mind, and then also cleansing of our body. Well-being is taking care, it's like for everybody la. Like, well-being is a huge, it's a term la, actually, because it not only take care of yourself, but takes care of everybody around you la. Since Haa was recently featured in BBC Travel's list of top 25 destinations for 2025, the Department of Tourism chose the district to launch the Bhutan for Wellbeing initiative. The government allocated 3 million ngultrum from the Economic Stimulus Program to support the event. Bhutan is known for GNH, happiness, well-being, and of course now Gelephu Mindfulness City. So this mindfulness, well-being, happiness, Bhutan has a name globally. So that's why this event, the initiation of this event, it's very, very needed, and this can help promote Bhutan and tourism in particular. The event will be held annually in June, with its location set to change every year. So that you know what you're doing right now. You're walking, right? It always requires What may seem like just another promotional event is, in fact, the beginning of a broader vision to establish Bhutan as a wellness hub within the evolving global tourism landscape. For Karma Samten Wangda in Haa, Tashi Dekar, BBS News. Have you been experiencing slow internet lately? Well, you are not alone. Across the country, users have been complaining about sluggish speeds and unstable connections. Yet the two service providers, Bhutan Telecom and TashiCell, say that there have been no disruptions in their services. From video calls dropping unexpectedly to buffering videos and failed online payments, people across the country say internet performance has noticeably deteriorated lately in both urban centers and rural pockets. The internet issue has been ongoing and seems endless. We lose customers because they cannot pay us through mBoB. When we contact the service providers, we never get a clear answer. ང་ར་ཊེག་སི་བཏང་མི་ཅིག་འབད་ནི་འདི་གིས་ལགས། ཏེ་ཊེག་སི་གི་འགྲུལ་པ་འདི་ཚུ་ག་ར་ལགས། I am a taxi driver and most passengers these days do not carry cash. They only use online payment platforms, but with the internet often not working, especially about three times a week, they are unable to pay us. འདི་ལགས། བདུན་ཕྲག་རེ་ནང་ལུ་ཚར་གསུམ་གསུམ་གྱི་དཀའ་ངལ་འདི་མ་དཔེ་ལས་ར་ཐོནམ་མས་ཟེར་ཞུ་ནི་ཨིན་ལགས། ག་ཅི་ར་འབད་རུང་ཏེ་ནེཊ་གི་ཐོག་ཁར་སྦེ་ལཱ་འབད་དགོཔ་སྦེ་ཐོནམ་སྦེ། These days, we all rely on the internet, but the poor network makes it impossible to work. We recharge, but the internet does not function properly, and the data runs out before we can even use it. སྡོད་མི་ཚུགས་པས་ཟེར་ཞུ་ནི་ལགས། དུས་ཚོད་ཁར་ལུ། ནེཊ་ཝརཀ་འདི་མ་པ་ལས་ད་མ་བྱིན་མ་གནམ་མེད་ས་མེད་དཀའ་ངལ་ཐོན་དོ་ལགས་ན། We are having trouble with the network. My customers cannot use mBoB to pay because of this issue. ད་མ་བྱིན་མ་ཨེམ་བོབ་རྐྱབ་མ་ཚུགས་པར་གནམ་མེད་ས་མེད་དཀའ་ངལ་ཐོན་དོ་ཟེར་ཞུ་ནི། Many customers scan to pay, but the money does not reach my account. I don't know whether the problem lies with the internet or the bank. The network fails when we need it the most. Even if someone falls ill, we cannot get in touch with anyone. As students, it is extremely frustrating when we have to submit our assignments by midnight and the network suddenly stops working. All we can do is try to reach out to our lecturers and explain, but it still feels unfair when it is beyond our control. And similar complaints have flooded social media platforms. They are calling on service providers for clearer explanations and immediate improvements. However, Bhutan Telecom and TashiCell maintain that they have not made any changes to their services that would affect users' experience. They claim their operations continue at the same capacity and standards as before. Today, the two telecom companies have more than 800,000 subscribers. Bhutan Telecom is to reduce the data charges by 50% next month, addressing one aspect of the complaints. But it is not yet clear whether the change will lower the price or increase the data amount. Deki Lhazom, BBS News. The idea to make organic fertilizer wins Social Hackathon 2025. The team of four took home 500,000 ngultrum. The three-day hackathon ended yesterday. It showcased a range of innovative ideas to address social, environmental, and community-based challenges. Team Beyond Organic is about producing organic fertilizer. The Desuung Skilling Program trained three of its members in organic fertilizer production in 2021. They decided to apply their skills and develop this idea for the competition. It is not just an idea. They are already producing the fertilizer at a farm in Honso. They use materials like rice husk, azolla, and vegetable waste. However, they said that due to a lack of facilities and fund, they have not been able to turn it into a business or bring their product to the market. ད་ལྟོ་འདི་ང་བཅས་ཀྱི་མར་ཀེཊ་ནང་འདི། Our product has not yet come to the market. As we produce the fertilizer and use it in our own farm, we knew that the product is coming out to be good. Therefore, we are now looking forward to use the prize money and bring our product to the market. མར་ཀེཊ་ནང་ལུ་ཨིམ་པོརཊ་འབད་ནི་སྦེ་ཨིན་ལགས། A team of Gyalpozhing College of Information and Technology students secured second place with their idea Zorig Hub. It is a web application that creates a marketplace for local artists. They noted that local artists struggle with market saturation as consumers often opt for cheaper imported products. བཟོ་ཚར་ཞིནམ་ལས་ག་ཅི་འབད་དགོཔ་སྨོ་ཟེར་བ་ཅིན་ད་ཝེབ་སའིཊ་ནང་ལུ་སྦེ་པྲོ་ཊོ་ཊའིཔ་འདི་ཝེབ་སའིཊ་ནང་འབག་ནི་སྦེ་ཨིན། Our next phase will be to bring our prototype to our website, and we will make artists to register on our website. We will make them post their products on our website, and we will advertise our website and services through social media platforms. Like testing འདི་ག་དེམ་ཅིག་ཨི་ཕི་ཤེནཊ་འགྱོཝ་མས་དེ་ནི་བལྟ་ནི་དོན་ལུ། Similarly, the team Zhike came third. It is about coming up with vending machine for sanitary pads, and if the business grows, we are also looking forward to manufacture sanitary pads. Sanitary pad manufacture འབད་ནི་སྦེ་ཨིན་ཟེར་ཞུ་ནི། All the participants will now receive further mentorship and support for the next 2 months. མར་ཀེཊ་ནང་འགྱོ་བ་ཅིན་ག་དེ་སྦེ་འབད་ནི་ཨིན་ན། ཏེ་ག་ཏེ་ཏི་རུ་འབད་བ་ཅིན་ཏི་རུ་ག་ཏེ་ལས་འཚོལ་ནི་ཨིན་ན། ཨ་ནི། This includes guidance and training on how to move forward with their businesses and where to seek financial support. They have participated in the competition, but it is up to them to implement their ideas. There are many others who are willing to support them. ཁོང་ར་འོང་ང་བཅས་འབད་སོང་འོང་འབད་བ་ཅིན་འདི་ང་རྐྱངམ་ཅིག་མེན། ང་བཅས་དང་གཅིག་ཁར་སྦེ་ཆ་རོགས་འབད་མི་རྒྱབ་སྐྱོར་འབད་ནི་ཟེར་མི་ཧ་ལམ་ཡོད་ལགས། 10 teams took part in the youth-focused initiative designed to foster innovation and entrepreneurship. For Sangay Chazom, this is Deki Lhazom for BBS News. Access to clean drinking water in Bajo town and its surrounding areas in Wangdue Phodrang has long been a pressing issue. Despite repeated concerns from residents, budget constraints have stalled water supply project. This time, however, the district administration has begun the project, even with limited budget, bringing hope to the people. The current drinking water supply is sourced from Bechu stream. Around 14,000 people, including residents of Bajo town, the military training center, and the Dzongkhag Rabdey, depend on this supply. They have relied on it for more than a decade. However, many now say the water is no longer hygienic or safe to drink. They say growing population and settlements in Nyishu and Kazhi Gewog near the source are causing the contamination. ད་ལྟོ་གི་ཡོད་པའི་གི་འཐུང་ཆུ་ནང་ལུ་ཡར་ལུ་ལྟག་ལུ་ང་བཅས་ཀྱི་ The area above the water source is densely populated. We have even seen animal carcasses polluting the stream. During the paddy season, irrigation water also flows into it, causing severe contamination. One of the earlier research reports highlighted these concerns. With health risks mounting, the district administration began work on a new water supply project in April this year. They have started sourcing water from the Wakhashong stream in Bjena Gewog, more than 25 kilometers from Bajo. Officials say the water from Wakhashong is cleaner and safer for drinking. The project is part of the 12th five-year plan and requires a total of 158 million ngultrum to complete. With an initial budget of 10 million ngultrum, the administration has begun constructing a reservoir and laying around 800 meters of pipeline from the new source. The current phase of work is expected to be completed by October. The district administration remains hopeful that the remaining budget will be approved in the next financial year. ལ་དེ་ང་བཅས་སི་པིལ་ཨོ་ཝར་སྦེ་ད་སང་ཕོད་ཀྱི་འཆར་ལོ་ནང་ལས། We will carry out the remaining work as a spillover activity into the next financial year. We have already submitted our budget request to the relevant ministry and departments. We have heard that they are also prioritizing this project in their planning. Additionally, we will allocate some funding from the district's upcoming budget. We are hopeful the ministry will support us with the remaining required amount. ཨ་ནི་འབདཝ་ད་ང་བཅས་ཀྱི་སང་ཕོད་ཀྱི་ནང་ལུ་ད་ང་བཅས་རྫོང་ཁག་གི་ནང་ལས་དུམ་གྲ་ཅིག་བཞག་འོང་། He said if everything goes as planned, people will have clean drinking water by the end of next year. Once completed, the new water supply is expected to meet the needs of around 30,000 people over the next 10 years. For Changa Dorji in Wangdue Phodrang, Deki Lhazom for BBS News. The people of Rinchengang in Tetsho Gewog in Wangdue Phodrang will be relocated to Barithang. With the groundbreaking ceremony held today, work on the Rinchengang Village Development Project is set to begin soon. The Rinchengang village will be transformed into the country's first innovative model village among Bhutan's heritage villages. The Tsula Lopen of the Central Monastic Body presided over the ceremony of Rinchengang Village Development Project. The phase one of the project includes the building of temporary settlement and basic infrastructures such as roads, water supply, drainage and electricity. The temporary settlement in Barithang will cover about 10 acres. Local leaders say it lies almost a kilometer from Rinchengang village. The project office says phase one focuses on ensuring residents' livelihoods are not affected during the relocation. His Majesty's Khedu will support the temporary housing. The construction of the permanent houses will be in the phase two. Rinchengang village dates back to 17th century. It is said to be established by master masons brought by Zhabdrung Ngawang Namgyal, who helped construct dzongs and temples across the country. The project office says the village is distinctive for its cluster of traditional adobe houses perched on a hilltop across the Wangdue Phodrang Dzong, surrounded by terraced fields. The project aims to preserve this heritage while promoting sustainable livelihoods and digital innovation. It seeks to help residents generate income while staying connected to their cultural roots. The project office says this initiative will serve as a model for future village development projects across the country. For Changa Dorji in Wangdue Phodrang, Tashi Dekar, BBS News. Once a truck driver, now a successful maize farmer. In Mongar, the humble maize is turning into a golden crop, and it's drawing more people back to the fields and into profit. Namgay Wangchuk sent us this report from Mongar. In Mongar, maize farming is no longer just a tradition, it is becoming a booming business. It is even drawing people away from other professions. Take Dechen Norbu, for example. The 46-year-old from Chali once drove trucks for a living. But now he is growing and selling maize and making more money than ever before. He and his wife rent an acre of land right beside the Mongar highway. Together, they grow, roast, and sell maize in different forms, from freshly roasted cobs to packets of beaten maize. I think it is profitable because we get 100 ngultrum for just three roasted cobs. On average, we make over 2,000 ngultrum a day. On good days like yesterday, I made over 8,000 ngultrum from selling maize. It is hard work, but compared to my previous job as a driver, selling maize is more profitable. Nearby, Pem Dorji is already back in the field after finishing his morning stock. He cultivates maize on more than 2 acres of rented land. His wife Tsering shells and roasts the maize in a temporary hut beside the field. In about an hour, they roast 2 tons of maize, filling the air with a sweet, smoky aroma. Dechen joins Pem Dorji to help with beating the roasted maize, a task that needs more than one pair of hands. Our only real challenge is wild boars attacking our maize fields. There is also a bit of pest problem. Otherwise, we don't face many issues. So far, even the monkeys have not come near our fields. Last year, we earned over 300,000 ngultrum from selling maize, and this year, as of now, I think we have already crossed 200,000 ngultrum. Their maize season lasts about a month. After that, they will begin paddy transplantation. Today, there are more than 11 maize sellers along this stretch of the highway, up from just four a few years ago. For many in Mongar, the road to better livelihoods is now paved with golden maize. For Namgay Wangchuk in Mongar, Tashi Dekar, BBS News. A recap of main stories. Bhutan launches Bhutan for Wellbeing to promote mindfulness and wellbeing tourism. Internet users frustrated by slow speeds as providers report no issues. And Rinchengang residents to relocate for model village project. And in the weather, mostly cloudy to cloudy weather with light to moderate rainfall is expected over the country during the next 3 days. Thunderstorms are likely over isolated places of the country during this period. That is the news from BBS. All our stories on our website bbs.bt and social media pages. Thank you for your time. Goodbye. The Tea Bank Limited thereby requests all eligible shareholders to subscribe to the rights offer currently open for subscription in the ratio 1:5, one share for five shares held, to avoid last-minute rush. The rights offer will close on 28th June 2025. The rights issue documents and application form is available at www.rsebl.org.bt and www.teabank.bt and all Tea Bank branches and BNB offices. For further details, please contact their broker, Miss Karma Chude, at 17434138. ཧ་ལོ། ཧ་ལོ་ཅི་འོང་། ནངས་པ་ཨ་ལུ་རྫོང་ཁ་གི་ཆོས་རྒྱུགས་ཡོད་ས། དཔེ་ཆ་ལེན་པར་མི་འོང་ག། ཨེ་ཡ་ཡ་འོང་དོ་འོང་དོ། ཝའེ་མི་ཚོ་ཤའུ་འདྲེ་མེན་ན། Silly question, man. མི་དེ་ཤའུ་ང་མེན་པར་ཁྱོད་འདྲེ་མེན་ན། གནམ་ཉིནམ་མི་དེ་མེད་དོ་མེན་པོ། ཁྱོད་ཀྱིས་འདི་ག་དེ་སྦེ་སྨོ་ཏེ་ཨ་ཙི་དྲག་དྲག་དྲག་སྦེ་འབད་ཡ། ཨོ་ལོ། ངེའི་ཕོ་རྒནམ་བཟོ་མེད་མི་གཉིས་ཀོ་གཅིག་ཁར་འཛོམས་ཞིནམ་ལས་ཏེ་ད་རུང་། ང་ནངས་ནངས་པ་ཨ་ལུ་གི་རྫོང་ཁ་གི་ཆོས་རྒྱུགས་ཀྱི་དོན་ལས་ཁྱིམ་ནང་ཨ་ལུ་ལུ་དཔེ་ཆ་སྟོན་པར་ཤོག་ཟེར་ཨམ་སྲུ་ལས་བཀའ་ལྷོད་དེ་ཐབ་ཚང་རི་རི་སྦེ་འགྱོ་ཡི་ག་ར། ཨ་ནཱ་མི་ཁམས་ལོག་སི་སི་ཅིག་འོང་སྟེ་འདྲོག་ས་ར་འོངམ་བཟུམ་སྦེ་ངེའི་བྱང་ཁོག་བརྡུང་ཚར་ཡི་ཟེར། ཝའེ། བརྡུང་མི་དེ་ང་མེན་པར་ཁྱོད་ཨིན་ཟེར། ཏེ་ནུ་གཅུང་ག་དེ་སྦེ་སྨོ་ཏེ་ཁོ་རེ། ནངས་པ་ཨ་ལུ་གི་ཆོས་རྒྱུགས་མེདཔ་བཟུམ་སྦེ་ཨའིས་ཀྲིམ་ཅིག་ཟ་སྦེ་སྡོད་མི་སྨོ། ཏེ་ཨ་ལོ། རྫོང་ཁ་གི་ཆོས་རྒྱུགས་ནང་ཕེལ་ཐོན་འོང་མས་ཁྱོད་ར། མི་ཐོན་ཨང་ཀལ། ཕེལ་འདི་ག་དེ་སྦེ་ཨིན་རུང་ ན་ཧིང་རྫོང་ཁ་གི་ཆོས་རྒྱུགས་ནང་འདི་ཨེ་ཌུ་ཀེར་སི་ཀིལ་གྱི་ཨེཔ་གི་བཀའ་དྲིན་ལས་རྫོང་ཁ་ནང་བརྒྱ་ཆ་ལས་90་བཏང་ནུག། བརྒྱ་ཆ་ལས་100་བཀལ་ད་པ་ཅིན་ཁ་རོག་འོང་ཟེར་སྨོ། ཝའི་ནུ་གཅུང་ཨེ་ཌུ་ཀེར་སི་ཀིལ་ཨེཔ་ཟེར་མི་འདི་གདོང་པ་དང་གཅིག་ཁར་ས་ནི་ཅིག་ཨིན་ན། ཨེ་ཌུ་ཀེར་སི་ཀིལ་ཟེར་མི་འདི་རྫོང་ཁའི་ཤེས་ཡོན་ལྷབ་སྦྱང་འབད་སའི་ཡོངས་འབྲེལ་རིམ་ལུགས་ཅིག་ཨིན། རིམ་ལུགས་འདི་ཡང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་རིན་མེད་སྟོང་པ་སྦེ་ཕུལཝ་ཨིན། ནང་དོན་ཚུ་ཡང་ཆོས་རྒྱུགས་དང་འབྲེལ་བའི་ནང་དོན་ཚུ་ཡོདཔ་ཨིན། ཝའི་ཨམ་ཁོ་རེ་ཨ་ལུ་ལུ་རྫོང་ཁ་གི་དཔེ་ཆ་སྟོན་ནི་འདི་ཨེ་ཌུ་ཀེར་སི་ཀིལ་ཨེཔ་འདི་ཨིན་མས། ཏེ་ད་ལྟོ་ར་ཧེམ་ཅུང་ནང་ལས་ཕོན་འདི་བཏོན་སྦེ་ཌའུན་ལོཌ་འབད་བྱིན་ད། ཏེ་དུས་ཅི་འབདན་ང་བཅས་གཉིས་ཀྱི་ཨ་ལུ་འདི་གིས་རྫོང་ཁ་ནང་ལས་བརྒྱ་ཆ་ལས་90་བཞག་བཞག་པའི་རྡོ་དང་བཙུགས་བཙུགས་པའི་ཤིང་སྲིད་པ་ནང་གི་མ་ར་ཨིན་མས། The Bhutan Broadcasting Service would like to invite sealed quotations from eligible firms for the supply of printers. The complete set of bidding documents can be purchased from our procurement section during office hours. Bids must be submitted to the procurement section, BBS head office in Thimphu within 20th of June 2025 before 10:30 a.m. and it will be open on the same day at 11 a.m. For further clarifications, please contact the procurement section at 02-322-600 during office hours, or you may log on to www.bbs.bt. The National Mushroom Center notifies the general public not to collect wild mushrooms which they are not familiar with and avoid look-alike and new mushrooms intended for consumption. People new to the place should avoid collecting mushrooms which look similar to the ones found in their area, as it may be a completely different species and could be poisonous. The urban collectors who are not familiar with different mushrooms should avoid mushroom hunting. NMC also requests the parents not to send their children for wild mushrooms collection. Further, as mushrooms absorbs any substance from the substrate on which it grows, avoid collection from polluted areas. In case if anyone feels sick after consuming mushroom, please visit the nearest health center and report about the consumption of the mushroom to the health staff. Whenever one wishes to identify any mushroom, please reach out to Mycodiversity Program under National Mushroom Center or post a quality photo in Mushrooms of Bhutan webpage on Facebook for advice. The Bhutan Broadcasting Service is pleased to re-invite sealed quotations from eligible firms for the supply of studio chairs. Complete set of bidding documents can be purchased from our procurement section during office hours. Bids must be submitted to the procurement section, BBS head office in Thimphu within 20th of June 2025 before 10:30 a.m. and it will be open on the same day at 11 a.m. For further clarifications, please contact the procurement section at 02-322-600 during office hours, or you may log on to www.bbs.bt. Kuzuzangpo, you're watching Bhutan This Week, our weekly news magazine program with me, Deki Lhasom. Our top stories this week. His Majesty the King meets the King of Sweden. Gyalsung Skilling Program launched. Close to 500 Gyalsups participate in inaugural program. And Central Bank to implement seven measures to support loan repayment and replace blanket deferments. His Majesty the King met the King of Sweden at the Royal Palace in Stockholm on Thursday. His Majesty was in Sweden as a special guest of honor at Brilliant Minds, a global platform for creative individuals to come together on world-changing ideas, which convenes annually in Stockholm. His Holiness the Je Khenpo administered the oral transmission and blessings of Guru Thetring Rignga, coinciding with the sacred occasion of Lord Buddha's Parinirvana or Diche Ngasom on Wednesday. Thousands of devotees gathered at Kuenselphodrang in Thimphu to receive blessings. The Tarayana Foundation celebrated Her Majesty Queen Mother Dorji Wangmo Wangchuck's 70th birthday, honoring Her Majesty's legacy of compassion, selfless service, and tireless efforts in transforming thousands of lives. As the founding president of the foundation, Her Majesty continues to serve the nation. Her Majesty inaugurated the interactive map of Jangchub Semgye Lingga, a park located at Rukha in Wangdue Phodrang. Vairocana Rinpoche named the ecological park at Rukha Jangchub Semgye Lingga in honor of the 70th birthdays of His Majesty the Fourth Druk Gyalpo, His Holiness the Je Khenpo, and Her Majesty the Queen Mother. Although the park was proposed by the people of Rukha, the Tarayana Foundation is supporting technical assistance, networking, and fund mobilization. It will serve as a sanctuary for the critically endangered orchid, Faries Paphiopedilum, locally known as Drube Meto. Over the past two decades, under Her Majesty's leadership, the Tarayana Foundation has transformed the lives of more than 300,000 Bhutanese in rural communities. Celebrating Her Majesty's birthday, people from across the country expressed their gratitude for Her Majesty's enduring contributions to preserving culture and upliftment of remote communities through noble initiatives. My gratitude and the greatest gratitude is to His Majesty, His Majesty Jigme Singye Wangchuck. He is certainly like no other leader on this planet. He has always done what is right, what is good for Bhutan. Tarayana School Clubs, I have a message to share with you today. A special message from Vairocana Rinpoche to Tarayana clubs was launched, reflecting the teachings of compassion and service that Her Majesty has imparted throughout her life. The Agriculture and Livestock Ministry offered Kusung Thukten Mendrel to Her Majesty for serving as the royal patron of renewable natural resources sector from 1995 till 2008. In addition, a documentary, a tribute to Her Majesty Gyalyum Dorji Wangmo Wangchuck, the royal patron of the R&R sector, was officially launched during the celebration. For Kezang Chophel, Namgay Dem, BBS News. To improve public service delivery, the Prime Minister's Office launched the Integrated Service Centre and the Public Service Contact Centre, aimed at facilitating access to multiple government services through a single centre. The new one-stop centres are designed to bring together a wide range of public services under a single roof, aimed at simplifying procedures, reducing turnaround time, and enhancing service delivery. མི་སེར་འདི་ཚུ་ལུ་ད་གཞུང་གི་ཞབས་ཏོག་ག་ཅི་གི་ཐད་ལས་ People face challenges such as having to go to various offices to get services they need. Therefore, this is an alternative center to facilitate services for people, and we have measures in place to provide the services based on the laws of the respective agencies. ང་བཅས་ཀྱིས་ད་ལྟོ་ The Integrated Service Center will offer services from multiple agencies, eliminating the need for people to visit various offices. Meanwhile, the Public Service Center, through the toll-free number 1199, will serve as a helpline and digital access point, allowing citizens to inquire and follow up on services via phone, email, or online. The initial focus is on the most commonly requested services. Currently, 56 services from 49 agencies can be availed, such as civil registration, trade and transport permits, business licensing, and forestry-related services from various government agencies, among others. And there are plans to expand the services in all districts, gewogs, and community information centers. G2C སླབ་རུང་ད་ལྟོ་ The platform is similar to G2C. The toll-free number is 1199, which is in use on the G2C platform. The G2C platform provided online services, while the new integrated service center will cater to walk-in clients as well as an alternative platform. The initiative is part of the 13th Five-Year Plan, aimed at enhancing public service delivery. The Government of India funded the project. For Sangay Chozom, Devika Pradhan for BBS News. The Gyalsung headquarters, in collaboration with the Education Ministry, officially launched the Gyalsung Skilling Program in Sarpang. The program is a vital step towards realizing His Majesty the King's vision of building capabilities and empowering the Bhutanese youth. A total of 488 Gyalsups, 313 male and 175 female from the 2024 batch have registered to participate in the inaugural Gyalsung Skilling Program launched at the Jigme Wangchuck Power Training Institute in Sarpang. The institute will offer training in 15 skill areas, including building wiring, plumbing, construction, carpentry, welding, solar technology, robotics, digital printing, masonry, and traditional arts, among others. ང་འདི་ཨ་ནི་བཟུམ་འདི་ཊེ་ནིང་ཨ་ནི་བཟུམ་ག་བཟུམ་ཐོན་རུང་ལགས་ང་འདི་ཨ་ནི། I'm truly excited about the training and eager to participate in any opportunities offered. The skills and knowledge I gain will not only benefit me when I return to my village, but also enable me to contribute to the country. ལ་ལུ་ཅིག་འདུག་ལགས། ཏེ་ང་ཡང་ཨ་ནི་བཟུམ་འབད་ནི་ཟེར་སླབ་སྦེ་ཐག་བཅད་སྦེ་ང་ར་ནཱ་འོང་ཡི་ལགས། The Bhutan Qualifications and Professional Certification Authority will assess and certify participants. Those who successfully complete will receive the NC2 certificate. Additionally, Gyalsups showing interest and potential can also pursue advanced diploma level training at the institute. The Gyalsung headquarters is also partnering with the Desuung Skilling Program to provide more training opportunities for Gyalsups. Besides preparing the Gyalsups for national service duty, such skilling programs will also enable the Gyalsups to benefit from emerging economic prospects, including the opportunities that will emerge in the development of the Gelephu Mindfulness City. For Passang Dorji in Gelephu, this is Samten Dolkar, BBS News. The Council's Social and Cultural Affairs Committee has proposed enacting a dedicated Alcohol Control Act to address growing concerns over alcohol-related harm. According to the committee, it will help regulate the production, distribution, sale, advertising, licensing and consumption of alcohol. It will also give opportunities for treatment and rehabilitation for individuals struggling with alcohol addiction. Alcohol liver disease continues to be the leading cause of death. Some council members suggested strengthening the existing alcohol policy instead of coming up with a new act. Rather than creating a new alcohol framework, it would be more effective to review and strengthen existing alcohol-related policies. འདི་ང་བཅས་ཀྱིས་ཁྲལ་ག་དེ་སྦེ་བཀལ་རུང་བཀལ། Regardless of the taxes imposed, people will continue to consume alcohol. Instead, controlling its import and production would be more effective. Control འབད་བ་ཅིན་ཨ་ནི་འབད་ནི་འདི་དྲག་ནི་བཟུམ་ཅིག་མཐོང་ཡི་ཟེར་ཞུ་ནི་ལགས། In response, the committee said current regulations are unclear. There is also significant annual economic losses, health impacts, alcohol-related deaths, and the increasing number of manufacturing companies. ང་བཅས་ག་ཏེ་ལྟ་རུང་ཡུལ་ག་ཏེ་ལྟ་རུང་འདི་ཆང་འཐུང་མི་ལས་བརྟེན་མི། Currently, individuals can attend a 10-day alcohol detox program at the hospital. However, those who are financially disadvantaged often cannot afford further rehabilitation. A dedicated Alcohol Control Act could help provide treatment and rehabilitation opportunities for them. ཁ་ཐུག་ལས་འབད་བ་ཅིན་འདི་ཏི་རུ་སྤྲོད་དགོཔ་སྦེ་ཨིན་པས་ལགས། The House directed the committee to revisit the recommendation. Tashi Dekar, BBS News. To ease the burden on the National Referral Hospital, Thimphu will have two more Thromde health centers. Currently, Thimphu has four health centers. The minister added that the Health Ministry will lease private houses in Thimphu town to operate as health centers. ཁྲོམ་སྡེ་ཡན་ལག་སྨན་ཁང་བཞི་ཡོད་པས་ལགས། ཏེ་ཨ་ནི་གི་འདི་ད་ལྟོ་འབད། To reduce waiting time at the National Referral Hospital, we have seen the need to establish a district hospital in Thimphu. As part of this, we are converting the existing four Thromde health centers into filter clinics, and two more clinics will be set up along Norzin Lam. Only referred patients will go to the National Referral Hospital, which will ease the pressure on it. Thimphu residents will no longer go directly to the National Referral Hospital. ཨ་ནི་གི་ལམ་ལུགས་ཅིག་འགོ་བཙུགས་དོ་ཟེར་ཞུ་ནི། Under the proposed Income Tax Bill 2025, individuals earning interest from fixed deposits could face a 10% tax, a measure the government says is aimed at ensuring fairness and simplifying tax compliance. The bill proposes that interest income, considered a form of passive income, be taxed through final withholding, meaning the bank will deduct the tax before crediting the interest to the depositor's account. Taxpayers will not need to file additional tax returns on this income. Now, to help you understand how this would work, here is a simple example. If you deposit 100,000 ngultrum in a fixed deposit at the Bank of Bhutan for 3 years, the interest rate is 7% per annum. This means you will earn annual interest of 7,000 ngultrum. Now, under the proposed tax rule, the bank will deduct 10% of this interest as tax deducted at source, or TDS, which comes to 700 ngultrum. After tax, you as a depositor will receive 6,300 ngultrum for the year. While the tax rate is flat, the amount deducted will vary depending on the size of the fixed deposit. In short, the bigger the savings, the higher the tax. According to the government spokesperson Lyonpo Namgyal Dorji, most people who earn interest from fixed deposits are individuals with high net worth. By taxing the interest, the government hopes to reduce the gap between the rich and the poor and encourage people to invest their money in businesses or other economic activities instead of just keeping it in the bank. ཐག་བཅད་ཀྱི་ཏེ་ད་ཡར་ལས་གྲོས་ཆོད་འདི། This is just a recommendation from the government side, and this matter will be deliberated in the parliament. གཞུང་གི་ཁ་ཐུག་ལས་འདི་ད་ལྟོ་ཡར་གྲོས་འབུལ་སྦེ། That's what we have proposed ལགས། The new measure is part of a broader package of tax reforms that also propose a 5% tax cut for salaried individuals and merging business income tax under personal income tax. The bill has been introduced in the parliament and discussions are expected to take place in the coming days. Samten Dolkar, BBS News. The Royal Monetary Authority will implement seven monetary measures to support loan repayment. The measures will be implemented after June this year. The authority said, unlike the existing blanket loan deferment approach, focus will now be given on individual borrowers and reducing non-performing loans. Financial institutions will be given a 3-month transition period from July before the implementation. Unlike the blanket loan deferments provided during the pandemic to offer temporary relief, the RMA says there will be no such deferments going forward, as they are not a sustainable solution. Loan deferment was provided to individuals from April 2020 to June 2024 during the pandemic. It was a blanket measure given to all borrowers regardless of their financial condition. Announcing the measures at a press conference this morning, the RMA said Bhutan is the only country that provided such long-term deferment for five consecutive years. However, the authority said this extended deferment added to the overall debt and created a false sense of financial comfort for many borrowers. Interest continued to build up during the period, and by April last year, the interest on deferred loans had reached 4.7 billion ngultrum. As of March this year, loan deferrals with eight financial service providers accounted for over 29.6 billion ngultrum. This also affected the quality of bank assets and made it difficult for financial institutions to tell apart genuinely struggling borrowers from those who could repay but chose not to. Additionally, the authority said prolonged deferment poses risks for future loan availability as it impacts the financial health of lending institutions. As a result, the authority will now implement a more targeted and structured approach to loan repayment. According to the Loan Restructuring Rules and Regulations 2022, there are seven types of restructuring options available for viable loans, a type of loan which the financial institution foresees a repayment. The first one is interest-only payment. For like 2 years, you just have to pay the interest amount of your EMI, not the principal component. The second one is payment moratorium. It's more or less like deferment for another 2 years. We have capitalization. It basically means adding interest on the principal amount and seek for term extension of the loan. The fourth one is extension of maturity term for the loan. Basically, if you have taken a loan for 5 years, you can extend it. The fifth measure, which is a loan top-up with collateral, gives an option for borrower to get additional loan from financial institutions. Sixth one is loan splitting. If you have big ticket loan, you can opt to split your loan into two, three, and choose to repay based on your capability at this point in time. Final one is conversion of overdraft or working capital loan into term loans. Term loan basically means you would have a series of frequent scheduled repayment. Additionally, financial institutions may introduce any other measures as part of their loan restructuring facilities approved by their board members. The decisions were made in consultation with the Prime Minister's Office, the Ministry of Finance, and financial institutions. The 3-month transition period for the financial institutions is for consultation with their clients and to assess their loans' viability. This is Sonam Yuden for BBS News. Bhutan Chamber of Commerce and Industry, BCCI, welcomed the Royal Monetary Authority, RMA's new monetary measures to support loan repayment. Many business owners said the new measures offer a better alternative to loan deferment. Following the RMA's announcement of seven loan restructuring measures, the BCCI convened a meeting with business representatives to advocate for the new interventions. RMA's loan restructuring options are payment moratorium, interest-only payment, capitalization, extension of loan maturity term, enhancement of credit facilities with adequate collateral coverage, loan splitting, and conversion to term loan. BCCI members said the measures were timely and would ease loan repayment pressure. Those seven measures will able to revive the economy la. And those sick business, those are not being able to wake up, also will able to manage to do the business in the future. We are quite worried that how would economic of Bhutan look like after this deferment period. But however, the RMA and banks together have come up with the seven measures which would be very helpful for the private sector to grow. ད་ལྟོ་གི་ཐབས་ལམ་བདུན་འདི་གིས་འདི་ཏེ་ད་ང་བཅས་མི་སེར་དམངས་ལུ་ཕན་ཐོགས་ནི་གི་ཐོག། These measures will benefit all business owners. We thank the RMA, BCCI and banks for this initiative. ཚོང་ལམ་ཚོང་ལཱ་འཐབ་མི་ག་ར་ལུ་ཕན་སྦོམ་སྦེ་ར་ཐོགས་ནི་མས་ཟེར་ཞུ་ནི་ལགས། The loan deferment period ends this month. From July to September, business owners and private enterprises will have a 3-month window to consult financial institutions and explore suitable restructuring options. For Namgay Wangdi, this is Samten Dolkar, BBS News. The work on the 600 megawatt Kurichhu hydropower project in Trashiyangtse is now in full swing. It resumed towards the end of last year. More than 1,000 workers from Jai Prakash Associates, Construction Development Corporation, and the Kurichhu project are involved in major civil works, including the construction of the dam, head race tunnel, and powerhouse. Today, tunnels are being made for dam construction, head race tunnel, and powerhouse. The Construction Development Corporation is diverting the Chaplang Chu stream to boost the Khorlo Chu's flow during the lean season. The project was previously stopped in July 2022 due to slow progress under the former joint venture. Originally planned for completion within 5 years, the project management is now working closely with contractors to complete even before that. The contractors are engaging the local community by hiring their vehicles, machinery, and workers, helping reduce the need for additional residential construction. The project, with an estimated cost of 69 billion ngultrum, is scheduled for completion and commissioning by 2029. For Sonam Dargay in Trashiyangtse, this is Singye Dema for BBS News. That is all we have for you this week. Thank you for joining us. The Bhutan Telecom Limited invites eligible parties to submit e-tender for RCP project. E-tender must be submitted online by 30th of June 2025 before 5 p.m. and it will be opened on July 1st, 2025 at 2 p.m. Hard copy EMD must be submitted to the nearest Bhutan Telecom office. For details, please log on to tender.bt or email at procurement@bt.bt. The Bhutan National Bank invites interested bidders to participate in a public auction of movable and immovable properties scheduled for 20th June 2025 at 10:30 p.m. Eligible bidders may register on the same day at 9 a.m. to take part in the auction. To view the list of properties, please refer to the Kuensel dated 5th June 2025 or visit our website at www.bnb.bt. For more information, please contact the Legal Division at 17961514. The Department of Geology and Mines, Ministry of Energy and Natural Resources will be auctioning the rights to operate the Majaung Quartz Mine located at Majaung under Lauri Gewog, Samdrup Jongkhar Dzongkhag through a sealed bid auction. All interested Bhutanese individuals, firms or companies shall submit the sealed bid envelope in person to the Chief Engineer, Mineral Policy and Cadastre Division, DGM, MoENR, Thimphu on 27th of June 2025 from 9 a.m. till 1 p.m. The opening of the bids shall be carried out on the same day at 2:30 p.m. at DGM's main conference hall, Thimphu. Interested bidders can download the auction documents and relevant documents from their website www.moenr.gov.bt or www.dgm.gov.bt. For further clarification, please contact the focal officers at 17773980 or 17773986 during office hours. The takin is the national animal of Bhutan. Takins graze in subalpine forest and meadows of Bhutan, which is 3,700 meters above sea level. Takins continue to befuddle taxonomists, which cannot quite relate it to another animal. Its plump and bovine-like body is covered with dense long yellow and brownish hair. Taxonomists have now put into a class by itself. It is called Budorcas taxicolor. In the 15th century, Saint Drukpa Kinley, the divine madman, displayed his magical powers. The saint demanded to be served with a whole cow and a goat for lunch. He devoured these with relish. He took the goat's head and stuck it onto the bones of the cow and snapped his fingers. A strange beast arose and ran up to the meadows to graze. This animal came to be known as Dong Gyemtsi and was later selected as the national animal of Bhutan based on its uniqueness and its strong association with the religious history and myth. The takin is classified as vulnerable in Bhutan and can live up to 12 to 15 years.